སྐུ་གཟུགས་བཟང་པོ། ད་བྱང་ར་ཁྲི་ཁ་དང་དེ་བཟུམ་སྦེ་ར་ཏེ་ང་བཅས་ར་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མི་མང་གིས་རྩེད་འགྲན་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་དེ་བཟུམ་སྦེ་ང་བཅས་ར་ས་གནས་ཁག་ལས་ཕར་བཞུགས་མི་དང་རྒྱལ་ཁབ་ཀྱི་ཕྱི་ཁ་ལས་ཕར་བཞུགས་མི་ཕེསི་བུཀ་དང་ཡུ་ཊུབ་ནང་ལུ་གཟིགས་གནང་མི་ག་ར་ལུ་དང་པ་ར་ཏེ་ལས་རིམ་ཕུལ་མི་ཚེ་དབང་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་མི་མང་རྩེད་འགྲན་གྱི་ལས་རིམ་ཉིནམ་གཉིས་པམ་འདི་ཨིན་ཞུ་ནི། ཏེ་མ་གཞི་གི་ཏེ་ད་རེས་ཀྱི་ལས་རིམ་བཟུམ་ཅིག་འབད་བ་ཅིན་ཏེ་ང་ནཱ་མགར་ས་རྫོང་ཁག་ཏེ་སྦྲུལ་གཞུང་སློབ་གྲྭ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ནཱ་ལས་མར་ལས་རིམ་འདི་ཕུལ་འབདཝ་ད་ལུ་ཏེ་མི་མང་རྩེད་འགྲན་གྱི་ལས་རིམ་འདི་འདི་གི་སྒྲིག་གཞི་དང་ལམ་ལུགས་འདི་ཚུ་ཏེ་རྒྱས་ཤིང་རྒྱསཔ་སྦེ་ཞུ་དགོཔ་ཅིག་ཨིན། དེ་འབད་ཞུ་རུང་ཁ་ཙ་ལས་ར་ཏེ་ངེའི་ཆ་རོགས་འཆི་མེད་རྡོ་རྗེའི་ཁ་ཐུག་ལས་ཏེ་ད་རེས་ཀྱི་ང་བཅས་ཀྱི་མི་མང་རྩེད་འགྲན་གྱི་ལས་རིམ་གྱི་སྒྲིག་གཞི་འདི་ཚུ་ཏེ་ག་ར་ཕུལ་ཚརཝ་ལུ་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མེད། ག་ར་ད་ང་བཅས་ར་མི་མང་རྩེད་འགྲན་གྱི་ལས་རིམ་འདི་ཏེ་དང་ཞག་འགོ་ཐོག་བཙག་འཐུ་གི་དང་ཏེ་མ་འདྲཝ་ག་ནི་ཡང་མེད་ཞུ་ནི་ལགས། ཅོག་འཐདཔ་སྦེ་ར་ཕུལ་དོ། ཏེ་འདི་ནང་ལུ་ཨིན་རུང་མེན་རུང་ཏེ་དུས་ཚོད་ཀྱི་ཁྱད་པར་ཆུང་ཀུ་ཅིག་བཞག་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ནཱ་མགར་ས་རྫོང་ཁག་ཁ་གཏད་ལ་ཡ་གི་ཏེ་འདེམས་ངོ་གཉིས་ཀྱི་བར་ན་ལུ་ཏེ་འདེམས་ངོ་གཉིས་ཟེརཝ་ད་ལུ་ང་བཅས་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་དང་དེ་བཟུམ་སྦེ་ཕོ་བྲང་རྟེན་འབྲེལ་ཚོགས་པའི་གི་འདེམས་ངོ་གཉིས་ཀྱི་བར་ན་མི་མང་རྩེད་འགྲན་གྱི་ལས་རིམ་འདི་ཕུལ་ནི། ཏེ་ལས་རིམ་འདི་གི་ནང་ལུ་ཏེ་ང་བཅས་ར་རྫོང་ཁག་གི་ཁ་ཐུག་ལས་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་དྲག་རྫོང་བདག་དང་དེ་བཟུམ་སྦེ་ར་ཏེ་སྤྱི་ཁྱབ་འོགམ་རྫོང་རབ་དེ་ལས་ང་བཅས་ཁྲིམས་སྲུང་གི་འགོ་དཔོན་དང་དེ་ལས་ང་བཅས་བཙག་འཐུ་ནང་ལུ་ཕྱག་ལཱ་གནང་མི་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་གཞན་མི་བཙག་འཐུ་དང་འབྲེལ་བ་ཡོད་མི་གི་འགོ་དཔོན་ཚུ་གིས་ནཱ་ད་རེས་དུས་ཚོད་བཏོན་བྱོན་གནང་ནུག། དེ་གིས་མ་དོ་བར་ང་བཅས་ར་ནཱ་ཚོགས་པའི་རྒྱབ་སྐྱོར་པ་སྦེ་མཛད་གནང་མི་ཚུ་ཡང་ཏེ་དག་པ་ཅིག་ཁོང་ནཱ་བྱོན་ནུག་ལགས། ག་ར་འདི་བྱོན་མི་ཚུགས་པས། ག་ཅི་སྨོ་ཟེར་བ་ཅིན་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ར་མགར་ས་རྫོང་ཁག་འདི་མི་རློབས་སྦེ་ཉུང་བའི་གི་ཁར་ལུ་ཏེ་གནམ་དགུན་འབདཝ་ད་ལུ་གནམ་བསིལ་དྲགས་དྲགས་སྦེ་ག་ར་ཏེ་ང་བཅས་མི་ཚུ་ད་ད་རེས་ད་ང་བཅས་ར་སྒོ་ནོར་ལུ་བརྟེན་སྡོད་མི་ཙང་ཙང་འབདཝ་ལུ་བརྟེན་ཏེ་གིས་སྦེ་ཏེ་རང་སོའི་གི་སྒོ་ནོར་དང་གཅིག་ཁར་ལུ་སྦེ་ཕར་དང་ཚུར་ཡར་སོངམ་ལུ་བརྟེན་ཏེ་གིས་སྦེ་ད་ང་བཅས་ར་རྒྱང་མཐོང་དང་རྒྱང་བསྒྲགས་ནང་ལས་ཏེ་ང་བཅས་གདམ་ཁ་དང་གོ་སྐབས་འདི་ཕུལ་ནི་གི་དོན་ལུ་སྦེ་ད་འདི་ཕུལ་དགོ་མི་ར་དམིགས་དོན་ངོ་མ་ར་ཅིག་དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་འདི་ནང་ལུ་འཛུལ་ཏེ་གིས་ད་སྙན་གསན་འདི་གི་ཡོདཔ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་རེས་ནཱ་བྱོན་གནང་མི་ཚུ་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ནཱ་ད་རེས་ལས་རིམ་གྱི་རིམ་པ་འདི་ཡང་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་ར་ཁག་ཅིག་གདམ་འཐུ་སྦེ་ཨིན་ཞུ་ནི་ལགས། གཞན་དེ་བཞིན་ད་ལ་ལུ་ཅིག་ནང་ལུ་ཕར་ང་བཅས་མཚན་གྱི་སྐར་རྟགས་དང་འཁྲིལ་ཏེ་གིས་དེ་ཕུལ་ཡི། ད་རེས་ཁག་ཅིག་གདམ་འཐུ་དང་འབདཝ་ད་ལུ་དང་པ་ནཱ་ལས་ངོ་སྤྲོད་ཕུལ་མི་འདི་མི་སེར་དམངས་གཙོ་ཚོགས་པ་འདི་གི་རྟིང་བདའ་སྟེ་སྦེ་ཏེ་འབྲུག་ཕུན་སུམ་ཚོགས་པའི་ར་གོ་མ་ཏེ་ཕོ་བྲང་རྟེན་འབྲེལ་ཚོགས་པའི་གི་འདེམས་ངོ་འདི་ཨིན་ཟེར་ཞུ་ནི། ཨ་ནི་འབདཝ་ད་ད་ང་རའི་ཁ་ཐུག་ལས་ནཱ་ལས་ཞུ་དགོཔ་འདི་ད་ཁོང་འདེམས་ངོ་གཉིས་ཀྱི་ངོ་སྤྲོད་དང་དེ་ལས་ཁོང་ར་གི་ཤེས་ཚད་མཐོ་ཤོས་དེ་ལས་ཁོང་ར་གི་ཕྱག་ལཱ་གི་ཉམས་མྱོང་ཨ་ནི་གསུམ་འདི་ནཱ་ལས་མར་ཞུ་དགོཔ་ཨིན། དང་པ་ར་ཏེ་ང་རའི་ཁ་ཐུག་ལས་ཁོང་འདེམས་ངོ་གཉིས་ཀྱི་ངོ་སྤྲོད་འདི་ཕུལ་གེ་ཞུ་ནི། ད་མི་སེར་དམངས་གཙོ་ཚོགས་པའི་གི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་མཚན་འདི་འབད་བ་ཅིན་ལྷ་པ་ལྷ་པ་ཟེར་ཞུཝ་མས་ཞུ་ནི། ད་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཚན་རིག་ནང་ལུ་ཏེ་གཙུག་ལག་གཞི་རིམ་གྱི་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི་ལགས། ཏེ་ཕྱག་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ཏེ་མཁོ་སྒྲུབ་འགོ་དཔོན་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཞུ་ནི། དེ་བཟུམ་སྦེ་ར་ཏེ་ནཱ་ལས་མར་གསལ་བཤད་ཕུལ་མི་གི་གོ་སྐབས་གཉིས་པ་འདི་ཕོ་བྲང་རྟེན་འབྲེལ་ཚོགས་པ་ཨིན་པས་ཞུ་ནི་ལགས། ཏེ་རྟེན་འབྲེལ་ཚོགས་པའི་གི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ཨོ་རྒྱན་སྒྲོལ་མ་ཟེར་ཞུཝ་མས་ལགས། མོ་རའི་མཚན་འདི་འབད་བ་ཅིན་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁ་དང་ཨིང་སྐད་ནང་ལུ་ཏེ་གཙུག་ལག་གོང་མའི་གི་གཙུག་ལག་གཞི་རིམ་གྱི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི། དེ་ལས་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་སྒེར་གྱི་སློབ་གྲྭ་ནང་ལུ་སློབ་དཔོན་ཅིག་སྦེ་ཕྱག་ཞུ་སྟེ་གིས་སྦེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཁོང་གཉིས་ཀྱི་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་ཏེ་ངོ་སྤྲོད་ཕུལ་ནི་འདི་ཏེ་ངོ་སྤྲོད་ཕུལ་ནི་གི་དུས་ཚོད་འདི་སྐར་མ་7་ཡོད་ཟེར་ཞུ་ནི། སྐར་མ་6་དང་ཕྱེད་ལངམ་ཅིག་ནཱ་ལས་ངེ་གི་དུས་ཚོད་བཀག་མི་འདི་ཁ་ཐུག་ཉེན་བརྡ་གི་དེམ་ཅིག་ཕུལ་གནང་། ཨ་ནི་འབདཝ་ད་ལུ་སྐར་ཆ་30་གི་ནང་ལུ་ཏེ་མཇུག་བསྡུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ཁྱོད་ར་གི་ཚོགས་པའི་གི་ལྟ་བ་དང་ཁས་བླངས་གསལ་བསྒྲགས་འདི་ནང་དོན་གཉིས་ལས་ཏེ་རང་གི་འདེམས་ཁོངས་ཀྱི་ཏེ་ཁས་བླངས་གསལ་བསྒྲགས་དང་འདི་ཚུ་ག་ཅི་ར་ཕུལ་ནི་ཡོད་རུང་ཨ་ནི་སྐར་མ་7་གྱི་ནང་ལུ་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་མི་མང་རྩེད་འགྲན་གྱི་ལས་རིམ་ནང་ལུ་བྱོན་གནང་མི་ཏེ་རྫོང་ཁག་བཙག་འཐུ་ཏེ་འགོ་འདྲེན་སྤྱི་ཁྱབ་དང་འགོ་དཔོན་ཡོངས་དེ་ལས་མགར་ས་རྫོང་ཁག་གི་ཏེ་མི་སེར་ཏེ་ནང་ལུ་བྱོན་གནང་མི་དང་དེ་ལས་རྒྱང་མཐོང་གཟིགས་གནང་མི་དང་རྒྱང་བསྒྲགས་སྙན་གསན་གནང་མི་ལྷག་པར་དུ་ཁ་སྟོད་ལ་ཡ་གི་མི་སེར་རེ་རེ་བཞིན་དུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འགོ་ཐོག་བཙག་འཐུ་ནང་ལུ་ལགས། འབྲུག་མི་ཡོངས་ཀྱིས་ཏེ་འགྲེམས་ཐོག་གི་ཐོག་ལས་དང་ཏེ་EVMགི་ཐོག་ལས་སྦེ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་མི་ལུ་ཧིང་ལས་ར་ཏེ་མི་སེར་དམངས་གཙོ་ཚོགས་པ་དང་ང་རའི་ཁ་ཐུག་ལས་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ལགས། ཁ་སྟོད་ལ་ཡ་གི་མི་སེར་ཡོངས་ཀྱིས་ཡང་ཏེ་ང་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་ཡི། ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ད་སྤྱིར་བཏང་བཙག་འཐུ་གི་ནང་ལུ་དེ་ལས་མི་སེར་དམངས་གཙོ་ཚོགས་པ་དང་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གཉིས་ཏེ་བཙག་འཐུ་གྲུབ་ཡོདཔ་ལས་ཏེ་བྷུ་ཊཱན་རྟེན་འབྲེལ་པར་ཊི་ལུ་ཡང་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ལགས། ད་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལགས། ཏེ་ཁས་བླངས་གསལ་བསྒྲགས་འདི་ཚུ་ད་ང་བཅས་ཀྱི་ཏེ་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ཚུ་ད་ཅི་མང་ཆེ་བ་ཅིག་ར་ཏེ་ད་ཅི་ཏེ་འགོ་ཐོག་བཙག་འཐུ་ནང་ལུ་མི་མང་ལུ་ཞུ་ཡི་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ནང་ལུ་ལགས་ད་འདེམས་ཁོངས་ཀྱི་ཏེ་ཁས་བླངས་གསལ་བསྒྲགས་ཨ་ནི་ཏེ་དག་པ་ཅིག་ཞུ་བ་ཅིན་ལགས། དང་པ་ར་ཏེ་ང་བཅས་ཀྱི་མགར་ས་རྫོང་ཁག་གི་ལམ་འདི་ལགས། རྩི་ནག་བཏང་སྟེ་ཡུར་བ་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་ཞིནམ་ལས་ཏེ་མགར་ས་རྫོང་ཁག་གི་ལམ་འདི་ཏེ་མ་བཏུབ་བཏུབ་བཟོ་ནི་ཨིན་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་མགར་ས་ལས་འགོ་བཙུགས་ཏེ་གིས་སྦེ་ལ་ཡ་ལྷོདཔ་ལགས། ཏེ་ལམ་འདི་ཏེ་སྟག་གཟིག་མ་ཁ་ལས་ཡར་ལྷོདཔ་ལ་ཡ་དང་སྟག་གཟིག་མ་ཁ་ལས་ལུང་དགུ་ལྷོདཔ། དེ་ལས་ང་བཅས་ཀྱི་ཀོ་ཡི་ནང་ལས་ཕར་སྟོང་ཤུག་ལྷོདཔ་གི་ལམ་འདི་རྒྱ་སྐྱེད་བཏང་སྟེ་གིས་སྦེ་ཏེ་རྩི་ནག་བཏང་སྟེ་ལོ་5གི་རིང་ལུ་ཏེ་རྩི་ནག་བཏང་ཆུ་གི་ཡུར་བ་འདི་ཚུ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ཏེ་མི་སེར་ལུ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ལགས་ང་བཅས་ཁ་སྟོད་རྒེད་འོག་ནང་ལུ་ཡང་ཏེ་རྒེད་འོག་གི་ལམ་དང་ཏེ་སྤྱི་འོག་གི་ལམ་ཏེ་སོ་ནམ་ཞིང་ལམ་ལེ་ཤ་ཡོད་ལགས། འདི་ཚུ་ནང་ཡང་ཏེ་ཡམ་ཆོས་འབད་དགོཔ་གུ་ལྷོད་སོ་ནུག་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་མ་བཏུབ་བཏུབ་བཟོ་སྟེ་གིས་སྦེ་ཏེ་སྤུས་ཚད་དང་ལྡནམ་ཏེ་རྩི་ནག་བཏང་སྟེ་གིས་སྦེ་ཏེ་བཟོ་སྟེ་གིས་སྦེ་ཏེ་ལོ་5གི་རྒྱབ་ལས་ལམ་སེལ་ལས་ཁུངས་ལུ་རྩིས་ཕུལ་ཏེ་གིས་སྦེ་ཏེ་ང་བཅས་མི་སེར་འདི་ཚུ་ཏེ་ལམ་སེལ་རྐྱབ་མ་དགོཔ་སྦེ་ཏེ་ང་བཅས་ཀྱིས་སྣུམ་འཁོར་ལམ་བདའ་སྟེ་གིས་ལམ་སེལ་རྐྱབ་མ་དགོཔ་སྦེ་ཏེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ང་བཅས་ད་ཁ་སྟོད་རྒེད་འོག་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ས་སྣུམ་གྱི་ལགས་ང་བཅས་ཀྱི་པེ་ཊོལ་པམཔ་སླབ་མི་ཏེ་ང་བཅས་མར་ཁ་ལུ་ཟེར་ཏེ་ཡོད་ལགས། ཨིན་རུང་ལ་ཡ་བཟུམ་ཅིག་འབདཝ་ད་ལུ་ནཱ་ལྷོད་ལྷོད་ཏེ་ཧ་ལམ་ཅིག་ཐུན་ཆུ་ཚོད་4་ཐེ་རེ་ཏེ་སྣུམ་འཁོར་བདའ་སྟེ་འོང་དགོ་པའི་ས་ཁར་ཨིན་ལགས། དེ་འབད་ནི་འདི་གིས་ལ་ཡ་ལུ་ཡང་ལ་ཡ་རྒེད་འོག་ལུ་ཡང་ཏེ་ང་བཅས་ས་སྣུམ་བླུག་ས་གི་ཏེ་ས་གོ་ཅིག་ཏེ་བཟོ་ནི་གི་ཏེ་ང་བཅས་ཁས་བླངས་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་མགར་ས་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་མང་ཆེ་བ་ཅིག་ད་ལ་ཡ་ལུ་བཞུགས་མི་ཆ་ཁྱབ་བཟུམ་ཅིག་འབད་བ་ཅིན་འཚོ་བ་ཏེ་ང་བཅས་སྒོ་ནོར་སེམས་ཅན་རྟ་ཏེ་དོ་ཕར་དང་ཚུར་བཀལ་ཏེ་གིས་སྦེ་ཏེ་སྡོད་མི་ཙང་ཙ་ར་ཨིན་ལགས། དེ་འབད་ནི་འདི་གིས་ང་བཅས་རྟ་ལམ་འདི་ཚུ་ལགས་རྟ་ལམ་དང་ཀ་ཟམ་ལ་ཡ་ལས་ཚ་རུ་རྒྱ་ཚ་བརྒྱུད་དེ་གིས་སྦེ་གླིང་བཞི་ལྷོདཔ་ལགས། ལ་ཡ་ལས་ལུང་ནག་ནང་ལྷོདཔ་ལགས། དེ་ལས་ང་བཅས་ཀྱི་ལ་ཡ་ལས་མ་ས་ཁང་དང་ལུང་དགུ་དང་ལ་ཡ་ཕར་ནང་། དེ་ལས་ང་བཅས་ཀྱི་ད་ལྟོ་ནཱ་ཁ་སྟོད་རྒེད་འོག་ནང་བཟུམ་ཅིག་འབད་བ་ཅིན་སྡེ་པའི་གཞུང་གིས་རོགས་ཟད་འགྲོ་ལེ་ཤ་བཏང་སྟེ་གིས་སྦེ་ཏེ་རིང་མིན་ལས་གླིང་བཞི་ལྷོདཔ་གི་ལམ་འདི་ཡང་ཏེ་རོགས་འགོ་བཙུགས་གནང་ཡི་ལགས། ཏེ་ཨིན་རུང་འདི་ཡང་མཐར་ཕྱིན་སྦེ་ཏེ་མཇུག་བསྡུ་ནི་གི་ཏེ་ངེའི་ཁ་ཐུག་ལས་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་ལགས་ང་བཅས་ཁ་སྟོད་རྒེད་འོག་ནང་བཟུམ་ཅིག་འབད་བ་ཅིན་ཝ་ཁུ་ནང་སླབ་ས་གི་ས་གོ་འདི་ནང་ལུ་ལགས། འདི་ནང་ལུ་ང་བཅས་ཊུ་རིསཊ་སའིཊ་ཟེར་ང་བཅས་ཀྱིས་ཏེ་འདི་ནང་ལུ་པཱརཀ་བཟུམ་སྦེ་བཟོ་སྟེ་གིས་སྦེ་དེ་ལས་ང་བཅས་ཕྱི་རྒྱལ་གྱི་མི་འབད་དེ་འབད་རུང་ང་བཅས་ནང་འཁོད་ཀྱི་ཏེ་ང་བཅས་འབྲུགཔ་འདི་ཚུ་འབད་དེ་འབད་རུང་ཏེ་ང་བཅས་ཚ་ཆུ་སྨན་ཆུ་རུ་བྱོན་འབད་བའི་སྐབས་སུ་ལུ་ཏེ་ཨ་ནཱ་ལུ་ཀེམཔ་རྐྱབ་འདི་ཚུ་གི་ཏེ་ས་གོ་བཟོ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་ཀྱི་སློབ་གྲྭ་ལྟེ་བ་ལགས་ཀྱི་ཞབས་ཏོག་འདི་ལགས་ང་བཅས་ལ་ཡ་ལུ་བཟུམ་ཅིག་འབད་བ་ཅིན་ཏེ་སློབ་གྲྭ་ལྟེ་བའི་གི་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལཝ་དང་གཅིག་ཁར་ལུ་ང་བཅས་ཀྱི་ཨ་ལོ་སློབ་རིམ་དྲུག་པ་དང་བརྒྱད་པ་10པ་འདི་ཚུ་ལགས་དཔེ་ཆ་འདི་ལ་ཡ་ལུ་ད་ཆུང་ཆུང་འདི་ཏེ་མར་བརྗེ་ཤོམ་རྐྱབ་པར་འགྱོཝ་ད་ལུ་ཏེ་གནམ་མེད་ས་མེད་ཕམ་དང་ཨ་ལོ་དང་གནམ་མེད་ས་མེད་དཀའ་སྡུག་མྱོངམ་མས་ཟེར་ཞུ་ནི་ལགས། འདི་ཚུ་ཡང་སློབ་གྲྭ་ལྟེ་བ་གི་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་བཙུགས་ཞིནམ་ལས་ཏེ་ལ་ཡ་ལུ་ར་ཏེ་ཆུང་ཆུང་རྐྱབ་ནི་ཡོད་པའི་ཅིག་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་མགར་ས་སློབ་གྲྭ་བཟུམ་ཅིག་འབད་དེ་འབད་རུང་ཡང་ཏེ་འདི་ནང་ལུ་ཁས་བླངས་སློབ་གྲྭ་ལྟེ་བ་གི་ཏེ་ཁས་བླངས་ཕུལ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་མགར་ས་བཟུམ་ཅིག་འབད་བ་ཅིན་གླིང་མི་ཐང་གི་ཁྲོམ་འདི་ད་ཀོ་ལི་ཁ་ལུ་ཏེ་སྤོ་ནི་གི་ཏེ་ཧེ་མ་ལས་ལོ་ངོ་ད་བདུན་དེ་ཅིག་གི་ཧེ་མ་ལས་ར་ལོ་རྒྱུས་ཐོན་ཡི། ཏེ་ཨིན་དེ་འབད་རུང་ད་ལྟོ་ས་གོ་འདི་ཧ་ལམ་ཅིག་བཟོ་ད་ནུག་ལགས། ཨིན་རུང་ད་ལྟོ་ཡང་སྤོ་མ་ཚུགས་པར་ཡོད། དེ་འབད་ནི་འདི་གིས་ཚོང་པ་ཚུ་ལུ་ལགས་ཏེ་ཕར་སྤོ་ནི་གི་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་འབདཝ་དང་གཅིག་ཁར་ལུ་ཏེ་ཁྱིམ་རྐྱབ་ནི་གི་དོན་ལུ་ཡང་ང་བཅས་ཀྱིས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་བཅས་ཁ་སྟོད་ལུ་ལགས་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་སོ་ནམ་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་ཆུ་ཞིང་ཏེ་གསརཔ་སྤེལ་ནི་གི་དོན་ལུ་ང་བཅས་གཞུང་ས་ལེ་ཤ་ཡོད། ཏེ་འདི་ཚུ་ནང་ལུ་ཡང་ཏེ་རྒྱབ་སྐྱོར་མ་བཏུབ་བཏུབ་འབད་དེ་གིས་སྦེ་ཏེ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དང་ང་རའི་ཁ་ཐུག་ལས་ཁས་བླངས་ཡོདཔ་དང་གཅིག་ཁར་ལུ་ཏེ་ང་བཅས་ལྕགས་ཀྱི་དྲ་མིག་འདི་ཡང་ཏེ་ཁས་བླངས་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་བཅས་ཀྱིས་ཐེམ་ཐད་ཀར་ལས་ཕར་མོ་བཱའིལ་ནེཊ་ཝརཀ་བདའ་མ་ཚུགས་མི་ས་གོ་འདི་ཚུ་ནང་ལས་ཕར་ནེཊ་ཝརཀ་ག་ཏེ་ལུ་ཡང་ཏེ་བདའ་ཟུནམ་བཟོ་ནི་གི་ཏེ་ང་བཅས་ཀྱིས་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ཚ་ཆུ་སྨན་ཆུ་གི་ནང་ལས་ཕར་ཏེ་ང་བཅས་ཀྱིས་འདི་ཚུ་ཏེ་གྲོགས་རམ་ལེགས་ཤོམ་ལེགས་བཅོས་འབད་དེ་གིས་སྦེ་ལེགས་ཤོམ་བཟོ་ནི་གི་དོན་ལུ་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་འཐུང་ཆུ་མ་ལང་མི་དཀའ་ངལ་ལེ་ཤ་ར་ཡོད་ལགས་ང་བཅས་ནང་ལུ་ལགས། ཐ་ན་ཡར་གླིང་མི་ཐང་ཁྲོམ་ལུ་ཡང་ཏེ་འཐུང་ཆུ་མ་ལང་མི་དཀའ་ངལ་འདུག། དེ་འབད་ནི་འདི་གིས་ཏེ་ལོ་ལྔ་གི་ནང་འཁོད་ནང་ལུ་ཏེ་འཐུང་ཆུ་མ་བཏུབ་བཏུབ་སྦེ་བཟོ་ཕུལ་ནི་དང་གཅིག་ཁར་ལུ་ཏེ་ང་བཅས་ཀྱི་ཞིང་ཆུ་ཚུ་ཡང་མ་ལངམ་ལངམ་སྦེ་བཟོ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ང་བཅས་ཀྱི་ལ་ཁོངས་གསུམ་ལགས། ཚ་བ་ལ་ཁོངས་གསུམ་ལུ་བཞུགས་མི་ཚུ་གི་དོན་ལུ་འབད་བ་ཅིན་ཏེ་ང་བཅས་ཀྱིས་ལགས་དམིགས་གཏད་བསྐྱེད་དེ་གིས་སྦེ་ལ་ཁོངས་གསུམ་གྱི་དོན་ལུ་ད་ཏེ་ང་བཅས་ཀྱིས་དངུལ་འབྲེལ་གྱི་ཏེ་ཞབས་ཏོག་ག་དེ་དྲག་དྲག་ཕུལ་ནི་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ཀྱིས་ཧེ་མ་ཧའི་ལེན་ཌར་ཕེ་ལེག་ཤིབ་ཟེར་ཏེ་ཐོབ་ཐང་ལེ་ཤ་ར་ཡོད་ལགས། ཏེ་ང་བཅས་ལ་ཁོངས་གསུམ་ལས་ཕར་རྒྱ་ཤོག་བཟུམ་ལྕགས་སྐས་རཝ་བཟུམ་སོ་ལར་བཟུམ་ཐོབ་ཐང་ཡོད་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་འཕྲོ་མཐུད་དེ་ར་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་གནམ་དགུན་གྱི་ས་གོ་སྡོད་ས་ལུ་ཡར་ཚོགས་པའི་སྡོད་ས་ལས་ཕར་ནོར་གྱི་ཆང་ས་ལས་ཕར་ཏེ་ང་བཅས་ཀྱིས་གློག་མེ་གི་ཏེ་མཐུན་རྐྱེན་འདི་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཅེན་ལིང་ཕེན་སིང་འདི་ང་བཅས་ཀྱིས་རི་དྭགས་སེམས་ཅན་སྲུང་སྐྱོབ་ཀྱི་དོན་ལུ་ཨིན། གཡག་ཕྱུ་གུ་འདི་ཚུ་སྲུང་ནི་ལུ་ཕན་ཐོགས་ཡོད་ལགས། དེ་འབད་ནི་འདི་གིས་ཡང་ཁྲི་སྤྲོད་ལྕགས་ཀྱི་ཁྲབ་མེ་ཡང་ཁྲི་སྤྲོད་ཕུལ་ནི་གི་ཏེ་ཁས་བླངས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། འདེམས་ངོའི་ཁ་ཐུག་ལས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་འདེམས་ངོ་གཉིས་ཀྱི་བར་ན་ལུ་ཏེ་དྲི་ལན་སྐར་མ་ལྔ་གི་གོ་སྐབས་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་བྷུ་ཊཱན་རྟེན་འབྲེལ་གྱི་ཁ་ཐུག་ལས་ཏེ་དྲི་བ་དང་འདི་ཚུ་ག་ཅི་ར་ཡོད་དེ་འབད་རུང་ཡང་ལགས། ལགས་སོ་ལགས། ཏེ་ང་བཅས་ར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཏེ་ནཱ་ལས་མར་ཁས་ལེན་གསལ་བསྒྲགས་དང་གཅིག་ཁར་ལུ་ཏེ་དེ་ནང་ལུ་འབད་ཚུགསཔ་དང་མ་ཚུགསཔ་གི་ད་དེ་ནང་ལུ་འབད་ནི་ཟེར་མི་འདི་ལེ་ཤ་ར་འདུག་ལགས། ཨིནམ་ད་ལུ་ཏེ་ད་ལྟོ་ང་ར་གིས་ང་བཅས་རའི་མགར་ས་རྫོང་ཁག་འདི་ཆུང་ཀུ་ཅིག་ཨིན་མི་གི་ནང་ལས་མི་རློབས་མེད་ལགས། ཏེ་དེ་ནང་ལུ་ད་ང་བཅས་ཀྱི་མི་སེར་འདི་ཚུ་ལུ་ཏེ་ད་ཨིན་ནི་འདི་འཚོ་བ་ལེགས་ཤོམ་བཟོ་ནི་གི་དོན་ལུ་ར་ཏེ་བརྩོན་ཤུགས་བསྐྱེད་དགོཔ་འདི་ཨིན་པས་ལགས། ཚོགས་པ་ག་ར་འོང་སྟེ་འབད་རུང་། ད་དེ་སྦེ་ཨིནམ་ད་ལུ་ཏེ་ད་ལྟོ་ནཱ་གི་ཁས་ལེན་གསལ་བསྒྲགས་ནང་ལུ་ཏེ་ཝང་ཀུ་ནང་ང་བཅས་ར་ཡར་ཁ་ཐུག་གི་ས་གོ་ནང་འབད་བ་ཅིན་ཏེ་དེ་ནང་ལུ་ཏེ་ནཱ་གི་ད་དེ་ནང་ལུ་ང་བཅས་ཀྱི་ཕྱི་ལས་ལྟ་བཤལ་པ་འོངམ་ད་ལུ་སྡོད་ས་བཟོ་ནི་ཟེར་མི་འདི་ཏེ་ད་གནས་སྟངས་ག་ཅི་བཟུམ་ཅིག་ལུ་ཏེ་ནཱ་བུ་གིས་ཐུགས་བསམ་བཞེས་ཏེ་གིས་སྦེ་འཆར་གཞི་འདི་བརྩམས་ཡི་ག། ཡང་ཅིན་ཏེ་ང་ར་གི་ལྟ་བ་ར་འཛོལ་སོཔ་ཨིན་ན་ཟེར་ལགས། ད་དེ་ནང་ལུ་ད་ལྟོ་གི་གནས་སྟངས་ནང་ག་དེ་སྦེ་ཡོད་ཟེར་བ་ཅིན་ད་ཡར་ལ་ཡ་གི་གཡུས་སྒོ་ནང་བཟུམ་ཅིག་ཨིན་ཏེ་འབད་རུང་ང་བཅས་ར་ནཱ་མགར་ས་ཁ་ཐུག་གི་གཡུས་སྒོ་ནང་བཟུམ་ཅིག་འབད་དེ་འབད་རུང་ར་ཁྱིམ་སྟོངམ་ནུག་དོ་ཟེར་ཞུ་ནི་ཨིན་ལགས། དེ་ནང་ལུ་མགྱོནམ་འོང་ནི་གི་དོན་ལུ་གྲ་སྒྲིག་ཡོད་ལགས། དེ་འབདཝ་ད་མགྱོནམ་འོང་མི་མེད་ཟེར་ཞུ་དོ་ལགས། ཏེ་ཨིནམ་ད་ལུ་ཏེ་ནཱ་གིས་ད་རེས་ཨ་ནི་བཟུམ་ཅིག་ཡོད་ཟེར་ནཱ་མི་སེར་ཡོངས་ལུ་ཏེ་དེ་སྦེ་ཞུཝ་ད་ལུ་ད་འོས་འབབ་ཅིག་ག་དེ་སྦེ་ཡོད་ག་ཟེར་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ར་གི་མི་སེར་ལ་གོང་གསུམ་དང་ཏེ་ང་བཅས་ར་མར་ཁ་ཐུག་གི་ཏེ་ས་གོ་ནང་ཨིན་པས་ལགས། ཏེ་དེ་ནང་ལུ་ཕཱམ་སི་ཊེ་ཧའུསི་ཟེར་ཨིན་པས་ལགས། ཨ་ནི་ཡོད་མི་འདི་ཚུ་ལུ་ཏེ་དེ་གིས་གནོད་པ་ཅིག་མི་འབྱུང་ག་ཟེར་བའི་གི་ཚ་གྱང་ཅིག་ང་ར་ལུ་ཡོད་ནི་འདི་གིས་ཞུ་དོ་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་མགར་ས་ལུ་མི་རློབས་མེད་ལགས། ཐ་རི་བ་རི་ལྡན་ཟེར་ཞུ་དོ་ལགས། དེ་འབད་ནི་འདི་གིས་ར་ང་བཅས་ཀྱི་ད་ཝ་ཁུ་ནང་གི་ས་གོ་འདི་ནང་ལུ་བཟུམ་ཅིག་ལགས། ང་བཅས་ཀྱི་ལྟ་བཤལ་གྱི་དོན་ལུ་ད་ང་བཅས་འདི་ཚུ་མི་ལེ་ཤ་སྦེ་འོང་ནི་གི་དོན་ལུ་ལགས། ང་བཅས་ཀྱི་ད་ང་བཅས་ཕར་སྨན་ཆུ་ནང་བཟུམ་ཅིག་འབད་རུང་ཡང་རོགས་ཕར་ལུ་ཡང་ཡོད་ལགས། ཊུ་རིསཊ་འདི་ཚུ་འོང་ང་བཅས་ཀྱི་མཚོ་ནང་ལས་ཕར་གྲུ་རྐྱབ་ནི་གི་འོང་འབབ་བཟོ་ས་གི་ས་གོ་ཨིན་ཟེར་ཞུ་ནི་ཨིན་ལགས། ལ་ཡ་ལུ་བཟུམ་ཅིག་འབད་བ་ཅིན་འདི་ཊུ་རིསཊ་གི་ད་ཨ་ནི་བཟུམ་སྦེ་ཀེམཔ་སའིཊ་སྦེ་ལོགས་སུ་སྦེ་བཟོ་དགོཔ་མེད་ཟེར་ཞུ་ནི་ལགས། ལ་ཡ་ལུ་འདི་ས་གོ་གི་གནས་སྟངས་འདི་ར་གནམ་མེད་ས་མེད་དགའ་དྲགས་ཡོད་ནི་འདི་གིས་ཏེ་རོགས་ཡར་ལུ་ལྟ་བཤལ་པ་ལས་ཀྱི་ར་འོང་མི་ཟེར་ཞུ་ནི་ལགས། ཁ་ཐུག་བཟུམ་ཅིག་འབད་བ་ཅིན་འདི་ང་བཅས་ཀྱི་ནང་ལུ་ང་བཅས་ནང་འཁོད་ཀྱི་ལྟ་བཤལ་འབད་དེ་འབད་རུང་ཕྱི་ཁ་ལས་མགྱོནམ་འོང་མི་འབད་རུང་ཏེ་འདི་ནང་ལུ་ཏེ་ང་བཅས་ཀྱི་བཤལ་འོང་ཏེ་ང་བཅས་ཀྱི་བཞེས་སྒོ་བཟུམ་ཟ་ས་གི་ཐང་དེ་ལས་ང་བཅས་ཀྱི་འདི་ནང་ལུ་རྩེདམོ་རྩེ་ས་གི་ཐང་ཏེ་རྩེདམོ་རྩེ་ས་བཟུམ་ཨ་ལུ་རྩེདམོ་རྩེ་ས་བཟུམ་དེ་ལས་ང་བཅས་ཀྱི་མཚོ་ནང་ལུ་གྲུ་རྐྱབ་ས་བཟུམ་བཟོ་བ་ཅིན་འདི་ཕྱི་ལས་ཀྱི་མགྱོནམ་ལེ་ཤ་ར་འོང་སྲིད་ཟེར་ཞུ་ནི་ལགས། དེ་འབད་ནི་འདི་གིས་ནཱ་ལུ་འཚོ་བའི་གི་གནས་སྟངས་ལུ་ཏེ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ཀྱི་ནཱ་ལུ་ཕཱམ་ཧའུསི་ལུ་གནོད་ར་མི་གནོད་ཟེར་ཞུ་ནི་ཨིན་ལགས། དེ་ནང་ལུ་ང་བཅས་ཀྱིས་ད་ང་བཅས་ཀྱིས་འདི་འགོ་བཙུགས་པའི་སྐབས་སུ་ལུ་ལགས་དེ་ནང་ལུ་ཕཱམ་ཧའུསི་ཨ་མི་ནང་ལུ་འདི་ང་བཅས་ཀྱིས་སྡོད་ས་གི་ཁྱིམ་སྦེ་འདི་རྩ་དང་ཕུ་ལས་ར་མི་རྐྱབ་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་ཕཱམ་ཧའུསི་འདི་མི་སེར་ལུ་ཕན་ཐོགས་ར་ཐོགས། དེ་འབདཝ་ད་ལུ་བཤལ་འོང་ནི་གི་དོན་ལུ་ལགས་ལྟ་བཤལ་སྦེ་སེམས་དགའ་ཏོག་ཏོ་བཟོ་ནི་གི་དོན་ལུ་ལགས་ཏེ་ཕྱི་ཁ་ལས་ང་བཅས་ཀྱི་མགྱོནམ་ཏེ་ང་བཅས་ཀྱི་མགར་ས་ལུ་ལྷོད་ཚུགས་པ་ཅིན་ད་ལྟོ་ང་བཅས་ཚོང་པ་འདི་ཚུ་ཡང་ཚོང་ཉོ་མི་གི་མི་གནམ་མེད་ས་མེད་དཀའ་སྡུག་མྱོང་དོ་ལགས། འདི་ཚུ་ལུ་མི་ཕན་ག་ཟེར་བའི་གི་མི་ཕན་ག་མནོ་སྟེ་གིས་སྦེ་འདི་ཚུ་ལུ་ཕན་ཐོགས་ཅིག་ཡོད་པ་ཅིན་ཟེར་མནོ་བའི་གི་ཏེ་བསམ་པ་བསྐྱེད་དེ་གིས་སྦེ་ཏེ་ང་བཅས་ཁས་བླངས་གསལ་བསྒྲགས་ནང་ལུ་ཚུད་དགོ་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ད་རུང་དྲི་བ་ད་གཉིས་པ་ནང་འགྱོ་བཟུམ་ཅིག་འབད་བ་ཅིན་ཏེ་ནཱ་གིས་ད་ཅི་ང་བཅས་ར་ད་ལ་གོང་གསུམ་ལུ་བཞུགས་མི་གི་མི་སེར་འདི་ཚུ་ལུ་ཏེ་ད་ཁས་བླངས་གསལ་བསྒྲགས་ནང་ལུ་རྒྱབ་སྐྱོར་ཅིག་ག་ཅི་འདུག་ཟེར་བ་ཅིན་ཏེ་མ་དངུལ་གྱི་ཐོག་ལས་through financial incentives གི་ཏེ་ང་བཅས་ར་ལ་གོང་གསུམ་ལུ་བཞུགས་མི་མི་སེར་འདི་ཚུ་ལུ་རྒྱབ་སྐྱོར་ཡོད་ཟེར་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་མ་དངུལ་གྱི་ཐོག་ལས་འབད་ནི་ཨིན་ན་ཡང་ཅིན་ད་ཅ་ཆས་འབད་བ་ཅིན་ཏེ་ང་བཅས་ར་གི་མི་སེར་འདི་ཚུ་ལུ་དུས་ཐོག་ལས་ར་ཁག་ཆེ་བའི་གི་གཞི་རྟེན་མཁོ་ཆས་ག་ཅི་བཟུམ་ཅིག་སྒྲུབ་སྟེ་ཏེ་ཕུལ་ནི་ཨིན་ན་ཨ་ནེམ་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ཀྱིས་ལ་གོང་གསུམ་གྱི་མི་སེར་ཚུ་ལུ་ད་ང་བཅས་ཀྱིས་ད་དངུལ་འབྲེལ་གྱི་ཐོག་ལས་ཞབས་ཏོག་ཕུལ་ནི་ཨིན་ཟེར་མི་འདི་ལགས། དཔེ་བཟུམ་ཅིག་འབད་བ་ཅིན་ང་བཅས་ལ་ཡ་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཆུ་ཚོད་འདི་ཚུ་ཏེ་ང་བཅས་གཡུས་ཁ་ལུ་སྡོད་མི་རྐྱངམ་ཅིག་མེན་མས། ནང་གི་ཆང་ས་ལུ་སྡོད་མི་ཚུ་ལུ་ཡང་ཐོབ་ཚུགསཔ་སྦེ་ལགས། ང་བཅས་གིརིན་ཧའུསི་ཟེར་སླབ་སྦེ་འདི་ནང་ལུ་བཙུགས་ཏེ་གི་སྦེ་ས་སྟོང་བཀོ་སྟེ་གི་སྦེ་མི་སེར་ག་ར་ལུ་འདི་ཚུ་ད་ལྟོ་ཏེ་མི་སེར་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ལགས། འདི་ཚུ་ནཱ་ལས་ཕར་ད་འབད་རུང་འདི་བ་དྲགཔ་མི་སེར་གཅིག་དང་གཉིས་ལུ་མེན་པར་མང་ཆེ་བ་ལུ་ཐོབ་ཚུགསཔ་སྦེ་ག་ར་ལུ་ཐོབ་ཚུགསཔ་སྦེ་ལགས། འདི་དང་གཅིག་ཁར་ལུ་ང་བཅས་ལ་གོང་གསུམ་གྱི་རྟ་འཚོ་མི་གཡག་འཚོ་མི་འདི་ཚུ་ལུ་རྟ་ཁྱིམ་རྐྱབ་ནི་གི་རྒྱབ་སྐྱོར། ནོར་གྱི་ད་ལས་ཁ་ལས་ཕར་ནོར་འདི་ཚུ་གི་ལས་ཁ་ལས་ཕར་ཁྱིམ་རྐྱབ་ནི་གི་དོན་ལུ་ཏེ་ང་བཅས་ཀྱི་ལྕགས་ཤོག་འདི་ཚུ་གི་རྒྱབ་སྐྱོར། དེ་ལས་ནི་ང་བཅས་ཀྱི་ད་སོ་ལར་བཟུམ་ལགས། གནམ་བྱཱར་ནུབ་བཞི་ཕར་ད་ཚུར་སྤོ་འགྱོ་འབདཝ་ད་ལུ་འདི་ནང་ལུ་གློག་མེ་མེད་འབདཝ་ད་ལུ་དཀའ་ངལ་བྱུང་ལགས། སོ་ལར་བཟུམ་གྱི་རྒྱབ་སྐྱོར་ཏེ་ང་བཅས་ཀྱི་རྒྱབ་སྐྱོར་འདི་དང་གཅིག་ཁར་ལུ་ཏེ་ང་བཅས་རྒྱབ་སྐྱོར་མ་འདྲཝ་ལེ་ཤ་ར་ཕུལ་ནི་གི་ཏེ་ང་བཅས་ཀྱི་ཁས་བླངས་ཡོད། དེ་འབད་ནི་འདི་གིས་ང་བཅས་ཐད་ཀར་དུ་སྦེ་ཏེ་འདི་ནང་ལུ་མ་བཀོད་པར་ཏེ་ང་བཅས་ཀྱིས་མ་དངུལ་གྱི་ཐོག་ལས་སྦེ་ཏེ་ཨ་ནི་དངུལ་འབྲེལ་གྱི་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར་བཀོད་དེ་ཡོད་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ། ད་ང་བཅས་ར་འདེམས་ངོ་གཉིས་ཀྱི་བར་ན་དྲི་བ་དྲིས་ལན་སྐར་མ་5་འདི་དེ་ཅིག་སྦེ་ཚངམ་མས་ཞུ་ནི། ད་གྲོས་འཛིན་པ་ང་ར་དང་གཅིག་ཁར་ལུ་དྲིས་ལན་སྐར་མ་5་གི་གོ་སྐབས་ཡོད་ཞུ་ནི་ལགས། ལགས་ད་ང་ར་གི་དྲི་བ་བཟུམ་ཅིག་འབད་བ་ཅིན་ད་ཅི་ནཱ་ང་བཅས་ར་མི་སེར་དམངས་གཙོ་ཚོགས་པའི་འདེམས་ངོ་ཁ་ཐུག་ལས་གསུངས་མི་སྦེ་ཏེ་ང་བཅས་ར་ཁ་གཏད་ལུ་ཆུ་ཞིང་གི་གོ་སྐབས་ཡོད་ཟེར་གཞུང་ས་འདི་ཚུ་བཅད་ཞིནམ་ལས་སྦེ་ཆུ་ཞིང་སྦེ་ཏེ་མི་སེར་ལུ་བཀྲམ་ནི་གི་འདི་ཅིག་ཏེ་འོས་འབབ་ཡོད་པའི་གི་ཁས་བླངས་ཅིག་ཨིན་ན་ཟེར་ལགས། ད་འདི་ཐད་རི་བ་རི་ར་ཏེ་ང་བཅས་ར་ཁ་གཏད་ལུ་ཏེ་ཆུ་ཞིང་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ཨ་ནི་ཅིག་ཁ་གསལ་ཅིག་གསུང་དགོཔ་ཁག་ཆེ་ནི་མས་ལགས། ལགས་སོ་བཀའ་དྲིན་ཆེ་ལགས། ང་བཅས་ཁ་གཏད་རྒེད་འོག་ནང་ལུ་ད་ང་བཅས་ཆུ་ཞིང་གི་ཏེ་ང་བཅས་ཀྱི་བྱ་གི་ལཱ་འབད་དེ་ལོ་ངོ་མ་རབས་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཡང་ད་ང་བཅས་ཀྱི་ས་གོ་ད་ང་བཅས་ཀྱི་ཟངས་མའི་ཐང་བཟུམ་ཅིག་ཏེ་ང་བཅས་ཀྱི་སྦས་ཆུ་གི་ཕར་ལས་ཕར་བཟུམ་ཅིག་འབད་བ་ཅིན་ས་གོ་གི་གནས་སྟངས་འདི་ཡང་ཐང་ཚ་སུ་ཅིག་སྦེ་ལགས། འདི་ནང་ལུ་ཆུ་བཏོན་རུང་འཇམ་ལགས། ཏེ་འདི་ཨིན་ནི་འདི་གཞུང་ས་ཨིན་པས། ཨིན་རུང་ཡང་ཏེ་ང་བཅས་ཀྱི་ལིསི་ནང་ལས་སྦེ་ད་གཞུང་ལས་སྦེ་ད་ལིསི་ནང་ལས་ལེན་ཏེ་གི་སྦེ་ཏེ་མི་སེར་ཚུ་གི་དོན་ལུ་ལོ་རོགས་མི་སེར་ཁོང་ར་ཡང་སྤྲོ་བ་འདུག་ལགས། ཆུ་ཞིང་གི་ལཱ་ཞིང་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་འདུག་ལགས། འདི་འབད་ནི་འདི་གིས་འདི་ལུ་ལགས་ད་སྤྱི་རུབ་ཀྱི་ཐོག་ལས་སྦེ་ཁ་གཏད་རྒེད་འོག་གི་ཏེ་རོགས་འདི་ནང་ལུ་སྤྱི་རུབ་སྦེ་འབད་བ་ཅིན་ཏེ་ཁ་གཏད་རྒེད་འོག་ལུ་ཏེ་རོགས་མར་འོག་ལུ་མར་སྡོད་མི་ཚུ་གིས་ཏེ་རོགས་ཁོང་ར་གི་ས་གཞི་ལངམ་སྦེ་ཡོད་ནི་འདི་གིས་བྱ་གི་ཏེ་ང་བཅས་ཀྱི་ཐོན་ཁུངས་ཚུ་ལོངས་སྤྱོད་ཚུགས་པས་ལགས། ཏེ་ཨིན་རུང་ཁ་གཏད་ཨ་ཙི་ཡར་རྫོང་གི་རྩ་བ་ལས་ཕར་སྡོད་མི་འདི་ཚུ་གི་དོན་ལུ་འབད་བ་ཅིན་ཏེ་ཆུ་ཞིང་གི་ནང་ལུ་ཏེ་འདི་ང་བཅས་ཀྱི་རས་ཏེ་ང་བཅས་ཀྱི་ནཱ་ལས་ཆུམ་ཁ་ཐུག་ལས་ཐོན་མི་འདི་ཏེ་ཁོང་ར་གི་ད་ས་ཨ་ཙི་ཅིག་ཡར་མཐོ་དྲགས་ཐོག་ཁ་མཐོ་མི་གི་སྒོ་ལས་ལྷོད་པའི་ཁ་ལས་ཏེ་འདི་ནང་ལུ་ལཱ་འབད་མི་ཚུགས་པས། ཏེ་འདི་ནང་ལུ་དེ་ལས་ཐོན་ཁུངས་ཡང་ཐོབ་མི་ཚུགས་པས་ལགས། འདི་འབད་ནི་འདི་གིས་མར་ཟངས་མའི་ཐང་བཟུམ་ཅིག་འབད་བ་ཅིན་སྤྱི་རུབ་ཀྱི་ཐོག་སྦེ་འབད་བ་ཅིན་ལཱ་ཡང་གཅིག་ཁར་འབད་དེ་ལས་ཐོན་ཤུགས་འདི་ཡང་རོགས་བགོ་བཤའ་འདྲ་འདྲ་སྦེ་རྐྱབ་ཚུགས་པ་ཅིན་འདི་མི་ཕན་ག་ཟེར་མནོ་སྟེ་གི་སྦེ་ཏེ་མི་སེར་གྱི་རེ་བ་ཡང་ཅིག་འདི་ར་འདུག། འདི་འབད་ནི་འདི་གིས་ཁས་བླངས་ནང་ཡང་ཚུད་དགོ་མི་འདི་ཡང་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་པ་སྤྱི་རུབ་ཟེརཝ་ད་ལུ་ད་ང་བཅས་རྫོང་ཁག་གཞན་ཁ་ལས་ཕར་འབད་བ་ཅིན་ཏེ་མཉམ་ལས་ཚོགས་ཆུང་དང་འདི་ཚུ་བཟོ་ཞིནམ་ལས་སྦེ་ལཱ་འབད་མི་ལེ་ཤ་ར་འདུག་ལགས། ད་ལྟོ་ནཱ་གིས་ཁས་བླངས་གནང་མི་འདི་འདི་བཟུམ་སྦེ་ར་ཨིན་ན་ལགས། ནཱ་ལུ་འདི་ལགས་ང་བཅས་ཀྱི་ནཱ་ལུ་བཟུམ་ཅིག་འབད་དེ་འབད་རུང་ཡང་རོགས་སོ་ནམ་གྱི་ཁོང་སྡེ་ཚན་ཅིག་ཡང་ཡོད་ལགས། ཏེ་ཨིན་རུང་ཡང་ད་འདི་བཟུམ་སྦེ་ད་སྡེ་ཚན་ནང་ལུ་འདི་ད་ཁ་གཏད་རྒེད་འོག་གི་ད་གུང་པ་ག་ར་འདི་མི་དོ་འོང་ནི་མས་ཟེར་ཞུ་ནི་ལགས། ཨིན་རུང་ཡང་ཏེ་ང་བཅས་ཀྱིས་འདི་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་འབདཝ་ད་ལུ་ལགས་ཏེ་ཁ་གཏད་རྒེད་འོག་གི་མི་སེར་ག་ར་མཉམ་རུབ་ཀྱི་ཐོག་ལས་སྤྱི་རུབ་ཀྱི་ཐོག་ལས་སྦེ་ཏེ་འདི་ནང་ལུ་མནོ་བསམ་གཅིག་ཁར་བཏང་དེ་ལས་ལཱ་གཅིག་ཁར་འབད་འབདཝ་ད་ལུ་ཏེ་མཐུན་ཏོག་ཏོ་དགའ་ཏོག་ཏོ་འགྱོ་འོང་ཟེར་ཨིན་ལགས། ལགས། ཅིག་ད་ང་བཅས་མི་སེར་དམངས་གཙོའི་ཚོགས་པའི་ཁས་བླངས་ནམ་ར་ཟེར་ཏེ་འབད་རུང་ཡང་རྒྱལ་ཡོངས་ཀྱི་འབད་རུང་འདྲ་འདེམས་ཁོངས་ཀྱི་འབད་རུང་འདྲ་ཅིག་སློབ་གྲྭ་ལྟེ་བ་གུ་ར་གནམ་མེད་ས་མེད་གཙོ་བོ་བཏོན་ཏེ་ར་ཏེ་ཁས་བླངས་འདི་དེ་སྦེ་གནང་མི་མས། ད་ལ་ཡ་བཟུམ་ཅིག་ལུ་སློབ་གྲྭ་ལྟེ་བ་གཞི་བཙུགས་གནང་ནི་གི་ཁས་བླངས་ཅིག་གནང་ད་ལགས། ད་འདི་སློབ་གྲྭ་ལྟེ་བ་གཞི་བཙུགས་གནངམ་ད་འདི་ནང་ལུ་དང་མཐུན་རྐྱེན་དགོ་པས། གཉིས་པ་ཅིག་ལུ་སློབ་ཕྲུག་ཨ་ལུ་ཡང་ལངམ་སྦེ་དགོ་པས། འདི་ཚུ་ཡོད་ག་ལགས། ད་འདི་ཚོགས་རྒྱན་གྱི་དོན་ལུ་སྦེ་ཁས་བླངས་དེ་སྦེ་མེན་ན་ལགས། ག་དེ་སྦེ་སྨོ་ལགས། འདི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ང་བཅས་ལ་ཡ་ལུ་ད་སློབ་གྲྭ་ལྟེ་བ་ཐད་རི་བ་རི་བཙུགས་ནི་ཨིན་ལགས། ཧེ་མ་བཙུགས་ཏེ་ཡོད་ལགས། ད་ལྟོ་ལུ་འབད་རུང་ད་ནཱ་ལས་ཕར་འབད་དེ་འབད་རུང་ལ་ཡ་ལུ་བཙུགས་ར་བཙུགས་ནི་ཨིན་ལགས། ལ་ཡ་ལུ་བཙུགས་དགོ་མི་འདི་ཡང་ལགས་ད་ང་བཅས་སློབ་ཕྲུག་ད་ལང་མ་ལངམ་གི་སྒུག་ད་སྡོད་པ་ཅིན་ཏེ་གནམ་མེད་ས་མེད་འོང་ཟེར་ཞུ་ནི་ལགས། འདི་ལ་ཁོང་ཚུ་གི་མི་ལུ་བཞུགས་མི་གི་མི་སེར་འདི་ཚུ་ཨིན་ལགས། ལཱ་ཁུངས་གསུམ་ལུ་སྡོད་མི་ག་ར་ལུ་ཏེ་རྒྱབ་སྐྱོར་འབད་དགོ་ཟེར་ཞུ་ནི་ཨིན་ལགས། སློབ་གྲྭ་ལྟེ་བ་འདི་ལ་ཡ་ལུ་ཧེ་མ་ཡང་བཙུགས་ཏེ་ཡོད། ད་ལས་ཕར་ཡང་ད་བཙུགས་ར་བཙུགས་ནི་ཟེར་ཞུ་ནི་ལགས། འདི་ཚུ་མཐུན་རྐྱེན་འདི་ཚུ་ཡང་ཧེ་མ་ལས་ར་ད་ང་བཅས་ཀྱིས་སློབ་གྲྭ་ལྟེ་བ་བཙུགས་ནི་འདི་གིས་ལ་ཡ་ལུ་ཏེ་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ལགས། སློབ་ཕྲུག་བཟུམ་ཅིག་འབད་དེ་འབད་རུང་ད་ལྟོ་གི་གནས་ཚད་ཁར་བལྟ་བ་ཅིན་འདི་སློབ་ཕྲུག་མ་ལངམ་ལངམ་སྦེ་ཡོད་ཟེར་ཞུ་ནི་ལགས། ང་བཅས་ལ་ཡ་ལུ་བཟུམ་ཅིག་འབད་བ་ཅིན་གུང་སྟོང་གི་ས་ཆ་མེད་ལགས། ཁྱིམ་རྐྱབ་ནི་གི་དོན་ལུ་ད་ང་བཅས་ཀྱིས་ཁྱིམ་རྐྱབ་ནི་གི་དོན་ལུ་གནང་བ་མ་ཐོབ་པར་གནམ་མེད་ས་མེད་ལཱ་ཁག་བཏང་སྟེ་ཡོད་པས་ལགས། དེ་འབད་ནི་འདི་གིས་ལ་ཡ་ལུ་ཏེ་ང་བཅས་ཀྱིས་ལོ་གཅིག་བ་ལོ་གཅིག་ཏེ་སློབ་ཕྲུག་ཨ་ལུ་འབད་དེ་འབད་རུང་ཏེ་གྱངས་ཁ་མང་སུ་མང་སུ་ཐོནམ་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་ལ་ཡ་ལུ་འོས་འབབ་ཡོད་ར་ཡོད། ཏེ་ང་བཅས་ཀྱིས་སློབ་གྲྭ་ལྟེ་བ་འདི་ཧེ་མ་ཡང་བཙུགས་ཅི། ད་རེས་ལ་ཡ་ལུ་སློབ་གྲྭ་ལྟེ་བ་བཙུགས་ར་བཙུགས་ནི་ཟེར་ཞུ་ནི་ཨིན་ལགས། ཅིག་ད་ཅི་མ་པ་བུ་ཊཱན་རྟེན་འབྲེལ་གྱི་འདེམས་ངོའི་ཁ་ཐུག་ལས་དྲི་བ་ཅིག་ཞུ་དེས་ལགས། ཨིན་རུང་ཨ་ཙི་ཙི་ཏེ་འདི་གསལ་ཏོག་ཏོ་ཅིག་འགྱོ་དོ་བཟུམ་མ་ཚོར། ལ་གུང་གསུམ་ལུ་ཏེ་དངུལ་འབྲེལ་དང་འབྲེལ་བའི་གི་ཞབས་ཏོག་འདི་ཚུ་ཕུལ་ནི་ཟེརཝ་ད་ལུ་ད་ང་ར་གི་ཚོར་སྣང་འབད་བ་ཅིན་ད་དངུལ་ཁང་ཅིག་བཙུགས་ཏེ་གི་སྦེ་ཞབས་ཏོག་ཕུལ་ནི་བཟུམ་གྱི་ཚོར་སྣང་བྱུང་ཡི། ད་ཅི་ནཱ་གིས་བཤད་པ་གནངམ་ད་ལུ་ཏེ་ད་ང་བཅས་ར་ལོ་ཐོག་གུ་ལས་ཕར་སྦེ་བཤད་པ་གནང་དོ་བཟུམ་ཅིག་ཚོར་ཡི། འདི་ཅིག་ག་དེ་སྨོ་ལགས། ཁྱད་པར་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་དངུལ་འབྲེལ་གྱི་ཞབས་ཏོག་སླབ་ད་ལུ་ང་བཅས་ཀྱི་ཁ་ཐུག་ལས་བེངཀ་འདི་ཚུ་ཡང་ང་བཅས་ཀྱི་རྒེད་འོག་ནང་ལས་ཕར་བཙུགས་ནི་གི་ང་བཅས་ཀྱི་ཁས་བླངས་ནང་ལུ་ཚུད་དེ་ཡོད་ལགས། རྒེད་འོག་ག་ར་ནང་ལུ་ལགས། དངུལ་འབྲེལ་གྱི་ད་ང་བཅས་ལ་ཡ་བཟུམ་ཅིག་འབད་བ་ཅིན་མེད་ལགས། ང་བཅས་ཀྱི་དངུལ་འབྲེལ་གྱི་འདི་ཚུ་ཡང་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་བཀོད་དེ་ཡོད། དེ་འབད་ནི་འདི་གིས་འདི་ཚུ་གི་ཞབས་ཏོག་ཡང་ཐོབ་ཚུགས་ར་ཚུགས་ཟེར་ཞུ་ནི་ལགས། དེ་ལས་ཅིག་ད་ཅི་ང་བཅས་ཀྱི་དངུལ་འབྲེལ་གྱི་ཐོག་ལས་ཟེར་ཞུ་མི་འདི་ལགས། ལ་ཁོང་ཚུ་ལས་ཕར་ཧེ་མ་ལས་ར་ང་བཅས་ཀྱིས་ཞབས་ཏོག་ལེ་ཤ་ར་ཕུལ་ཏེ་ཡོད། ཏེ་འདི་ཚུ་འཕྲོ་མཐུད་འབད་ནི་གི་དོན་ལུ་ཏེ་འདི་གོ་སྐབས་ཨིན་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ། ད་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་གི་སྦེ་མགྱོགས་པ་མགྱོགས་པ་སྦེ་དུས་ཚོད་གུ་གསུང་གནངམ་འདི་ལུ་ལགས་སོ་བཀའ་དྲིན་ཆེ་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ནཱ་ལས་མར་གོ་སྐབས་གཉིས་པ་འདི་ང་བཅས་ར་བུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ལུ་ཨིན་པས་ཞུ་ནི། ད་ཚོགས་པའི་གི་འདེམས་ངོ་གི་ཁ་ཐུག་ལས་སྐར་མ་བདུན་གྱི་ཏེ་ཁས་བླངས་ག་ཅི་ར་ཡོད་དེ་འབད་རུང་ད་ང་བཅས་ར་རྒྱལ་ཡོངས་ཀྱི་ཁས་བླངས་འབད་རུང་ཏེ་དེ་བཟུམ་སྦེ་ཏེ་འདེམས་ཁོངས་དང་འབྲེལ་བའི་ཁས་བླངས་ག་ཅི་ར་ཨིན་རུང་གསུང་གནང་ཞུ་ནི་ལགས། སྤྱི་ཚེས་ཀྱི་ཉི་ཟླ་མི་དབང་མངའ་བདག་ཡབ་སྲས་སྐུ་འཁོར་སྐྱབས་རྗེ་ཡིད་བཞིན་ནོར་བུ་འབྲུག་མི་ཡོངས་ཀྱི་སྤྱི་བོ་ལུ་འགྱུར་བ་མེད་པར་བཞུགས་བཅུག་ཟེར་ང་བཅས་ར་ག་ར་གཅིག་ཁར་སྨོན་ལམ་བཏབ་ནི་དང་གཅིག་ཁར་ཞབས་དྲུང་རིན་པོ་ཆེ་གིས་བསྐྱངས་གནང་བའི་གི་ས་གནས་བྱིན་རླབས་ཅན་བརྒྱུད་གཞུང་སློབ་གྲྭ་གི་ང་བཅས་ར་གི་སྤྱི་སློབ་ཁང་ནང་ལུ་བྱོན་གནང་མི་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ཁྲིམས་སྲུང་འགོ་དཔོན་དེ་བཟུམ་སྦེ་ར་ངན་ལྷད་འགོ་དཔོན་དེ་བཟུམ་སྦེ་ར་ང་བཅས་རྒྱལ་ཡོངས་ཀྱི་ལྟ་རྟོག་པ་རྒྱབ་སྐྱོར་གནང་མི་དེ་བཟུམ་སྦེ་དེ་ནང་ལུ་བྱོན་གནང་མི་བསོད་ནམས་ཅན་གྱི་ཏེ་ང་བཅས་ར་མགར་ས་རྫོང་ཁག་གི་མི་སེར་ལྷག་པར་དུ་ཏེ་ང་བཅས་ར་འབྲུག་མི་ཡོངས་ལགས། ད་ཕྱི་ནང་གཉིས་ལུ་བཞུགས་གནང་མི་ཡོངས་ལུ་ཏེ་རྒྱང་མཐོང་དངོས་མཐོང་གཟིགས་ཏེ་བཞུགས་བཞུགསཔ་འོང་ལགས། དེ་བཟུམ་སྦེ་ར་ཏེ་གདོང་དེབ་གཟིགས་ཏེ་བཞུགས་མི་འོང་ལགས། ག་ར་ལུ་ཏེ་སྐུ་གཟུགས་བཟང་པོ་དང་ད་རེས་ཀྱི་ལས་རིམ་ནང་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ད་རེས་དུས་ཚོད་ཨ་ནེམ་ཅིག་ལེགས་ཤོམ་ཐོབ་ད་ལུ་ཏེ་ང་ར་གིས་ད་གོ་སྐབས་ཅིག་ལེན་ཏེ་མ་ཞུ་བ་ཅིན་བསམ་པ་མི་རྫོགས་ནི་མས་ལགས། ད་ང་ར་བཟུམ་ཅིག་འབད་བ་ཅིན་ཧེ་མ་གནམ་ལོ་2019ལུ་ཏེ་ང་གིས་ནཱ་ལུ་གསོ་བའི་གི་དོ་དམ་པ་ལགས་ཧེལཐ་ཀེབ་ཊེན་ཟེར་སློབ་གྲྭ་འདི་ནང་ལུ་ཏེ་ང་གིས་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་གནམ་ལོ་2010ལུ་ཏེ་ང་གིས་སློབ་གྲྭ་གི་དོ་དམ་པ་ལགས་ཧེལཐ་སི་ཀུལ་ཀེབ་ཊེན་ཟེར་ཨིན་པས་ལགས། ཏེ་དེ་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་རེས་བཟུམ་ཅིག་འབད་དེ་འབད་རུང་ང་ར་ཨ་ནི་ནང་ཐོནམ་ད་ལུ་ད་མི་སེར་ཡོངས་ལུ་ཏེ་ད་ང་གིས་དཀའ་སྡུག་སེལ་ནི་དང་དཀའ་ངལ་སེལ་ནི་གི་དོན་ལུ་ཏེ་ང་གིས་རྟེན་འབྲེལ་ཅིག་ད་རིས་མ་འགྲིག་ག་ཟེར་བའི་གི་ཏེ་མནོ་བསམ་རྒྱ་ཆེཝ་བཏང་མ་གིས་མ་ཚད་ད་ནཱ་ལས་ཕར་ང་བཅས་ར་གི་བྷུ་ཊཱན་རྟེན་འབྲེལ་ཚོགས་པ་འདི་བཙག་འཐུ་གྲུབ་སྟེ་གི་སྦེ་མགར་ས་རྫོང་ཁག་གི་མི་སེར་ཡོངས་ཀྱིས་སྦེ་ང་ལུ་བློ་གཏད་དང་ཡིད་ཆེས་གནངམ་བཟུམ་ཅིག་འབད་བ་ཅིན་ཏེ་ང་གིས་ལྕོགས་གྲུབ་དང་ཉམས་མྱོང་འདི་ཏེ་མ་ཧེ་མ་སློབ་གྲྭ་ནང་ལུ་ཕྱག་ཞུ་བའི་གི་སྒང་ལས་ར་ཏེ་ང་བཅས་ར་དེ་སྦེ་མི་སྡེ་ནང་ལུ་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ར་འབད་དེ་འབད་རུང་ར་ཏེ་ད་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ང་བཅས་མདང་ཞག་འགོ་ཐོག་དང་པ་གི་བཙག་འཐུ་ནང་ལུ་ལགས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ལུ་ཏེ་བློ་གཏད་དང་ཡིད་ཆེས་དྲངས་ཏེ་གི་སྦེ་མི་འབྲུག་མི་ཡོངས་ཀྱིས་ཏེ་དེ་ནང་ལུ་ང་བཅས་ལུ་ཚོགས་རྒྱན་གནང་སྟེ་གི་སྦེ་ད་ལྟོ་ནཱ་བུ་ཡོངས་ཀྱི་སྐུ་མདུན་ལུ་བཅར་མི་འདི་ཡང་ཏེ་དེ་ལས་བརྟེན་ཏེ་ཨིན། དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལྷག་པར་དུ་མགར་ས་རྫོང་ཁག་གི་མི་སེར་ཕྱི་ནང་གཉིས་ལུ་བཞུགས་མི་ཡོངས་ལུ་ལགས་ཏེ་ང་ར་ལུ་དེ་སྦེ་རྒྱབ་སྐྱོར་གནང་སྟེ་གི་སྦེ་ཏེ་ད་རིས་ནཱ་བུ་ཡོངས་ཀྱི་སྐུ་མདུན་ལུ་ཏེ་ད་རུང་ར་ཡང་བསྐྱར་ཏེ་བཅར་ནི་ཡོད་མི་འདི་ནཱ་བུ་ཡོངས་ཀྱི་བཀའ་དྲིན་ཨིན། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་དོ་ལགས། ད་དེ་བཟུམ་སྦེ་ར་ལགས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་ཞུ་དགོཔ་བཟུམ་ཅིག་འབད་བ་ཅིན་ཏེ་ཧེ་མ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་གཞི་རྩ་དང་ལྟ་བ་འདི་ལགས་ཆོས་ཀྱི་བསམ་སྤྱོད་ཆོས་ར་གི་རེ་འདུན་ཟེར་མི་འདི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་སྲིད་འཛིན་དྲག་ཤོས་ཀྱིས་སྦེ་དེ་བཟུམ་སྦེ་ར་ཏེ་ང་བཅས་ར་གི་སྤྱིར་བཏང་དེ་ནང་ལུ་ཡོད་པའི་གི་འདེམས་ངོ་འདི་ཚུ་གིས་སྦེ་ད་ལྟོ་ཚུན་ཚོད་ཀྱི་རིང་ལུ་ལགས་ཏེ་དེ་ནང་ལུ་ཕྱག་ཞུ་མི་གཞུང་གསུམ་སོར་ཏེ་འོང་མི་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ང་བཅས་ར་གི་ ད་མདོ་ཆེན་གྱིས་ཏེ་དེ་ནང་ལུ་ཕྱག་ལཱ་གནང་སྟེ་གིས་སྦེ་མི་སེར་གྱི་དཀའ་སྡུག་འདི་ཚུ་ལེགས་ཤོམ་སྦེ་མཁྱེན་མི་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ག་ར་ད་གཅིག་ཁར་ཚོགས་ཏེ་གིས་སྦེ་ད་ལྟོ་གི་དུས་ཚོད་ཨ་ནི་བཟུམ་ཅིག་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པ་ཐོན་ཏེ་གིས་སྦེ་ཏེ་ང་བཅས་མི་སེར་ཡོངས་ཀྱིས་ང་བཅས་ལུ་ད་གོ་སྐབས་ཅིག་གནངམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་མི་སེར་གྱི་དཀའ་ངལ་འདི་མཐོང་ར་མཐོང་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་མི་སེར་ལུ་ཁ་ཙམ་ཚིག་ཙམ་མེད་པར་ལགས་ཏེ་དེ་ནང་ལུ་ཕྱག་ཞུ་ཚུགས་པས་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་འདེམས་ངོ་ང་ར་བཟུམ་ཅིག་ལུ་ཆ་བཞགཔ་བཟུམ་ཅིག་འབད་བ་ཅིན་ལགས་ད་ང་གིས་ང་བཅས་ར་གི་ཁ་ཐུག་ལ་ཡ་གི་འདེམས་ཁོངས་ནང་ལུ་ལགས་མི་སེར་ལགས་ལ་གོང་གསུམ་ལུ་བཞུགས་མི་འབད་དེ་འབད་རུང་ང་བཅས་རའི་ག་ས་ལུ་བཞུགས་མི་འབད་དེ་འབད་རུང་དེ་ནང་ལུ་ལགས་ག་ཅི་དགོཔ་ཡོད་ག། དེ་བཟུམ་སྦེ་ར་སོ་ནམ་གྱི་ལཱ་འབད་བའི་གི་སྐབས་ལུ་ག་ཅི་དགོཔ་ཡོད་ག། ཚོང་ལཱ་ཅིག་འབད་དེ་འབད་རུང་ཡང་ག་ཅི་དགོཔ་ཡོད་ག། ཕམ་རྒན་རྒས་འདི་ཚུ་ལུ་ག་དེ་སྦེ་ཕྱག་ཞུ་ནི་ཨིན་ན། དེ་བཟུམ་སྦེ་ར་ང་བཅས་ར་གི་ན་གཞོན་ཨིན་ལགས། མ་འོངས་པ་གི་འགོ་ཁྲིདཔ་ཨིན་ལགས། ཁོང་ལུ་རྒྱབ་སྐྱོར་ག་དེ་སྦེ་ཕུལ་ནི་ཨིན་ན། ཏེ་གོ་སྐབས་ཅིག་ག་དེ་སྦེ་སྤྲོད་ནི་ཨིན་ན། ཏེ་དེ་ནང་ལུ་ང་ར་གིས་ལེགས་ཤོམ་སྦེ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་ལུ་བཅར་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་དོན་ལས་འཁྲུངས་མི་གི་དམངས་གཙོ་གི་རིང་ལུགས་ནང་ལུ་ལགས་ཏེ་ང་བཅས་ར་ད་དེ་ནང་ལུ་ཉེས་པའི་གི་ཆ་འདི་ཚུ་སྤང་ལེགས་པའི་གི་ཡོན་ཏན་འདི་ཚུ་ཚུར་ལེན་ཞིནམ་ལས་བྷུ་ཊཱན་རྟེན་འབྲེལ་ཚོགས་པ་ལུ་གོ་སྐབས་ཅིག་གནངམ་བཟུམ་ཅིག་འབད་བ་ཅིན་ལགས་འདེམས་ངོ་ང་ར་ལུ་གོ་སྐབས་ཅིག་གནངམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་གཞུང་སྐྱོང་གི་ཏེ་ལོ་ངོ་འདི་ནང་ལུ་ལགས་ཉེས་པའི་གི་ཆ་འདི་ཚུ་སྤང་ལེགས་པའི་གི་ཡོན་ཏན་འདི་ཚུ་ཚུར་བཏོན་ཏེ་ལགས་དམ་ཚིག་སྤང་ལུགས་ཚུ་འདྲ་མཉམ་དང་དྲང་བདེན་གྱི་ཐོག་ལས་ཏེ་འབད་ཚུགས་པ་ཅིན་རྫོང་ཁག་ཁལ་གཅིག་ནང་ལུ་ཨིན་པས་ལགས། འདེམས་ངོ་ང་ར་བཟུམ་ཅིག་འབད་དེ་འབད་རུང་ར་ཏེ་དེ་གི་ནང་ལས་ཡང་ང་བཅས་ར་མགར་ས་རྫོང་ཁག་གི་མི་སེར་ལུ་ཕན་ཐོགས་ར་ཐོགས་དགོ་ཐོགས་ཚུགས་ཟེར་ཞུ་ནི་ཨིན་ལགས། ད་དེ་ནང་ལུ་ཏེ་ང་གིས་འཕྲོ་བཅད་དེ་ད་ང་བཅས་ར་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཏེ་དང་ཅིག་ཞུ་ཡི་ལགས། ཨིན་དེ་ར་འབད་རུང་ར་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་དོ་བཟུམ་སྦེ་ཏེ་དེ་ནང་ལུ་ཞུཝ་བཟུམ་ཅིག་འབད་བ་ཅིན་ལགས་ད་ང་བཅས་ར་ཏེ་ད་དྲིན་ཅན་གྱི་ཕམ་ཨིན་པས་ལགས། ད་སྤྱིར་བཏང་ལས་ཡང་ཏེ་ཡར་ཤུལ་ཀཝ་དང་ཕར་ཤུལ་བུ་ཟེར་དོ་བཟུམ་སྦེ་ཏེ་ད་ལྟོ་ཚུན་ཚོད་ཨ་ནེམ་ཅིག་དགའ་ཏོག་ཏོ་སྦེ་སྡོད་ནི་ཡོད་མི་འདི་ང་བཅས་ར་དྲིན་ཅན་ཕམ་འདི་ཚུ་གི་བཀའ་དྲིན་ཨིནམ་ལས་བརྟེན་ཏེ་ཏེ་དེ་ལུ་བཀའ་དྲིན་རྗེས་སུ་ཏེ་ཞུ་ནི་གི་དོན་ལུ་ང་བཅས་ཀྱིས་དྲིན་ཅན་ཕམ་ལགས་ལོ་ཚད་བཟུམ་ཅིག་འབད་བ་ཅིན་ཏེ་65ལས་ཡར་ད་ཏེ་དེ་ནང་ལུ་ང་བཅས་ཀྱིས་ཏེ་ཟུར་ཕོགས་འདི་ཕུལ་ནི་ཡོདཔ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་ཟུར་ཕོགས་འདི་ཏེ་ཕུལ་ནི་སྦེ་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཏེ་དེ་ནང་ལུ་ང་བཅས་ཀྱིས་དེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ང་བཅས་རའི་གི་ད་མི་སྡེ་ནང་ལུ་ལགས་ཏེ་ཁོང་ལུ་རྒྱབ་སྐྱོར་དགོཔ་ངེས་ཏིག་ཡོད་མི་འདི་ཏེ་ང་བཅས་ཀྱི་མི་སྡེ་ནང་ལུ་དབང་པོ་སྐྱོན་ཅན་འདི་ཚུ་ལུ་ཨིན། ཁོང་ལུ་ཡང་ཏེ་མ་པ་ད་ལྟོ་ཚུན་ཚོད་འདི་གཞུང་གིས་མ་གནང་ཟེར་ཞུ་ནི་མེད་ལགས། གནང་སྟེ་ར་ཡོད། ཨིནམ་ད་ལུ་དེ་ལས་རྒྱ་ཆེཝ་སྦེ་ཏེ་གནང་དགོ་པའི་ས་གོ་ལེ་ཤ་ར་མཇལཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཡང་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་བྱམས་སྐྱོང་གི་འཐུས་ཟེར་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ཕུལ་ར་ཕུལ་ནི་ལགས། དེ་བཟུམ་སྦེ་ར་ཏེ་ང་བཅས་ར་ད་མི་ཕམ་རྒན་ཤོས་ལུ་ཞུཝ་ད་ལུ་ཏེ་ན་གཞོན་འདི་ཚུ་གིས་མནོ་དོ་འོང་ལགས། ད་ང་བཅས་ལུ་ཕན་ཐོགས་ཅིག་མེད་ག་ཟེར། དེ་ཡོད་ན་གཞོན་འདི་ཚུ་ཐུགས་བསམ་ཏེ་ད་ཐུགས་ཚ་གྱང་མ་བཞེས་ཟེར་ཞུ་དོ་ལགས། ད་དངུལ་འབྲེལ་གྱི་ཐོག་ལས་ལགས་ནཱ་བུ་ད་གོ་སྐབས་ག་ཅི་ར་ལེན་ཏེ་འབད་དེ་འབད་རུང་ཚོང་ལམ་ཅིག་འགོ་བཙུགས་ཏེ་འབད་དེ་འབད་རུང་ལས་འགུལ་ཅིག་འགོ་བཙུགས་ཏེ་འབད་དེ་འབད་རུང་ར་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ལགས་ཏེ་དངུལ་གྱི་གོང་ཚད་དང་འཁྲིལ་ཏེ་མར་འབད་བ་ཅིན་ཏེ་མ་པ་ལས་ད་སྐྱེད་སྤྲོད་མ་དགོཔ་ཏེ་ད་ཚོང་ལམ་སྦོམ་ཅིག་འགོ་བཙུགས་དེ་ནང་ལུ་དངུལ་སྦོམ་སྦེ་ཞུ་དགོཔ་བཟུམ་ཅིག་འབད་བ་ཅིན་ཏེ་དེ་དང་འཁྲིལ་འཁྲིལཝ་གི་ཏེ་ད་ལྟོ་ང་བཅས་ཀྱི་ལས་མི་གི་སྐྱིན་འགྲུལ་ལེནམ་ད་ལུ་ཏེ་སྐྱིན་འགྲུལ་གྱི་ཚད་ལས་ཡོངས་སྦེ་ཏེ་དེ་ནང་ལུ་རྒྱབ་སྐྱོར་ཕུལ་ནི་སྦེ་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཙོ་རིམ་ཁག་ཆེ་ཏོག་ཏོ་འདི་ག་ཅི་གུ་སྒྲིག་དོ་ཟེར་བ་ཅིན་ཏེ་རྒྱུ་ནོར་ལྔ་ལུ་གཞི་བཞག་སྟེ་ར་ཕུལ་དོ་ལགས། ད་དེ་ཡང་དང་པ་ཟེརཝ་ད་ལུ་ཏེ་སོ་ནམ་གྱི་ལཱ་འདི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་མི་སེར་འདི་ཚུ་འབྲུག་རྒྱལ་ཁབ་ནང་ལུ་ད་འབྲུག་རྒྱལ་ཁབ་ནང་ལུ་གཙོ་བོ་ལགས་ཏེ་མང་ཤོས་ཅིག་ར་ཏེ་ད་ང་བཅས་ཀྱི་སོ་ནམ་གྱི་ལཱ་ལུ་བརྟེན་ཏེ་བཞུགས་དགོཔ་ད་ལུ་ཏེ་དེ་ནང་ལུ་གཞི་རྟེན་མཁོ་ཆས་འདི་ཚུ་ཡང་ཏེ་སྒྲིག་སྟེ་ཕུལ་དོ་ལགས། ཏེ་དེ་བཟུམ་སྦེ་ར་ང་བཅས་ར་གི་ནུས་ཤུགས་ལགས་དེ་ལུ་ཡང་ཏེ་ང་བཅས་ཀྱིས་ད་དམིགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་གཏེར་ཁ་དང་གསར་གཏོད་འདི་ཚུ་ལས་བརྟེན་མི་གི་ཏེ་རྒྱུ་ནོར་ལྔ་འདི་སྒྲིག་སྟེ་གིས་སྦེ་ང་བཅས་ཀྱི་མི་སེར་འདི་ཕྱུགཔོ་བཟོ་དགོ་ལགས། རྒྱལ་ཁབ་ཡར་རྒྱས་གཏང་དགོ་ལགས། སྤྱིར་བཏང་ང་བཅས་དཔལ་འབྱོར་ལྡན་པའི་གི་རྒྱལ་ཁབ་བཟོ་དགོ་ལགས། ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཕུལ་ཚུགསཔ་ཡོད། དེ་འབདཝ་ད་ང་བཅས་ལུ་དགོཔ་རྒྱབ་སྐྱོར་ཨིན། དང་ཅིག་ནང་ཡང་ད་ལྟོ་ཞུ་དགོ་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ཏེ་ང་རའི་གི་ད་ཁ་ཐུག་ལ་ཡ་གི་མི་སེར་ལུ་ཕན་ཐོགས་ག་ཅི་ཡོད་ཟེར་བ་ཅིན་ལ་གོང་གསུམ་ལུ་བཞུགསཔ་ད་ལུ་ལགས་ཏེ་ད་ནོར་ཅིག་གསོག་སྟེ་འབད་དེ་འབད་རུང་ར་དེ་ནང་ལུ་ཁག་ཆེཝ་ཏེ་ང་བཅས་ཀྱི་སོ་ལར་ཨེ་ནར་ཇི་དང་མེ་འདི་དགོ། ཏེ་དེ་ཕུལ་ར་ཕུལ་ནི་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ལགས། ད་དེ་བཟུམ་སྦེ་ར་ད་ལྟོ་ཁས་བླངས་ཕུལ་ནི་གོ་སྐབས་མ་ཐོབ་མི་ཚུ་ཏེ་ནཱ་ལས་ང་བཅས་དྲི་བ་བཀོདཔ་ད་ལུ་དྲི་བ་ནང་ལུ་ཚུད་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི། དེ་འབདཝ་ད་ད་མི་སེར་དམངས་གཙོ་པའི་ཁ་ཐུག་ལས་འདེམས་ངོའི་ཁ་ཐུག་ལས་དྲི་བ་རེ་ཡོད་པ་ཅིན་ལགས། སྐར་མ་5གི་གོ་སྐབས་ཡོད་ལགས། ནཱ་འདེམས་ངོ་གཉིས་ཀྱི་བར་ན་ལུ་དྲི་བ་དང་དྲིས་ལན་གྱི་དོན་ལུ་ལགས། ལགས་སོ། བཀའ་དྲིན་ཆེ་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ད་འདེམས་ངོ་ཨོ་རྒྱན་རིམ་གྱི་ཏེ་ནཱ་ལས་མར་ང་བཅས་ཁ་སྟོད་ལ་ཡ་གི་ད་འདེམས་ཁོངས་ཀྱི་ནང་ལུ་ལགས་ཏེ་ཁས་བླངས་གསལ་བསྒྲགས་ཏེ་ད་ལྟོ་ཞུ་མ་ཚུགསཔ་བཟུམ་ཅིག་སྦེ་ཨིན་ལགས། ཏེ་འདི་ད་དག་པ་ཅིག་ད་ དུས་ཚོད་ཅིག་བཏོན་ཏེ་གིས་སྦེ་ཏེ་ཅིག་ ལགས་སོ་ལགས། ཞུ་ཚུགས་པ་ཅིན་ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ལགས་ཏེ་ང་བཅས་ཀྱི་ད་ལམ་འདི་ལགས་ཏེ་སྤུ་ན་ཁ་ལས་མགར་ས་ཚུན་ཚོད་ཀྱི་ཏེ་ད་ཧེ་མ་གི་གཞུང་གིས་མཛད་ནུག་ལགས། དེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ད་ལྟོ་བཟུམ་ཅིག་འབད་བ་ཅིན་ག་ཅི་བཟུམ་ཅིག་ཡོད་ག་ང་བཅས་ར་གི་མི་སེར་ཆ་ཁྱབ་ཀྱིས་མཁྱེན་ལགས། ཏེ་དེ་ཡང་སྤུ་ན་ཁ་ལས་མགར་ས་ཚུན་ཚོད་ང་བཅས་ཀྱིས་རྩི་ནང་དང་སྤུས་ཚད་ལྡན་པའི་ལེགས་ཤོམ་སྦེ་བཟོ་སྟེ་ཕུལ་ནི་ཨིན་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་མགར་ས་ལས་ཏེ་ལ་ཡ་གི་གཡུས་སྒོ་ནང་ཚུན་ཚོད་ལུ་ཏེ་རྩི་ནང་བཏང་སྟེ་ཕུལ་ནི་འདི་ཏེ་ད་ཅི་ང་ར་གི་ཁས་བླངས་གསལ་བསྒྲགས་ནང་ལུ་སྤྱི་འོག་འཛོམས་འདུ་ནང་ལས་ཕར་ཞུ་ཡི། དེ་སྦེ་ར་འབད་དགོ་ཟེར་ཞུ་དོ་ལགས། ད་དེ་སྦེ་ཕུལ་དགོ་ཟེརཝ་ད་ལུ་ཏེ་རྒྱུ་རྐྱེན་ཅིག་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ར་མགར་ས་རྫོང་ཁག་གི་ནང་ལུ་ལགས་ད་མང་ཤོས་ཏེ་སོ་ནམ་གྱི་ལཱ་འབདཝ་ད་ལུ་དེ་ནང་ལུ་ཁག་ཆེ་ལགས། ལམ་འདི་ཁག་ཆེ་ལགས། དེ་བཟུམ་སྦེ་ར་ཏེ་ང་བཅས་ར་གི་ལ་གུང་གསུམ་དུ་བཞུགས་མི་གི་མི་སེར་འདི་ཚུ་འབད་དེ་འབད་རུང་ཡང་ཏེ་དེ་ནང་ལུ་ད་ལ་ཡ་བཟུམ་ཅིག་འབད་དེ་འབད་རུང་ལུ་ཏེ་མི་སེར་ལུ་ད་སྟབས་མ་བདེཝ་ལགས། ཏེ་གསོ་བའི་གི་ནང་ལས་ཐོན་ཡར་སོང་སྟེ་འབད་རུང་ར་ཏེ་ད་ལྟོ་ར་འཇམ་ཏོང་ཏོ་སྦེ་གནམ་བྱཱར་འདི་ཏེ་གནམ་གྲུ་ཡར་དང་མར་འགྲུལ་འགྲུལ་འབད་ནི་འདི་ཏེ་གནམ་མེད་ས་མེད་ཅིག་གནམ་གཤིས་ལས་བརྟེན་ཏེ་ཏེ་ལེགས་ཤོམ་སྦེ་མཇལ་ཡི་ལགས། ཨིནམ་ད་ལུ་ཏེ་ང་བཅས་ར་གི་ག་རི་ལམ་འདི་ལགས་ཏེ་ལག་ལེན་འཐབ་ཆོག་ཆོག་སྦེ་འགྲུལ་འཁོར་གྱི་ལམ་འདི་ཏེ་སྤུས་ཚད་དང་ལྡནམ་སྦེ་ར་ཕུལ་ནི་ཟེར་ཞུ་དོ་ལགས། དེ་བཟུམ་སྦེ་ར་ཅན་དེང་ཏེ་ལགས་ད་ང་བཅས་ར་མར་མགར་ས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་གཡུས་སྒོ་ནང་ལས་ཕར་ལགས་ད་སྤྱི་འོག་སྦེ་ཧེ་མ་དེ་སྦེ་གནང་ནུག་ལགས། ཨིནམ་ད་ལུ་བཀའ་དྲིན་ཆེ། ད་ནཱ་ལས་ཕར་འདི་ཏེ་ང་བཅས་ཀྱི་གཡུས་སྒོ་ནང་ལུ་ཕུལ་དགོཔ་འདི་ངེས་ཏིག་སྦེ་ར་མཇལ་ཡི་ཟེར་ཞུ་ནི་ཨིན་ལགས། ད་རང་གི་གཡུས་སྒོ་ནང་ལུ་ཕུལ་དཔ་བཟུམ་ཅིག་རང་གི་ད་ཁྱིམ་རེ་རེ་གུང་པ་རེ་རེ་ལུ་ཕུལ་དཔ་བཟུམ་ཅིག་འབད་བ་ཅིན་ཏེ་དེ་གིས་ད་སེམས་ཅན་འདི་ཚུ་འགྲོ་འགྲུལ་འབད་བའི་གི་སྐབས་ལུ་ཏེ་གཞན་གྱི་ད་ས་གོ་ཡང་རང་གིས་བཅད་དགོཔ་མིན་འདུག། རང་གི་ས་གོ་འདི་ར་ལེགས་ཤོམ་སྦེ་བགོ་བཞག་དེ་གིས་ཁེ་ཕན་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ལགས། ད་ད་ཅི་གི་དྲི་བ་དང་འཁྲིལཝ་ད་ལན་མདོར་བསྡུས་ཅིག་བརྗོད་དོ་ལགས། ད་དྲི་བ་གཞན་མི་ཡོད་པ་ཅིན་ལགས། ད་མ་བདེན་མི་གཏམ་ཨིན་ན་ཡང་ཅིན་ད་ང་བཅས་ཀྱི་ད་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ར་ད་ཁས་བླངས་ཅིག་འབདཝ་ཨིན་ན་མ་ཤེས་ལགས། ང་བཅས་ཁ་སྟོད་ལ་ཡ་འདེམས་ཁོངས་ནང་ལུ་ཏེ་ད་ཁས་བླངས་གསལ་བསྒྲགས་ཅིག་ལགས། ད་ང་བཅས་ཀྱི་ད་གནམ་མེད་ས་མེད་ཁྱབ་ཆེཝ་སྦེ་ར་འགྱོ་དེས་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འདི་འོས་འབབ་མེདཔ་བཟུམ་སྦེ་ཏེ་མཇལ་ཡི་ཟེར་ཞུ་ནི་ལགས། འདི་ཡང་ད་ལྟོ་ཤུགས་ར་ག་ཅི་ཟེར་མི་འགྱོ་དེས་སླབ་པ་ཅིན་ད་ལ་ཡ་གི་མི་སེར་འདི་ཚུ་ལགས། གཡག་མེད་མི་འདི་ཚུ་གི་དོན་ལུ་ཏེ་མགར་ས་རྫོང་ཁག་ནང་ཁ་སྟོད་རྒེད་འོག་གི་ནང་ལས་ཕར་ཏེ་ད་ས་ཏེ་མ་སྡོད་ས་གི་ས་ཏེ་བྱིན་ནི་ཨིན་ཟེར། ཏེ་འདི་ཏེ་མ་པ་ས་འདི་ཡང་ཏེ་ང་བཅས་ཀྱི་ད་གཞན་སྡེ་ཅིག་ཏེ་གཞུང་གི་ཁ་ཐུག་ལས་ཏེ་དེ་སྦེ་བྱིན་ཐབས་ཡང་མིན་ནུག། ཏེ་འདི་ཡང་ཅིན་ནཱ་གིས་གསུང་གསུངམ་ཨིན་ན་ཡང་ཅིན་ནཱ་གི་ད་རྒྱབ་སྐྱོར་པ་བཟུམ་ཅིག་གིས་ད་བློ་མ་བདེ་མི་གཏམ་འདི་ཏེ་ཨ་ནི་བཟུམ་སྦེ་ད་བཟོ་སྟེ་བཏང་བཏངམ་ཨིན་ན་ཏེ་འདི་ཅིག་ཏེ་ཁ་གསལ་འབད་དེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ནཱ་གི་གནས་ཚུལ་འདི་ག་ལས་གོ་ཡི་ག་ཏེ་གསལ་དགོཔ་ཅིག་མིན་འདུག་ལགས། ཁག་ཆེ་ཏོག་ཏོ་ཏེ་གསལ་དགོཔ་འདི་ག་ཅི་མཇལ་ཡི་ཟེར་བ་ཅིན་ས་དང་ས་ཟེར་བའི་གི་སྒང་ལས་ཨ་ནི་གི་ཁེ་དབང་འདི་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ལུ་མེད། དེ་བཟུམ་སྦེ་ར་ཏེ་ཐད་ཀར་དུ་འདེམས་ངོ་ང་ར་ལུ་མེད་ཟེར་ཞུ་དོ་ལགས། དེ་མི་དབང་མངའ་བདག་རིན་པོ་ཆེ་གི་ཁེ་དབང་ཨིན། ཏེ་དེ་ལུ་ང་བཅས་ཀྱིས་གུས་ཞབས་བསྐྱེད་ནི་མ་གཏོགས་ཏེ་མ་པ་ལས་ར་ཏེ་འབད་དགོཔ་ཅིག་མིན་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས། ཏེ་འདི་དང་གཅིག་ཁར་ལུ་ད་ལགས་ཐད་ཀར་དུ་ང་བཅས་ལ་ཁོངས་སྲུང་ཚོ་བ་ད་ལ་ནོར་གཡག་འཚོ་སྡོད་མི་འདི་ཚུ་གི་དོན་ལུ་ལགས་ཏེ་ཁས་བླངས་ཏེ་ཐད་ཀར་དུ་ཏེ་གཅིག་གཉིས་དེ་ཅིག་ཏེ་ནཱ་ལུ་དམངས་ཁ་ལུ་ཞུ་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་ལགས། ཏེ་ད་ཅི་ང་ར་གཞན་ཞུ་ནི་སྦེ་སྡོད་ཨིན་རུང་ར་དུས་ཚོད་ཀྱིས་ལང་མ་ཚུགས་ནི་འདི་གིས་ཏེ་འཐུས་མ་ཚུགས། ཨིན་རུང་ར་ད་ལྟོ་ནཱ་གིས་གོ་སྐབས་གནངམ་ད་ལུ་ཏེ་ལེན་དགོ་པས་ལགས། ད་ང་བཅས་ར་ཏེ་ད་གཡུས་ཁ་ང་བཅས་ར་ཡར་གཡུས་སྒོ་ནང་ལུ་ལགས་ལ་གུང་གསུམ་དུ་བཞུགས་མི་འདི་ཚུ་ལུ་ཏེ་ངོ་མ་ར་ད་ང་བཅས་ཀྱིས་ཕན་ཐོགས་སྦོམ་སྦེ་ར་ཕུལ་དགོ་ཟེར་ཞུ་ནི་ཨིན་ལགས། ཕན་ཐོགས་ར་ཐོགས་པ་ཅིན་ང་བཅས་ར་ལ་གུང་གསུམ་གྱི་མི་སེར་ལུ་ཏེ་ད་ཐེབས་སྦེ་ར་ཕྱག་ཞུ་དགོ་ལགས། ཆད་ནི་མི་འོང་ལགས། ག་ཅི་སྦེ་ཟེར་བ་ཅིན་ལ་གུང་གསུམ་དུ་བཞུགསཔ་ད་ལུ་ཏེ་ང་བཅས་ར་གིས་ཡར་ལུ་ཞུ། ཏེ་དེ་ནང་ལུ་ག་ཅི་གི་ཐད་ལས་འབད་དེ་འབད་རུང་ར་དཀའ་ངལ་ཡོད་ལགས། བཟའ་འཐུང་གི་ཐད་ལས་མི་ཚེ་གི་གནས་སྟངས་སྐྱོང་ནི་གི་ཐད་ལས་དཀའ་ངལ་ཡོད་ལགས། ཨ་ནི་འབདཝ་ད་ལུ་ཏེ་ང་ར་གིས་ད་ང་ར་བྷུ་ཊཱན་རྟེན་འབྲེལ་ཚོགས་པ་འདི་བཙག་འཐུ་གྲུབ། དེ་གི་ནང་ལས་ཡང་ཏེ་ང་ར་ཐོབ་བཟུམ་ཅིག་འབད་བ་ཅིན་ཏེ་ལམ་འདི་ལེགས་ཤོམ་བཟོ་ནི། དེ་ལས་ང་བཅས་ཀྱི་ཡར་སོ་ནམ་འཕྲུལ་ཆས་ཀྱི་ལས་མཁོ་ཆས་ནང་ལུ་ཏེ་ང་གིས་པ་ཝར་ཊི་ལར་སྤྱི་འོག་ནང་ལས་ཕར་ལུ་ཏེ་ང་བཅས་ཀྱིས་དེ་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱིས་ད་ལགས་ཡར་ལ་གུ་ཏེ་ནོར་འཚོ་བཞུགས་མི་གི་མི་སེར་འདི་ཚུ་ལུ་ཏེ་སོ་ལར་གྱི་ལའིཊ་འདི་སྤུས་ཚད་དང་ལྡན་པའི་ཧེ་མ་འདུག་ལགས། ཏེ་དེ་རུང་མ་པ་ལེགས་ཤོམ་སྦེ་གནང་ནུག་ལགས། ཨིན་དེ་འབད་རུང་ར་ཏེ་སྤུས་ཚད་ལྡནམ་ཅིག་སྦེ་ར་ཕུལ་དགོཔ་འདུག་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་སྐར་ཆ་ལྔ་དེ་ཅིག་ར་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་དེ་མེདཔ་སྦེ་བཟོ་ཟེར་ད། དུས་ཚོད་ཁར་ཀྲིག་ཀྲི་མས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་ཨ་ནི་ཅིག་རའི་ཁ་ཐུག་ལས་དུས་ཚོད་གུ་ལེགས་ཤོམ་སྦེ་ར་གསུངས་གནང་། ད་ང་ར་དང་གཅིག་ཁར་ལུ་སྐར་མ་5་གི་འབྲེལ་བ་འཐབ་ནི་འདི་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ད་ཅི་ནཱ་གི་གསལ་བཤད་འདི་ཕུལ་བའི་གི་སྐབས་ལུ་ཏེ་ནཱ་གི་གསལ་བཤད་སྐར་མ་7་གྱི་རེ་རིང་འབདཝ་ད་འདི་ནང་མང་ཤོས་ཅིག་ད་ནཱ་གི་ང་བཅས་ར་རྒྱལ་ཡོངས་ཀྱི་གསལ་བཤད་གུ་ར་གཙོ་བོ་བཏོན་ཏེ་ཞུ་ནི་ཨིན་རུང་ཡང་ཅིག་ད་ནཱ་གིས་ད་ཅི་ཁར་གསུངས་ཏེ་ཟེར་བ་ཅིན་འདེམས་ངོ་ཁྱོད་རའི་ཁ་ཐུག་ལས་ཉེས་པའི་ཆ་ཚུ་སྤང་ཞིནམ་ལས་ལེགས་པའི་གི་ཆ་ཚུ་ཚུར་ལེན་ནི་ཨིན་ཟེརཝ་ད་ལུ་ད་མགར་ས་རྫོང་ཁག་ཁྱོད་རའི་འདེམས་ཁོངས་ནང་ལུ་ཉེས་པའི་གི་ཆ་འདི་ག་ཅི་བཟུམ་ཅིག་ར་སྤང་དགོཔ་ཡོད་ག། ལེགས་པའི་གི་ཆ་འདི་ག་ཅི་ར་ཚུར་ལེན་ནི་ཨིན་ན། ཨ་ནི་ཅིག་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་ནི་མས་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཏེ་བཀའ་དྲིན་ཆེ་ལགས། ཏེ་གོ་སྐབས་འདི་ལེགས་ཤོམ་ཅིག་ཨིན་པས་ལགས། ད་ང་ར་ཨམ་སྲུ་ཅིག་སྦེ་གོ་སྐབས་ལེན་གདོང་ཁར་ཐོནམ་ད་ལུ་ལགས། ད་ད་ལྟོ་ཚུན་ཚོད་ཏེ་ང་གིས་ད་འདེམས་ངོ་ལྟ་སྐོར་ནང་འགྱོ་སྟེ་འབད་དེ་འབད་རུང་ད་ལྟོ་བཟུམ་ཅིག་ད་གདོང་ཁར་ཐོན་ཏེ་འབད་དེ་འབད་རུང་ཏེ་དང་རྒྱ་བཟུམ་ཅིག་འབད་བ་ཅིན་དཔེར་ན་ཚོགས་པ་ལྔ་ནང་ལུ་ཏེ་ང་བཅས་ཨམ་སྲུ་26་ཐོན་ཟེར་ཞུ་ནི་ཨིན་ལགས། 26་ཐོནམ་ད་ལུ་ད་ལྟོ་གི་གནས་སྟངས་ནང་མཇལཝ་བཟུམ་ཅིག་འབད་བ་ཅིན་ཨམ་སྲུ་དྲུག་གིས་རྐྱངམ་ཅིག་ཨ་ནི་གདོང་ལེན་འདི་ཏེ་ད་ལེན་དོ་ཟེར་ཞུ་ནི་ཨིན་ལགས། དེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་སྲིད་ཚོགས་ག་ར་བྱོན་ཏེ་འབད་དེ་འབད་རུང་ར་འདི་འབད་ནི་འདི་སྒྲུབ་ནི་ཟེར་མི་འདི་ཏེ་དེ་སྦེ་འདུག་ལགས། ཨིནམ་ད་ལུ་ཏེ་མི་སེར་གྱི་རེ་བ་དང་རེ་ཆེ་འདྲོངས་མ་ཚུགས་པའི་སྒང་ལས་ཕོ་སྐྱེས་འདི་ཨམ་སྲུ་འདི་ཕར་བཞག་ལགས། ང་བཅས་ར་ཕོ་སྐྱེས་ལུ་ཡང་ཏེ་བློ་གཏད་ཚུགས་པར་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ད་ཅི་ང་གིས་དེ་སྦེ་ཞུ་མི་འདི་ངེས་ཏིག་ག་ཅི་སྦེ་ཏེ་ད་ཞུ་ཡི་ག་ཟེར་ཏེ་ནཱ་བུ་དོགས་སེལ་ཅིག་ཞུ་བཟུམ་ཅིག་འབད་བ་ཅིན་ལགས། ད་ང་བཅས་ར་སྲིད་ཚོགས་ནང་ལུ་འཛུལ་ཞིནམ་ལས་ལགས། ཏེ་ད་ཧིང་སངས་ས་ལགས། ཏེ་ད་ཡོད་པ་གིས་བྱིན། ཏེ་ད་དེ་བཟུམ་སྦེ་གནས་སྟངས་ང་བཅས་ར་ད་ཤེས་ལགས། ག་ར་གིས་མཁྱེན་ལགས། དང་རྒྱ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ། ཨིནམ་ད་ལུ་ཏེ་ད་གསོལ་འདེབས་ཅིག་ལགས། ལྷག་མི་ལུ་ཏེ་ནཱ་བུ་གིས་དེ་སྦེ་བྱིན་མ་གནང་ཟེར་ཞུ་དོ་ལགས། ཚོགས་རྒྱན་འབད་དེ་འབད་རུང་ར། འདྲོག་བྱེལ་དང་ཏེ་ད་དེ་བཟུམ་མའི་གི་བརྡབ་གསིག་གི་ཐོག་ལས་འབད་བ་ཅིན་ཏེ་ནཱ་བུ་གིས་དོ་རུང་འདྲོག་བྱེལ་འཐབ་སྟེ་ཕུལ་མ་གནང་ལགས། ད་ཧིང་སངས་ས་སྦེ་འོང་དགོཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཨམ་སྲུ་ཨིན་རུང་ག་འདྲ་ན་གཞོན་ཨིན་རུང་སྦེ་འདྲ་ཡ་ལགས། དེ་ལུ་ལྕོགས་གྲུབ་དང་ཡོན་ཏན་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་དེ་གདོང་ལེན་ལེན་ཏེ་གིས་སྦེ་ཐད་ཀར་དུ་ཏེ་མི་སེར་ལུ་ཕན་ཐོགས་དགོ་པས་ལགས། ཏེ་ཨ་ནི་འབདཝ་ད་ལུ་མི་སེར་ལུ་ཕྱག་ཞུ་མི་ཏེ་ག་ནི་ལས་ཧིང་སངསམ་འདི་རང་གི་དོན་ཧིང་འདི་ཨིན་པས་ལགས། ཏེ་ཨ་ནེམ་ཅིག་ཡོདཔ་བཟུམ་ཅིག་འབད་བ་ཅིན་ཏེ་ཉེས་པའི་གི་ཆ་འདི་ག་ར་སྤང་ཚུགས་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ། ལགས་ད་ཅི་ནཱ་གིས་ང་བཅས་ན་གཞོན་ཚུ་ལུ་ཁས་བླངས་ཕུལཝ་ད་ལུ་ཏེ་དངུལ་གྱི་སྐྱེད་འདི་ཚུ་མར་ཕབ་ཞིནམ་ལས་ཚོང་ལམ་འདི་ཚུ་ལེགས་ཤོམ་སྦེ་བཟོ་སྟེ་གིས་སྦེ་ཕུལ་ནི་ཨིན་ཟེར། ཏེ་དངུལ་ཆུང་བ་ཚུ་ལུ་ཏེ་ང་བཅས་ར་ཧ་ལམ་སྐྱིན་འགྲུལ་ཆུང་ཀུ་སྦེ་ལེན་མི་ཚུ་ལུ་ཏེ་མ་པ་ལས་སྐྱེད་མེདཔ་སྦེ། ཨ་ནི་འབདཝ་ད་འདི་ཚུ་ཅིག་ཡང་ང་བཅས་ར་ད་དབང་ཚད་ཅིག་ག་དེ་སྦེ་ཡོད་ག་ཟེར་ལགས། སྲིད་ཚོགས་ག་ཨིན་དེ་སྦེ་ཟེར་རུང་ད་གཞུང་དབུ་བརྙེས་ཏེ་འབད་རུང་ཏེ་དངུལ་དང་འབྲེལ་བའི་གི་ལཱ་འདི་ག་ར་ཧ་ལམ་ང་བཅས་ལས་འཛིན་དང་ཏེ་གཞན་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་དགོ་པས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཅིག་འབད་ནི་གི་ཏེ་སྲིད་ཚོགས་ཁ་ཐུག་ལས་གནང་ནི་གི་འཆར་གཞི་ཅིག་ག་དེ་སྦེ་ཨིན་ན་ཟེར་ལགས། ཐུགས་བདེན་ལགས། ནཱ་གིས་གསུངས་མི་ལུ་ད་ང་བཅས་ར་དང་རྒྱ་གི་གནས་སྟངས་ཅིག་མི་སེར་དང་གཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་དེ་ནང་ལུ་དཀའ་ངལ་ག་ཅི་མཐོང་ཡི་ཟེར་བ་ཅིན་ལགས། ད་ན་གཞོན་ང་བཅས་ར་མཐོ་རིམ་ཤེས་ཚད་འདི་འགོ་བཙུགས་སྦེ་ཏེ་ལཱ་གཡོག་ནང་འཛུལཝ་ད་ལུ་དགོཔ་ཟེར་རུང་ཏེ་དངུལ་སྦོམ་སྦེ་ཞུ་དགོཔ་མིན་འདུག་ལགས། ཨིན་དེ་ར་འབད་རུང་ཏེ་འབུམ་2་དེ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་བཟུམ་ལེན་དགོཔ་ད་ལུ་ཏེ་ད་དེ་ནང་ལུ་རྟ་མང་བཙུགས་དགོཔ་དེ་བཟུམ་སྦེ་ར་ཏེ་ད་གཅིག་གཅིག་ལས་ང་བཅས་ར་ད་བློ་གཏད་དང་ཡིད་ཆེས་འདྲོངས་ནི་གི་དོན་ལུ་ཡིག་ཆ་དེ་ཚུ་བཙུགས་དགོཔ་འབདཝ་ད་ན་གཞོན་དེ་ཚུ་གིས་ཡོན་ཏན་བལྟ་སྟེ་ར་འབད་དེ་འབད་རུང་དེ་ལས་ཕར་ད་འགྱོ་ནི་གི་ཏེ་གོམ་ཅིག་སྤོ་སྟེ་འབད་རུང་ར་ཁོང་ལུ་ཏེ་ད་འགོ་བཙུགས་ས་གི་ས་གོ་མིན་ནུག་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ད་ང་བཅས་ར་དངུལ་འབྲེལ་འབུམ་2་དེ་ཅིག་འོག་ལས་འབདཝ་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ང་བཅས་ཀྱིས་ད་དེ་ནང་ལུ་ཏེ་སྐྱེད་འདི་མ་ཕོགཔ་དེ་བཟུམ་སྦེ་མི་སེར་ཉམ་ཆུང་ཨིན་ལགས། ད་ཁོང་གི་དོན་ལུ་ཏེ་མཐའ་དོན་བལྟ་སྟེ་སྦེ་འབདཝ་ད་ལུ་ཡང་ཏེ་དེ་ཁར་དེ་ནང་ལུ་ང་བཅས་ཀྱིས་དེ་འཕྲོ་ལས་ར་ཕུལ་ཚུགསཔ་ཏེ་ཁོང་གིས་འབད་དེ་འབད་རུང་ཏེ་ལོག་བཏབ་ཚུགས་པའི་གི་ཏེ་དེ་ནང་ལུ་ང་བཅས་ཀྱིས་ཕོ་ཚོད་ཅིག་མཐོངམ་ལས་བརྟེན་ཏེ་ཨིན་ཟེར་ཞུ་དོ་ལགས། ཏེ་མ་པ་འབུམ་5་ལས་ཡར་ད་ཨ་ནི་བཟུམ་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་སྐྱེད་འདི་ཏེ་འདུག། དེ་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་གི་ང་བཅས་ཀྱི་དངུལ་ཁང་ནང་ལས་ལེན་མི་ལས་ཏེ་ཆུངམ་སྦེ་དེ་སྦེ་ཡོད་ཟེར་ཞུ་དོ་ལགས། ལགས་སོ། ད་གལ་སྲིད་ག་དེམ་ཅིག་སྦེ་ད་ཚོགས་པའི་གི་ཁ་ཐུག་ལས་ཏེ་དངུལ་གྱི་སྐྱིན་འགྲུལ་འདི་ཕུལ་ཏེ་གི་སྦེ་ཡར་སོང་སྟེ་ར་འབད་རུང་མགར་ས་རྫོང་ཁག་ནཱ་གི་འདེམས་ཁོངས་ནང་ལུ་ཏེ་ག་དེ་སྦེ་ཏེ་ང་བཅས་ར་ཚོང་ལམ་དང་འདི་ཚུ་གི་འོས་འབབ་ཅིག་ག་དེ་སྦེ་ཡོད་ག། དངུལ་ལོག་བཏབ་ཚུགས་པའི་གི་ཏེ་ཚོང་ལམ་འདི་ཚུ་ཡོད་ག་ལགས། ག་དེ་སྦེ་ཡོད་དེ་ལགས། འདི་ཚུ་ཅིག་བཟོ་བྱིན་དགོཔ་ཁག་མི་ཆེ་ག་ལགས། ལགས་སོ་ལགས། ཐུགས་བདེན་ལགས། ད་ང་བཅས་ར་ཏེ་ཏི་རུ་ཟེར་ཁ་གིས་ཏི་རུ་སླབ་ཨིན་ལགས། ཏེ་རྩིས་འབད་བ་ཅིན་ཏི་རུ་1་ལས་གནམ་མེད་ས་མེད་རྩིས་ཆེ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཏི་རུ་5་དེ་ཅིག་ཏེ་རྩིས་རྐྱབ་པ་ཅིན་ཏི་རུ་10་གྱི་ཁེབ་ས་འདི་ར་མནོ་བསམ་བཏང་དགོ་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ང་བཅས་ཀྱི་ནཱ་ས་གོ་ནང་ལུ་ཏེ་ཚོང་འབྲེལ་འཐབ་བཏུབ་ཡོད་ཟེར་ཞུ་ནི་ཨིན་ལགས། ན་གཞོན་འདི་ཚུ་གིས་འབདཝ་བཟུམ་ཅིག་འབད་བ་ཅིན་ང་བཅས་ར་གཡུས་ཁ་ལུ་བཞུགས་མི་སོ་ནམ་པའི་གི་ལཱ་ལགས་ཏེ་ཕྱག་ལཱ་མཛད་བཞགཔ་ད་ལུ་ཨ་ནི་གི་འོང་འབབ་འདི་གིས་ཏེ་ཚོང་འབྲེལ་ན་གཞོན་འདི་ཚུ་གིས་སྦེ་ཏེ་སྡེ་ཚན་བཟོ་སྟེ་གི་སྦེ་དེ་ནང་ལུ་ཕྱག་ཞུ་ཚུགས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ང་བཅས་ར་ཡར་ལ་གོང་གསུམ་ལུ་བཞུགས་མི་གི་ན་གཞོན་འདི་ཚུ་འབད་དེ་འབད་རུང་ཕམ་འདི་ཚུ་འབད་དེ་འབད་རུང་ད་ལྟོ་ང་བཅས་ར་ཡར་ལུ་ ལྟག་ཤུལ་ཅིག་ག་ཅི་ལས་བརྟེན་ཏེ་འོང་དོ་ཟེར་བ་ཅིན་ང་བཅས་ཡར་གྱི་གྱོན་ཆས་དང་ཏེ་ལམ་སྲོལ་འདི་ཨིན་པས་ལགས། ཨ་ནི་བཟུམ་ཅིག་གིས་ད་ལམ་སྲོལ་འདི་ཉམས་མ་བཅུག་པར་བདག་འཛིན་འབད་ནི་འདི་གཅིག་འདི་གྱོན་ཆས་འདི་གིས་བཏུབ་པས་ཟེར་ཞུ་ནི་ཨིན་ལགས། ང་བཅས་ར་རྒྱལ་ཡོངས་ཀྱི་ངོ་རྟགས་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་བཟུམ་ཅིག་ནང་ལུ་ཏེ་ལས་འགུལ་ཆུང་ཀུ་ཅིག་འགོ་བཙུགས་ཏེ་འབད་དེ་འབད་རུང་ཡང་ཏེ་དེ་ནང་ལུ་འབད་ཚུགསཔ་འདུག་ཚུར་འོང་འབབ་འདི་ལེགས་ཤོམ་སྦེ་ར་ཐོབ་ཚུགས་ཟེར་ཞུ་དོ་ལགས། ལགས། ལགས་བཀའ་དྲིན་ཆེ། ད་ང་བཅས་སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ད་སྐོར་ཐེངས་དང་པ་ནང་ལུ་ང་བཅས་ར་འདེམས་ངོ་གཉིས་ཀྱི་ཁ་ཐུག་ལས་ད་རྒྱལ་ཡོངས་ཀྱི་དང་དེ་བཟུམ་སྦེ་ང་བཅས་ར་འདེམས་ཁོངས་ཀྱི་ཁས་བླངས་འདི་ཚུ་ག་ཅི་ར་ཡོད་ག་འདི་ཚུ་ནང་ལས་མར་གསལ་བཤད་ཕུལ། ཏེ་ཁོང་ར་གཉིས་ཀྱི་བར་ན་དྲི་བ་དྲིས་ལན་འདི་གིས་མ་དོ་བར་ང་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་ཕུལ་ཞིནམ་ལས་སྦེ་ཏེ་སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་ནང་ལུ་ཨིན་ལགས། ད་སྐོར་ཐེངས་གཉིས་པ་འབདཝ་ད་ལུ་ད་ག་ར་འདི་ཨ་ཙི་སྤྲོ་བ་ཆེ་སུ་ཅིག་སྦེ་ར་བརྩི་དོ་ཟེར་ཞུ་ནི་ལགས། ད་སྐོར་ཐེངས་གཉིས་པ་ནང་ལུ་ང་བཅས་ཀྱིས་ནཱ་ལས་དོན་ཚན་གྱི་གདམ་ཁ་ཅིག་ཕུལ་དོ། དོན་ཚན་འདི་གུ་ལུ་སྐར་མ་5་གི་གསལ་བཤད་ཕུལ་ནི་གི་གོ་སྐབས་ཡོད་ཟེར་ཞུ་ནི། ཨ་ནི་འབདཝ་ལས་ཏེ་ད་ཅི་ནཱ་ལས་གསལ་བཤད་ཕུལ་མི་དང་པ་འདི་མི་སེར་དམངས་གཙོ་ཚོགས་པ་ཨིནམ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ང་བཅས་ཀྱིས་དོན་ཚན་འདི་མར་ཕུལ་གནང་། ཨ་ནི་དོན་ཚན་གཉིས་ལས་ཏེ་གཅིག་གདམ་ཁ་རྐྱབ་ནི་ཨིན་ལགས། ལགས་སོ། ད་དོན་ཚན་བཏོན་བཀའ་དྲིན་བསྐྱང་གནང་ལགས། ད་དོན་ཚན་དང་པ་འདི་ཡ་ལགས། ལགས་སོ། ད་དོན་ཚན་དང་པ་འདི་བཏོན་བཀའ་དྲིན་བསྐྱང་གནང་ལགས། ལགས་སོ། ད་དོན་ཚན་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་གནམ་གཤིས་འགྱུར་འགྲོས་ལས་ལུ་སྔོན་འགོག་གི་ཐབས་ལམ་ཟེར་མས་ལགས། ད་ང་བཅས་གནམ་གཤིས་ལས་བརྟེན་ཏེ་གིས་སྦེ་འགྱུར་བ་དང་འདི་ཚུ་འགྱོ་མི་ཚུ་ལུ་ཏེ་ང་བཅས་གནོད་པ་འབད་རུང་འདྲ་ཕན་པ་འབད་རུང་འདྲ་འདི་ལས་བརྟེན་ཏེ་གིས་སྦེ་ཏེ་ཧེ་མ་ལས་ར་ཐབས་ལམ་དང་ཐབས་ཤེས་འདི་ཚུ་ག་ཅི་ར་སྟོན་དགོཔ་ཡོད་ག། དེ་གུ་ལུ་ཏེ་གསལ་བཤད་ཅིག་འདི་ནང་ལུ་ནི་ལས་ང་བཅས་མགར་ས་རྫོང་ཁག་ནང་ལུ་ཏེ་གནམ་གཤིས་ལས་བརྟེན་ཏེ་གིས་སྦེ་ཏེ་སྟབས་བདེཝ་མ་བདེཝ་ག་དེ་ཡོད་ག་ག་ར་ཏེ་ནཱ་ལས་མར་ཁྱོད་ར་གིས་ག་དེམ་ཅིག་མཁྱེན་ལགས། ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་ཁ་གཏད་ལ་ཡ་གི་འདེམས་ཁོངས་ཀྱི་ད་མི་སེར་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་སྡོད་ས་འབད་རུང་ཏེ་ལཱ་མཐོ་ས་ཨིན་ལགས། གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཏེ་ད་ང་བཅས་འབྲུག་རྒྱལ་ཁབ་སྤྱིར་བཏང་ལུ་ར་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཏེ་གནོད་དོ་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་འདི་ཏེ་ར་འདི་ནང་ལུ་ཏེ་ང་བཅས་ནགས་ཚལ་གྱི་རྒྱ་ཆ་ཁྱབ་ཚད་ལགས་ཏེ་བརྒྱ་ཆ་ཏེ་70་ལྷགཔ་ཅིག་ཏེ་ཡོད་ལགས། མ་པ་ང་བཅས་རྒྱལ་ཁབ་ནང་ལུ་ཏེ་ག་ཅི་ར་འབད་དེ་འབད་རུང་ཏེ་སྔོ་ཤིང་དང་ལྡནམ་ཏེ་དགའ་ཏོག་ཏོ་ཡོད་ལགས། ཏེ་ཨིན་རུང་ཡང་ཏེ་ང་བཅས་ཀྱི་ད་གནམ་གཤིས་འགྱུར་བ་ཟེར་ཏེ་ང་བཅས་ཀྱི་ཏེ་འཛམ་གླིང་ནང་ལུ་ཏེ་ང་བཅས་ཚ་དྲོད་ཡར་འཕར་འགྱོ། ཏེ་དེ་བཟུམ་སྦེ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་ལུ་ཏེ་གནམ་མེད་ས་མེད་ཐོ་ཕོག་དོ་ཟེར་ཞུ་ནི་ལགས། ང་བཅས་ལ་ཁ་ལས་ཕར་གྱི་ཏེ་གངས་མཚོ་འདི་ཚུ་ཡང་འབད་དེ་འབད་རུང་ཡང་ཞུ། ཏེ་མཚོ་འདི་ཚུ་ཡང་འབད། དེ་ལས་འདི་དང་གཅིག་ཁར་ལུ་འདི་ལས་བརྟེན་ཏེ་གིས་སྦེ་ཏེ་མི་སེར་ལུ་གནམ་མེད་ས་མེད་ཏེ་དཀའ་སྡུག་ཏེ་ཆེནམོ་ཕོག་སྟེ་ར་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཁ་ཐུག་ལས་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ལགས་ཏེ་མཚོ་འབད་བའི་གི་ཏེ་ལོ་རྒྱུས་ཡང་ཡོད་ལགས། ང་བཅས་ལུ་ནང་ན་བཟུམ་ཅིག་འབད་དེ་འབད་རུང་དང་ཇ་ཁམས་ཅིག་ཁར་ཡང་ཏེ་མཚོ་འབད་བའི་གི་མཚོ་ཏེ་འབད་དགོ་མི་གི་ཏེ་ལོ་རྒྱུས་ཐོན་ཏེ་ར་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ང་བཅས་ལ་མཐོ་ས་ལས་ཕར་ཏེ་ང་བཅས་ཀྱི་ཕོ་ཆུ་གི་རྐ་ཟེར་རུང་ཏེ་མོ་ཆུ་གི་རྐ་ཟེར་རུང་ང་བཅས་མགར་ས་རྫོང་ཁག་ནང་ལས་ཏེ་ཆུ་ཆེན་གཉིས་ཨིན་པས། ཏེ་འདི་ཚུ་ཡང་ཏེ་ག་ར་གངས་མཚོ་ཨིན། ཏེ་འདི་འབད་ནི་འདི་གིས་ཏེ་འདི་ཚུ་ད་ང་བཅས་ཀྱིས་ད་འདི་ནང་ལུ་ཏེ་བཀག་ཐབས་ཏེ་ང་བཅས་ཀྱིས་ད་ལས་རིམ་དང་ཏེ་འཆར་གཞི་འདི་ཚུ་ཡང་ཏེ་གནམ་མེད་ས་མེད་ཏེ་སྒྲིག་དགོཔ་ཏེ་ཁག་ཆེ་བས་ཟེར་ཞུ་ནི་ཨིན་ལགས། དེ་ཡང་ཏེ་ང་བཅས་ཀྱིས་མཚོ་འདི་ཚུ་བཟུམ་ཅིག་འབད་དེ་འབད་རུང་ཡང་ཏེ་ལོ་ལྟར་བཞིན་དུ་ཏེ་ཟླ་ངོ་དྲུག་གི་རྒྱབ་ལས་ཏེ་ང་བཅས་ཀྱི་ཆུ་དང་གནམ་གཤིས་འགྱུར་བའི་ཁ་ཐུག་ལས་ཏེ་ད་ཧེ་མ་ལས་ཡང་རོགས་འདི་ནང་ལུ་ལྟ་བུ་ན་བུ་ར་ཟླཝ་དྲུག་དྲུག་བར་ན་ཚར་རེ་བྱོན་ནི་ཡོད་ལགས། མཚོ་འདི་ཚུ་ག་དེ་སྦེ་འདུག་ག། འབད་འགྱོ་ནི་གི་མིན་འདུག་ག། འདི་ནང་ལུ་སྨན་རྫས་ག་ཅི་ར་འདུག་ག། ཆུ་གི་ནང་ལས་འབད་དེ་འབད་རུང་རོགས་འདི་ནང་ལུ་བརྟག་ཞིབ་དཔྱད་ཞིབ་ནང་ལས་ཆུ་གི་ཚད་གཞི་ག་དེམ་ཅིག་འདུག་ག། འདི་འབད་ནི་ཨིན་མས་ག་མེན་མས་ག། ཏེ་འདི་ཚུ་ཡང་ཏེ་འདི་ནང་ལུ་ཏེ་རོགས་སྨན་རྫས་འདི་ཚུ་ཡང་ཏེ་གནམ་མེད་ས་མེད་ཏེ་བླུགས་ཏེ་གི་སྦེ་ཏེ་འདི་ཚུ་ཏེ་མཚོ་འདི་ཚུ་འབད་དེ་འབད་རུང་ཏེ་འབད་མ་འགྱོ་ནི་གི་ཏེ་ཐབས་ཤེས་འདི་ཚུ་ཏེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ཀྱིས་ཅིག་ལགས། ང་བཅས་ལ་མཐོ་ས་ལས་ཕར་སྡོད་མི་འདི་ཚུ་ཏེ་འཚོ་བ་སླབ་སྟེ་འབད་རུང་ང་བཅས་དབྱར་རྩྭ་དགུན་འབུབ་འཐུ་བར་འགྱོ་བའི་གི་སྐབས་སུ་ལུ་ལགས་ཨིན། དབྱར་རྩྭ་དགུན་འབུབ་འདི་ཨིན་ལགས། ཏེ་ཨིན་རུང་དབྱར་རྩྭ་དགུན་འབུབ་འཐུ་བར་འགྱོཝ་ད་ལུ་ཏེ་ང་བཅས་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཏེ་རྐྱེན་ངན་ཡང་ལེ་ཤ་འབྱུང་ཡི་ལགས། དེ་འབད་ནི་འདི་གིས་འདི་ཚུ་གི་ནང་ལུ་ཡང་ལགས་ཏེ་ང་བཅས་ཀྱི་ལཱ་ཁོངས་སུ་ལས་ཕར་སྡོད་མི་གི་ཏེ་འདི་ཚུ་ཏེ་སྡོད་ས་གི་ཏེ་ས་གོ་འདི་ཚུ་ཡང་ཏེ་ལེགས་ཤོམ་སྦེ་ར་བརྟག་དཔྱད་འབད་ཞིནམ་ལས་ཏེ་འདི་ཚུ་ལུ་ཡང་ཏེ་ས་གོ་འདི་ཚུ་དང་དེ་ལས་ང་བཅས་ཀྱི་འདི་ནང་ལས་ཕར་འགྱོ་ས་གི་ལམ་བཟུམ་ཅིག་འབད་དེ་འབད་རུང་འདི་ཚུ་ལུ་ཡང་ཏེ་རྒྱབ་སྐྱོར་འབད་དགོཔ་ཁག་ཆེ་བས་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ལགས་ང་བཅས་ཀྱི་ཁག་ཆེ་ཤོས་ར་འདི་དང་གཅིག་ཁར་ལུ་ལགས་ང་བཅས་ལཱ་ཁོངས་སུ་ལས་ཕར་སྡོད་མི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ལགས་ཏེ་འདི་ཚུ་ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་གནོད་སྐྱོན་ཏེ་ལེ་ཤ་ར་ཏེ་ང་བཅས་ཀྱི་ཆུ་རུད་རྐྱངམ་ཅིག་མེན་མེ་ལས་ཡང་བརྟེན་འོང་རླུང་འཚུབ་ལས་ཡང་བརྟེན་འོང་ཨ་ནི་བཟུམ་འབདཝ་ད་ལུ་ཏེ་འདི་ཚུ་ལུ་ང་བཅས་ཀྱིས་ཏེ་འཆར་གཞི་ཏེ་རྒྱབ་སྐྱོར་འདི་ཚུ་འཆར་གཞི་བརྩམས་ཏེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་ཚུ་ཏེ་སྒྲིག་སྟེ་ར་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཚ་དྲོད་མར་ཕབ་ནི་གི་དོན་ལུ་ང་བཅས་གནམ་གཤིས་འགྱུར་བ་ཏེ་མར་ཕབ་ཀྱི་དོན་ལུ་ཏེ་ང་བཅས་ཀྱི་མི་སེར་དམངས་གཙོ་ང་བཅས་ཀྱི་ཁ་ཐུག་ལས་ལགས་ཏེ་ང་བཅས་ཀྱི་ས་སྣུམ་དང་འབྲེལ་བ་མེད་ང་བཅས་EVMགི་ཏེ་སྣུམ་འཁོར་འདི་ཚུ་ཡང་ཏེ་ང་བཅས་ཀྱིས་ནང་འདྲེན་འབད་ནི་གི་ཏེ་གཙོ་བོ་བཏོན་ནི་གི་ཏེ་ང་བཅས་ཀྱི་ཁས་བླངས་ནང་ལུ་ཡང་ཡོད་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ཀྱི་འདི་ཚུ་ཏེ་ང་བཅས་ཀྱི་མི་སེར་འདི་ཚུ་ལུ་ད་ཨ་ནི་ད་ང་བཅས་ཀྱི་ཆུ་རུད་བཟུམ་ཅིག་ཐོན་ཏེ་འབད་རུང་ཏེ་འདི་ནང་ལུ་ཏེ་ང་བཅས་ཀྱི་མི་འདི་ཚུ་ཧ་གོ་ཚུགས་ནི་གི་དོན་ལུ་ལགས་ཏེ་ང་བཅས་ཀྱིས་ཆུ་འཐམ་ད་སྟེ་གིས་སྦེ་ཏེ་འཕྲུལ་ཆས་འདི་ཚུ་བཙུགས་ཏེ་གིས་སྦེ་ཏེ་ང་བཅས་ཨ་ལར་མིང་སིས་ཊམ་འདི་ཚུ་བཙུགས་ཏེ་གིས་སྦེ་ཏེ་མི་སེར་འདི་ཚུ་ཏེ་ང་བཅས་ཀྱི་ནོར་དང་སེམས་ཅན་འབད་དེ་འབད་རུང་ཏེ་ང་བཅས་མི་སེར་འདི་ཚུ་འབད་རུང་ཏེ་ཉེན་སྲུང་ལས་ཉེན་སྲུང་དང་ལྡན་པའི་ཏེ་སྡོད་ནི་གི་དོན་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ལས་རིམ་འདི་ཚུ་ཏེ་སྒྲིག་སྟེ་ཡོད། འདི་དང་གཅིག་ཁར་ལུ་ཏེ་ང་བཅས་ཀྱི་གནམ་གཤིས་འགྱུར་བའི་གི་ཏེ་ང་བཅས་ཀྱི་འདི་ཚུ་ནང་བསྟུན་པའི་གི་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཕན་ཐོགས་ཚུགས་པའི་གི་ཏེ་འཆར་གཞི་དང་ཏེ་ལས་རིམ་འདི་ཚུ་ཏེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ཏེ་ནཱ་གི་གསལ་བཤད་འདི་ཏེ་སྐར་མ་5གི་གསལ་བཤད་འདི་ཚུ་ཁར་ལུ་ཕུལ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་ང་བཅས་ར་གནམ་གཤིས་ལས་བརྟེན་ཏེ་གིས་སྦེ་ད་འགྱུར་བ་དང་འགྱུར་བཅོས་འདི་ཚུ་ག་དེ་སྦེ་ར་འོང་ནི་ཨིན་ན། དེ་ནང་དོན་གཉིས་ལས་ཏེ་མང་ཤོས་ཅིག་ད་ནཱ་གིས་གནོད་པ་དང་འདི་ཚུ་གུ་གསུངས་གནང་སྟེ་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་ར་དང་གཅིག་ཁར་སྐར་མ་5གི་དྲི་བ་དྲི་ནི་ཡོད་ཟེར་ཞུ་ནི་ལགས། ལགས། ད་ང་རའི་ཁ་ཐུག་ལས་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ང་གིས་ཞུ་དོ་བཟུམ་སྦེ་ད་ཁྱོད་རའི་ཁ་ཐུག་ལས་གནམ་གཤིས་ལས་བརྟེན་ཏེ་གིས་སྦེ་ང་བཅས་ར་གནོད་པ་འདི་ཚུ་ག་དེ་སྦེ་ཡོད་ག། དེ་ལས་བརྟེན་ཏེ་གིས་སྦེ་ཉེན་ཁ་ཚུ་ག་དེ་སྦེ་ཡོད་ག། འདི་ཚུ་སྐོར་ར་ལོ་རྒྱུས་མང་ཅིག་ར་བཤདཔ་ཨིན་པས། ད་ད་ཅི་ནཱ་གིས་ཁས་བླངས་གསལ་བསྒྲགས་ཕུལ་ཏེ་ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཧེ་མ་བྱཱ་མ་ཚུགས་སའི་གི་ས་གོ་ནང་ལུ་བྱཱ་འདི་ཚུ་ཚུགས་ཚུགས་པས་ཟེར། ལོ་ཐོག་མ་སྐྱེ་མི་འདི་ཚུ་ཧེ་མ་ལོ་ཐོག་མིག་གིས་ར་མཐོང་ས་མེད་མི་ཚུ་ད་རེས་ལོ་ཐོག་འདི་ཚུ་བཏབ་ཞིནམ་ལས་བསྡུ་ཟ་ནི་འདུག་ཟེར། ཨ་ནི་འབདཝ་ད་འདི་ལས་བརྟེན་ཏེ་གིས་ཕན་པ་མེན་གནོད་པ་མེན་པ་ཅིན་ཕན་པ་ཡོདཔ་བཟུམ་མེད་ཚོར་ག། ག་དེ་སྦེ་འདུག་ལགས། འདི་གུ་ཅིག་ལགས། ཕན་པ་ཡང་ཡོད་ཟེར་ཞུ་ནི་ལགས། ཏེ་ནཱ་ལས་གསུངས་དོ་བཟུམ་སྦེ་ང་བཅས་ཀྱིས་བྱཱ་མ་ཚུགས་ལས་ཕར་འདི་ཚུ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཧེ་མ་ལས་ར་ཏེ་ང་བཅས་ཀྱི་ཚོད་བསྲེ་དང་ཏེ་ང་བཅས་ཀྱི་ཚོད་བསྲེ་བཟུམ་ཏེ་ང་བཅས་ཀྱི་ཤིང་འབྲས་བཟུམ་མ་ཚུགས་ས་ལས་ཕར་ཕན་ཐོགས་ལགས། ཨིན་ཏེ་ར་འབད་ཟེར་ཅི་རུང་ཏེ་ང་བཅས་གནམ་གཤིས་འགྱུར་བ་འདི་གིས་འདི་ཏེ་ཕན་པ་བ་ཏེ་གནོད་པ་ར་མང་ཟེར་ཞུ་ནི་ཨིན་ལགས། ཏེ་ང་བཅས་འབྲུག་རྒྱལ་ཁབ་འདི་ཡུན་བརྟན་སྦེ་ཏེ་ང་བཅས་ཀྱི་ཧེ་མ་བཟུམ་སྦེ་ར་ཏེ་ང་བཅས་ཀྱིས་སྔར་ལས་དྲག་སྦེ་ཏེ་བཟོ་ཐབས་ལུ་ཏེ་འདི་གིས་འདི་ད་ང་བཅས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་འདི་གིས་གནོད་ར་གནོད་འོང་ཟེར་ཞུ་ནི་ལགས། ང་བཅས་ཀྱིས་ད་ཤུགས་ར་ང་བཅས་འབྲུག་རྒྱལ་ཁབ་ནང་ལུ་ཅིག་ག་ཅི་ལུ་གཙོ་བཏོན་དོ་ཟེར་བ་ཅིན་གློག་མེ་འཕྲུལ་ཁང་འདི་ཚུ་ལུ་ཤུགས་སྦེ་ར་གཙོ་བཏོན་དོ་ཟེར་ཞུ་ནི་ལགས། ཏེ་ང་བཅས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གངས་འདི་ཚུ་ཞུ། ཏེ་ཆུ་འདི་ཚུ་ལོ་གཅིག་བ་ཨ་ནི་གངས་འདི་ཚུ་ག་ར་ཞུ་ཚར་བའི་སྒང་ལས་ཏེ་ཆུ་འདི་ཚུ་ཏེ་ཉུང་སུ་ཉུང་སུ་འགྱོ་བའི་སྒང་ལས་ཏེ་འདི་ཚུ་ཡང་ཕན་ཐོགས་མེད་པའི་གི་གུ་འགྱོ་ནི་གི་ཉེན་ཁ་འདུག། འདི་འབད་ནི་འདི་གིས་འདི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཕན་འདི་ཐོགས་ལགས། དེ་ར་འབད་རུང་ཕན་པ་འདི་ཕན་ཐོགས་པ་འདི་ཏེ་གནོད་ར་ཏེ་མངམ་མས་ཟེར་ཞུ་ནི་ལགས། ལགས་སོ། ད་མ་པ་ད་ཅི་ནཱ་གིས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ར་འབུཔ་འཐུ་བར་འགྱོ་མི་ཚུ་གི་ཚེ་སྲོག་ལུ་བར་ཆད་རྐྱབ་པའི་གི་ལོ་རྒྱུས་འདི་ཚུ་ཡང་གསུངས་ཏེ་འདི་ཚུ་ག་ར་གིས་ཡང་མ་གནས་ཚུལ་ནང་བཀའ་དྲིན་ཆེ་ཟེར་ཅི་ལགས། ད་ནི་འདི་གིས་མ་དོ་བར་ད་རེས་ང་བཅས་ར་གི་སྙན་ཞུ་ཅིག་དང་འཁྲིལ་ཏེ་འབདཝ་འདྲཝ་ཅིག་འབད་བ་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འབུཔ་འདི་ཚུ་ཡང་སྤུས་ཚད་མེདཔ་འགྱོ་དོ་ཟེར་བའི་གི་གནས་ཚུལ་འདི་ཚུ་ཡང་འདུག་ལགས། ཨ་ནི་འབདཝ་ད་འདི་ཚུ་ཅིག་ཧ་ལམ་སྤུས་ཚད་དང་ལྡནམ་སྦེ་བཞག་ནི་གི་དོན་ལུ་ཏེ་མི་སེར་དམངས་གཙོ་ཚོགས་པའི་གཞུང་དབུ་བརྙེསཔ་འདྲཝ་ཅིག་འབད་བ་ཅིན་གཞན་མི་ཐབས་ལམ་ག་ཅི་ར་བཏོན་ནི་འཆར་གཞི་ཡོད་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འབུཔ་གི་ད་སྤུས་ཚད་ར་འདི་ཏེ་ག་དེ་སྦེ་ཨིན་ཟེར་རུང་ད་ལོ་གཅིག་བ་ལོ་གཅིག་ད་ང་བཅས་ཀྱི་གྱངས་ཁ་འདི་ཏེ་ཉུང་སུ་འགྱོ་དོ་ལགས། ཏེ་ཨིན་རུང་ཡང་ས་གོ་དང་འཁྲིལ་ཏེ་གིས་སྦེ་ལ་ལུ་ཅིག་ནང་ལུ་ལོ་ལྔ་ལྔ་བར་ན་སྐྱེ་མི། ལ་ལུ་ཅིག་ནང་ལོ་བཞི་བཞི་བར་ན་སྐྱེ་མི། ཏེ་ལ་ལུ་ཅིག་ནང་ལོ་ལྟར་བཞིན་དུ་སྐྱེ་མི། ལ་ལུ་ཅིག་ནང་ལོ་གསུམ་གསུམ་བར་ན་སྐྱེ་མི་གི་ས་གོ་དང་འཁྲིལ་ཏེ་གིས་སྦེ་ཏེ་ལེ་ཤ་ར་ཡོད་ཟེར་ཞུ་ནི་ལགས། ཨིན་རུང་ཡང་འདི་ཚུ་གིས་ད་ང་བཅས་ཀྱི་ད་ལོ་གཅིག་བ་ལོ་གཅིག་ཏེ་ཉུང་སུ་ཉུང་སུ་འགྱོ་དོ་ཟེར་ཞུ་ནི་ལགས། འདི་འབད་ནི་འདི་གིས་ཤུལ་ལས་མ་འོངས་པ་ནང་ལུ་འབུཔ་འདི་ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ད་འཚོ་བ་ད་ལྟོ་འདི་ཏེ་དབྱར་རྩྭ་དགུན་འབུབ་ལུ་བརྟེན་སྡོད་ནུག་ལགས། ཏེ་ཨིན་རུང་ཡང་ཏེ་ཤུལ་ལས་འབད་བའི་སྒང་ལས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འདི་ཚུ་ཏེ་ཡལ་སོང་པ་ཅིན་ལགས། ཏེ་མི་སེར་ཚུ་གི་ཁ་ཐུག་ལས་ད་ང་བཅས་ཀྱིས་ད་གཙོ་བོ་ར་ཤེས་རིག་ཡོན་ཏན་འདི་ལུ་ར་གཙོ་བོ་བཏོནམ་མས་ཟེར་ཞུ་ནི་ལགས། ང་བཅས་ཀྱི་ཤེས་རིག་ཡོན་ཏན་འདི་བྱུང་སྟེ་འབད་བ་ཅིན་རྒྱུ་ནོར་སླབ་སྟེ་འབད་རུང་ཕ་མའི་མདོ་སྡེ་སླབ་སྟེ་འབད་རུང་ཏེ་ཤེས་རིག་ཡོན་ཏན་གུ་ར་གཙོ་བོ་བཏོན་བཅུགཔ་ཨིན་མས། དེ་འབད་ནི་འདི་གིས་ཧེ་མ་དང་ཕྱདཔ་ད་ལཱ་ཡང་ལུ་བཟུམ་ཅིག་འབད་བ་ཅིན་ཏེ་སློབ་གྲྭ་ནང་འཛུལ་མི་ཡང་ཧེ་མ་དང་ཕྱདཔ་ད་དུས་ཅི་ད་ལྟོ་གི་སྐབས་སུ་ལུ་མང་ལགས། ཏེ་ཨིན་དེ་འབད་རུང་སློབ་གྲྭ་ནང་ལས་ད་ང་བཅས་ཀྱི་ད་སློབ་རིམ་ཧེ་མ་བཟུམ་ཅིག་འབད་བ་ཅིན་བཞི་དང་ལྔ་ལས་ར་སློབ་གྲྭ་ནང་ལས་ཐོན་སྡོད་པས་ལགས། ད་ལྟོ་དེ་སྦེ་ད་མང་ཆེ་བ་ཅིག་སློབ་གྲྭ་ནང་ར་འགྱོ་སྟེ་ཡོད། དེ་སྦེ་ཐོན་སྡོད་མི་མེད་ལགས། དེ་འབད་ནི་འདི་གིས་ང་བཅས་ཁས་བླངས་གསལ་བསྒྲགས་ནང་ལུ་ཡང་ལཱ་ཡང་ལུ་ཏེ་ང་བཅས་ཀྱི་སློབ་གྲྭ་ལྟེ་བ་བཙུགས་ནི་ཟེར་མི་འདི་ཅིག་འདི་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ལགས། ད་འཛོལ་མི་ནུག་ལགས། མཇུག་ཅིག་ལགས། ད་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནོད་པ་འདི་ག་ར་གིས་མིག་གིས་མཐོང་ས་ཨིན་ཟེར་ནཱ་གིས་ལོག་ལོག་འདི་ར་གསུངམ་ཨིན་པས། དེ་འབདཝ་ད་ཁེ་ཕན་ཅིག་མི་འདི་ཏེ་གཞན་ཁ་ལས་ཕར་སྡོད་མི་རྫོང་ཁག་གཞན་ཁ་གི་མི་སེར་འདི་ཚུ་རྫོང་ཁག་གཞན་ཁ་གི་ས་གནས་ནང་ཡོད་མི་གི་ཚོང་རྐྱབ་སྡོད་མི་ཚུ་ལུ་ཨ་ནི་འབདཝ་ད་ལུ་འདི་ཚུ་གིས་ཁེ་གི་མ་བཏུབ་སྦེ་ང་བཅས་ར་གིས་དེ་སྦེ་ཚོརཝ་སྨོ་ལགས། ད་ང་བཅས་གཞན་ཁ་ལས་ཕར་གྱི་བཟོ་གྲྭ་ཁྲི་ཁ་འདི་ཚུ་སྦོམ་སྦེ་བཙུགས། རྫོང་ཁག་གཞན་ཁ་ལས་ཕར་ཁེབ་ས་བཟོ་སྟེ་འབདཝ་ད་ནཱ་ལས་ཕར་མཚོ་འབེག་ཆུ་རུད་ཐོན་ཏེ་གིས་སྦེ་ང་བཅས་ར་ནཱ་ག་ས་ས་གཞི་འདི་ཚུ་ཡང་ཏེ་ལོ་གཉིས་གསུམ་ཚུ་བར་ན་ཚར་རེ་ཏེ་ཆུ་རུད་ལས་བརྟེན་ཏེ་གནོད་པ་འདི་ཚུ་བྱུང་མི་གི་ཨ་ནི་འབདཝ་ད་ལུ་འདི་ཚུ་ཅིག་ང་བཅས་ར་སྲིད་ཚོགས་ནང་ལུ་ལོ་རྒྱུས་འདི་ཚུ་ལེགས་ཤོམ་སྦེ་སླབ་དགོཔ་ཁག་མི་ཆེ་ག་ལགས། ག་དེ་འདུག་ལགས། ལགས་སོ། བཀའ་དྲིན་ཆེ་ལགས། འདི་ཚུ་ང་བཅས་ཀྱིས་ད་ང་བཅས་ཀྱིས་འདི་ཚུ་ལོ་རྒྱུས་སླབ་དགོཔ་ཁག་ཆེ་ལགས། ང་བཅས་འབྲུག་རྒྱལ་ཁབ་འདི་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་ནང་ལས་ད་ང་བཅས་ཀྱི་གནམ་གཤིས་འགྱུར་བ་གི་འགྱུར་འགྲོས་ཀྱི་ཏེ་བསྟུན་པའི་གི་ཏེ་ཁོང་ར་འདི་ཚུ་ལུ་ལས་སྡེ་དང་ཏེ་ཡིག་ཚང་འདི་ཚུ་ཏེ་མ་བཏུབ་བཏུབ་སྦེ་ར་རོགས་ཁོང་ར་གསུང་གྲོས་གནང་། དེ་ལས་འདི་མ་ཚད་ཕྱི་རྒྱལ་ཁབ་ལས་ང་བཅས་འབྲུག་རྒྱལ་ཁབ་འདི་ནང་ལུ་ལགས་ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་གནམ་གཤིས་འགྱུར་བ་ལུ་ཏེ་ང་བཅས་ཀྱིས་གདོང་ལེན་འབད་ཚུགས་མི་ཏེ་ང་བཅས་ཀྱི་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་གནོད་པའི་འདི་ཚུ་ལུ་ཏེ་ཕན་ཐོགས་ཚུགས་མི་གི་ཏེ་རྒྱལ་ཁབ་ཅིག་སྦེ་ཚུདཔ་ཨིན་ལགས། ཨིན་རུང་ཡང་ཏེ་ང་བཅས་ཕྱི་རྒྱལ་ཁབ་ལས་ཕར་བཞུགས་མི་གི་ལགས་གནམ་གཤིས་འགྱུར་བ་ཁོང་འདི་ཚུ་བཟུམ་ཅིག་འབད་བ་ཅིན་ཏེ་ང་བཅས་བཟོ་གྲྭ་འཕྲུལ་ཁང་འབད་རུང་གནམ་མེད་ས་མེད་སྦོམ་བཙུགས། ཏེ་བཙོག་རླུང་གིས་བཏོན་མི་གི་ཏེ་རང་བཞིན་གནས་སྟངས་ལུ་གནོད་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཏེ་འདི་ཚུ་གིས་ཏེ་ང་བཅས་རྒྱལ་ཁབ་ལུ་བཟུམ་ཅིག་དང་ཏེ་ང་བཅས་རྒྱལ་ཁབ་གཞན་མི་འདི་ཚུ་ལུ་ཏེ་ང་བཅས་དཀར་པོ་ནེ་གེ་ཊིབ་བཟུམ་དང་དཀར་པོ་ང་བཅས་ཀྱི་ཨ་ནི་འདི་ཚུ་ལུ་ཏེ་རོགས་ཁོང་ཁ་ཐུག་ལས་ཏེ་འདི་ཚུ་ལུ་ཏེ་ང་བཅས་ཀྱི་དངུལ་འབྲེལ་གྱི་རྒྱབ་སྐྱོར་ར་ཏེ་ད་ལྟོ་ཕར་ནང་ཡང་གནང་སྟེ་འདུག། ཏེ་འདི་དང་གཅིག་ཁར་ལུ་ཏེ་ནཱ་ལས་ཕར་ད་ཏེ་ཁོང་གི་ཁྲིམས་ལུགས་དང་སྒྲིག་གཞི་འདི་ཚུ་ཡང་ཏེ་བཟོ་སྟེ་ར་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་ང་ར་དང་གཅིག་ཁར་ལུ་དྲི་བ་དྲིས་ལན་གྱི་དུས་ཚོད་དེ་ཅིག་སྦེ་ཚང་མས་ཞུ་ནི། ད་འདེམས་ངོ་ཁྱོད་ར་གཉིས་ཀྱི་བར་ན་ལུ་ལགས་ད་སྐར་མ་5་གི་གོ་སྐབས་ཡོད་ཞུ་ནི་ལགས། ཕོ་བྲང་རྟེན་འབྲེལ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ད་ལྟོ་གི་དོན་ཚན་དང་འབྲེལ་བ་ཡོད་པའི་གི་དྲི་བ་ལགས་སྐར་མ་5་གི་རིང་ལུ་ད་ནཱ་གཉིས་ཀྱི་བར་ན་ལུ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་སྦེ་ད་འབདཝ་ད་ལུ་ནཱ་གིས་ལགས་ད་ང་བཅས་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཁ་ཐུག་ལས་ཏེ་དེ་ནང་ལུ་དཀའ་ངལ་འདི་ཚུ་ལེ་ཤ་ར་ཤེས་ཏེ་ལགས། ཏེ་ཨ་ནི་སྦེ་ཨིནམ་ད་ལུ་དཀའ་ངལ་ཡོདཔ་ད་ལུ་ཏེ་ད་ཐབས་ལམ་ཅིག་ལགས། ད་དཔེ་ཅིག་ཞུ་བཟུམ་ཅིག་འབད་བ་ཅིན་ང་བཅས་ར་སྤུ་ན་ཁ་ལས་ཡར་མགར་ས་ཚུན་ཚོད་ཀྱི་ཏེ་གཞུང་ལམ་འདི་དང་དེ་བཟུམ་སྦེ་ར་ཏེ་ང་བཅས་ར་ཡར་མགར་ས་ལས་ལ་ཡ་ཚུན་ཚོད་ཀྱི་ལམ་འདི་ལགས། ད་ང་བཅས་ནཱ་བྱཱར་བཟུམ་ཅིག་འབད་བ་ཅིན་སྤུ་ན་ཁ་ལས་མགར་ས་ཚུན་ཚོད་ཀྱི་ལམ་འདི་ལགས་ཐེངས་ཐེངས་ཆུ་རུད་ཀྱིས་འབགཔ་ཨིན་པས་ལགས། ཨ་ནི་འབདཝ་ད་ལུ་ལམ་གྱི་གནས་སྟངས་འདི་ག་ཅི་བཟུམ་ཅིག་ཡོད་ག་ཏེ་ནཱ་གིས་མཁྱེན་ལགས། དེ་བཟུམ་སྦེ་ར་གནམ་དགུན་གྱི་སྐབས་ལུ་ལགས་ཏེ་ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ར་ཡར་ལ་གོང་གསུམ་གྱི་གཡུས་ཁ་ལུ་བཞུགས་ཡོད་པའི་གི་ཏེ་ང་བཅས་ར་གི་ཕམ་འདི་ཚུ་ལོག་མར་བལྟ་འོངམ་ད་ལུ་དེ་ལས་སྦེ་གདོང་ལེན་ག་ཅི་བྱུང་དོ་ཟེར་བ་ཅིན་ཏེ་ད་ལམ་འདི་ཚུ་ཁྱེགས་དང་ཆག་སྟེ་གིས་སྦེ་མ་ཐལ་བའི་གི་དཀའ་ངལ་ལགས། དེ་བཟུམ་སྦེ་ཏེ་སོ་ཡང་རླུང་གུ་བཀལ་ཏེ་འགྱོ་དགོ་པའི་གི་དུས་ཚོད་ཁར་ལུ་ང་བཅས་ར་ད་མི་སེར་དམངས་གཙོ་ཚོགས་པའི་གི་ད་ཚོགས་པ་ཁ་ཐུག་ལས་འབད་དེ་འབད་རུང་ཡང་ཅིན་འདེམས་ངོ་ཁྱོད་རའི་གི་ཁ་ཐུག་ལས་འབད་དེ་འབད་རུང་ར་དེ་ནང་ལུ་ཐབས་ལམ་ཅིག་ག་ཅི་སྒྲིག་སྟེ་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་ལམ་གྱི་གནས་སྟངས་འདི་ད་ལེགས་ཤོམ་སྦེ་ར་ཧ་གོ་ལགས། ཏེ་ང་བཅས་ཀྱི་གནམ་བྱཱར་ཟེར་བའི་ཁ་ལས་ང་བཅས་ནཱ་མགར་ས་ལུ་ཆརཔ་ཆད་ནི་མེད་ལགས། གནམ་དགུན་ཟེར་བའི་ཁ་ལས་ལ་ཡ་འགྱོ་ས་གི་ལམ་འདི་ཏེ་ཁཝ་དང་ཁྱེགས་ཀྱིས་གང་བའི་ཁ་ལས་ཏེ་འགྲོ་འགྲུལ་འབདཝ་ད་ལུ་གནམ་མེད་ས་མེད་ལཱ་ཁག་བཏང་མི་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་ནང་ལུ་ལགས། སྤུ་ན་ཁ་ལས་འགོ་བཙུགས་མི་འདི་གིས་ཏེ་ང་བཅས་ཡར་ལ་ཡ་རྒེད་འོག་དང་ལུང་ཁུག་སྤྱི་འོག་ཚུན་ཚོད་ར་ལམ་མ་བཏུབ་བཏུབ་སྦེ་བསལ་རྒྱ་སྐྱེད་བཏང་དགོ་མི་འདི་ས་གོ་ནང་ལས་ཕར་བཏང་བཙུགས་ནང་བཏང་ཞིནམ་ལས་མ་བཏུབ་བཏུབ་བཟོ་ཞིནམ་ལས་ཏེ་ང་བཅས་ཀྱི་ལམ་སེལ་ལས་ཁུངས་ལུ་རྩིས་སྤྲོད་ནི་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་གནམ་བྱཱར་དགུན་མེད་པར་ལྟ་བུ་ན་བུ་ར་ཏེ་འགྲོ་འགྲུལ་འབད་ཚུགསཔ་སྦེ་ཏེ་ང་བཅས་གཞན་ཁ་ལས་ཕར་ཡང་ང་བཅས་ནཱ་ལུ་འདི་ད་གནམ་མེད་ས་མེད་ལཱ་སྦོམ་འབད་མི་གཞན་ཁ་ལས་ཕར་ཏེ་ཁྲོམ་ཆེན་ལཱ་བཟུམ་ཅིག་རོགས་ལཱ་རྒྱས་ཏེ་འགྱོ་སྟེ་འབད་རུང་འདི་ནང་ལུ་རོགས་རྒྱུན་ཆད་མེད་པར་གནམ་བྱཱར་དགུན་མེད་པར་ལུ་ཏེ་འགྲོ་འགྲུལ་འཐབ་ཚུགས་པས་ལགས། ཁཝ་དང་ཁྱེགས་ཡོད་དེ་འབད་རུང་འདི་སེལ་ཚུགས་པས། དེ་འབད་ནི་འདི་གིས་ང་བཅས་དམིགས་གཏད་འདི་གུ་བསྐྱེད་དེ་གིས་སྦེ་ས་གནས་གཞུང་དང་ཏེ་ང་བཅས་རྫོང་ཁག་གི་ཏེ་འགོ་དཔོན་འདི་ཚུ་ཏེ་གནམ་མེད་ས་མེད་གནམ་དགུན་ཟེར་བའི་ཁ་ལས་དཀའཝ་སྤྱད་དོ་ལགས། ཁྱེགས་ཀྱི་ཐད་གནམ་ན་ཧིང་བཟུམ་ཅིག་འབད་བ་ཅིན་འདི་ས་གནས་གཞུང་གི་འགོ་ཁྲིདཔ་འདི་ཚུ་རོགས་ཚ་ སྒལ་ཏོ་གུ་འབག་སྟེ་གི་སྦེ་གནམ་མེད་ས་མེད་དཀའཝ་སྤྱད་ས་ཐོན་ཡི་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ནཱ་ལས་ཡར་ཚུན་ཚོད་ལགས་ཏེ་ང་བཅས་ཀྱི་ལམ་སེལ་ལས་ཁུངས་ལུ་རྩིས་སྤྲོད་ཞིནམ་ལས་ཏེ་འཇའ་གུན་མེད་པར་རྟག་བུ་ན་བུ་ར་འགྲོ་འགྲུལ་འབད་ཚུགསཔ་སྦེ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ཏེ་ཁས་བླངས་ནང་ཡང་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ཏེ་ད་ལྟོ་གི་དྲི་བ་འདི་གི་འཕྲོ་མཐུད་དེ་ར་ད་རུང་ཅིག་ཞུ་བ་ཅིན་ནཱ་གིས་ལན་བསྡུ་བ་ལགས། ལམ་སེལ་ལས་ཁུངས་ལུ་ཏེ་རྩིས་སྤྲོད་ནི་ཟེར་ལགས། ད་མ་པ་ལམ་སེལ་ལས་ཁུངས་ལུ་རྩིས་སྤྲོད་དེ་འབད་རུང་ར་ལཱ་གཡོག་གི་གོ་སྐབས་ཅིག་ཨིན་པས་ལགས། དེ་འབདཝ་ད་ལུ་སྲིད་ཚོགས་ཀྱིས་དེ་ནང་ལུ་འབད་ཚུགས་པའི་གི་ཐབས་ལམ་ཅིག་སྒྲིག་སྟེ་སྦེ་མ་ཕུལཝ་བཟུམ་ཅིག་འབད་བ་ཅིན་ཏེ་ཡོན་ཏན་དང་རིག་རྩལ་ལས་འབད་དེ་འབད་རུང་དེ་གིས་ཧེང་སྐལ་ར་ཏེ་མི་སེར་ལུ་ཚ་གྱང་བྱུང་མི་གི་ལཱ་ཅིག་ལུ་མི་ལྷོད་ག་ཟེར་བའི་གི་ཏེ་ཚ་གྱང་ཅིག་ཨིན་ཟེར་ཞུ་དོ་ལགས་ང་རའི་ཁ་ཐུག་ལས། ལགས་སོ་ལགས། ད་ང་བཅས་ཀྱི་འདེམས་ངོ་འདེམས་ངོ་ཟེར་གདོང་ཁར་ཐོན་མི་འདི་ར་ཏེ་མི་སེར་གྱི་ད་ཁ་གཏད་ལ་ཡ་འདེམས་ཁོངས་ཀྱི་ཏེ་མི་སེར་ཚུ་གི་དོན་ལུ་ཏེ་རྒྱབ་སྐྱོར་ཏེ་མ་བཏུབ་བཏུབ་སྦེ་འབད་ནི་གི་དོན་ལུ་ཏེ་ང་བཅས་ཐོན་དོ་ཟེར་ཞུ་ནི་ལགས། དེ་འབད་ནི་འདི་དང་གཅིག་ཁར་ལུ་ལགས་ང་བཅས་ལམ་སེལ་ལས་ཁུངས་ལུ་རྩིས་སྤྲོདཔ་ད་ལུ་ལམ་འདི་རྩིས་སྤྲོདཔ་རྐྱངམ་གཅིག་གིས་ཏེ་མི་བཞག་ཟེར་ཞུ་ནི་ལགས། འདི་ནང་ལུ་རྩིས་སྤྲོད་པའི་སྐབས་སུ་ལུ་ར་ཏེ་འདི་ནང་ལུ་ང་བཅས་ཀྱི་སྒྲིག་གཞི་དང་ཏེ་ལས་རིམ་འདི་ཚུ་དེ་ལས་འདི་ནང་ལུ་ང་བཅས་ཀྱི་གན་རྒྱ་འདི་ཚུ་མ་བཏུབ་བཏུབ་སྦེ་བཟོ་ཞིནམ་ལས་ཏེ་འབད་དགོཔ་ག་ཅི་འབད་དགོཔ་ཨིན་ན་ག་ཅི་ར་འབད་དགོཔ་ཡོད་ག་ཏེ་འདི་ཚུ་ཡང་མ་བཏུབ་བཏུབ་སྦེ་འབདཝ་དང་གཅིག་ཁར་ལུ་དེ་ལས་འདི་ནང་ལུ་ང་བཅས་ལམ་སེལ་ལས་ཁུངས་ལུ་རྩིས་སྤྲོད་པ་གིས་མི་བཏུབ་པས། ཏེ་མ་དངུལ་འདི་ཚུ་ཡང་ཏེ་མ་ལམ་ལམ་སྦེ་ཏེ་སྤྲོད་དགོ་པས་ཟེར་ཞུ་ནི་ལགས། ཏེ་འདི་ནང་ལུ་རྒྱུན་མ་ཆད་པར་རྟག་བུ་ན་བུ་ར་ལམ་སེལ་ནམ་རྒྱུན་ཁཝ་འདི་ཚུ་སྤོ་དགོ། ཁཝ་དང་ཁྱེགས་འདི་ཚུ་སྤོ། དེ་ལས་འདི་ནང་ལུ་ཚྭ་འདི་ཚུ་བླུག། ཨ་ནི་སྦེ་འབད་དགོ། གནམ་བྱཱར་ཏེ་རུད་ཆད་ཆད་ས་སྡོད་པའི་ཁ་ལས་རུད་ཆད་པའི་གི་ས་གོ་འདི་ཚུ་ནང་ལུ་ཕར་ཏེ་སེལ་སེལ་ས་ར་སྡོད་དགོ་པས། འདི་ནང་དོ་ཉིད་ལས་ད་ལྟོ་ལ་ཡ་གི་ལམ་འདི་གསརཔ་སེལ་བའི་ཁར་འབད་ནི་འདི་གིས་རུད་ཆད་ནི་མང་ར་མང་འོང་ཟེར་ཞུ་ནི་ལགས། འདི་འབད་ནི་འདི་གིས་ད་བརྟན་ཏོག་ཏོ་མ་འགྱོ་ཚུན་ཚོད་ཀྱི་བར་ན་ལུ་ག་ཅི་ར་འབད་དགོཔ་ཡོད་ག་སྒྲིག་གཞི་དང་འདི་ཚུ་མ་བཏུབ་བཏུབ་སྦེ་བཟོ་ཞིནམ་ལས་མ་དངུལ་འདི་ཚུ་མ་བཏུབ་བཏུབ་སྒྲིག་ཞིནམ་ལས་དེ་ལས་ང་བཅས་ཀྱི་ལམ་སེལ་ལས་ཁུངས་ལུ་སྤྲོད་ཞིནམ་ལས་ཏེ་འདི་དཀའ་ངལ་མི་འབྱུང་འོང་ཟེར་འབྱུང་ཡང་མི་འབྱུང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་དེ་བཟུམ་སྦེ་ར་ལགས་ད་གནམ་གཤིས་གནས་སྟངས་ཀྱི་འགྱུར་བ་འདི་ཏེ་ང་བཅས་ར་ད་འདེམས་ངོ་ཆ་ཁྱབ་ཙམ་ཅིག་གིས་མེན་པར་ལགས། དེ་ཚུ་མི་སེར་གྱིས་མཁྱེན་དགོཔ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་མི་སེར་ཆ་ཁྱབ་དང་ཏེ་ད་གཞུང་ག་ར་དབུ་བརྙེས་ཏེ་འབད་རུང་གཉིས་ཀྱི་ཐོག་ལས་སྦེ་ཏེ་དེ་ནང་ལུ་འབད་ཚུགས་པའི་གི་ཐབས་ལམ་ཅིག་ག་ཅི་ཡོད་ག་ཞིབ་འཚོལ་ཅིག་འབད་ཡི་ག་ཟེར་ལགས། ད་འདི་ནང་ལུ་ད་ང་བཅས་ཀྱི་མི་སེར་གྱི་ཁ་ཐུག་ལས་ལགས། ད་ང་བཅས་མི་སེར་སླབ་སྟེ་འབད་རུང་ད་ང་བཅས་ལ་ཁོངས་གསུམ་གྱི་མི་སེར་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་དེ་འབད་རུང་ཡང་ཏེ་ང་བཅས་ཀྱི་འདི་ནང་ལུ་ལགས་ང་བཅས་གནམ་གཤིས་འགྱུར་བ་གི་ད་མི་འདི་ནང་ལུ་ཏེ་དཀའ་ངལ་ག་ཅི་ར་ཡོད་ག་ད་ཁོང་འདི་ཚུ་གིས་དཀའ་སྡུག་ག་ཅི་ར་མྱོང་ག་ཏེ་ཕར་དང་ཚུར་བསྟུན་གྲོས་འབད་ཞིནམ་ལས་ཏེ་ང་བཅས་མི་སེར་དང་ཏེ་གཞུང་གཅིག་ཁར་བློ་སླབ་སྟེ་གིས་སྦེ་ཏེ་འདི་ཚུ་སེལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་ལྟོ་གི་འདི་ནང་ལུ་ད་ནཱ་ལས་དོན་ཚན་གདམ་ཁ་རྐྱབ། དོན་ཚན་འདི་གུ་བཤད་པ་ཕུལ། བཤད་པ་ཕུལ་ཚར་བའི་གི་རྟིང་བདའ་སྟེ་གིས་སྦེ་ང་རའི་ཁ་ཐུག་ལས་སྐར་མ་5གི་གོ་སྐབས་དང་དེ་བཟུམ་སྦེ་ང་བཅས་ར་འདེམས་ངོ་གཉིས་ཀྱི་བར་ན་གི་སྐར་མ་5གི་གོ་སྐབས་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་དོན་ཚན་གདམ་ཁ་འདི་ཕོ་བྲང་རྟེན་འབྲེལ་ཚོགས་པ་ལུ་ཕུལ་ནི་ཨིན་ཞུ་ནི་ལགས། ད་གདམ་ཁ་ཟེར་རུང་ད་གདམ་ཁ་ལོགས་སུ་སྦེ་མེད་ལགས། ད་ཕྲང་ཕྲང་ས་ར་ཨིན། ང་བཅས་དོན་ཚན་གཉིས་ར་ཨིན། དོན་ཚན་དང་པ་འདི་ད་ཅི་གདམ་ཁ་རྐྱབ་ཡི། ད་དོན་ཚན་གཉིས་པ་འདི་བཏོན་བཀའ་དྲིན་བསྐྱང་གནང་ལགས། གཉིས་པ་ལགས། ལགས། དོན་ཚན་གཉིས་པ་འདི་གནམ་མེད་ས་མེད་དོན་ཚན་དང་འབྲེལ་བ་ཡོད་པའི་དོན་ཚན་གུ་ལུ་སྤྲོ་བ་ཆེ་ཏོག་ཏོ་ཅིག་མས་ལགས། ལ་ཁ་མཐོ་ས་གི་མི་སྡེ་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་གནང་ནི་ཨིན་ན་འདི་གུ་ཨིན་མས་ཟེར་ཞུ་ནི། ད་ཅི་ཁྱོད་ར་གི་ཁས་བླངས་ནང་ལུ་ཡང་ཕུལ་ཏེ་ད་ཨ་ནི་དང་འབྲེལ་ཏེ་གིས་སྦེ་ར་སྐར་མ་5གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་ཏེ་དོན་ཚན་འདི་གུ་ད་ཞུ་བཟུམ་ཅིག་འབད་བ་ཅིན་ཏེ་ད་ལ་ཁ་མཐོ་ས་གི་ཏེ་མི་སྡེ་ལུ་རྒྱབ་སྐྱོར་ལགས། ད་ལ་ཁ་མཐོ་ས་ཟེར་ཞུ་བའི་གི་སྒང་ལས་ལགས། གོ་སྐབས་ལས་ཅིག་འདི་འབད་དེ་འབད་རུང་ག་ཅི་ལས་ཅིག་འདི་འབད་རུང་ར་ང་བཅས་རའི་མི་སེར་འདི་ཚུ་ལུ་མི་ཐོབ་པས་ཟེར་ཞུ་ནི་ཨིན་ལགས། ད་ཐ་ན་ཏེ་ད་དེ་ནང་ལུ་ཁག་ཆེཝ་ར་ཏེ་ད་མི་སེར་འཚོ་བ་སྐྱོང་ནི་གི་དོན་ལུ་ཏེ་དུས་ཕོག་གསུམ་གྱི་བཞེས་སྒོ་འདི་ཨིན་པས་ལགས། དེ་འབད་དེ་འབད་རུང་ར་ང་བཅས་ར་ད་ལམ་ཅིག་ལེགས་ཤོམ་མེདཔ་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ད་ང་བཅས་ར་ཏེ་ད་ལྟོ་ར་བརྒྱུད་ལམ་ཡོད་དེ་སྟབས་བདེ་ཏོག་ཏོ་འབད་ས་འབད་བ་ཅིན་ད་ལྟོ་ར་སོ་ཡི་སོ་ཡི་བཞེས་ནི་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ཡར་གྱི་ད་ང་བཅས་རའི་གཡུས་ཁ་གི་མི་སེར་འདི་ཚུ་ལུ་དཀའ་ངལ་ག་ཅི་ཡོད་ཟེར་བ་ཅིན་ཏེ་ད་བཞེས་སྒོ་གི་ཅ་ཆས་འདི་ཚུ་ཡང་ཧེ་མ་ལས་ལགས་ཏེ་ལོ་གཅིག་གི་ནང་འཁོད་ནང་ལུ་བཅའ་སྒྲིག་རྐྱབ་སྟེ་བཞེས་དགོཔ་ད་ལུ་ཏེ་ང་ར་ཡང་ཡར་འགྱོ་དེ་བཟུམ་མའི་གི་གནས་སྟངས་མཐོངམ་ད་ལུ་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི་ཨིན་ལགས། འཕྲལ་ཕྲན་དུས་ཚོད་ལས་བརྒལ་བརྒལཝ་འོང་ལགས། དེ་གིས་གཟུགས་ཁམས་ལུ་གནོདཔ་ཟེར་ཞུ་ནི་ཨིན་ལགས། དེ་ལས་བརྟེན་པའི་གི་གསོ་བའི་གི་ནད་གཞི་བཙུགས་དོ་འོང་ལགས། ཏེ་ཨིན་དེ་ར་འབད་དེ་འབད་རུང་ར་ཏེ་དེ་ནང་ལུ་ད་ལྟོ་ཚུན་ཚོད་འདི་ཏེ་ད་ཐབས་ལམ་ཅིག་སྒྲིག་མ་ཚུགས་པས་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་ནཱ་ལས་ཕར་ཏེ་ང་ར་ལུ་ད་བློ་གཏད་དང་ཡིད་ཆེས་ཅིག་བསྐྱེད་དེ་སྦེ་ཏེ་ང་གིས་དེ་ནང་ལུ་ཕྱག་ཞུ་ནི་གི་གོ་སྐབས་ཅིག་གནངམ་བཟུམ་ཅིག་འབད་བ་ཅིན་ང་བཅས་ར་སྤུ་ན་ཁ་ལས་ཡར་ལ་ཡ་ཚུན་ཚོད་ཀྱི་ལམ་འདི་ ཏེ་ད་ནི་འབད་ནི་ཟེར་ཞུ་ནི་མེད། ཨིནམ་ད་ལུ་རྩིས་ནང་བཏང་སྟེ་སྦེ་རང་གི་སྒོ་ཁར་ཚུན་ཚོད་ཏེ་སྟབས་བདེ་ཏོག་ཏོ་སྦེ་ཕུལ་ནི་ཟེར་ཞུ་ནི་ཨིན་ལགས། གཉིས་པ་ཟེརཝ་ད་ལུ་ད་སོ་ནམ་པ་ལགས་གཙོ་བོ་ར་ཏེ་ད་ལཱ་ག་ཅི་འབད་དེ་འབད་རུང་ར་ཏེ་ད་སོ་ནམ་གྱི་ལཱ་འདི་ར་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་ཡར་འབདཝ་ད་ལུ་ཏེ་ས་སྐམ་རྡོ་སྐམ་གྱི་ལཱ་འདི་ཨིན་ལགས། དེ་སྦེ་འབདཝ་ད་ལུ་ཏེ་དེ་ནང་ལུ་སོ་ནམ་གྱི་ཏེ་གཞི་རྟེན་འཕྲུལ་ཆས་དགོ་ཟེར་ཞུ་ནི་ཨིན་ལགས། དེ་ནང་ལུ་ཡང་ད་ལྟོ་ཚུན་ཚོད་འདི་གནང་ནུག་ལགས། ད་དེ་ནང་ལུ་པ་ཝར་ཊི་ལར་ཟེར་ཏེ་འཕྲུལ་གླང་འདི་ཨིན་པས་ལགས། ཉིནམ་གཅིག་དེ་ནང་ལུ་ལཱ་འབད་བ་ཅིན་དེ་ནངས་པ་ལས་ག་གི་ཁྱིམ་ནང་ལཱ་འབད་མ་བཏུབ་པའི་གནས་སྟངས་ཨིན་པས་ཟེར་ཞུ་ནི་ཨིན་ལགས། གནས་སྟངས་སྐྱོ་སི་སི་ཅིག་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ཕུལ་བ་ཅིན་འབད་དེ་སྤུས་ཚད་ཅན་ཅིག་ར་ཕུལ་དཔ་བཟུམ་ཅིག་འབད་བ་ཅིན་སྤྱི་འོག་ནང་ལུ་རེ་རེ་ཕུལ་དཔ་བཟུམ་ཅིག་འབད་བ་ཅིན་དེ་བཟུམ་སྦེ་ར་ང་བཅས་ར་ན་གཞོན་ལཱ་མེད་པར་སྡོད་མི་ལེ་ཤ་ཡོད་ལགས། ན་གཞོན་འདི་ཚུ་ལུ་རིག་རྩལ་ལེགས་ཤོམ་འབད་བ་ཅིན་ཏེ་བདག་འཛིན་འབད་དེ་གིས་སྦེ་ཁོང་ལུ་ཅིག་ཅིག་དེ་བཟུམ་སྦེ་ཁོང་ལུ་ད་མ་དངུལ་ཕོགས་ཅིག་ཕུལ་དཔ་བཟུམ་ཅིག་འབད་བ་ཅིན་དང་པ་ལཱ་གི་ཏེ་དཀའ་ངལ་འདི་སེལཝ་མས་ཟེར་ཞུ་ནི་ཨིན་ལགས། གཉིས་པ་ཟེརཝ་ད་ལུ་ཏེ་མི་སེར་ལུ་ཏེ་ཕན་ཐད་ཀར་དུ་ཐོགས་ཚུགས་པའི་གི་ཏེ་ལཱ་ཅིག་ང་བཅས་ར་ན་གཞོན་འདི་ཚུ་ལུ་ཡང་ཐོབ་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ལ་ཡ་གི་སྤྱི་འོག་ནང་ལུ་ཏེ་ད་པ་ཝར་ཊི་ལར་ཟེར་འཕྲུལ་གླང་འདི་རེ་རེ་ཕུལ་ཏེ་གིས་སྦེ་ཏེ་དེ་ནང་ལུ་ང་བཅས་མི་སེར་གྱི་ཏེ་སོ་ནམ་གྱི་ཞིང་ལཱ་འབདཝ་ད་ལུ་སྤྲོ་བ་སྐྱེ་བཅུག་ནི་གི་གཞི་ཅིག་ཏེ་ང་གིས་དེ་ནང་ལུ་ཕུལ་ཚུགས་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་གསུམ་པ་ཟེརཝ་ད་ལུ་ཏེ་ང་བཅས་ར་གི་ད་མི་སེར་གྱི་གསོ་བའི་གནས་སྟངས་འདི་ཏེ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན་ལགས། ལ་གུང་གསུམ་ལུ་བཞུགསཔ་ད་ལུ་དུས་ཚོད་ཁར་ལུ་ཏེ་ད་ཁོང་གིས་བརྟག་དཔྱད་འབད་མི་ཚུགས་ཟེར་ཞུ་ནི་ཨིན་ལགས། ལོ་གཅིག་ཡར་ཞུ་ཏེ་ད་གནམ་དགུན་གྱི་དུས་ཚོད་ལུ་ཐོནམ་ད་རྐྱངམ་ཅིག་ཏེ་ཁོང་གིས་ད་དེ་ནང་ལུ་ཅེཀ་ཨཔ་ཟེར་ཨིན་པས་ལགས། ཨིང་སྐད་ནང་འབད་བ་ཅིན་ཏེ་བརྟག་དཔྱད་འབད་ཚུགས་པས། ཨ་ནི་ཅིག་ཨ་ནེམ་གྱི་ནང་འཁོད་ནང་ལུ་ཏེ་ད་ང་གིས་ད་འདེམས་ངོ་ང་ར་གྲུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཡར་ཡོད་མི་འདི་གུ་ལགས། ད་ལྟོ་ང་བཅས་ར་གི་མཉམ་རུབ་ཀྱི་གཞུང་གིས་མཛད་བཞག་ནུག་ལགས། དེ་ནང་ལུ་ཏེ་ང་བཅས་ཀྱིས་དོ་རུང་དེ་ལས་ཕར་འཕྲོ་མཐུད་དེ་སྦེ་ཏེ་སྤུས་ཚད་ཅན་ཅིག་ལུ་འགྱུར་ཏེ་གིས་སྦེ་གསོ་བའི་གནས་སྟངས་ཀྱི་ཞབས་ཏོག་ཏེ་ཡར་ལས་ལེགས་ཤོམ་སྦེ་ཕུལ་ཚུགས་ནི་གི་དོན་ལུ་ང་ར་གིས་དེ་ནང་ལུ་བརྩོན་ཤུགས་བསྐྱེད་ནི་ཏེ་ང་ར་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་དོ་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་གི་ན་གཞོན་ཨིན་པས་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་འབུབ་འཐུ་ནི་གི་དུས་ཚོད་ཁར་ལུ་ང་བཅས་ར་གི་ན་གཞོན་འདི་ཚུ་ཏེ་ད་སློབ་གྲྭ་ནང་ལུ་ཏེ་གསོཝ་འདི་ད་འབུབ་ལུ་བཏོན་དགོ་པས་ལགས། ཨ་ནི་འབདཝ་ད་ལུ་ཏེ་སློབ་གྲྭ་ནང་འགྱོ་ནི་ལས་ཡང་བཀག་བཞག་སྟེ་གིས་སྦེ་ཏེ་འབུབ་འཐུ་སྡོདཔ་ད་ལུ་དང་པ་ཟེརཝ་ད་ལུ་ཏེ་ད་སློབ་ཁང་ནང་ལས་ཐོན་པའི་གི་ཐོབ་པའི་གི་ཏེ་ཡོན་ཏན་འདི་ཆདཔ་མས་ལགས། གཉིས་པ་ཟེར་བའི་གི་སྐབས་ལུ་ཏེ་ད་དེ་ལས་སྦེ་བརྟེན་ཏེ་གིས་སྦེ་ཏེ་མི་ཚེ་ནང་ལུ་ཏེ་ད་རང་མགོ་རང་འདྲོངས་སྦེ་སྡོདཔ་ད་ལུ་ཏེ་ཤེས་ཡོན་ལུ་བརྟེན་ཏེ་སྡོད་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་དེ་ནང་ལུ་གོ་བརྡ་ཅིག་ལེགས་ཤོམ་སྦེ་སྤེལ་ཏེ་གིས་སྦེ་ཏེ་ཤེས་ཡོན་འདི་ལེགས་ཤོམ་སྦེ་འཕྲོ་མཐུད་ཚུགས་པའི་གི་གནས་སྟངས་ཅིག་ལུ་སྦེ་ཏེ་འགྱུར་ཏེ་གིས་སྦེ་ཤུལ་ལས་ང་བཅས་ར་ཡར་ལ་ཡ་ལུ་ཏེ་ང་བཅས་ར་གི་གཡུས་ཁ་ལུ་ཡོད་པའི་གི་ན་གཞོན་བུམོ་འདི་ཚུ་གིས་ལགས། ན་གཞོན་འདི་ཚུ་གིས་ད་ལྟོ་ང་བཅས་ཀྱིས་བཅའ་མར་གཏོགས་དོ་བཟུམ་སྦེ་ཏེ་གདོང་ཁ་ལུ་ཐོན་ཏེ་གིས་སྦེ་མི་ཚེ་ལུ་ཕྱག་ཞུཝ་ད་ལུ་ཏེ་ད་མཐོ་རིམ་ཤེས་ཚད་འདི་དགོ་པས་ལགས། དེ་བཟུམ་སྦེ་ར་ལྕོགས་གྲུབ་དང་ཉམས་མྱོང་འདི་ལྟཝ་མས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་གཡུས་སྒོ་ནང་ལས་ར་སྦེ་ལགས། ཡར་གྱི་དཀའ་ངལ་མཐོང་མི་ཅིག་ཏེ་དེ་བཟུམ་སྦེ་ད་ལྟོ་ང་བཅས་ཀྱི་གདོང་ཁར་ཐོན་དོ་བཟུམ་སྦེ་ར་ཏེ་ཁོང་ལུ་གོ་སྐབས་ཕུལ་ནི་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ཏེ་ཁག་ཆེཝ་ཅིག་ག་ཅི་མཇལ་ཡི་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་ད་ནོར་དང་གཅིག་ཁར་སྡོད་པའི་གི་སྒང་ལས་ཏེ་ཉི་མ་འདི་ཉིམ་འདུག་ལགས། ཕྱི་རུ་ཟེར་བའི་གི་སྐབས་ལས་ཏེ་རང་བཟུམ་ཅིག་འབད་དེ་འབད་རུང་ད་ཡོདཔ་ཐེངས་ཅིག་ཏེ་ཁྱིམ་ནང་གློག་མེ་ཡར་སོང་སྟེ་འབད་དེ་འབད་རུང་ར་ཏེ་གནག་དུང་ནང་སྡོད་ནི་འདི་ག་ཡང་འཚེར་སོང་ས་ཅིག་ཨིན་ལགས། དེ་འབདཝ་ད་ལུ་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་ར་ལུ་རྒྱབ་སྐྱོར་གནང་སྟེ་ཐོན་སོངམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་ལ་གུང་གསུམ་དུ་བཞུགསཔ་ད་ལུ་ཏེ་ད་ནོར་དང་གཅིག་ཁར་སྡོདཔ་ད་ལུ་ནོར་གཞིས་ཁར་ཨིན་པས་ལགས། ཏེ་དེ་ནང་ལུ་ད་སོ་ལར་གྱི་ལའིཊ་འདི་བྱིན་ཏེ་གིས་སྦེ་ཏེ་ད་ཧེ་མ་ཡོད་ཧེ་མ་གནང་ནུག་ལགས། དེ་ལས་ད་ང་བཅས་ཀྱི་སྤུས་ཚད་ལེགས་ཤོམ་ཡོདཔ་ལགས། ཡུན་རིངམོ་གི་དོན་ལུ་གསར་གཏོད་ཕུལ་ཏེ་གིས་སྦེ་ཏེ་ང་བཅས་ར་བཟུམ་སྦེ་ག་ར་ཅོག་ར་གཅིག་སྦེ་དགའ་ཏོག་ཏོ་སྦེ་སྡོད་དགོ་མ་མནོ་མི་འདི་ག་ཡང་མེད་ཟེར་ཞུ་ནི་ཨིན་ལགས། ཏེ་གོ་སྐབས་འདྲ་འདྲ་ར་ཕུལ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ནཱ་གིས་དུས་ཚོད་ཐུགས་ཁར་བསྣམས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་ར་དང་གཅིག་ཁར་ལུ་སྐར་མ་5་གི་ཏེ་དྲི་ལན་གྱི་ལས་རིམ་འདི་ཨིན་པས་ཟེར་ཞུ་ནི་ལགས། ད་ནཱ་གིས་ད་ལྟོ་གསལ་ཞུ་ཕུལ་ས་ང་བཅས་ར་གིས་ཉན་སྦེ་འབདཝ་ད་ལུ་ད་འདི་ནང་ལུ་ཏེ་མ་བཏུབ་བཏུབ་སྦེ་ར་ཕུལ་གནང་སྟེ་ད་ཨ་ནི་འབདཝ་ད་ངེ་གི་དྲི་བ་གི་དུས་ཚོད་ཡང་བཀའ་དྲིན་བསྐྱང་གནང་ལགས། ད་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ཅི་ནཱ་གིས་གསལ་ཞུ་ཕུལ་དོ་བཟུམ་འབད་བ་ཅིན་ང་བཅས་ར་ག་ར་ཏེ་མ་བཏུབ་བཏུབ་སྦེ་ར་ཏེ་ད་རེས་སྲིད་ཚོགས་འདི་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཕུལ་ནི་བཟུམ་གྱི་ཏེ་ང་ར་གི་ཚོར་སྣང་ཅིག་དེ་སྦེ་ར་བྱུང་ཞུ་ནི། ཨིན་རུང་ཡང་ད་ང་བཅས་ལོགས་གཅིག་ཁ་ཐུག་ལས་ཏེ་རང་སོའི་གི་ལམ་ལུགས་སྲོལ་དང་འདི་ཚུ་ཏེ་སྔར་སྲོལ་རྒྱུན་གྱི་ཆོས་འདི་ཚུ་ལེགས་ཤོམ་སྦེ་བདག་འཛིན་འཐབ་དགོ་པས། ཏེ་ད་རེས་གོང་འཕེལ་གྱི་གནས་སྟངས་འདི་ཚུ་དེ་སྦེ་ཡར་ཏེ་ང་བཅས་རའི་ཁ་ཐུག་ལས་སྲིད་ཚོགས་འདི་ཚུ་བྱོན་ཏེ་གིས་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཉམས་འགྱོ་ནི་གི་ཉེན་ཁ་མི་སྲིད་པས་ག་ཟེར་ལགས། ཨ་ནི་ཅིག་ཞུ་ད་ནི་སྦེ་ཨིན་ལགས། ལགས་སོ་ལགས། ནཱ་གིས་གསུང་མི་འདི་ཐུགས་བདེན་ལགས། ད་ང་བཅས་ར་ཏེ་ནམ་ར་འབད་དེ་འབད་རུང་ཡར་གྱི་འགྱོ་ནི་གི་ལོ་རྒྱུས་འདི་ར་སླབ་ད་ལུ་ཏེ་ཅིག་སེམས་ཁར་བཞག་དགོཔ་ག་ཅི་ཡོད་ཟེར་བ་ཅིན་ལགས། ང་བཅས་ར་ག་ར་གིས་ཐུགས་ཁར་བསྣམ་དགོཔ་ལུ་ག་ཅི་ཡོད་ཟེར་བ་ཅིན་ལགས། སྔོན་བྱོན་རྒྱལ་བ་གོངམ་འདི་ཚུ་གི་ལམ་སྲོལ་བཟང་པོ་ལགས། བསླབ་བྱ་བཟང་པོ་འདི་ཚུ་ཏེ་སེམས་ལས་ཡལ་ནི་མི་འོང་ཟེར་ཞུ་ནི་ཨིན་ལགས། ད་ད་ལྟོ་ང་བཅས་ར་གི་གཡུས་སྒོ་ནང་བཟུམ་ཅིག་འབད་བ་ཅིན་ཏེ་ད་ལ་ཡ་བཟུམ་ཅིག་འབད་བ་ཅིན་ཏེ་མདང་ཅིག་ང་བཅས་ཚར་གཅིག་ཐོན་ཡི་ལགས། དེ་ནང་ལུ་ཁག་ཆེ་ཏོག་ཏོ་ལགས། ཏེ་ང་བཅས་ཀྱི་ད་ ག་ཏེ་ལས་བྱོན་ཏེ་འབད་དེ་འབད་རུང་ལྟ་བཤལ་པ་བྱོན་ཏེ་འབད་དེ་འབད་རུང་ར་ངལ་རངས་ཏོག་ཏོ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ར་ལཱ་མི་སེར་འདི་ཚུ་གིས་ལགས་འུ་སྡུག་སྟེ་ལཱ་ཨ་ནེམ་ཅིག་འཛེགས་ཏེ་ཏེ་ཡར་ལྷོདཔ་ད་ལུ་ཁྱིམ་ནང་ལུ་བྱོན་ཟེར་ལགས། ཁོང་ར་ལཱ་ག་དེམ་ཅིག་མ་ཚར་ཏེ་འབད་དེ་འབད་རུང་ལགས་ཇ་ཅིག་བཞེས་བྱོན་ཟེར་ཨ་ནི་བཟུམ་གྱི་ལམ་སྲོལ་འདི་ཏེ་ད་ལྟོ་འདི་གནམ་མེད་ས་མེད་ཏེ་ད་ང་བཅས་ཀྱི་མཐོང་སྣང་ལུ་འབད་དེ་འབད་རུང་ར་ཡ་མཚན་ཆེ་ཏོག་ཏོ་ཕྱི་གི་མི་འོང་སྟེ་འབད་དེ་འབད་རུང་ཡང་ཏེ་དེ་ནང་ལུ་ཡིད་ཆེས་སྐྱེ་ཚུགས་པའི་གི་ལམ་སྲོལ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་དེ་ནང་ལུ་ཏེ་ཁག་ཆེཝ་སྦེ་བདག་འཛིན་འབདཝ་སྦེ་བདག་འཛིན་འབད་དགོ་པས། ཏེ་ང་བཅས་ཀྱིས་དེ་ནང་ལུ་གོ་བརྡ་རེ་སྦེ་ང་བཅས་ར་གིས་བདག་འཛིན་མ་འབད་བ་ཅིན་ཏེ་ཡལ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་དོ་ལགས། དེ་བཟུམ་སྦེ་ར་ཏེ་ད་ང་བཅས་ར་མར་མགར་ས་ཁ་ཐུག་ལུ་ག་ཅི་ཡོད་ཟེར་བ་ཅིན་ཏེ་དེ་ནང་ལུ་ལམ་སྲོལ་རྩིས་འཁོར་བཀལ་དགོཔ་འདི་ལགས། ཏེ་ད་ལྟོ་ང་བཅས་ར་གི་ངོ་རྟགས་ཨིན་པས་ལགས། གོ་བརྡ་བཀལ་ར་འདི་ཨིན་པས། ཏེ་མ་གཞི་འདི་ད་ངོ་རྟགས་ཟེར་བའི་གི་སྐབས་འདི་ཏེ་རྫོང་ཁག་ཅིག་རྒྱལ་ཁབ་ཅིག་གི་ཨིན་པས་ལགས། ཨིན་ཏེ་འབད་དེ་འབད་རུང་ཏེ་ང་བཅས་ར་མགར་ས་བཟུམ་ཅིག་འབད་བ་ཅིན་ད་ང་ར་འདེམས་ངོ་གི་བཙག་འཐུ་གྲུབ་བཟུམ་ཅིག་འབད་བ་ཅིན་ཏེ་ང་གིས་ན་གཞོན་འདི་ཚུ་ལུ་དཔེ་སྟོན་བཟང་པོ་ཅིག་སྟོན་ཏེ་གི་སྦེ་ཕྱི་མི་ལྟ་བཤལ་པ་འོང་སྟེ་འབད་དེ་འབད་རུང་ང་བཅས་ར་འབྲུག་པའི་གི་མི་ཨིན་ཟེར་གཞན་ལུ་སྟོན་ཏེ་འབད་དེ་འབད་རུང་ར་ཏེ་དེ་ནང་ལུ་ཡིད་ཆེས་དང་འོས་འབབ་ཡོདཔ་ཅིག་བཟོ་ནི་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ཨ་ནི་ཞུ་ད་ནི་མེན་ལགས། ད་ང་བཅས་ར་འདེམས་ངོ་ག་ཐོན་ཏེ་ར་འབད་རུང་ང་བཅས་ལ་གོང་གསུམ་ལུ་བཞུགས་མི་གི་མི་སེར་འདི་ཚུ་ཨ་ཙི་ཙི་ཉམ་ཆུང་དང་ག་ནི་ཧ་མ་གོཝ་བཟུམ་གྱི་དེ་བཟུམ་གྱི་བསྐུལ་བསྒྲགས་གནང་དོ་བཟུམ་སྦེ་ང་བཅས་ཀྱི་ཚོར་སྣང་ཅིག་དེ་སྦེ་ར་བྱུང་དོ་ཟེར་ཞུ་ནི་ལགས། ད་ང་བཅས་ཕྱི་ཁ་ལས་ཕར་ལོ་རྒྱུས་སླབ་མི་འདི་ཚུ་ད་ང་བཅས་མགར་ས་རྫོང་ཁག་འབད་རུང་ཏེ་གཞན་ཁ་གི་ད་ང་བཅས་ར་ལ་གོང་གསུམ་སྡོད་མི་གི་ཨ་ནཱ་ལས་ཕྱི་སྡོད་མི་གི་ད་རྫོང་ཁག་ནང་ལས་ཕར་སྡོད་མི་ཚུ་གིས་འབད་བ་ཅིན་ཏེ་ཡར་བཞུགས་མི་མི་སེར་འདི་ཚུ་མ་དངུལ་གྱི་ཐད་ལས་འབད་རུང་ག་ཅི་གི་ཐད་ལས་འབད་རུང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་རྒྱུ་ཆ་ར་འབད་རུང་སྒྲིང་སྒྲི་སྦེ་ཡོད་པའི་གི་ལོ་རྒྱུས་ར་དེ་སྦེ་ང་བཅས་ཀྱིས་འདི་དེ་སྦེ་གོ་དོ་ཟེར་ཞུ་ནི་ལགས། དེ་གཉིས་ཨ་ཙི་ད་མཐུན་ཏོག་ཏོ་ཅིག་འགྱོ་དོ་བཟུམ་སྦེ་མ་ཚོར་ཟེར་ཁ་འདི་གི་སྐོར་ལས་ཅིག་ཨ་ཙི་ཅིག་གསལ་བཤད་རྐྱབ་གནང་ཚུགས་པ་ཅིན་ལགས། ད་ལྟོ་ནཱ་གིས་ཁས་བླངས་གནང་མི་བཟུམ་འབད་བ་ཅིན་གནམ་མེད་ས་མེད་སྐྱོབ་ཤ་ཡོདཔ་བཟུམ་སྦེ་ཚོར་མས་པ་ལགས། ང་བཅས་འདི་ཅིག་ག་དེ་སྦེ་འདུག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ནཱ་གིས་དྲི་བ་དེ་བཟུམ་གསུངས་གནང་མི་འདི་ལུ་ལགས། ད་ང་བཅས་ར་ཅོག་འཐདཔ་ཡོད་པའི་གི་ལུ་ཐད་ལས་བལྟ་བ་ཅིན་ཅོག་འཐདཔ་ཡོད་ཟེར་ཞུ་ནི་ཨིན་ལགས། ད་དེ་ག་ཅི་ཟེར་བ་ཅིན་ལགས། ཏེ་ང་བཅས་ལ་གོང་གསུམ་ལུ་བཞུགས་པའི་གི་སྒང་ལས་ཏེ་མ་གཞི་འདི་ང་བཅས་ར་ད་དེ་ནང་ལུ་ཏེ་ད་སྒོ་འདི་ཏེ་སྒོ་མནོ་མི་ལགས། སྤྱོད་སྒོ་མནོ་མི་འདི་ང་ཏེ་སེམས་འདི་ཅོག་ར་གཅིག་ཟེར་ཞུ་ནི་ཨིན་ལགས། ཨིན་ཏེ་འབད་དེ་འབད་རུང་ར་ང་བཅས་ལ་གོང་གསུམ་ལུ་བཞུགས་མི་གི་མི་སེར་ལུ་གོ་སྐབས་ཅིག་གནང་དཔ་བཟུམ་ཅིག་འབད་བ་ཅིན་ཁོང་ལུ་ལྕོགས་གྲུབ་ཡོད། རིག་རྩལ་ཡོད་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཁྱད་པར་ག་ཅི་ལས་ཆགས་ཡི་ག། ད་ང་ར་མི་སེར་དང་འབྲེལ་བ་འཐབ་སྟེ་གནས་སྟངས་ཅིག་ལུ་མཇལཝ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བེ་ལེན་སིང་ཨིན་ཕ་སི་ཊྲག་ཅར་ཟེར་ད་གཞི་རྟེན་མཁོ་ཆས་འབད་དེ་འབད་རུང་ག་ཅི་འབད་དེ་འབད་རུང་ར་ཏེ་ད་ཐིམ་ཕུག་ང་བཅས་ར་ད་ལྟེ་བ་ཨིན་པས་ལགས། རྒྱལ་ས་ལྟེ་བ་ཐོབ་དོ་བཟུམ་ཅིག་ཏེ་ང་བཅས་ར་གི་ད་ལ་གོང་གསུམ་ལུ་སྡོད་མི་རྐྱངམ་ཅིག་མེན་ལགས། མཐའ་ཟུར་གྱི་གཡུས་ཚན་ནང་ལུ་ཕར་སྡོད་མི་ག་ར་ལུ་འདྲན་འདྲ་སྦེ་ཁྱབ་ཡར་སོངམ་བཟུམ་ཅིག་འབད་བ་ཅིན་དེ་གི་དཀའ་ངལ་འདི་སེལ་ཚུགས་པས་ཟེར་ཞུ་ནི་ཨིན་ལགས། དཔེ་བཟུམ་ཅིག་འབད་བ་ཅིན་ད་ང་བཅས་ར་ཐིམ་ཕུག་སློབ་གྲྭ་ནང་འགྱོ་མི་ན་གཞོན་འདི་ཚུ་ཉི་མ་གི་ཕྱོགས་འདི་སློབ་གྲྭ་ནང་ལས་མ་བཏུབ་བཏུབ་སྦེ་ཞུ་ནི་ཡོད་ལགས། དེ་ཞུ་ཚར་བའི་གི་མཐའ་མ་ལུ་ད་ཕྱི་རུ་ལགས་ད་རུང་ཡང་ཅིན་རྩེདམོ་ནང་རྩེདམོ་རྩེ་བར་འགྱོ་ནི་འདུག་ལགས། ཏེ་དེ་བཟུམ་སྦེ་ར་ད་རུང་ཡང་ཅིན་ད་ལྷབ་ནི་ལགས། ཨ་ལུ་འདི་ཚུ་གིས་ཏེ་རི་ཌརསི་ལུ་སྤྲོ་བ་བསྐྱེད་པ་ཅིན་དེ་བཟུམ་སྦེ་དེ་བཟུམ་གྱི་ལས་རིམ་ནང་འགྱོ་ནི་འདུག། ཨིནམ་ད་ལུ་ཏེ་ད་དེ་བཟུམ་མའི་གི་གོ་སྐབས་མ་དགོ་མི་འདི་ང་བཅས་ར་རྫོང་ཁག་20གི་མཐའ་ཟུར་མི་སེར་ནང་ལུ་མཐའ་ཟུར་གྱི་གཡུས་ཚན་ནང་ལུ་བཞུགས་མི་འདི་ཏེ་དེ་བཟུམ་གྱི་གོ་སྐབས་ལེན་དགོ་མ་མནོ་མི་ག་ཡང་མེད་ལགས། ཡོད་པ་ཅིན་ཏེ་ཁོང་གིས་ད་ལེན་ཏེ་གིས་སྦེ་གདོང་ཁ་ལུ་ཐོན་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་འདེམས་ངོ་ང་ར་ལུ་གོ་སྐབས་ཅིག་གནང་དཔ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཐིམ་ཕུག་ཡོད་མི་འདི་དུས་ཐོག་ལས་ར་ལོ་གཅིག་ནང་ལུ་ཕུལ་ཚུགས་ཟེར་ཞུ་ནི་མེད་ལགས། ཨིནམ་ད་ལུ་ཏེ་ད་ཟླཝ་དགུ་ལོ་བསྐྱལ་བའི་སྒང་ལས་ཡར་ཡར་ཡར་འགྱོ་བའི་སྒང་ལས་ད་སློབ་ཁང་ནང་གི་ཡོན་ཏན་ལྷབ་ནི་གི་ཏེ་གོ་སྐབས་ཅིག་འབད་དེ་འབད་རུང་ར་ཨ་ཙི་ཅིག་མ་འདྲཝ་བཟུམ་ཕར་བཟུམ་སྦྱོང་བརྡར་ཅིག་འབད་དེ་འབད་རུང་ར་ཏེ་ཨ་ལུ་འདི་ཚུ་ལུ་ང་བཅས་ཤེས་ཡོན་གྱི་ལྟ་སྐོར་ཨིན་པས་ལགས། ཨ་ནི་བཟུམ་ཚུ་ཕུལ། དེ་བཟུམ་སྦེ་ར་ད་སློབ་ཁང་ནང་དཔེ་ཆ་ལྷབ་ནི་གི་གནས་སྟངས་ཅིག་འབད་དེ་འབད་རུང་ར་ཏེ་ད་ང་བཅས་ཀྱི་ད་རེས་ནངས་པ་གི་དུས་རབས་21པའི་གི་ནང་འཁོད་ནང་གི་ཏེ་མཁོ་ཆས་འདི་ཚུ་སྒྲིག་ཕུལཝ་བཟུམ་ཅིག་འབད་བ་ཅིན་ཏེ་ཁོང་ལུ་ཡང་ད་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ཧ་ལམ་ང་བཅས་དུས་ཚོད་ཚང་སོང་ལགས། ང་རའི་ཁ་ཐུག་ལས་དྲི་བ་ཞུ་བ་ཅིན་ལན་གྱི་གོ་སྐབས་མི་ཐོབ་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་གོ་སྐབས་འདི་ཏེ་ཁྱོད་ར་འདེམས་ངོ་ཁྱོད་ར་གཉིས་ཀྱི་བར་ན་ལུ་ཏེ་དྲི་ལན་གྱི་གོ་སྐབས་འདི་མས་ཞུ་ནི། ཏེ་སྐར་མ་5གི་ཏེ་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་དང་ང་རའི་ཁ་ཐུག་ལས་ཏེ་ལ་ཁོང་གསུམ་གྱི་དོན་ལུ་ཏེ་ཁས་བླངས་ཅིག་འཚོ་བ་ཡར་ལུ་བཏོན་སྡོད་མི་གི་ཏེ་འཚོ་བ་ཡར་ལུ་བཏོན་སྡོད་མི་ཚུ་གི་དོན་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་དང་ང་རའི་ཁ་ཐུག་ལས་ཁས་བླངས་གསལ་བསྒྲགས་ལགས། ཏེ་ཅིག་ཅེན་ལིང་ཕེན་སིང་ལགས། ང་བཅས་ལྕགས་ཀྱི་དྲ་མིག་ཡང་ཁྲོད་ཁྲོད་ཏེ་ནོར་གཞིས་ཕར་དང་ཚུར་སྤོ་འགྱོཝ་ད་ཏེ་འབག་ཚུགས་མི་གི་ཅེན་ལིང་ཕེན་སིང་རི་དྭགས་སེམས་ཅན་ལས་ཏེ་སྲུང་སྐྱོབ་ཀྱི་དོན་ལུ་ད་དེ་ལས་ཅིག་ང་བཅས་ཀྱི་དངུལ་འབྲེལ་གྱི་ཞབས་ཏོག་ལགས། ལ་ཁོང་གསུམ་ཏེ་འཚོ་བ་ཡར་ལུ་བཏོན་སྡོད་མི་ཚུ་ཡར་དགུན་གྱི་སྡོད་ས་གི་ཏེ་ས་གོ་ནང་ལས་ཕར་ཁྱིམ་རྐྱབ་ནི་གི་བཟུམ་གྱི་ལྕགས་ཤོག་བཟུམ་དེ་ལས་ང་བཅས་ཀྱི་སོ་ལར་ གནམ་བྱཱར་ཕར་དང་ཚུར་སྤོ་འགྱོཝ་ད་སོ་ལར་གྱི་མཐུན་རྐྱེན་བཟུམ་འདི་ཚུ་བཙུགས་ནི་གི་ཏེ་ང་བཅས་ཀྱིས་ད་དངུལ་འབྲེལ་གྱི་ཞབས་ཏོག་སྦེ་ཏེ་ལོགས་སུ་སྦེ་ར་ཏེ་འདི་བཟུམ་འཁྱིད་དེ་ཡོད། ཏེ་ནཱ་གིས་བཟུམ་ཅིག་འབད་བ་ཅིན་ད་ཐད་ཀར་དུ་ཏེ་འཚོ་བ་གཡག་ལུ་བརྟེན་སྡོད་མི་ཚུ་གི་དོན་ལུ་བཟུམ་ཅིག་འབད་བ་ཅིན་ཏེ་ཁས་བླངས་ག་ཅི་ར་འཁྱིད་དེ་ཡོད་ག་ཏེ་དག་པ་ཅིག་ཏེ་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ད་ཅི་ནཱ་གིས་ཏེ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ནཱ་ལུ་ང་བཅས་ཀྱིས་ཐབས་ལམ་ཅིག་འདི་ག་ཅི་སྒྲིག་དོ་ཟེར་བ་ཅིན་ཏེ་ལ་གུང་གསུམ་གྱི་མི་སེར་ལུ་དཀའ་ངལ་ཡོད་འདི་སེལ་ར་སེལ་དགོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱིས་ད་བཅའ་རོགས་དེ་བཟུམ་སྦེ་ནཱ་གིས་ཏེ་ཞུ་དོ་བཟུམ་སྦེ་ར་ཡོད། ཨིནམ་ད་ལུ་ད་དེ་ནང་ལུ་ཐེབས་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གཅིག་འདི་ཏེ་ལ་གུང་གསུམ་ལུ་བཞུགས་ད་འཚོ་བ་ནོར་དང་གཅིག་ཁར་ཏེ་ཕར་དང་ཚུར་སྤོ་འགྱོཝ་ད་ལུ་ཏེ་ཡར་ལུ་གུར་རེ་སྤོ་འབདཝ་ད་ལུ་གནམ་བྱཱར་ཆརཔ་ཀྱི་ཏེ་ད་ཚད་གཞི་འདི་འབད་བ་ཅིན་གནམ་མེད་ས་མེད་ཐོནམ་ད་ལུ་ཏེ་ད་མི་སེར་ལུ་དཀའ་ངལ་ཡོད་ལགས། ཨ་ནི་བཟུམ་ཅིག་འབདཝ་ད་ཨ་ནི་བཟུམ་གྱི་དུས་ཚོད་ནང་ལུ་ཏེ་ང་བཅས་དང་བྱཱར་བྷུ་ཊཱན་རྟེན་འབྲེལ་ཚོགས་པ་ང་བཅས་ར་འདེམས་ངོ་འདི་ཚུ་ད་ཞིབ་འཚོལ་འབད་དེ་བཟུམ་སྦེ་ར་ད་གྲོས་བསྡུར་འབདཝ་ད་ལུ་ང་བཅས་ཀྱིས་མི་སེར་ལུ་ཁག་ཆེཝ་ག་ཅི་ཕུལ་ཚུགས་པས་ཟེར་བ་ཅིན་ཏེ་ཡར་ནོར་དང་གཅིག་ཁར་ཕར་དང་ཚུར་བྱོནམ་ད་ལུ་ལགས་ཏེ་གུར་སྤུབ་ནི་ཨིན་པས་ལགས། ཁྱིམ་རྐྱབ་སྟེ་ཏེ་གནམ་མི་མཐོང་པས་ཟེར་ཞུ་ནི་ཨིན་ལགས། གུར་གྱི་སྤུས་ཚད་ཅིག་ཏེ་ལེགས་ཤོམ་སྦེ་ཕུལ་དཔ་བཟུམ་ཅིག་འབད་བ་ཅིན་ཏེ་དེ་གིས་ཕན་ཐོགས་ཚུགས་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ཏེ་བཅའ་རོགས་འདི་དགོ་ནི་འདུག་ལགས། ཏེ་ཡོདཔ་ད་ལུ་ཏེ་རི་དྭགས་སེམས་ཅན་ལས་བཀག་ནི་གི་དོན་ལུ་འབདཝ་ད་ལུ་ཏེ་བཅའ་རོགས་འདི་ད་རེས་ནངས་པ་ཞིབ་འཚོལ་འབད་དེ་གིས་སྦེ་ཏེ་ཨ་ཙི་སྤུས་ཚད་དང་ལྡནམ་མ་འདྲཝ་ཅིག་སྦེ་ར་ཕུལ་དགོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ལ་གུང་གསུམ་སླབ་ད་ལུ་ང་བཅས་ཁ་ཐུག་ལ་ཡ་བཟུམ་ཅིག་འབད་བ་ཅིན་ཏེ་ང་བཅས་ལ་ཡ་རྒེད་འོག་འདི་ཚུདཔ་ཨིན་མས་ལགས། ཏེ་ཨིནམ་ད་ལུ་ད་ང་བཅས་ཀྱི་ལ་ཡ་རྒེད་འོག་གི་ནང་ལུ་ལགས་ཏེ་ང་བཅས་འདི་ནང་ལུ་ལགས་ཏེ་ང་བཅས་ཤེས་རིག་གི་སྤུས་ཚད་ལགས་ཡར་དྲག་བཏང་ནི་དང་ཤེས་རིག་ལུ་རྒྱབ་སྐྱོར་ལགས་མ་ང་བཅས་ཀྱིས་བཟུམ་ཅིག་འབད་བ་ཅིན་ཏེ་ང་བཅས་སློབ་གྲྭ་ལྟེ་བ་གི་ཏེ་ཐོན་ཁུངས་འདི་ཚུ་ཐོབ་སྦེ་ཏེ་བཟོ་ནི་གི་ཡོད། ཏེ་འདི་ཚུ་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་འདི་ནང་ལུ་ལ་གུང་གསུམ་གྱི་དོན་ལུ་ཤེས་རིག་གི་ནང་ལུ་ཏེ་རྒྱབ་སྐྱོར་ཏེ་ག་ཅི་ར་ཡོད་ག་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་ཅི་འདི་ཟེར་དགོཔ་ག་ཅི་འདུག་ཟེར་ང་ར་གིས་ཨ་ནི་སྦེ་མཇལ་བ་ཅིན་ལགས། ད་ང་བཅས་ཀྱི་སློབ་གྲྭ་གི་སེན་ཊྲལ་སི་ཀུལ་འདི་གིས་ལགས་ཏེ་ན་གཞོན་འདི་ཚུ་ལུ་བྷ་རཱཤ་ལས་ལགས་སོ་འཁྲུ་ལས་འགོ་བཙུགས་ཕུལ་ནི་འདུག། དེ་འབདཝ་ད་ལུ་ན་གཞོན་གྱི་ཤེས་ཡོན་གྱི་སྤུས་ཚད་ཅིག་ག་དེ་སྦེ་ཡོད་ག་ཟེར་ཏེ་ང་བཅས་ཀྱིས་མཇུག་ལུ་ཏེ་རྩིས་ཕོགཔ་ཚུ་ཏེ་ཨ་ལུ་འདི་ཚུ་གི་ཡོན་ཏན་འདི་གུ་ཨིན་པས། དེ་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་ང་ར་ཁ་ཐུག་ལས་ལགས་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱིས་ད་ལྟོ་དུས་རབས་21པའི་གི་ནང་ལུ་འཛུལཝ་ད་ལུ་སི་མཱརཊ་བོཌ་ཟེར་ལགས་ཨ་ལུ་འདི་ཚུ་ད་ལྟོ་བཟུམ་ཅིག་འབད་བ་ཅིན་སྦྱང་ཤིང་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་ནང་ལུ་ཏེ་ད་ཨ་ལུ་འདི་ཚུ་གི་སི་མཱརཊ་བོཌ་ནང་ལུ་ཏེ་སྒེར་འབད་དེ་ལགས་ང་བཅས་ཀྱིས་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཊི་བི་སི་ཀི་རིན་བཟུམ་ཅིག་ཨིན་པས་ལགས། ཨ་ནི་བཟུམ་གྱི་ཐོག་ལས་སྦེ་ཏེ་དཔེ་ཆ་ལྷབ་ནི་གི་གོ་སྐབས་ཅིག་ཕུལ་དགོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་སློབ་དཔོན་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་སློབ་དཔོན་ལུ་བཟུམ་ཅིག་འབད་བ་ཅིན་ཏེ་ད་ཨ་རྟག་ར་ཏེ་ད་ང་བཅས་ཀྱིས་སློབ་དེབ་འདི་འབག་སྟེ་ཡར་མི་མཐོང་ཟེར་ཞུ་ནི་ཨིན་ལགས། དེ་ལུ་ཡང་ཏེ་ང་བཅས་ཀྱིས་ལེབ་ཊོབ་ལགས་སྤུས་ཚད་དང་ལྡནམ་སྦེ་ཕུལ་ནི་འདི་ཏེ་ད་ང་བཅས་ལས་ར་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད། ད་རེས་འབད་དེ་འབད་རུང་ཡང་ཏེ་ད་ཞུ་དགོཔ་འདི་ཡང་བསྐྱར་ཡར་སོངམ་ལས་ཏེ་ཨ་ནི་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ང་བཅས་སློབ་ཕྲུག་འདི་ཚུ་ད་སློབ་ཁང་ནང་བསྡམས་བཞག་སྟེ་འདི་སྦྱང་གཞི་འདི་རྐྱངམ་ཅིག་མཐོང་ཞིནམ་ལས་ཕྱི་ཁ་ལུ་ཨ་ཙི་གསལ་ཏོག་ཏོ་སྦེ་ཏེ་ད་མཐོང་བཅུག་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཤེས་ཡོན་གྱི་ལྟ་སྐོར་འདི་ཚུ་རྗེས་སོར་འདི་ཚུ་ཏེ་ང་བཅས་ཀྱིས་འདི་ནང་ལུ་ཕུལ་ནི་གི་ཐབས་ལམ་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས། ད་ང་བཅས་མི་སེར་དམངས་གཙོའི་ཚོགས་པ་ཁ་ཐུག་ལས་ལགས་ད་ང་བཅས་ཀྱི་སློབ་གྲྭ་ལྟེ་བ་འདི་གཞི་བཙུགས་འབདཝ་ད་ལུ་ཏེ་ང་བཅས་ཀྱིས་ཨ་ལུ་ཚུ་ལུ་བྱིན་ནི་རྐྱངམ་ཅིག་མ་གཏོགས་ང་བཅས་ཀྱི་ཤེས་རིག་གི་སྤུས་ཚད་ལུ་ཏེ་ཐོ་རྩ་སྤུ་ལས་ར་མི་ཕོག་ཟེར་ཞུ་ནི་ལགས། ང་བཅས་རྒྱལ་ཡོངས་ཀྱི་གནས་ཚད་ནང་བཟུམ་ཅིག་འབད་དེ་འབད་རུང་ཡང་ཏེ་འདི་ནང་ལུ་ཤེས་རིག་གི་ནང་ལུ་ཏེ་སློབ་དཔོན་འདི་ཚུ་གིས་དཔེ་ཆ་སྟོན་ནི་གི་འགན་ཁུར་རྐྱངམ་ཅིག་སྦེ་ཏེ་སོ་སོ་ཕྱི་སྟོན་འབད་དེ་གིས་སྦེ་དཔེ་ཆ་སྟོན་ནི་གི་ཏེ་རྐྱངམ་ཅིག་སྦེ་ཏེ་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ལགས་ད་ང་བཅས་ཀྱི་ལ་གུང་གསུམ་ལུ་ལགས་ཅིག་ད་ང་བཅས་ཀྱི་འཚོ་བ་མང་ཆེ་ཆེ་ཤོས་ཅིག་ཏེ་རྟ་ལུ་ར་བརྟེན་སྡོད་པའི་ཨིན་ལགས། ཏེ་ཕར་དང་ཚུར་འགྱོ་འབདཝ་ད་ལུ་ཏེ་ང་བཅས་ཀ་ཟམ་དང་དེ་ལས་ལམ་འདི་ཚུ་ཏེ་འདི་ཚུ་ཁས་བླངས་གསལ་བསྒྲགས་ནང་ལུ་ཏེ་ག་དེ་སྦེ་ར་ཡོད་ག་ཏེ་མི་མང་ལུ་ཏེ་འདི་ཚུ་ཕར་དང་ཚུར་བཟོ་ཐབས་ཀྱི་དོན་ལུ་ཏེ་རྒྱབ་སྐྱོར་ཏེ་འབད་ཐབས་ལུ་ཏེ་ག་དེ་སྦེ་ར་ཡོད་ག་ཏེ་འདི་ཚུ་ཏེ་ནཱ་གིས་དག་པ་ཅིག་ཏེ་ནཱ་ལུ་ཞུ་ཚུགས་པ་ཅིན་ཏེ་བཀའ་དྲིན་ཆེ་ནི་མས་ལགས། ལགས་སོ། བཀའ་དྲིན་ཆེ་ལགས། དེ་བཞིན་ད་ཅི་ལས་ར་ཞུ་ནི་སྦེ་དེ་ད་ཨ་ཙི་ཅིག་དུས་ཚོད་ཀྱིས་ད་མ་ཟིན་མ་ཏེ་དེ་ཕུལ་མ་ཚུགས་ལགས། ད་ང་བཅས་ར་ཏེ་མར་ལུ་ག་རི་གུ་ནཱ་ལུ་ག་རི་གུ་དོ་བཟུམ་སྦེ་ང་བཅས་ར་ཏེ་ཡར་འཚོ་བ་རྟ་ལུ་བཅོལ་སྡོད་མི་འདི་ཚུ་ལུ་ཏེ་ཁག་ཆེ་ར་ཆེ། ང་བཅས་ཀྱིས་ད་ལམ་ཁ་ལུ་ཞག་བཞུགས་སྦེ་སྡོདཔ་ད་ལུ་ལགས་ལ་ཡ་ལས་ལུང་ནག་ནང་འགྱོཝ་ད་ལུ་ཏེ་ལམ་ཁ་ལུ་ད་ང་བཅས་ཀྱིས་དོ་བཞག་ས་གི་ས་གོ་ཉེན་སྲུང་དང་ལྡནམ་ཏེ་ད་ཆུ་འདི་ཚུ་བཏོན་ཏེ་སྦེ་ཏེ་ཕུལ་ནི་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་ནཱ་ཨ་ནི་ཅིག་ར་གིས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ལུ་ང་བཅས་སྐོར་ཐེངས་གཉིས་པ་འདི་ཡང་ཏེ་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་སྐོར་ཐེངས་གཉིས་པ་ནང་ལུ་དོན་ཚན་གཅིག་གདམ་ཁ་རྐྱབ། དོན་ཚན་འདི་གུ་ལུ་གསལ་བཤད་འདི་སྐར་མ་5་གི་རིང་ལུ་ཕུལ། དེ་ལས་དེའི་རྟིང་ད་ང་ར་དང་གཅིག་ཁར་སྐར་མ་5་གི་དྲི་བ་དྲིས་ལན། དེ་ལས་འདེམས་ངོ་ཁོང་ར་གཉིས་ཀྱི་བར་ན་ལུ་སྐར་མ་5་གི་དྲི་བ་དྲིས་ལན་འབད་དེ་གིས་སྦེ་ཏེ་ལས་རིམ་འདི་ཏེ་ལེགས་ཤོམ་སྦེ་ར་ཕུལ་གནང་ཡི། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ང་བཅས་མཇུག་བསྡུ་གི་གསལ་བཤད་འདི་ཨིན་ལགས། དོན་ཚན་གསུམ་པ་འདི། ད་མཇུག་བསྡུ་གི་གསལ་བཤད་ཀྱི་དོན་ལུ་ང་བཅས་ཀྱིས་གོ་སྐབས་འདི་སྐར་མ་3་3་ཕུལ་དོ་ཟེར་ཞུ་ནི། ཨ་ནི་འབདཝ་ད་དང་པ་ར་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ད་ལྟ་བ་དང་གཞི་རྩ་འདི་ཡང་ལགས། ཏེ་སྔར་ལས་ལྷག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་ཡོད་ལགས། དེ་འབད་ནི་འདི་གིས་ང་བཅས་ཀྱིས་ལགས་སྔར་ལས་དྲག་སྦེ་བཟོ་ནི་གི་དོན་ལུ་ལགས། ཏེ་ང་བཅས་ཁས་བླངས་གསལ་བསྒྲགས་འདི་ཚུ་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་དང་ཏེ་ཁ་ཐུག་ལཱ་གཡག་གི་ཏེ་འདེམས་ཁོངས་ཀྱི་དོན་ལུ་ཏེ་ང་རའི་གི་ཁ་ཐུག་ལས་ཏེ་དམ་བཅའ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་ཁ་ཐུག་ལཱ་གཡག་ལུ་ལགས། ད་ང་བཅས་ད་ང་ར་བཟུམ་ཅིག་སྦེ་འབདཝ་ད་ལུ་ཏེ་ལོ་ན་ཆུང་སུ་ཅིག་སྦེ་ཏེ་གནམ་མེད་ས་མེད་ཅིག་ད་ལྟ་རྒྱ་མཐོང་རྒྱ་མེདཔ་བཟུམ་སྦེ་ཏེ་མནོ་བསམ་བཏང་མ་ཆེ་ཟེར་ཞུ་ནི་ཨིན་ལགས། ད་ང་ར་གི་ཁ་ཐུག་ལས་ལགས། ཏེ་འབད་ཚུགས་ཚུགསཔ་ཏེ་བྱ་ཚུགས་ཚུགསཔ་ལགས། ཏེ་ནཱ་བུ་ཏེ་ཁ་ཐུག་ལཱ་གཡག་གི་མི་སེར་གྱི་རེ་རེ་བཞིན་དུ་གི་ཏེ་གདོང་ཁ་ལུ་ལགས། ཏེ་ད་ནཱ་མཐོ་ས་ལགས། ཏེ་ཆ་རོགས་འབད་དགོ་ས་ལུ་ལགས། ཏེ་ང་ར་ལྷོད་ར་ལྷོད་འོང་། ཏེ་ང་ར་གིས་བཅར་ར་བཅར་འོང་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ལགས། ཏེ་ང་བཅས་ཀྱི་ད་ལྟོའི་གི་སྐབས་སུ་ལུ་ལགས། ཏེ་ང་བཅས་སྤྱིར་བཏང་གི་བཙག་འཐུ་གི་སྐབས་སུ་ལུ་ལགས། ཏེ་ང་བཅས་ཚོགས་རྒྱན་འདི་ལགས་བཙུགས་པའི་གི་ནམ་དུས་ནང་ལུ་ལགས། རྒྱུ་མ་རྩ་ལུ་ཐལ་མ་སོང་ཟེར་ཞུ་ནི་ཨིན་ལགས། རོགས་ཀྱི་སྤྲོ་བའི་ཁ་ལུ་ཉན་མ་ད་ཟེར་ཞུ་ནི་ཨིན་ལགས། ད་རེས་བཙག་འཐུ་རན་པའི་གི་སྐབས་སུ་ལུ་ལགས། མི་འདི་ཚུ་གིས་མ་བདེན་མི་གཏམ་ཏེ་གནམ་མེད་ས་མེད་སྤེལ་ནི་གི་ཉེན་ཁ་ཡོད་ལགས། མ་པ་ང་བཅས་ཁ་ཐུག་ལཱ་གཡག་གི་མི་སེར་ཚུ་གིས་ཏེ་མ་པ་མ་བདེན་མི་གཏམ་སྤེལཝ་ད་ལུ་མ་པ་ནཱ་བུ་ཚུ་གིས་ཏེ་མཁྱེན་དང་མཁྱེན་བཞིན་དུ་ར་འོང་ལགས། ཏེ་མང་ཆེ་བ་ཅིག་གིས་ཏེ་གཉིས་ལོ་2008་ལས་ར་ཏེ་བཙག་འཐུ་ནང་ལུ་ཏེ་བཅའ་མར་གཏོགས་ཚོགས་རྒྱན་བཙུགས་སྦེ་ཏེ་འོང་མི་ཙང་ཙ་ར་ཡོད། དེ་འབད་ནི་འདི་གིས་ཏེ་ག་ར་གིས་ཏེ་འདི་ནང་ལུ་ཏེ་མཁྱེན་དང་མཁྱེན་བཞིན་དུ་ར་འོང་ཟེར་ཞུ་ནི་ཨིན་ལགས། ད་ང་ར་བཟུམ་ཅིག་འབད་དེ་འབད་རུང་ལགས། ང་བཅས་ཁས་བླངས་གསལ་བསྒྲགས་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ང་རའི་ཁ་ཐུག་ལས་སྒྲུབ་ར་སྒྲུབ་ཚུགས་ཟེར་ཞུ་ནི་ཨིན་ལགས། ད་རུང་ཁས་བླངས་གསལ་བསྒྲགས་ནང་ལུ་མེད་དེ་འབད་རུང་ལགས། ཏེ་ང་བཅས་ཀྱིས་ལཱ་འབད་བའི་གི་སྐབས་སུ་ལུ་ཏེ་ང་བཅས་འབད་དགོཔ་བྱ་དགོཔ་རེ་ཐོན་འབད་བ་ཅིན་འདི་ཚུ་ལུ་ཡང་ང་བཅས་ཀྱིས་ང་རའི་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཧེ་མ་བཟུམ་ཅིག་འབད་དེ་འབད་རུང་ཏེ་ང་བཅས་ཀྱི་ཁ་ཐུག་ལཱ་གཡག་འདེམས་ཁོངས་ནང་ལས་ཏེ་འཐུས་མི་གཉིས་ཀྱིས་རུང་མ་བཏུབ་བཏུབ་སྦེ་ར་མཛད་ཅི་ལགས། ཁ་ཐུག་རྒེད་འོག་དང་ལཱ་གཡག་རྒེད་འོག་ནང་ལུ་རྒེད་འོག་གཉིས་ཆ་ནང་ལུ་འཐུས་མི་གཉིས་ཆ་གིས་མ་བཏུབ་བཏུབ་སྦེ་ར་ཏེ་འདི་ནང་ལུ་མཛད་ཅི་ལགས། ཏེ་ང་ར་བཟུམ་ཅིག་འབད་དེ་འབད་རུང་ཡང་ལགས། ཏེ་ཕྱག་ཞུ་ནི་གི་གོ་སྐབས་གནང་བ་ཅིན་ཏེ་ཁོང་གཉིས་བཟུམ་སྦེ་ར་ལགས། ཏེ་ང་གིས་རྒྱབ་སྐྱོར་འབད་དེ་གིས་སྦེ་ཏེ་ཆ་རོགས་འབད་ར་འབད་ཚུགས་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ཏེ་ནཱ་བུ་ཡོངས་ཀྱིས་ལགས། ཁ་ཐུག་ལཱ་གཡག་འདེམས་ཁོངས་ཀྱི་མི་སེར་ཡོངས་ཀྱིས་ལགས། ཏེ་ད་ང་བཅས་ཀྱི་འགྲེམས་ཐོག་ཚོགས་རྒྱན་གྱི་ཐོག་ལས་དང་དེ་ལས་ང་བཅས་EVMགི་ཐོག་ལས་སྦེ་ལགས། ཏེ་ཚོགས་རྒྱན་བཙུགས་པའི་སྐབས་སུ་ལུ་ལགས། ཏེ་ཁས་བླངས་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ལུ་གཟིགས་ཏེ་གིས་སྦེ་ང་དང་ཏེ་མི་སེར་དམངས་གཙོ་ཚོགས་པ་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པ་འདི་ཏེ་ཚོགས་པ་རྙིངམ་ཅིག་ཨིན་ལགས། སྒྲིང་སྒྲིང་ཡོད་ལགས། ཏེ་ང་ར་བཟུམ་ཅིག་གསརཔ་ཨིན་ཏེ་འབད་རུང་ཡང་ཏེ་ཚོགས་པ་ནང་ལུ་ཏེ་འདེམས་ངོ་ག་ར་གསརཔ་ཙང་ཙ་ར་རྙིངམ་ཙང་ཙ་ར་ཡོད། ཏེ་ང་བཅས་ཀྱིས་ཕྱག་ཞུ་ར་ཞུ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ། ལགས་ད་དེ་བཟུམ་སྦེ་ར་མཇུག་བསྡུ་གི་གསལ་བཤད་འདི་ཕོ་བྲང་རྟེན་འབྲེལ་ཚོགས་པའི་ཁ་ཐུག་ལས་སྐར་མ་3་གྱི་རིང་ལུ་ཕུལ་གནང་ཟེར་ཞུ་ནི་ལགས། ལགས་སོ་ལགས། ད་རུང་ཡང་བསྐྱར་ཏེ་ང་བཅས་ར་ཕོ་བྲང་རྟེན་འབྲེལ་ཚོགས་པ་ལུ་ཏེ་དང་ཞག་བཙག་འཐུ་འགོ་ཐོག་དང་པ་ནང་ལས་ཡང་ཏེ་རྒྱབ་སྐྱོར་གནང་ཡི་ལགས། དེ་བཟུམ་སྦེ་ར་ད་རུང་ཡང་ཏེ་ང་བཅས་ར་འབྲུག་མི་ཡོངས་ཀྱིས་ལགས་ཕོ་བྲང་རྟེན་འབྲེལ་ཚོགས་པའི་གི་ལྟ་བ་དང་གཞི་རྩ་འདི་ལེགས་ཤོམ་ཅིག་ཡོདཔ་ནཱ་བུ་གིས་མཁྱེན་ཟེར་ཞུ་ནི་ཨིན་ལགས། ད་མཁྱེནམ་ད་ལུ་ཏེ་ད་ཚོགས་རྒྱན་འདི་མ་བཙུགས་པ་ཅིན་ཏེ་ད་ང་བཅས་ཀྱི་ལྟ་བ་དང་གཞི་རྩ་འདི་ག་དེམ་ཅིག་ལེགས་ཏེ་འབད་རུང་ར་ཏེ་སྲུང་བཟུམ་ཅིག་ལུ་འགྱུར་འོང་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཕམ་ཉམ་ཆུང་ལུ་ཕན་ཐོགས་ནི་གི་དོན་ལུ་ལགས། རྒྱལ་ཁབ་དཔལ་འབྱོར་དང་ལྡནམ་སྦེ་བཟོ་ནི་གི་དོན་ལུ། དེ་བཟུམ་སྦེ་ར་ང་བཅས་ར་གི་རྒྱལ་ཁབ་འདི་ཏེ་ད་ལྟོ་དུས་རབས་21པ་ནང་ལུ་ཏེ་གོམ་མདུན་དུ་སྤོ་བའི་གི་ནང་འཁོད་ནང་ལུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་དབང་ཚད་འདི་ད་ལྟོ་ག་གི་ལག་པར་ང་བཅས་ཀྱི་ལག་པར་མེད། ནཱ་བུ་མི་སེར་ཡོངས་ཀྱི་ལག་པར་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཕོ་བྲང་རྟེན་འབྲེལ་ཚོགས་པ་ལུ་ཐུགས་གཏད་དེ་གིས་སྦེ་ལགས། སྲིད་འཛིན་འདི་ག་དེམ་ཅིག་ལགས་མི་ངོམ་ལེགས་ཤོམ་ཡོད་ག། དེ་བཟུམ་སྦེ་འདེམས་ངོ་འདི་ཚུ་ལགས་ད་ང་ར་བཟུམ་ཅིག་འབད་བ་ཅིན་ཤེས་ཚད་ལས་འབད་རུང་ཆུང་ཉམས་མྱོང་ལས་འབད་རུང་ཆུང་། ཨིནམ་ད་ལུ་ཏེ་ང་ཡང་ཕྱག་ཞུ་ནི་གི་དོན་ཧིང་ཅིག་ཧིང་སངས་ས་ཡོདཔ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་དོ་ལགས། མ་གཞི་ཨམ་སྲུ་བུ་ཚུ་གིས་ཏེ་དེ་ནང་ལུ་གདོང་ལེན་འདི་ཏེ་གནམ་མེད་ས་མེད་ དེ་ནང་ལུ་ལཱ་ཁག་འདུག་ལགས། ཏེ་ནཱ་བུ་ཡོངས་ཀྱིས་གཟིགས་གཟིགསཔ་འོང་ཟེར་ཞུ་ནི་ཨིན་ལགས། ལྷག་པར་དུ་ང་ར་མགར་ས་རྫོང་ཁག་གི་མི་སེར་གྱིས་ད་ལྟོ་བཟུམ་སྦེ་ར་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་ར་བཙག་འཐུ་གྲུབ་བཟུམ་ཅིག་འབད་བ་ཅིན་ལགས། ཏེ་དེ་ནང་ལུ་ཁས་བླངས་གསལ་བསྒྲགས་ད་རུང་ར་ཡང་བསྐྱར་ལགས་ང་བཅས་ར་སྐྱེས་ལོ་65ལས་ཡར་ལྟ་ཡོད་མི་ལགས་དྲིན་ཅན་ཕམ་ལུ་ཏེ་ཕམ་གྱི་གཟུགས་པོ་འདི་ཕུལ་ར་ཕུལ་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་ད་ལྟོ་བཙག་འཐུ་གི་ཏེ་གནས་སྐབས་འདི་ནང་ལུ་ཨམ་སྲུ་འདི་ཚུ་ཏེ་ཡོངས་ཨམ་སྲུ་ང་བཅས་དྲུག་འབད་མི་ཅིག་ཡོད་ཟེར་ཞུ་དོ་ལགས། ད་ང་ར་བཟུམ་ཅིག་ལུ་ཏེ་ད་གོ་སྐབས་གནངམ་བཟུམ་ཅིག་འབད་བ་ཅིན་སྤྱིར་བཏང་ད་མགར་ས་རྫོང་ཁག་གིས་མ་ཚད་པར་རྫོང་ཁག་20གི་ཨམ་སྲུ་འདི་ཚུ་གི་དོན་ལུ་སྦེ་ཏེ་ང་གིས་གོ་སྐབས་ལེན་ཏེ་གིས་སྦེ་ཏེ་ནཱ་བུ་ཡོངས་ལུ་གོ་སྐབས་དང་རྒྱབ་སྐྱོར་འདི་མ་ཐུབ་ཐུབ་སྦེ་ཕུལ་ནི་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ང་བཅས་ར་མགར་ས་རྫོང་ཁག་ཁ་ཐུག་ལག་གཡས་ལུ་འབད་དེ་འབད་རུང་ར་ཏེ་ལ་སྒོ་གསུམ་དུ་བཞུགས་པའི་གི་མི་སེར་འདི་ཚུ་ལུ་སྐྱིད་སྡུག་ཡོད་ལགས། ཏེ་ང་ར་གིས་དེ་ནང་ལུ་ཏེ་དེ་ནང་ལུ་ང་དང་དོ་དང་མ་མཇལ་བ་ཅིན་ཏེ་དེ་ནང་ལུ་མི་མཐོང་ཟེར་ཞུ་ནི་ཨིན་ལགས། ང་དང་དོ་དང་མཇལཝ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཁག་ཆེཝ་ད་ཅི་ཞུ་ཡི་ལགས། ཨིན་དེ་འབད་རུང་ར་ཁག་ཆེ་བའི་གཏམ་འདི་ལོག་ཅི་ར་ཞུ་དགོ་པས་ལགས། ལ་སྒོ་གསུམ་ལུ་བཞུགསཔ་ད་ལུ་ཏེ་ད་ནོར་དང་གཅིག་ཁར་ནོར་གཞིས་ཁར་སྡོདཔ་ད་ལུ་ཏེ་སོ་ལར་གྱི་ལའིཊ་འདི་ཏེ་ང་བཅས་ཀྱིས་ནུས་ཤུགས་ཡོད་སྤུས་ཚད་ཡོདཔ་སྦེ་ར་ཕུལ་ནི། དེ་བཟུམ་སྦེ་ང་བཅས་ཀྱི་སྤྱི་འོག་ནང་ལུ་པ་ཝར་ཊི་ལར་འཕྲུལ་གླང་འདི་ཕུལ་ནི། དེ་བཟུམ་སྦེ་ར་ཏེ་ལམ་འདི་ང་བཅས་ཀྱིས་མགར་ས་ལས་ཏེ་ལག་གཡས་ཚུན་ཚོད་ལེགས་ཤོམ་སྦེ་ར་ཕུལ་ནི་ཟེར་ཞུ་ནི་ཨིན་ལགས། ད་དེ་སྦེ་ཨིནམ་ད་ལུ་ཏེ་ད་རུང་ང་བཅས་མགར་ས་རྫོང་ཁག་གི་ཏེ་མར་བཞུགས་མི་འདི་ཚུ་གིས་ཝའི་ང་བཅས་ལུ་མི་དགའ་ཟེར་བའི་ཐུགས་བསམ་རེ་བཞེས་དོ་འོང་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་མར་འབད་དེ་འབད་རུང་ར་སོ་ནམ་གྱི་ལཱ་ལུ་གཙོ་བོ་བཏོན་མི་ཡོད་ལགས། ཨ་ནི་འབདཝ་ད་ལུ་ན་གཞོན་འདི་ཚུ་ཏེ་ལཱ་གཡོག་གི་གོ་སྐབས་མ་ཐོབ་པར་སྡོད་མི་ཡོད། ཨ་ནི་འབདཝ་ད་ལུ་ན་གཞོན་སྡེ་ཚན་བཟོ་སྟེ་སྦེ་དེ་ལུ་ལཱ་གི་གོ་སྐབས་ཕུལ། ཏེ་དེ་བཟུམ་སྦེ་ར་ང་བཅས་ཀྱིས་ད་ནཱ་བུ་ཡོངས་ཀྱི་ཚོད་བསྲེ་ག་ཅི་ར་ཐོབ་སྟེ་འབད་དེ་འབད་རུང་ར་ག་ཅི་ར་ཡོད་དེ་འབད་རུང་ར་ཏེ་དེ་ནང་ལུ་ང་བཅས་ཀྱིས་ལེན་ཏེ་གིས་སྦེ་ང་བཅས་ར་ཏེ་ཚོང་འབྲེལ་འཐབ་ནི་ཟེར་ཞུ་ནི་ཨིན་ལགས། ང་ར་བཟུམ་ཅིག་ཏེ་བློ་གཏད་དང་ཡིད་ཆེས་གནང་སྟེ་ཐོནམ་བཟུམ་ཅིག་འབད་བ་ཅིན་དེ་བཟུམ་སྦེ་ར་ཏེ་སློབ་གྲྭ་གི་བཱསི་འདི་ཏེ་ཁག་ཆེཝ་ཡར་སོ་ཡི། ཏེ་ད་ཅི་ང་ར་སྤྱི་འོག་གི་ཏེ་འཛོམས་འདུ་ནང་ལུ་ཞུ་ཡི། དེ་བཟུམ་སྦེ་ད་རུང་ར་ཏེ་ཡང་བསྐྱར་ཕུལ་དགོ་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ལྟོ་ཚུན་ཚོད་ཀྱི་གཞུང་ག་ར་འོང་སྟེ་འབད་རུང་ང་བཅས་ར་མགར་ས་རྫོང་ཁག་གི་གནས་ཚད་ཨ་ནེམ་ཅིག་ལྷོད་མི་འདི་ནཱ་བུ་ཡོངས་ཀྱི་བཀའ་དྲིན་ཨིན། ང་རའི་སེམས་ཤུགས་དེ་ལས་བསྐྱེད་ཡི་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་ནཱ་ལས་ཕར་ཏེ་ང་བཅས་ར་ད་ལྟོ་གི་གཞུང་འབད་བ་ཅིན་ཏེ་མཉམ་རུབ་ཚོགས་པའི་གི་མཛད་བཞག་མི་གི་མཛད་བྱ་ལེགས་ཤོམ་འདི་ཚུ་འཕྲོ་མཐུད་དེ་སྦེ་བུ་ཅིག་བཟུམ་སྦེ་ཏེ་མགར་ས་རྫོང་ཁག་གི་མི་སེར་ལུ་ཏེ་ཕན་ཐོགས་ཚུགས་ཟེར་ཞུ་ནི། དེ་འབདཝ་ད་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ནཱ་བུ་ཡོངས་ལས་ར་ཞུ་དགོ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་འདེམས་ངོ་གཉིས་ཆ་རའི་ཁ་ཐུག་ལས་ཏེ་དུས་ཚོད་ཁ་ལུ་ལེགས་ཤོམ་སྦེ་ར་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཅི་ང་རའི་ཁ་ཐུག་ལས་ཏེ་འདེམས་ངོ་ཚུ་གི་ནང་ལས་ག་དེ་སྦེ་ངལ་རངས་ཏོག་ཏོ་སྦེ་ཞུ་སྟེ་ར་འབད་རུང་ཏེ་མར་ལས་ང་བཅས་རྒྱབ་སྐྱོར་གནང་མི་ཚུ་ལུ་ཏེ་ངལ་རངས་ཕུལ་ནི་གོ་སྐབས་ཅིག་ཕུལ་མ་ཚུགས། ད་ལྟོ་འདེམས་ངོ་གཉིས་ཀྱིས་ལེགས་ཤོམ་སྦེ་ར་གསུང་གནང་སྟེ་ང་བཅས་ག་རའི་ཁ་ཐུག་ལས་ལེགས་སོ་ཅིག་ཕུལ་གེ་ལགས། དང་པ་ར། ལགས་བཀའ་དྲིན་ཆེ། ད་འདི་དང་གཅིག་ཁར་ལུ་ད་ང་བཅས་ར་མགར་ས་རྫོང་ཁག་ཁ་གཏད་ལག་གཡས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་གྱི་དུས་ཚོད་འདི་དེ་ཅིག་སྦེ་ཚང་མས། ད་འདེམས་ངོ་གཉིས་ཁ་ཐུག་ལས་ལེགས་ཤོམ་སྦེ་ར་བཅའ་མར་གཏོགས་གནང་ཡི། བཀའ་དྲིན་ཆེ་ཞུ་ནི། ད་ད་རེས་ང་བཅས་ལས་རིམ་ཕུལ་སའི་གི་ས་གོ་འདི་ཏེ་བྱིས་སྐྱོང་སློབ་གྲྭ་ལྟེ་བ་ནང་ལུ་ཨིན། ད་སློབ་གྲྭ་ལྟེ་བ་གི་ཏེ་སློབ་དབུ་འཛིན་གྱིས་གཙོས་པའི་གི་ཏེ་ནཱ་གི་ལས་བྱེདཔ་ཚུ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་ར་གནང་ཡི། བཀའ་དྲིན་ཆེ་ཞུ་ནི། ད་རུང་འཕྲོ་མཐུད་དེ་ར་རྒྱབ་སྐྱོར་ཞུ་དགོ་ནི་མས་ལགས། ད་མ་ང་བཅས་ཀྱིས་ད་རུང་ལས་རིམ་འཕྲོ་མཐུད་དེ་ནཱ་ལུ་ཡོད། ད་ད་ལྟོ་འདི་ནང་ལུ་ང་ར་གིས་ཞུ་དགོཔ་བཅའ་དགོཔ་ལེ་ཤ་ཡོད། འདི་ཚུ་ད་མ་ཞུ་གེ་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་འདི་ནང་ལུ་ཏེ་ལས་རིམ་འཕྲོ་མཐུད་དེ་ང་བཅས་ར་བཀྲ་ཤིས་སྒང་རྩེ་རྫོང་ཁག་ནང་ལུ་ཏེ་ཁམས་དྭངས་རམ་སྦྱར་གྱི་ཏེ་འདེམས་ཁོངས་ནང་ལས་མི་མང་རྩོད་འགྲན་གྱི་ལས་རིམ་འདི་ཕུལ་འོང་ཞུ་ནི། ཏེ་ད་ལྟོ་གི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ཏེ་ད་མ་ལས་རིམ་ཕུལཝ་ད་ལུ་སྐུ་གཟུགས་བཟང་པོ་མཇལ་གེ། ཏེ་ད་ལྟོ་ངེའི་ཆ་རོགས་ཕུན་ཚོགས་རྣམ་རྒྱལ་ཕར་ཡོད། ཕུན་ཚོགས་རྣམ་རྒྱལ་ཁ་ཐུག་ལས་ཏེ་ལས་རིམ་འདི་འཕྲོ་མཐུད་དེ་གིས་སྦེ་ཏེ་ཁྱོད་རའི་ཁ་ཐུག་ལས་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ང་བཅས་འབྲུག་གི་བཙག་འཐུ་ལྷན་ཚོགས་དང་ང་བཅས་རྒྱང་བསྒྲགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ལས་རིམ་ཅིག་ག་ཅི་ཕུལ་དོ་ཟེར་བ་ཅིན་མ་གཞི་མདང་ཞག་ཡང་ང་བཅས་ཀྱིས་འགོ་ཐོག་བཙག་འཐུ་གི་སྐབས་ལུ་མི་མང་རྩོད་འགྲན་གྱི་རིམ་པ་ཚུ་གོ་རིམ་སྒྲིག་སྟེ་ཕུལཝ་ལས་བརྟེན་ཏེ་གིས་སྦེ་ག་ར་གིས་མཁྱེན། ཨིན་ཏེ་གིས་སྦེ་འབད་རུང་ད་རེས་ལོག་ཞུ་འདྲཝ་ཅིག་འབད་བ་ཅིན་ད་རེས་སྤྱིར་བཏང་བཙག་འཐུ་གི་དོན་ལུ་ཡང་བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ། ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མཉམ་འབྲེལ་གྱི་ལྷན་ཐབས་ཅིག་ཕུལ་ཏེ་གིས་སྦེ་ང་བཅས་ཀྱིས་མི་མང་རྩོད་འགྲན་གྱི་རིམ་པ་ཚུ་གོ་རིམ་སྒྲིག་སྟེ་གིས་སྦེ་ར་ཕུལ་དོ་ཟེར་ཞུ་ནི། ཁ་ཙ་བཟུམ་ཅིག་འབད་བ་ཅིན་ང་བཅས་ལས་རིམ་འགོ་བཙུགས་པ་གིས་མ་ཚད་ཐིམ་ཕུག་རྫོང་ཁག་གི་འདི་མཇུག་བསྡུ། དེ་ལས་འདེམས་ཁོངས་གཅིག་གི་འདི་ང་བཅས་ས་གོ་འདི་ནང་ལས་ར་ང་བཅས་བུམ་ཐང་གླིང་འཇམ་མཁར་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཕུལ་ཚར་ཡི་ཟེར་ཞུ་ནི། ད་རེས་བཟུམ་ཅིག་འབད་བ་ཅིན་དང་པ་ར་མགར་ས་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་པའི་ནང་ལས་དང་པ་ར་ཁ་སྟོད་ལ་ཡ་གི་མི་མང་རྩོད་འགྲན་འདི་མཇུག་བསྡུ་ཡི། ད་ལྟོ་སྐབས་སུ་བབ་པ་ང་བཅས་ར་གི་ས་གོ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་པའི་ནང་ལས་ད་རེས་བཟུམ་ཅིག་འབད་བ་ཅིན་ཁ་ས་བུམ་ཐང་གླིང་འཇམ་མཁར་ད་རེས་ཁམས་དྭངས་རམ་སྦྱར་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཨིན་ཟེར། མི་མང་རྩོད་འགྲན་ཕུལ་ས་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་བཀྲ་ཤིས་གཡང་རྩེ་སློབ་གྲྭ་ཆུང་བའི་སྤྱི་འདུན་ཁང་ནང་ལས་སྦེ་ཕུལ་དོ། དེ་ནང་ལུ་བྱོན་གནང་མི་རྫོང་ཁག་བཙག་འཐུའི་འགོ་འདྲེན་སྤྱི་ཁྱབ་འོགམ་བཀྲ་ཤིས་གཡང་རྩེ་རྫོང་ཁག་གི་རྫོང་རབ་ཀྱིས་གཙོས་པའི་གི་སྐུ་མགྲོན་ག་ར་ལུ་བྱོན་པ་ལེགས་སོ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཁ་ཐུག་ལས་དུས་ཚོད་གནམ་མེད་ས་མེད་མ་ལེན་པར་ཞིནམ་ལས་ཕྲང་ཕྲང་ས་ར་ནཱ་འདེམས་ངོ་གཉིས་ཀྱི་གོ་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཁ་རྗེ་གདམ་འཐུ་ལུ་གཞི་བཞག་སྟེ་སྦེ་ང་བཅས་ཨ་རྟག་ར་དེ་སྦེ་འབད་དོ་ཟེར་ཞུ་ནི། དེ་བཟུམ་སྦེ་ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་གོ་རིམ་དང་འཁྲིལ་ཏེ་གིས་སྦེ་ང་ར་ལུ་འདེམས་ངོ་གཉིས་ཀྱི་ངོ་སྤྲོད་ཞུ་དགོ་པའི་གི་འགན་ཁུར་ཡོད། དེ་འབདཝ་ལས་བརྟེན་ད་ཁམས་དྭངས་རམ་སྦྱར་འདེམས་ཁོངས་ནང་ལས་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་འདི་ཨིན་པ་ཅིན་རྣམ་རྒྱལ་རྡོ་རྗེ་ཨིན་པས། ཤེས་ཚད་འདི་ཨིན་པ་ཅིན་ཤེས་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ནུག། ཉམས་མྱོང་འདི་ཨིན་པ་ཅིན་རྫོང་རབ་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི། ད་འདེམས་ངོ་གཉིས་པ་འདི་ཁམས་དྭངས་རམ་སྦྱར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་མཚན་འདི་ཨིན་པ་ཅིན་ཀུན་ལེགས་རྡོ་རྗེ། ཤེས་ཚད་འདི་ཨིན་པ་ཅིན་ནང་རིག་ནང་གཙུག་ལག་ཤེས་ཚད་སྦྱངས་ནུག། ཉམས་མྱོང་འདི་ཨིན་པ་ཅིན་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི། ད་ང་ར་གི་ཁ་ཐུག་ལས་ངོ་སྤྲོད་དེམ་ཅིག་སྦེ་ཞུ་བའི་ཞོར་གོ་སྐབས་དང་པ་འདི་ནང་གོ་རིམ་དང་པ་ནང་ལུ་ཡོད་པའི་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་ལུ་སྐར་མ་7་གྱི་ངོ་སྤྲོད་ནང་ངོ་སྤྲོད་གསལ་བཤད་གནང་ནི་གི་གོ་སྐབས་ཕུལ་དོ་ལགས། ད་རེས་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་གྱི་སྤྱིར་བཏང་བཙག་འཐུ་གི་ཏེ་ང་བཅས་ར་མི་མང་རྩོད་འགྲན་ཏེ་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་མཉམ་འབྲེལ་གྱི་ཐོག་ལས་ཏེ་འཐབ་གནང་མི་ནང་ལུ་ཏེ་སྐུ་མགྲོན་གཙོ་བོ་སྦེ་བྱོན་གནང་མི་ང་བཅས་ར་རྫོང་ཁག་གི་བཙག་འཐུ་སྤྱི་ཁྱབ་འོག་མ་དྲག་ཤོས་རྫོང་རབ་དང་དྲག་ཤོས་ཨེསི་པི། དེ་ལས་བཙག་འཐུ་ནང་ལུ་ཕྱག་ལཱ་གནང་མི་ལས་བྱེདཔ་ཚུ་དང་ཏེ་དམིགས་བསལ་གྱིས་ང་བཅས་ར་ནཱ་བུམ་ཐང་གླིང་འཇམ་མཁར་གྱི་ཏེ་ལྟདམོ་གཟིགས་པ་དང་རྒྱབ་སྐྱོར་གནང་བར་བྱོན་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་མ་གཞི་ང་བཅས་ར་གི་འདེམས་ཁོངས་འདི་ཁམས་དྭངས་རམ་སྦྱར་ཨིན་པ་ལས་བརྟེན་ཞིནམ་ལས་འགྲོ་འགྲུལ་གྱི་ལམ་འདི་ཐག་རིང་སྦེ་འབདཝ་ད་ཏེ་ད་རེས་མི་སེར་ཚུ་ནཱ་བྱོན་སྦེ་བཅའ་མར་གཏོགས་མ་ཚུགས་མི་འདི་དེ་ལས་འོང་ནི་མས་ཟེར། ད་ཨིན་རུང་དེ་གིས་མ་དོ་བར་འབད་ཞིནམ་ལས་ད་རུང་ང་བཅས་ར་གི་དངོས་མཐོང་གི་རྒྱང་བསྒྲགས་གཟིགས་མི་ཡང་ལེ་ཤ་ཅིག་ར་འོང་། གདོང་དེབ་ཚུ་ནང་ལས་ཕར་ཚུར་ཡང་ཏེ་ལས་རིམ་གཟིགས་མི་ག་ར་ལུ་གཟིགས་པ་ལེགས་སོ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ང་བཅས་ད་རེས་ཤར་ཕྱོགས་ལུང་ཕྱོགས་ཀྱི་ཏེ་རྩི་སྲོལ་ཡོད་པའི་གི་ངན་པ་དགུ་འཛོམས་ལོ་གསར་བཟུམ་ཅིག་ཨིན་མས། ད་ཨིན་ནི་འདི་ཨ་ཙི་ཅིག་ཕྱིས་སུ་ཅིག་ཡར་སོ་ཡི། ད་ཕྱིས་ཏེ་འབད་དེ་འབད་རུང་ད་རེས་ང་བཅས་ར་གཡང་རྩེ་ཤར་ཕྱོགས་ལུང་ཕྱོགས་ཀྱི་མི་སེར་ཚུ་ག་ར་ལུ་ཏེ་ངན་པ་དགུ་འཛོམས་ཀྱི་བཀྲ་ཤིས་བདེ་ལེགས་བུ་ང་ར་གི་ཧོངས་ལས་ཕུལ་དོ་ཟེར་ཞུ་ནི། ད་དེ་གིས་མ་ཚད་པར་ཏེ་དང་ཞག་འགོ་ཐོག་གི་བཙག་འཐུ་གི་ནང་ལུ་ཡང་ནཱ་བུ་གིས་སྨོན་ལམ་དང་བཅས་པའི་བྷུ་ཊཱན་རྟེན་འབྲེལ་ཚོགས་པ་ལུ་བློ་གཏད་ཡིད་ཆེས་ཀྱི་ཐོག་ལས་རྒྱབ་སྐྱོར་ཧྲིལ་བུམ་གནང་བ་ལས་བརྟེན་ཞིནམ་ལས་ད་རེས་མི་ངོམ་རང་བཟུམ་ཅིག་འབད་རུང་སྤྱིར་བཏང་བཙག་འཐུ་ནང་ལུ་ཏེ་བཅའ་མར་གཏོགས་ནི་དང་དོ་འགྲན་འབད་མི་གོ་སྐབས་ཐོབ་མི་འདི་ལུ་བསམ་ལས་འདས་པའི་གི་བཀའ་དྲིན་དགའ་ཚོར་ཞུ་དོ་ཟེར། དམིགས་བསལ་གྱི་བཀའ་དྲིན་དགའ་ཚོར་འདི་ང་བཅས་ར་ཁམས་དྭངས་རམ་སྦྱར་འདེམས་ཁོངས་ཀྱི་ཁམས་དྭངས་རམ་སྦྱར་ཟེརཝ་ད་ད་ཡར་ལང་ཨིན་མས། སྟོད་མཚོ་རྒེད་འོག་གི་མི་སེར་ཡོངས་ཀྱིས་རྒྱབ་སྐྱོར་ཧྲིལ་བུམ་གནང་བ་ལས་བརྟེན་ཞིནམ་ལས་ཏེ་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར། ད་ག་ནི་བ་ག་གལ་ཆེཝ་འདི་ད་ད་རེས་ལས་ཕར་ཨིན་མས། སྤྱིར་བཏང་བཙག་འཐུ་འདི་ཏེ་འདེམས་ངོ་རང་གི་དོན་ལས་མེད་ཐབས་མེདཔ་ཅིག་ཨིན་པ་ལས་བརྟེན་ཞིནམ་ལས་དང་ཞག་མཛད་དོ་བཟུམ་ཅིག་སྦེ་ཏེ་རྒྱབ་སྐྱོར་ད་རེས་ཡང་ཧྲིལ་བུམ་ར་གནང་འོང་མནོ་བའི་གི་རེ་བ་དང་སྨོན་ལམ་གསོལ་འདེབས་ང་ར་གི་ཧོངས་ལས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་ད་རེས་ད་ངོ་མ་ཏེ་ང་བཅས་ཀྱི་པར་ཊི་ཚོགས་པ་གི་ལྟ་བ་དང་གཞི་རྩ་དམིགས་གཏད་ཚུ་ཞུ་ནི་གི་ཏེ་དུས་ཚོད་ཨིན་པ་ལས་བརྟེན་ཞིནམ་ལས་ད་མ་མཁྱེན་མི་རྒྱང་མཐོང་ཚུ་ནང་ལས་ཕར་ཐེམ་ཐད་ཁ་ལས་ཏེ་གསལ་བསྒྲགས་གནང་བཞིན་དུ་ཡོད་པ་ལས་བརྟེན་ཨིན་རུང་ད་རེས་གོ་སྐབས་ དེ་བཟུམ་རང་གིས་ཐོབ་སྦེ་འབདཝ་ད་ཞུ་བ་ཅིན་ཏེ་ད་རེས་ང་བཅས་ཀྱི་དམིགས་གཏད་ཟེར་རུང་ད་ང་བཅས་ཀྱི་དཔལ་འབྱོར་དང་དགའ་སྐྱིད་ལྡན་པའི་གི་རྒྱལ་ཁབ་བཟོ་ནི་ལུ་དམིགས་དོ་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ཤེས་རིག་འདི་མེད་ཐབས་མེདཔ་ཅིག་ཨིན་པ་ལས་བརྟེན་ཏེ་ང་བཅས་ར་གི་གོང་མ་གི་བཀའ་སློབ་ཚུ་འབད་དེ་འབད་རུང་ད་ང་བཅས་ར་གི་ཤེས་རིག་འདི་འཛམ་གླིང་གི་ཁྱད་འཕགས་ཀྱི་ཤེས་ཡོན་བྱིན་དགོཔ། World Class Education ཟེར་སླབ་ཨིན་མས་ལགས། ང་བཅས་ར་གི་ན་གཞོན་ཚུ་འབད་དེ་འབད་བ་ཅིན་མ་འོངས་ཀྱི་གྲ་སྒྲིག་ཡོད་པའི་ཕིའུ་ཅར་རེ་ཌི་ཟེར། དེ་ལས་ཏེ་ལཱ་ཤུགས་ཨིན་ཌསི་ཊི་རེ་ཌི་ཟེར། ཏེ་འཛམ་གླིང་ནང་ལུ་ཏེ་ག་ཏེ་ར་འབད་དེ་འབད་རུང་དོ་འགྲན་འབད་ཚུགས་པའི་གི་མི་ངོམ་ཚུ་ང་བཅས་ར་གིས་སྟོན་དགོཔ་ཨིན་པ་ལས་བརྟེན་ད་འདི་གིས་མ་དོ་བར་ཁོང་ཚུ་ལཱ་ག་ཏེ་ར་འབད་དེ་འབད་རུང་ཏེ་ལཱ་གྲུབ་འབྲས་ལཱ་ཐོབ་ཚུགསཔ་འབད་ཚུགསཔ་བཅའ་ཚུགས་པའི་གི་ཏེ་མི་ངོམ་བཟོ་དགོ་པ་ལས་བརྟེན་ཏེ་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ང་བཅས་ཀྱིས་ཏེ་མ་འོངས་གྲ་སྒྲིག་བཟུམ་ཅིག་སྦེ་ཏེ་ང་བཅས་ཀྱི་ཤེས་རིག་གི་ལེགས་བསྒྱུར་འདི་བསམ་གྱིས་མ་ཁྱབ་པ་གནང་ནི་གི་ལས་རིམ་ཚུ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཏེ་ཤེས་རིག་ལེགས་བསྒྱུར་འདི་ལེགས་ཤོམ་སྦེ་འགྱོ་དགོ། ཨ་ལོ་ལུ་ཡོན་ཏན་འདི་སྤུས་ཚད་དང་ལྡན་ཏོག་ཏོ་སྦེ་ཐོབ་དགོ་དེ་འབད་དེ་འབད་བ་ཅིན་སློབ་དཔོན་ཚུ་མེད་ཐབས་མེདཔ་ཅིག་སྦེ་ཟེར་ཨིན་མས་ཟེར། སློབ་དཔོན་ཚུ་ནང་ལུ་བཟའ་ཟཝ་ཅིག་མེད། ཉམས་མྱོང་ཅིག་མེད། ལྕོགས་གྲུབ་ཅིག་མེད་དེ་འབད་དེ་འབད་བ་ཅིན་ཏེ་ང་བཅས་ར་གི་ཨ་ལོ་ཚུ་གིས་ཡར་གྱི་ལམ་སྟོན་དང་ཐུགས་འདུན་ཚུ་ག་དེ་སྦེ་ཡོད་དེ་འབད་དེ་འབད་རུང་ད་འདི་སྒྲུབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་འོང་ཟེར། ད་ཨ་ནི་འབད་ཞིན་ན་ང་བཅས་ཀྱི་སློབ་དཔོན་ཚུ་ལུ་ད་ནཱ་ལས་ཕར་དམིགས་བསལ་གྱི་ལས་རིམ་ཏེ་གཙོ་མི་ཚུ་མཁས་རིག་གི་སྦྱོང་བརྡར་ཚུ་ཨིན་མས་ལགས། དེ་ནང་ན་གི་རྒྱལ་ཁབ་ནང་ན་དང་ཕྱི་ཁ་ལས་ཕར་ཚུ་ཡང་མཁས་རིག་གི་སྦྱོང་བརྡར་འདི་མེད་ཐབས་མེདཔ་ཅིག་སྦེ་ཏེ་ང་བཅས་ཀྱིས་བྱིན་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། དེ་ལས་ད་རེས་དེང་སང་གི་འགྱུར་བ་དང་བསྟུན་ཏེ་འབད་འབདཝ་ད་ད་ང་བཅས་ར་གི་ད་བློ་རིག་གི་ཐོག་ལས་མཆོད་རྟེན་ཚུ་སྟོན་དགོཔ་འདི་ཡང་གནམ་མེད་ས་མེད་གལ་ཆེ་ཟེར། ད་སློབ་དཔོན་ཚུ་གིས་ད་ཊེཀ་ནོ་ལོ་ཇི་འདི་ཨིན་ཊི་གེ་རེཊ་ཆོས་ཚན་སློབ་སྟོན་འབད་འབདཝ་ད་འཕྲུལ་རིག་ལག་ལེན་འཐབ་ནི་གི་དོན་ལས་ཏེ་ང་བཅས་སློབ་དཔོན་ཚུ་ལུ་ལེབ་ཊོབ་ཉོ་ནི་གི་ཨེ་ལའུ་ཝནསི་ཟེར་དེ་ཚུ་ཡང་ཕུལ་དོ་ཟེར་ཞུ་ནི་ཨིན་ལགས། དེ་ལས་ད་སེ་ཊར་ཌེ་འདི་ང་བཅས་ཀྱི་སློབ་དཔོན་ཚུ་ལུ་ཡང་ངལ་གསོ་སྦེ་བཞག་དོ་ཟེར། ཨའི་ཌབ་ལིའུ་པི་གིས་གནམ་མེད་ས་མེད་སྟབས་མ་བདེཝ་ད་རེས་ཡོདཔ་སྦེ་ང་བཅས་ཀྱིས་གཟིགས་ཅི་ཟེར། ད་ཨའི་ཌབ་ལིའུ་པི་ཚུ་ཡང་ཆ་མེད་བཏང་ཞིན་ན་སློབ་དཔོན་ཚུ་ལུ་ཏེ་ད་རུང་ལེ་སཱན་པི་ལཱན་གུ་གཞི་བཞག་སྦེ་ཏེ་ལེགས་བཅོས་དབྱེ་ཞིབ་ཚུ་འབད་ད་རུང་མ་བཏུབ་མིན་ནུག་ཟེར། དེ་ལས་གཙོ་མི་ཚུ་ད་རེས་ནངས་པ་སློབ་གྲྭ་རང་སོ་སོ་ལུ་ཨོ་ཊོ་ནོ་མི་འདི་ཨིན་མས་པ་ལགས། ད་ཨ་ནི་ཨོ་ཊོ་ནོ་མི་ཚུ་ཡང་ང་བཅས་ཀྱི་ཧོངས་ལས་ཏེ་སློབ་གྲྭ་ལུ་དབུ་འཛིན་ལྕོགས་གྲུབ་ཉམས་མྱོང་དང་འཁྲིལ་ཞིན་ན་ཏེ་ཨོ་ཊོ་ནོ་མི་ཚུ་ཡང་བྱིན་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། དེ་ལས་ད་སློབ་དཔོན་ཚུ་ད་རེས་ནངས་པ་ད་ལཱ་འདི་ངོ་མ་སློབ་སྟོན་འབད་ནི་གི་ཨིན་ས་མང་ཤོས་ཅིག་སློབ་སྟོན་འབད་ནི་གི་ལཱ་མེན་པར་འབད་ཞིན་ན་ཟུར་ཐེབས་ཀྱི་ལཱ་ལེ་ཤ་འབད་དགོ་པ་ལས་ཆོས་ཚན་སྟོན་ནི་ནང་ལུ་ཏེ་གནམ་མེད་ས་མེད་ཐོ་ཕོག་ས་ང་བཅས་ཀྱིས་གཟིགསཔ་ཨིན་མས་ཟེར། ད་ཨ་ནི་སྦེ་འབད་འབདཝ་ད་ཏེ་ང་བཅས་ཀྱི་སློབ་དཔོན་ཚུ་ལུ་ཡང་ཏེ་སི་པེ་ཤ་ལའིཛ་འབད་ཞིན་ན་ཆོས་ཡོན་ཏན་སྟོན་ནི་ལུ་ཏེ་གྲ་སྒྲིག་འབད་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ནཱ་འདི་གི་ནང་འཁོད་ནང་སྐར་མ་5་གི་གོ་སྐབས་འདི་ལགས། ལགས། ད་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ལྟོ་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་འདེམས་ངོ་གི་ཏེ་ཁས་བླངས་གསལ་བསྒྲགས་ཏེ་སློབ་དཔོན་གུ་གཞི་བཞག་སྟེ་གིས་སྦེ་ཏེ་གསུངས་གནང་དེས་ཟེར་ཞུ་ནི་ཨིན་ལགས། ད་ནཱ་ལུ་ག་ཅི་གསུངས་དེས་ཟེར་བ་ཅིན་ད་ང་བཅས་ཀྱི་རྒྱལ་ཁབ་ཀྱི་ནང་ལུ་ཤེས་རིག་གི་སྲིད་བྱུས་དང་ལམ་ལུགས་མ་འདྲཝ་ཅིག་སྦེ་ར་བཟོ་ནི་གི་ཏེ་འཆར་གཞི་ཨིནམ་འོང་ནི་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་སྦེ་ཨིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ། ཏེ་ང་བཅས་ཀྱི་ཧོངས་ལས་ངོས་ལེན་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཏེ་ད་ལྟོ་གི་ང་བཅས་ཀྱི་ཤེས་རིག་གི་སྲིད་བྱུས་དང་ལམ་སྟོན་ལུ་ཏེ་མ་བཏུབ་ཅིག་ཏེ་ནཱ་གིས་ག་ཅི་མཇལ་ཡི་ག་ཟེར་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ཀྱི་ཤེས་རིག་གི་མ་བཏུབ་མི་འདི་ར་ད་ཆོས་ཚན་ཚུ་འབད་དེ་འབད་རུང་རྩ་ཁྲིམས་ཚུ་འབད་དེ་འབད་རུང་ ཏེ་གནམ་ལོ་70གི་གྲངས་ཀྱི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་70གི་གྲངས་ཀྱི་ཧེ་མ་གི་industry base, factory based model of education ཨིན་མས་པ་ལགས། ད་འདི་གིས་བཏུབ་ག་ཟེར་ཏེ་འབད་དེ་འབད་བ་ཅིན་རྩ་ལས་ར་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་རེས་འགྱུར་བ་བསམ་གྱིས་མ་ཁྱབ་པ་ཨང་ནི་ཅན་གྱི་ནང་ལས་ཕར་ཚུར་འགྱུར་བ་གནམ་མེད་ས་མེད་སྦོམ་ཡར་སོ་ཡི་ཟེར། ད་ཧེ་མ་གི་content base, knowledge base རྐྱངམ་གཅིག་གུ་ཏེ་ང་ར་གིས་ཏེ་མ་བཏུབ་སྦེ་ར་ཅིག་ཟེར། ད་གཙོ་མེད་ཚུ་ང་བཅས་ར་གི་ཨ་ལོ་ཚུ་ལུ་ད་རེས་ནངས་པ་ཤེས་ཡོན་བྱིན་དགོཔ་འདི་ད་མི་སེར་ཚུ་གིས་ད་གཞན་མཁས་མཆོག་ཚུ་གིས་སླབ་ཨིན་མས་ལགས། Creative thinking ཟེར་རིག་པ་གསརཔ་ཐོན་ཞིནམ་ལས་ལཱ་འབད་ཚུགས་པའི་གི་གདོང་ལེན་འབད་ཚུགས་པའི་གི་དེ་ལས་ང་བཅས་ར་དཀའ་ངལ་དང་ཨ་ནི་ཚུ་ཡང་problem solving, collaboration དེ་ལས་མི་ཚེ་གཅིག་ནང་ལུ་ཏེ་lifelong learner སྦེ་སྡོད་ནི་གི་ཏེ་སྲིད་བྱུས་དང་ལམ་སྟོན་ཚུ་ད་ཧེ་མ་དང་པོ་གི་གཞི་བཞག་སྟེ་འབད་དེ་འབད་བ་ཅིན་ང་བཅས་ཀྱི་ཨ་ལོ་ཚུ་གིས་ཏེ་མི་ཚེ་ནང་ལུ་globally competent དེ་ལས་100%employability ད་ལཱ་འདི་ཏེ་ག་ཏེ་ར་འགྱོ་སྟེ་འབད་རུང་ཐོབ་ཚུགསཔ་བཟོ་ནི་འདི་ཏེ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་སྦེ་ཏེ་ང་ར་གི་ཧོངས་ལས་དེ་སྦེ་ཅིག་ཟེར་ཞུ་ནི་ལགས། ལགས་སོ་ལགས། ད་རུང་ནཱ་གིས་ཅིག་གསུང་གནང་དེས་པ་ལགས། ད་སློབ་དཔོན་འདི་ཚུ་གི་དོན་ལུ་ཏེ་IWP ཟེར་བའི་གི་ཏེ་ཨ་ནི་འདི་དགོཔ་མིན་འདུག་ཟེར། ཏེ་ཆ་མེད་ར་བཏང་ནི་ཨིན་ཟེར། ད་IWP གི་འདི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་ཡོད་ལགས། དེ་ཡང་ང་བཅས་ཁས་བླངས་གསལ་བསྒྲགས་བཟོ་འབདཝ་ད་ལུ་ཆ་མེད་བཏང་ནི་ཟེར་མི་འདི་ཏེ་བཙུགས་མ་ད་ཟེར། ཏེ་ང་བཅས་ཀྱིས་ལེགས་བཅོས་འབད་ནི་བསྒྱུར་བཅོས་འབད་ནི་ཏེ་ཡང་འདི་ང་བཅས་ཀྱི་IWP མེན་པར་འབད་ཞིནམ་ལས་ཐབས་ལམ་སོ་སོ་ཅིག་ཏེ་བཙུགས་ནི་སྦེ་བཞག་པ་ཅིན་འདི་དྲག་ཟེར། ཆ་མེད་བཏང་ནི་ཟེར་འདི་རྩ་དང་སྤུ་ལས་ར་བཙུགས་མ་ད་ཟེར། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དེ་སྦེ་ཏེ་གསུངས་གསུངས་པའི་གི་ལྕགས་རི་ཅིག་ཡང་བཏང་མས། ཏེ་ནཱ་གིས་ད་ཆ་མེད་ར་བཏང་ནི་ཟེར་མི་དེ་གི་རྒྱབ་ཁུངས་ཅིག་གསུང་ཚུགས་པ་ཅིན་ལགས། ལགས། ད་ང་བཅས་བྷུ་ཊཱན་རྟེན་འབྲེལ་གྱི་ཧོངས་ལས་Individual Work Plan སློབ་དཔོན་ཚུ་གི་དོན་ལས་འདི་མ་དགོཔ་སྦེ་ར་བཞག་ཡི་ཟེར་ཞུ་ནི་སྦེ། ད་མ་དགོཔ་སྦེ་བཞག་དགོ་མི་འདི་ད་ཁོང་lesson plan འདི་མེད་ཐབས་མེདཔ་ཅིག། སློབ་དཔོན་ཚུ་ལུ་ཐད་ཀར་དུ་དགོ་པའི་གི་ངེས་པར་དུ་དགོ་མི་ཨ་ལོ་ཚུ་ལུ་འདི་ཡོན་ཏན་བྱིན་ནི་གི་མེན་པ་ལགས། ཆོས་སྟོན་ནི་གི། ད་ཨ་ནི་འདི་ཏེ་ང་བཅས་ར་གི་ཨ་ལོ་ཚུ་ཏེ་lesson plan འདི་ར་གྲ་སྒྲིག་སློབ་དཔོན་ཚུ་གིས་ལེགས་ཤོམ་སྦེ་བརྩམས་ཏེ་གི་སྦེ་ཡོད་དེ་འབད་དེ་འབད་བ་ཅིན་ཏེ་IWP འདི་མི་དགོ་ཟེར། ད་རེས་ཞི་གཡོག་ལྷན་ཚོགས་ཀྱི་ཧོངས་ལས་IWP གུ་གཞི་བཞག་སྦེ་ཏེ་ག་དེ་སྦེ་འབད་དོ་ཟེར་ཏེ་འབད་བ་ཅིན་སློབ་དཔོན་ཚུ་ཚ་ཁ་ཚུད་དེ་འབད་དེ་འབད་རུང་ལེགས་ཤོམ་ཡོད་དེ་གི་འབད་དེ་འབད་རུང་ལཱ་ཚུ་སྒྲུབ་སྟེ་སྟོན་ཏེ་འབད་དེ་འབད་རུང་moderation exercise ཨ་ནི་ནང་ལུ་ཨིན་ཅི་མིན་ཅི་improvement needed ནང་ལུ་སྟོན་དགོ་པས། དབུ་འཛིན་ར་འབད་དེ་འབད་དེ་འབད་རུང་improvement needed ནང་སྟོན་དགོ་པས། ད་འདི་ཡང་ང་བཅས་ར་གི་annual performance agreement གུ་གཞི་བཞག་སྦེ་ཏེ་བརྒྱ་ཆ་ཡང་གཅིག་ཡང་གསུམ་improvement needed ནང་ལུ་སྟོན་དགོ་པས་འབདཝ་ད་ཏེ་འདི་ལཱ་ཚ་ཁ་ཚུད་ག་ར་ཉམས་མྱོང་ལྕོགས་གྲུབ་ཡོད་དེ་འབད་དེ་འབད་རུང་འདི་གི་གྲས་ལས་མི་གཅིག་improvement needed སྟོན་དགོ་པས་འབདཝ་ད་སློབ་དཔོན་དབུ་འཛིན་འཛིན་སྐྱོང་འབད་མི་ཡང་ཕྱག་ལཱ་གནང་མི་ཚུ་སྟབས་བདེཝ་མ་བདེཝ་སྦོམ་སྦེ་ར་ཆགས་ཏེ་གི་སྦེ་ཏེ་གདོང་ལེན་དང་དཀའ་ངལ་ཚུ་ང་བཅས་ཀྱིས་དེ་སྦེ་ར་མཐོང་ཅི་ཟེར། ཏེ་ཅིག་འདི་ལུ་གཞི་བཞག་ཞིནམ་IWP འདི་མེདཔ་སྦེ་ཏེ་lesson plan འདི་སྦེ་གཞི་བཞག། དེ་ལས་ཆོས་ཚན་དེ་ལས་ཁོ་ར་ཚུ་གི་གྲུབ་འབྲས་ཚུ་ལུ་གཞི་བཞག་སྦེ་ཏེ་འབད་ད་རུང་མ་བཏུབ་ཅིག་མིན་ནུག་ཟེར་ཞུ་ནི་ཨིན་ལགས་ང་རའི་ཁ་ལས། ལགས་སོ། བཀའ་དྲིན་ཆེ་ལགས། ནཱ་ནི་གི་ནང་འཁོད་ནང་གི་སྐར་མ་5་འདི་དེམ་ཅིག་སྦེ་ཚང་མི་ཨིན་རུང་ང་ར་དང་གཅིག་ཁར་འཕྲོ་མཐུད་དེ་སྐར་མ་5་གི་གོ་སྐབས་ཐོབ་ལགས། ད་ང་ར་གི་དྲི་བ་ཡང་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་གི་རྩ་གཞུང་ལས་བརྟེན་ཏེ་གི་སྦེ་ཤེས་རིག་གི་སྤུས་ཚད་དེ་ཉམས། དེ་ལས་བརྟེན་ཏེ་གི་སྦེ་རིག་རྩལ་འདི་ཚུ་ད་རེས་དུས་དང་བསྟུན་པའི་གི་རིག་རྩལ་མ་ཐོབ་ལས་བརྟེན་ལཱ་གཡོག་མ་ཐོབ། དེ་ལས་ཤེས་རིག་ནང་ལུ་དཀའ་ངལ་ཅིག་དེ་ལས་བརྟེན་ཏེ་གི་སྦེ་ཐོནམ་ཨིན་པས་ཟེར། དེ་ཐུགས་བདེན་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་རའི་གི་རྒྱལ་ཁབ་ནང་ན་གཞོན་ལཱ་གཡོག་མེད་པའི་གི་ཚད་གཞི་ར་བརྒྱ་ཆ་28ལྷགཔ་ཅིག་གུ་ལྷོད་འབདཝ་ད་རིག་རྩལ་དང་དགོས་མཁོ་གཉིས་རྟགས་མ་ཐོན་པའི་གི་ཁྱད་པར་ཐོནམ་ཨིན་པས་ཟེར། ད་རེས་དུས་ཚོད་དང་བསྟུན་པའི་གི་རིག་རྩལ་འདི་ང་བཅས་ན་གཞོན་ཚུ་ལུ་ཐོབ་དགོཔ་འདྲཝ་ཅིག་འབད་བ་ཅིན་རྩ་གཞུང་ལེགས་བཅོས་འདི་ས་གོ་ག་ཅི་བཟུམ་ཅིག་ནང་ལུ་འབད་དེ་གི་སྦེ་འབད་བ་ཅིན་རིག་རྩལ་འདི་དགོས་མཁོ་དང་མཐུན་སྦེ་ཐོབ་ནི་ཨིན་པས་ག་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་རྩ་ རྩ་གཞུང་ལེགས་བཅོས་འབད་དེ་གིས་སྦེ་རིག་རྩལ་འདི་དེ་ནང་ལུ་མ་བཏུབ་བཏུབ་སྦེ་གཞི་བཙུགས་འབད་དགོ་སྟེ་འབད་དེ་འབད་བ་ཅིན་དེ་ནང་ལུ་ཕྱག་ལཱ་མཛད་མི་ང་བཅས་ར་གི་མཁས་མཆོག་ཚུ་ཡོད་ཟེར་ཞུ་ནི་ལགས། ད་ད་རེས་ང་བཅས་ར་དེང་སང་གི་ཧེ་མ་གི་ལམ་ལུགས་གུ་གཞི་བཞག་སྟེ་འབདཝ་ད་content oriented མས་པ་ལགས། Content oriented curriculum ལགས། ད་དེ་ནང་ལུ་རིག་རྩལ་གྱི་ཡོད་ར་མིན་ནུག་པ་ལགས། འཕྲུལ་རིག་གི་ཡོན་ཏན་ཚུ་བྱིན་ཐབས་ལས་དེ་ནང་ལུ་ཡོད་ར་མིན་ནུག་ཟེར། ད་ཨ་ནི་ད་མི་དབང་མངའ་བདག་རིན་པོ་ཆེ་གི་113th རྒྱལ་ཡོངས་དུས་ཆེན་སྤུ་ན་ཁ་ལས་སྦེ་གནང་སྦེ་འབདཝ་ད་ཏེ་ང་བཅས་ར་གི་ཤེས་རིག་འདི་གཞི་བསྒྱུར་སྦོམ་སྦེ་ར་འབད་དགོ་པས། ཏེ་བཀའ་སློབ་གནང་ཡང་གནང་ཡི། དེ་འབདཝ་ད་དེ་ནང་ལུ་བཀའ་སློབ་གནངམ་བཞིན་དུ་ཕྱག་ལཱ་འདི་ད་ལྟོ་ཚུན་ཚོད་ཀྱི་བར་ན་མཛད་ས་མ་མཐོང་ཟེར། དེ་ནང་ལུ་བཀའ་སློབ་དང་འཁྲིལ་ཏེ་གིས་སྦེ་ང་བཅས་ར་གིས་བལྟ་སྟེ་འབད་དེ་འབད་བ་ཅིན་Education Council Reform སྦེ་གཞི་བཙུགས་འབད་ཞིན་ན་མཁས་མཆོག་ཚུ་གིས་ད་ང་བཅས་ར་མཁས་རིག་སི་ཀིལསི་དེ་ལས་ཨང་ནི་ཅན་གྱི་ཤེས་ཚད་ཚུ་བསྡུ་སྒྲིག་འབད་ཞིན་ན་ཨིན་ཊི་གེ་རེཊ་འབད་ཞིན་ན་ཏེ་ང་བཅས་ར་གི་རྩ་ཁྲིམས་འདི་ལེགས་བཅོས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཅིག་ཟེར་ཞུ་ནི་ལགས། དཔེ་ཆ་ལྟ་ལྟ་བའི་གི་ཤུལ་ལུ་ཕམ་གྱིས་རྐང་ཐང་འདྲོངས། སློབ་དཔོན་གྱི་ཁ་ཐུག་ལས་སློབ་སྟོན་མ་བཏུབ་བཏུབ་སྦེ་འབད་སྦེ་ལན་འཇོག་ཁ་ལུ་དཔེ་ཆ་ལྟ་ཚརཝ་ད་ལུ་གྲུབ་འབྲས་འདི་རང་དང་བསྟུན་ཏེ་སྦེ་གི་ལཱ་གཡོག་ཅིག་ཐོབ་པས་ཟེར། ལཱ་གཡོག་མ་ཐོབ་པའི་སྒང་ལས་རིག་རྩལ་མིན་འདུག་ཉམས་མྱོང་མིན་འདུག་ཟེར་བའི་གི་ལོ་རྒྱུས་ཐོན་འབདཝ་ད་ད་རེས་ང་བཅས་གོ་སྐབས་ལེ་ཤ་ཐོན་དོ་ལགས། དེ་ཚེ་རྒྱལ་ཡོངས་དུས་ཆེན་ནང་ལུ་ཡང་ང་བཅས་དགེ་ལེགས་ཕུག་གི་གཞུང་འབྲེལ་ལུ་གསལ་བསྒྲགས་གནང་འབདཝ་ད་དེ་ལས་བརྟེན་ཏེ་གིས་སྦེ་ང་བཅས་ར་གི་རིག་རྩལ་ད་ལས་ཕར་གྲ་སྒྲིག་རྐྱབ་དགོ་པའི་གི་རིག་རྩལ་ད་ལས་ཕར་དགོ་པའི་གི་རིག་རྩལ་གྲ་སྒྲིག་རྐྱབ་དགོཔ་ཅིག་ཡོད་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་རིག་རྩལ་འདི་ག་ཅི་བཟུམ་ཅིག་སྦེ་ངོས་འཛིན་འབད་ནི་སྨོ་ཟེར། ལགས། ད་ནཱ་གིས་གསུང་མི་འདི་བདེན་མས། ལཱ་གི་གོ་སྐབས་འདི་ཆ་ཁྱབ་ལས་ཆ་ཁྱབ་ཐོབ་དགོ་པས། སྤུས་ཚད་དང་ལྡན་ཏོག་ཏོ་འདྲ་མཉམ་དང་དྲང་བདེན་གྱི་ཐོག་ལས་འཛམ་གླིང་རྒྱལ་སྤྱི་གི་མི་སེར་ཚུ་དང་གཅིག་ཁར་དོ་འགྲན་འབད་དགོ་པས། ཏེ་འདི་ཨིན་མས་ཟེར། ད་དེ་འབདཝ་ད་ང་བཅས་ར་ཨ་ལུ་ཚུ་ད་རེས་ནངས་པ་ག་ཏེ་ར་འགྱོ་སྟེ་འབད་དེ་འབད་རུང་རིག་རྩལ་མིན་ནུག་ཟེར། ད་རིག་རྩལ་འདི་ཏེ་ལམ་སྟོན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་རིག་རྩལ་གྱི་ལམ་སྟོན་འདྲ་མིན་སྣ་ཚོགས་སྦེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཤེས་རིག་ནང་ལུ་ཡང་རིག་རྩལ་ད་ང་བཅས་ར་གི་ད་རེས་དེང་སང་གི་དུས་ཀྱི་འགྱུར་བ་ད་རེས་ཀྱི་གནས་སྟངས་ནང་ལས་ཕར་ཚུར་འབད་བ་ཅིན་གློག་རིག་ཀམ་པིའུ་ཊར་གྱི་ཤེས་ཚད་མཁས་མཆོག digital literacy skills ཟེར་ཨིན་མས་པ་ལགས། དེ་ལས་ང་བཅས་ར་གི་communication skills ཟེར་ཁ་སླབ་ཐངས་ཀྱི་དེ་ལས་མཉམ་འབྲེལ་གྱི་ཐོག་ལས་collaboration skills ཟེར་ཨ་ནི་ཚུ་ཡང་ཏེ་ང་བཅས་ཀྱིས་མེདཔ་སྦེ་བྱེལཝ་ཨིན་མས་ཟེར། ད་ཨ་ནི་ཚུ་ད་ང་བཅས་ར་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ང་བཅས་ཏེ་གོ་སྐབས་གཞུང་སྐྱོང་ནི་གི་ཐོབ་སྟེ་འབད་དེ་འབད་བ་ཅིན་སི་ཀིལསི་རིག་རྩལ་འདི་ཏེ་གཙོ་རིམ་ཅན་ཅིག་སྦེ་ར་སྒྲིག་ཞིན་ན་ཏེ་སློབ་གྲྭ་ཚུ་འབད་དེ་འབད་རུང་ད་འཕྲུལ་རིག་དང་ལྡན་པའི་computer knowledge, cyber གི་སེ་ཀུ་རི་ཊི་གི་ནོ་ལེཇ་དེ་ལས་ལི་ཊེ་རེ་སི་ཀོམ་པི་ཊེན་སི་གི་ཤེས་ཡོན་ཚུ་ཏེ་མ་བཏུབ་བཏུབ་སྦེ་བྱིན་ནི་གི་དམིགས་པ་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ཨིན། བྷུ་ཊཱན་རྟེན་འབྲེལ་ཚོགས་པའི་གི་ཁས་བླངས་ང་ར་གིས་མཇལ་ཡི་ཟེར་ཞུ་ནི། ཁས་བླངས་མཇལཝ་ད་ལུ་ན་གཞོན་འདི་ཚུ་ལུ་རིག་རྩལ་སྤྲོད་ནི་གི་ཐབས་ལམ་ཅིག་ང་བཅས་སྒེར་སྡེ་དང་མཉམ་འབྲེལ་འབད་དེ་གི་སྦེ་བྱིན་ནི་ཨིན་ཟེར་འདུག་ལགས། སྒེར་སྡེ་འདི་ད་རེས་ཚོང་རྐྱབ་གེ་ཟེར་དང་པ་ཅིག་འཆར་གཞི་དང་ལཱ་བརྟན་ཏོག་ཏོ་མ་ཐོབ། གཉིས་པ་རིག་རྩལ་གང་མེདཔ་ལས་བརྟེན་ཏེ་གི་སྦེ་རང་གི་འཆར་གཞི་དང་འཁྲིལ་ཏེ་འགྱོ་མ་ཚུགས་པའི་གི་དཀའ་ངལ་ཐོནམ་ཨིན་པས་ལགས། སྒེར་སྡེ་ལུ་རིག་རྩལ་མིན་འདུག། རིག་རྩལ་སྤྲོད་དགོ་པ་ཅིན་སྒེར་སྡེ་དང་མཉམ་འབྲེལ་འབད་ནི་ཨིན་ཟེར་མི་འདི་དོགས་པ་ཆགས་ས་གི་གཞི་ཅིག་ཨིན་པས་ཟེར་དེ་ཅིག་ག་ཅི་ཟེར་ནི་ཡོད། ད་མཁས་མཆོག་མེདཔ་འདི་མེན་མས་ཟེར་མནོཝ་མས་ལགས། མཁས་མཆོག་འདི་ང་བཅས་སྒེར་སྡེ་ལུ་ཡོད་ར་ཡོད་ཟེར། སློབ་གྲྭ་ཚུ་ཡང་མ་བཏུབ་བཏུབ་སྦེ་གཞི་བཙུགས་ཏེ་འབད་དེ་གི་འདུག། དེ་འབདཝ་ད་ང་བཅས་ར་གིས་ད་འདི་ནང་ལུ་ལཱ་འདི་བྱིན་དང་མ་བྱིན་གྱི་ཁྱད་པར་བཟུམ་ཅིག་དང་འབད་བཅུག་དང་མ་བཅུག་གི་ཁྱད་པར་བཟུམ་ཅིག་སྦེ་ང་རའི་གི་ཧོངས་ལས་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གོ་རིམ་གཉིས་པའི་ནང་ལུ་མི་སེར་དམངས་གཙོ་ཚོགས་པའི་འདེམས་ངོ་ལུ་འགོ་བཙུགས་ནི་གི་དོན་ལུ་སྐར་མ་7གྱི་གོ་སྐབས་ལགས། ང་ལགས་ག་ར་ལུ་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། སྤྱིར་བཏང་བཙག་འཐུ་གི་ཏེ་ནང་ལུ་ཏེ་ང་བཅས་ར་མི་མང་རྩེད་འགྲན་གྱི་ནང་ལུ་ཏེ་གཙོ་བོ་སྦེ་བྱོན་གནང་མི་ཏེ་དྲག་ཤོས་རྫོང་རྒསཔ་གིས་གཙོས་ཏེ་འབྲེལ་བ་ཡོད་པའི་གི་འགོ་དཔོན་དང་ཏེ་ད་རེས་ནཱ་བྱོན་གནང་མི་ལྷག་པར་དུ་ཏེ་རྒྱང་མཐོང་ནང་ལུ་ དངོས་མཐོང་སྦེ་གཟིགས་བཞུགས་མི་དང་ཕེསི་བུཀ་གི་ཐོག་ལས་དངོས་མཐོང་སྦེ་གཟིགས་བཞུགས་མི་ཏེ་རྒྱང་བསྒྲགས་ཉན་གསན་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ད་བཀའ་དྲིན་དགའ་ཚོར་ཏེ་དུམ་གྲ་བ་ཅིག་ཞུ་ནི་ཡོད་པས་ལགས། དེ་ཚེ་སྤྱི་ཚེས་30ནང་ལུ་ཏེ་འགོ་ཐོག་བཙག་འཐུ་གི་ལས་རིམ་འདི་འགོ་འདྲེན་འཐབ་གྲུབ་འབྲས་གསལ་བསྒྲགས་འབད་འབདཝ་ད་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་འདེམས་ཐོ་གི་ཐོག་ལས་འབད་རུང་ཡང་འདྲ་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་འབད་རུང་ཡང་འདྲ་རྒྱབ་སྐྱོར་མ་བཏུབ་བཏུབ་སྦེ་ང་བཅས་ཀྱི་རེ་བ་ཡང་ལྷག་པའི་གི་རྒྱབ་སྐྱོར་ཏེ་ཐོབ་ཚུགས་མི་འདི་ག་ར་ཏེ་ནཱ་བུ་གི་བཀའ་དྲིན་ཨིན་ཟེར། ཏེ་ཨ་ནི་འབད་ནི་འདི་གིས་མི་སེར་དམངས་གཙོ་ཚོགས་པ་གི་ཧོངས་ཏོ་ལས་དང་ལྷག་པར་དུ་ཏེ་ཁམས་དྭངས་རམ་སྦྱར་འདེམས་ཁོངས་ཀྱི་ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཀུན་ལེགས་རྡོ་རྗེ་ང་ར་གི་ཧོངས་ཏོ་ལས་ཏེ་ག་ར་ལུ་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཕུལ་དོ་ཟེར་ཞུ་ནི་ཨིན་ལགས། དེ་ཚེ་འགོ་ཐོག་བཙག་འཐུ་ནང་ལུ་རྒྱབ་སྐྱོར་ནཱ་བུ་གིས་གནང་དོ་བཟུམ་སྦེ་ར་འཕྲོ་མཐུད་དེ་གིས་ར་སྤྱིར་བཏང་བཙག་འཐུ་གི་སྐབས་ལུ་ཡང་ནཱ་བུ་གིས་ཏེ་ང་བཅས་ལུ་རྒྱབ་སྐྱོར་གནང་འོང་ནི་གི་ཏེ་རེ་བ་རི་བཟུམ་བསྐྱེད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་མ་གཞི་མི་སེར་དམངས་གཙོ་ཚོགས་པ་གི་ཧོངས་ཏོ་ལས་ད་ཁས་བླངས་གསལ་བསྒྲགས་ད་ཧེབ་ཆེ་200ལྷག་ཙམ་ཅིག་ཡོད་པས་ལགས། ད་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཡོད་མི་འདི་ཚུ་ཏེ་དེ་ཚེ་འགོ་ཐོག་བཙག་འཐུ་གི་སྐབས་ལུ་ཏེ་ནཱ་བུ་ལུ་ཏེ་མི་མང་རྩོད་འགྲན་གྱི་སྐབས་སུ་ལུ་ཡང་ཕུལ། མི་སེར་དམངས་གཙོ་ཚོགས་པ་གི་ཏེ་གདོང་དེབ་པེཇ་གི་ཐོག་ལུ་སྦེ་ཡང་ང་བཅས་ཀྱིས་ཕུལ། དེ་གིས་མ་ཚད་ང་བཅས་ར་འདེམས་ངོ་རང་རང་སོ་སོ་གི་ཏེ་གདོང་དེབ་ཕེསི་བུཀ་གི་ཐོག་ལས་སྦེ་ཡང་ང་བཅས་ཀྱིས་ཁས་བླངས་གསལ་བསྒྲགས་འདི་ཚུ་ཏེ་གློག་ཐུང་གི་ཐོག་ལས་དེ་ལས་ང་བཅས་ར་གི་ཡིག་ཐོག་གི་ཐོག་ལས་སྦེ་ཏེ་ག་ར་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ད་ལྟོ་ཐད་ཀར་དུ་ང་ར་གི་འདེམས་ཁོངས་ནང་ལུ་ཁམས་དྭངས་རམ་སྦྱར་གྱི་འདེམས་ཁོངས་ནང་ལུ་ཕན་པའི་གི་ཁས་བླངས་གསལ་བསྒྲགས་དག་པ་ཅིག་ཁག་ཆེ་ཧིང་དང་འཁྲིལ་ཏེ་གིས་སྦེ་ཐད་ཀར་དུ་མི་སེར་ཚུ་དང་འབྲེལ་བ་ཡོད་པའི་གི་ཁས་བླངས་གསལ་བསྒྲགས་ཕྱིར་བཏོན་འབད་དེ་གིས་སྦེ་ཏེ་ད་རིས་ང་གིས་ནཱ་ལུ་གསལ་ཞུ་ཕུལ་གེ་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་ཚུ་གི་གྲས་ལས་དང་པ་ར་ལགས། ད་དེ་ཚེ་འགོ་ཐོག་བཙག་འཐུ་ལས་ར་འགོ་བཙུགས་ཏེ་དེ་སྒང་འདི་ང་བཅས་སྲིད་དོན་ཚོགས་པ་ལྔ་འདུས། ང་བཅས་ལྔ་ཆ་ར་གིས་ར་ཚ་གྱང་ག་ཅི་སྡོད་དགོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཉམས་འགྱོ་དེས་ཟེར། འཚུབ་དྲགས་ཅན་ཅིག་གུ་ལྷོད་ཅི་ནུག་ཟེར། ང་བཅས་ཀྱི་དཔལ་འབྱོར་འདི་ལོག་སྟེ་ཡར་ལྷོང་དགོ་པས་ཟེར། ག་ར་གི་ཐུགས་ཀྱི་ཚ་གྱང་འདི་ཨིན་ལགས། མི་སེར་དམངས་གཙོ་ཚོགས་པ་གི་ཚ་གྱང་ཡང་འདི་ར་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་ཡར་ལྷོང་ནི་གི་དོན་ལུ་ཐད་ཀར་དུ་སྦེ་ར་དུས་ཡུན་མ་འགོར་བར་སྦེ་ཐད་ཀར་དུ་ཡར་ལྷོང་ནི་གི་དོན་ལུ་མི་སེར་དམངས་གཙོ་ཚོགས་པ་གིས་དཔལ་འབྱོར་ལྷན་ཐབས་ཀྱི་དོན་ལུ་གྲ་སྒྲིག་ཐེར་འབུམ་མ་དངུལ་འབད་བ་ཅིན་ཐེར་འབུམ་15ཏེ་གྲ་སྒྲིག་ཚུད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་གྲ་སྒྲིག་ཚུད་དེ་ཡོད་པའི་གི་མ་དངུལ་འདི་གིས་ང་བཅས་ཀྱིས་ག་ཏེ་ལུ་གཞི་བཙུགས་འབད་ནི་སྨོ་ཟེར་བ་ཅིན་མ་རྩ་གཞི་བཙུགས་འདི་ལགས། དང་པ་ཅིག་ལུ་ང་བཅས་ཀྱི་གློག་མེ་ལས་འགུལ་ནང་ལུ་ང་བཅས་ཀྱིས་མ་རྩ་གཞི་བཙུགས་འབད་ནི་ཟེར་ཞུ་ནི་ཨིན་ལགས། དེ་གི་ཤུལ་ལས་གཉིས་པ་ལུ་ཏེ་ང་བཅས་ཀྱི་ལྟ་བཤལ་གྱི་ནང་ལུ་མ་རྩ་འབོར་ཆེ་ཏོག་ཏོ་སྦེ་ང་བཅས་ཀྱིས་གཞི་བཙུགས་འབད་ནི་ཟེར་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ནང་ལུ་འོང་འབབ་ཀྱི་ལྷན་ཐབས་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ར་ཡོད་ལགས། ལོ་ལྟར་བཞིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལུ་ལྟ་བཤལ་པ་འབུམ་གསུམ་གསུམ་རེ་ཏེ་ང་བཅས་ཀྱི་འབྲུག་ནང་ལུ་ལེན་ནི་གི་ཏེ་ཐབས་ལམ་འདི་ཚུ་ག་ར་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། དེ་གི་ནང་དོན་འདི་ལས་ཏེ་ང་བཅས་ར་གི་བཀྲ་ཤིས་གཡང་རྩེ་རྫོང་ཁག་འདི་ལམ་སྲོལ་གྱིས་ཕྱུག་པའི་གི་རྫོང་ཁག། ང་བཅས་ཀྱི་ལམ་ལུགས་མ་འདྲཝ་སྲོལ་མ་འདྲཝ་གནས་མ་འདྲཝ་གནས་བཟང་ལེ་ཤ་ཅིག་ར་ཨིན་ལགས། ང་ར་གི་མར་ཁམས་དྭངས་རམ་སྦྱར་འདེམས་ཁོངས་ནང་ལུ་རྒེད་འོག་བཞི། རྒེད་འོག་བཞི་གི་ནང་ན་ལུ་ཡང་རྒེད་འོག་རེ་རེ་ལུ་ལམ་ལུགས་ཟེར་མ་འདྲཝ་རེ་གནས་ལེ་ཤ་ཡོད་ལགས། ཏེ་ཨ་ནཱ་གུ་ནང་ལུ་ཡང་ཨ་ནི་ཚུ་གི་ནང་ལུ་ཡང་ལྟ་བཤལ་པ་འདི་ཚུ་ག་དེ་མང་མང་ཏེ་ང་བཅས་ཀྱིས་ལེན་ནི་ཨིན་ཟེར་ཞུ་ནི་ཨིན་ལགས། སློབ་གྲྭ་ལྟེ་བ་གི་ཞབས་ཏོག་འདི་ལགས། ཧེ་མ་མི་སེར་དམངས་གཙོ་ཚོགས་པ་གཞུང་གཉིས་པ་སྦེ་སྐྱོང་བའི་གི་སྐབས་སུ་ལུ་སློབ་གྲྭ་ལྟེ་བ་གི་ཞབས་ཏོག་ཏེ་འགོ་བཙུགས་ཡི་ལགས། ཨ་ནི་ཞབས་ཏོག་འདི་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ར་མི་སེར་དམངས་གཙོ་ཚོགས་པ་གིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། འཕྲོ་མཐུད་དེ་གིས་ར་ང་བཅས་ཀྱིས་ཞབས་ཏོག་ཕུལ་ནི་གི་ཐོག་ཁར་ལུ་སློབ་གྲྭ་ལྟེ་བ་མེད་པའི་གི་ས་གོ་འོས་འབབ་ཡོད་མི་སློབ་ཡོད་ཨ་ལུ་ཡོད་འབད་བ་ཅིན་སློབ་གྲྭ་ལྟེ་བ་གསརཔ་ མེད་པའི་གི་ས་གོ་ནང་ལུ་ཡང་ང་བཅས་ཀྱིས་ཏེ་ཞབས་ཏོག་ཕུལ་ནི་གི་ང་བཅས་ཀྱི་ཁས་བླངས་ཀྱི་ནང་ལུ་ཚུད་དེ་གི་སྦེ་ཡོད་ཟེར་ཞུ་ནི་སྦེ་ལགས། སྤྱི་འོག་སྦོམ་དང་གཡུས་ཚན་སྦོམ་མི་རློབས་མངམ་ཡོད་ས་ལུ་ཀ་ལུ་ལེ་ཤ་ཡོད་ས་ལུ་སློབ་གྲྭ་སྦོ་ལོགས་ཁར་མེདཔ་སྦེ་འབད་བ་ཅིན་དགོས་མཁོ་དང་བསྟུན་ཏེ་གི་སྦེ་འོས་འབབ་དང་བསྟུན་ཏེ་གི་སྦེ་ཨ་ལུ་གཅེས་སྐྱོང་ལྟེ་བ་ལས་འགོ་བཟུང་སྟེ་གི་སྦེ་སློབ་རིམ་གསུམ་པ་ཚུན་ཚོད་ཏེ་ང་བཅས་ཀྱིས་སློབ་གྲྭ་གསརཔ་རྐྱབ་སྟེ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གཟའ་ཉིམ་འདི་དམིགས་བསལ་དུ་ཏེ་སློབ་དཔོན་དང་སློབ་ཕྲུག་ཚུ་གི་དོན་ལུ་ངལ་གསོ་སྦེ་བཞག་ནི་ཨིན་ཟེར་ཞུ་ནི་སྦེ་ཨིན་ལགས། རྒེད་འོག་205ལུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་རྒེད་འོག་205 དེ་ཁར་ང་ར་ཡང་ཏེ་རྒེད་འོག་གི་ཏེ་བདག་སྐྱོང་སྦེ་ཏེ་ཕྱག་ཞུ་ནི་འདི་གིས་ཏེ་ག་གནས་སྟངས་ལེགས་ཤོམ་སྦེ་ར་ཤེས། རྒེད་འོག་205གི་ནང་ལུ་ད་ལྟོ་ཚུན་ཚོད་ཏེ་དྲུང་འཚོ་ཕུད་རྡོག་ཅིག་ཡང་མེད་ལགས། ཏེ་HA དང་སིས་ཊར་ཟེར་དྲུང་འཚོ་ཡོད་ར་མེད་ལགས། མི་སེར་དམངས་གཙོ་ཚོགས་པ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་རྒེད་འོག་རེ་རེ་ནང་ལུ་ང་བཅས་ཀྱིས་དྲུང་འཚོ་རེ་རེ་ཏེ་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། མི་སེར་སོ་ནམ་པ་ཚུ་ང་བཅས་ཀྱི་འཚོ་བ་གནས་སྟངས་གཙོ་བོ་ར་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་སོ་ནམ་དང་སྒོ་ནོར་ལས་བརྟེན་ཏེ་སྡོདཔ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཁོང་འདི་ཚུ་གི་ཐོན་སྐྱེད་འདི་ཚུ་འབོར་ཆེ་ཏོག་ཏོ་སྦེ་བཏོན་ནི་གི་དོན་ལུ་དང་ཏེ་ཁོང་གིས་ལཱ་འབད་བའི་སྐབས་སུ་ལུ་འཇམ་ཏོང་ཏོ་སྦེ་ཁེ་གུ་གནམ་མེད་ས་མེད་བཏོན་མ་དགོ་པར་འབད་ནི་གི་དོན་ལུ་སོ་ནམ་འཕྲུལ་ཆས་རེ་སྒྲུབ་དགོ་པའི་གི་ཏེ་ཐུགས་བཞེད་རེ་ཡོད་འབད་བ་ཅིན་སྐྱིན་འགྲུལ་སྐྱེད་མེད་པའི་གི་སྐྱིན་འགྲུལ་ཏེ་ང་བཅས་ཀྱིས་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ཅོག་ར་གཅིག་སྦེ་སྒོ་ནོར་སེམས་ཅན་གྱི་རིགས་ལེགས་ཤོམ་ཏེ་མཁོ་སྒྲུབ་འབད་ནི་གི་ཐུགས་བཞེད་རེ་ཡོད་འབད་བ་ཅིན་དེ་ལུ་ཡང་ང་བཅས་ཀྱིས་ཏེ་སྐྱེད་མེད་པའི་གི་སྐྱིན་འགྲུལ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ནཱ་ཨ་ནི་གི་ནང་འཁོད་ནང་སྐར་མ་5ལགས། ལགས། ད་མི་སེར་དམངས་གཙོ་ཚོགས་པ་གི་ཐེམ་ཐད་ཀར་ལས་ཕར་ད་ལྟོ་ཚུན་ཚོད་ཀྱི་བར་ན་ལུ་ད་སློབ་གྲྭ་ལྟེ་བ་འདི་ར་གཞི་བཙུགས་འབད་ནི་ཟེར་ད་ཁས་བླངས་གསལ་བསྒྲགས་འདི་དེ་སྦེ་ར་འབད་དེ་ཡོདཔ་ལགས། ད་སློབ་གྲྭ་ཁས་བླངས་གསལ་བསྒྲགས་དང་ལྟ་དོ་སྦེ་ཏེ་ཕྱག་ལཱ་ཚུ་ག་དེ་སྦེ་མཛད་ཅི་ག་ཟེར་དེ་ཡང་ག་ཅི་སྨོ་ཟེར་དེ་འབད་བ་ཅིན་2016ལུ་ Independent Review Report དམངས་གཙོ་ཚོགས་པ་གཞུང་སྐྱོང་སྦེ་སྡོད་པའི་གི་སྐབས་ལུ་སེན་ཊྲལ་སི་ཀུལ་གྱི་བསྐྱར་ཞིབ་ཅིག་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ནང་ལུ་སེན་ཊྲལ་སི་ཀུལ་བསྐྱར་ཞིབ་འབད་འབད་སློབ་དཔོན་དང་སློབ་ཕྲུག་ཚུ་གི་ཧོངས་ལས་འབད་དེ་འབད་བ་ཅིན་སེན་ཊྲལ་སི་ཀུལ་བ་འདི་རང་སྐྱོང་གི་ཨོ་ཊོ་ནོ་མཱས་སི་ཀུལ་གྱི་ཏེ་གྲུབ་འབྲས་ཚུ་ལེ་ཤ་གི་ཁྱད་པར་ཡོདཔ་སྦེ་ཏེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། གྲུབ་འབྲས་ནང་ལུ་གསལ་རི་རི་སྦེ་རོགས་རང་སྐྱོང་གི་སློབ་གྲྭ་འདི་དྲག་སྦེ་ཡོད་དེ་འབད་དེ་འབད་བ་ཅིན་ད་རེས་དམངས་གཙོ་ཚོགས་པ་གི་ཧོངས་ལས་ཏེ་ང་བཅས་ཀྱི་སེན་ཊྲལ་སི་ཀུལ་འདི་གཞི་ག་ཅི་གུ་བཞག་སྦེ་ཏེ་འདི་མེད་ཐབས་མེདཔ་ཅིག་སྦེ་བཙུགསཔ་ཨིན་ན་ཟེར། ཡང་ཧེ་མ་གནམ་ལོ་2016གི་ཁོ་ར་གཞུང་སྐྱོང་པའི་གི་སྐབས་ཀྱི་སེན་ཊྲལ་སི་ཀུལ་དང་ད་རེས་ཀྱི་སེན་ཊྲལ་སི་ཀུལ་མ་འདྲཝ་ག་ཅི་ཡོད་ག། ད་འདི་ང་བཅས་ཀྱིས་ཧ་ཅིག་གོ་མ་ཚུགས། ཏེ་ད་རེས་ཁྱོད་ར་ལུ་གོ་སྐབས་ཅིག་ནཱ་གསན་ནི་གི་ཕུལ་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་སེན་ཊྲལ་སི་ཀུལ་ཟེར་སློབ་གྲྭ་ལྟེ་བ་ཟེར། ད་སློབ་གྲྭ་ལྟེ་བ་གིས་ག་དེམ་ཅིག་ཕན་ཡི་ག། གྲུབ་འབྲས་ག་དེ་སྦེ་ཡོད་ག། ང་བཅས་ཕམ་ཉམ་ཆུང་ཚུ་གི་དོན་ལུ་ག་དེམ་ཅིག་མ་དངུལ་གྱི་ལྷན་ཐབས་འབད་ག་འདི་ད་ག་བ་ཡང་དྲག་སྦེ་ང་བཅས་ཕམ་ཚུ་གིས་མཁྱེན་ལགས། ང་གིས་ཕམ་འདི་ཚུ་གཅིག་ཁར་ལུ་འབྲེལ་བ་འཐབ་ཁ་རི་སླབ་སྦེ་བལྟཝ་ད་ལུ་ད་ལྟོ་ལགས། ཁོང་འདི་ཚུ་གི་ཨ་ལུ་གཉིས་གསུམ་དེ་ཅིག་ཡོད་པ་ཅིན་ཁོང་ཚུ་ད་ལྟོ་སློབ་གྲྭ་ནང་འགྱོཝ་ད་ལུ་ཟད་འགྲོ་ག་དེམ་ཅིག་འགྱོ་དོ་གོ་ཟེར་ང་གིས་དྲིས་བལྟཝ་ད་ལུ་ཉུང་མཐའ་ཨ་ལུ་རེ་རེ་ལུ་20000ལྷག་ཙམ་ཅིག་འགྱོཝ་མས་ཟེར་ལགས། ཕམ་ཉམ་ཆུང་ཚུ་20000བཏོན་ཚུགས་པར་ལཱ་ཁག་འདུག་ལགས། མ་པ་ལས་ར་ང་བཅས་ཀྱི་རྒྱལ་ཁབ་ནང་ལུ་དཔལ་འབྱོར་འདི་སྒྲིང་སྒྲིང་མེད། མར་ཉམས་ཏེ་གི་ཡོད་ཙང་ཨ་ལུ་ལོག་འགྱོ་བའི་སྐབས་སུ་ལུ་ཟད་འགྲོ་ཨ་ནེམ་ཅིག་བཏང་དགོ་པས་འབདཝ་ད་འདི་ཕམ་ཚུ་ལུ་སྐུ་གྱོང་སྦོམ་ཨིན་མས་ལགས། ཨ་ལུ་གཅིག་འབདན་བཏུབ་པས་ལགས། ལ་ལུ་ཨ་ལུ་ལྔ་ལྔ་དྲུག་དྲུག་འདུག་ལགས། ཨ་ནི་འབདཝ་ད་ལུ་འབུམ་ལས་བཅད་དེ་གི་སྦེ་ཟད་འགྲོ་བཏངམ་མས་ཟེར་ཞུ་ནི་སྦེ་ལགས། སློབ་གྲྭ་ལྟེ་བ་གི་ཞབས་ཏོག་འདི་ཕུལ་དྲག་ཅིག་འབད་བ་ཅིན་ཨ་ནི་ཏི་རུ་འབུམ་1འདི་ཨ་ལུ་ལུ་བཏང་མི་དགོ་ལགས། རང་གི་གསོག་འཇོག་མ་དངུལ་ནང་ལུ་གསོག་འཇོག་འབད་དེ་སྦེ་བཞག་པ་གིས་བཏུབ་ཟེར་ལགས། སློབ་གྲྭ་ལྟེ་བ་ཟེར་བའི་སྐབས་སུ་ལུ་ཞབས་ཏོག་སོ་འཁྲུ་སོ་སྨན་ལས་འགོ་བཙུགས་ཏེ་གི་སྦེ་ལྷམ་བཙུགས་ནི་གི་ལྷམ་དང་བཀབ་གོ་ལ་གདན་མལ་ཆ་ག་ར་གཞུང་གིས་སྦེ་ཏེ་ཞབས་ཏོག་སྦེ་ཕུལ་དོ་ཟེར་ལགས། ཏེ་ཨ་ནི་ཕུལ་མི་འདི་གིས་ཏེ་ང་བཅས་ཕམ་ཚུ་ལུ་ཕམ་ཉམ་ཆུང་ཚུ་ལུ་མ་དངུལ་གྱི་ལྷན་ཐབས་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ལགས། ང་བཅས་ཀྱི་རྒྱལ་ཁབ་ནང་ལུ་མངམ་ར་ང་བཅས་མི་སེར་ཉམ་ཆུང་ཨིན་ལགས། མི་སེར་ཉམ་ཆུང་ལུ་ང་བཅས་ཀྱིས་བསྟུན་གྲོས་འབད་དེ་གིས་སྦེ་མི་སེར་ཉམ་ཆུང་ལུ་ཕན་པས་ཟེར། བརྒྱ་ཆ་ལས་བྱས་པ་ཅིན་བརྒྱ་ཆ་80 90དེ་ཅིག་གིས་སློབ་གྲྭ་ལྟེ་བ་གིས་ང་བཅས་ལུ་ཕན་ཡི་ཟེར། ཨ་ནི་ང་བཅས་ཕམ་འདི་ཚུ་ལུ་ཕན་མས་ཟེར་དམིགས་ཏེ་གིས་སྦེ་ཏེ་ང་བཅས་དམངས་གཙོ་ཚོགས་པ་གི་ཧོངས་ལས་སློབ་གྲྭ་ལྟེ་བ་གི་ཞབས་ཏོག་འདི་འཕྲོ་མཐུད་དེ་ག་ར་ཕུལ་ནི་ཟེར། དུས་དང་བསྟུན་ཏེ་གིས་སྦེ་དགོས་མཁོ་ཆེ་བའི་གི་ཅ་ཆས་ཚུ་ཡང་ཧེ་མ་བཟུམ་སྦེ་མེནམ་འབད་ཞིནམ་ལས་དེང་སང་གི་དུས་དང་བསྟུན་ཏེ་ད་ལྟོ་ཐོབ་ནི་ཡོད་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཏེ་སློབ་གྲྭ་ལྟེ་བ་གི་ཞབས་ཏོག་ཕུལ་བའི་གི་སྐབས་འདི་ལུ་ཏེ་འདི་ཚུ་ཡང་ང་བཅས་ཀྱིས་ཕུལ་ནི་ཨིན་ཟེར་དེ་སྦེ་ང་བཅས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལགས། ད་དམངས་གཙོ་ཚོགས་པ་གི་ཧོངས་ལས་དཔལ་འབྱོར་གོང་འཕེལ་ཡར་དྲག་གཏང་ནི་གི་དོན་ལས་ཏེ་ཐེར་འབུམ་15བཞག་སྟེ་ཡོད་ཟེར་མས་པ་ལགས། ད་འདི་ནང་ལུ་གློག་མེ་ལས་འགུལ་འདི་མེད་ཐབས་མེདཔ་ཅིག་སྦེ་དེ་སྦེ་གསུངམ་ཨིན་མས། ད་གློག་མེ་ལས་འགུལ་འབྲུག་ཕུན་སུམ་ཚོགས་པ་གི་སྐབས་ལུ་གཞུང་དང་པ་གི་སྐབས་ལུ་10,000མེ་ག་ཝཊ་ཏེ་འཆར་གཞི་ཡོད་མི་འདི་ཡང་ཏེ་ཁོ་ལོང་ཆུ་ལས་འགུལ་བཟུམ་ཅིག་ཨིན་མས་ཟེར། འདི་འཆར་གཞི་ཡོད་དེ་གིས་སྦེ་དེ་འབད་རུང་དམངས་གཙོ་ཚོགས་པ་གི་སྐབས་ལུ་ཏེ་འདི་ལག་ལེན་གཞི་བཙུགས་འབད་མ་ཚུགས་ཟེར། ཏེ་མ་ཚུགསཔ་ད་ད་རེས་མར་ལུ་མ་དངུལ་གཞི་བཙུགས་འདི་ག་དེ་ཅིག་སྦེ་བཞག་ནུག། ཏེ་ཐེར་འབུམ་བཞི་དང་ལྔ་དེ་ཅིག་4.5བི་ལི་ཡོན་དེ་ཅིག་ཏེ་མ་རྩ་བཏང་སྟེ་གིས་སྦེ་འདུག་ཟེར། ད་གཞི་བཙུགས་འབད་མ་ཚུགས་མི་ལུ་ད་གཞུང་འདི་འགན་ཁག་དང་འགན་འཁྲི་འབག་དགོཔ་ཅིག་མིན་ནུག་ག་ཟེར་འདས་པའི་གི་གཞུང་འདི། ལགས་ལགས། ད་གློག་མེ་ལས་འགུལ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་དམངས་གཙོ་ཚོགས་པ་གཞུང་སྐྱོང་སྡོད་པའི་གི་ནམ་དུས་ལུ་འཐུས་ཤོར་ཤོརཝ་རྩ་དང་སྤུ་ལས་ར་མེད་ཟེར་ཞུ་ནི་ཨིན་ལགས། དང་པ་ཅིག་ལུ་མང་སྡེ་ཆུ་གློག་མེ་ལས་འགུལ་འདི་ཚུ་ཨིན་མས་ལགས། ཨ་ནི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་སྒྲུབ་ཚུགསཔ་ཅིག་ལགས། གཡོག་ཡང་བཀོལ་ནི་འགོ་བཙུགས་ཡི་ཟེར་ལགས། ཏེ་ང་བཅས་ཀྱིས་མ་དངུལ་ཡང་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཁོ་ལོང་ཆུ་གློག་མེ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཁག་ཆེ་བའི་གི་ལཱ་ག་ར་འབད་ཚར་ཡི་ལགས། ཏེ་ད་ལྟོ་སྒྲུབ་མ་ཚུགས་མི་འདི་ང་བཅས་མི་སེར་དམངས་གཙོ་ཚོགས་པ་མེན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་སྐར་མ་5གི་གོ་སྐབས་འདི་ན་ནིང་གི་ནང་འཁོད་ནང་གི་དེམ་ཅིག་ཏུ་མཇུག་བསྡུ་སྟེ་འབད་རུང་ང་ར་དང་གཅིག་ཁར་སྐར་མ་5གི་གོ་སྐབས་ཐོབ་ལགས། ད་ཅི་ནཱ་གིས་གསུངས་མི་གི་ཁས་བླངས་གུ་གཞི་བཞག་སྟེ་གིས་སྦེ་ར་ཞུ་དགོ་པས་ལགས། མི་སེར་དམངས་གཙོ་ཚོགས་པའི་གི་ཁས་བླངས་ནང་ལུ་ལོ་གཅིག་ནང་ལུ་ལྟ་བཤལ་ཉུང་ཤོས་ར་ཡོདཔ་ཅིག་འབུམ་3དེ་ཅིག། དེ་ལས་མཐོ་བ་ཅིན་འབུམ་3ལས་ཡར་ད་འབག་ནི་ཟེར་འདུག། ཨིནམ་ད་ལུ་ཤར་ཕྱོགས་ལུང་ཕྱོགས་ནང་ལུ་ལྟ་བཤལ་འོང་མི་གི་གྱངས་ཁ་འདི་ཨིན་པ་ཅིན་བརྒྱ་ཆ་ལས་3.5དེ་ཅིག་ར་ཨིན་པས་ཟེར་ཞུ་ནི་ལགས། ད་ནཱ་གིས་ལྟ་བཤལ་འོང་ནི་གི་ཐབས་ལམ་ཅིག་ག་ཅི་གསུངམ་མས་ཟེར་བ་ཅིན་གནས་བཟང་ས་དང་ལྷ་ཁང་དགོན་སྡེ་ཚུ་ལེ་ཤ་ཅིག་ར་ཡོད་པས་གསུངས་ཏེ་འདི་ཚུ་ཧེ་མ་ལས་འདུག་པ་ལགས། ཧེ་མ་ལས་ཡོད་དེ་གིས་སྦེ་འབད་རུང་ཡང་འདི་ཚུ་གི་དོན་ལུ་ལྟ་བཤལ་འདི་གང་མ་འོང་པས་ལགས། ད་ད་ལས་ཕར་ལེ་ཤ་འོང་འབདཝ་ད་ལུ་རང་གི་ཁས་བླངས་ཡང་ལེ་ཤ་འོང་ནི་ཨིན་པས། ཤར་ཕྱོགས་ལུང་ཕྱོགས་ནང་ཡང་ལེ་ཤ་འབག་ནི་ཨིན་པས། ཨིནམ་ད་ལུ་ཧེ་མ་མེད་པའི་གི་ཐབས་ཤེས་དང་གནས་སྐབས་གསརཔ་ཅིག་ནཱ་གིས་སྟོན་ནི་སྦེ་འཆར་གཞི་ག་ཅི་སྒྲིག་སྟེ་ཡོད་ག་ཟེར། ལགས་ལགས། ད་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། གཞན་ད་ཅི་ལས་ར་ང་ཞུ་དགོ་ན་ཟེར་མནོ་སྟེ་ད་དྲི་བ་སྦེ་ཧེ་འདི་གིས་ང་ཨ་ཙི་ཅིག་སེམས་དགའ་ཡི་ལགས། ད་ང་བཅས་ཀྱི་ནང་ལུ་ལྟ་བཤལ་གོང་འཕེལ་བཏང་ནི་ཟེརཝ་ད་ལུ་ལྟ་བཤལ་པ་མངམ་འབག་འོང་ནི་ཟེརཝ་ད་ལུ་གནས་བཟང་ཆོས་བཟང་ཨ་ནི་རྐྱངམ་ཅིག་ལུ་མེན་ལགས། ང་བཅས་བཀྲ་ཤིས་གཡང་རྩེ་འདི་ད་ཅི་གོང་ལས་ར་ཞུ་ཡི། ལམ་སྲོལ་གྱིས་ཕྱུག་པའི་གི་ཏེ་རྫོང་ཁག་ཅིག་ཨིན་ཟེར་ལགས། རྒེད་འོག་རེ་རེ་ནང་ལུ་ལམ་སྲོལ་མ་འདྲཝ་མ་འདྲཝ་ལེ་ཤ་ཡོད་ལགས། ཏེ་ཨ་ནི་ཚུ་ཏེ་ད་ལྟོ་ཚུན་ཚོད་ལྟ་བཤལ་པ་མ་འོང་མི་འདི་ཨ་ནི་ཚུ་ང་བཅས་ཀྱིས་ཕྱི་ཁར་སྟོན་མ་ཚུགས་པས་ལགས། སྒྲིག་གཞི་ལམ་ལུགས་ཚུ་ལེགས་ཤོམ་སྦེ་བཟོ་མ་ཚུགས་པས་ལགས། ད་ང་བཅས་ཀྱིས་ལྟ་བཤལ་པ་འོང་དགོ་པ་ཅིན་ལྟ་བཤལ་པ་ཚུ་གི་དོན་ལུ་ཁག་ཆེཝ་ག་ཅི་འདུག་ཟེར་ཁོང་འདི་ཚུ་སྡོད་ནི་གི་ས་གོ་ལེགས་ཤོམ་དགོ་པས་ལགས། ཧོ་ཊེལ་འདི་ཚུ་ལགས། ཨ་ནི་འདི་ཚུ་ང་བཅས་ཀྱིས་ནཱ་བཀྲ་ཤིས་གཡང་རྩེ་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་ལགས། དེ་གཅིག་ཁར་ལུ་ཁོང་ཚུ་ཏེ་ལ་ཤན་རེ་འགྱོ་ཕར་ཚུར་རེ་བྱོན་འབདཝ་ད་ལུ་ལམ་འདི་ཚུ་སྟབས་བདེ་ཏོག་བཟོ་སྟེ་ཕུལ་དགོ་ལགས་ང་བཅས་འདི་ཚུ་གིས་ལགས། བར་ན་ཁོང་ནཱ་ལས་ངལ་འཚོ་ས་གི་ས་གོ་རེ་ལེགས་ཤོམ་སྦེ་བཟོ། ཏེ་ཁོང་ཕྱི་གླིངཔ་འདི་ཚུ་མང་ཤོས་ཅིག་ར་ང་བཅས་འབྲུག་ལུ་འོང་འབདཝ་ད་ལུ་ང་བཅས་ཀྱི་རང་བཞིན་གནས་སྟངས་ལུ་དགའ་སྟེ་གིས་སྦེ་འོངམ་མས་ལགས། ང་བཅས་ཀྱི་སེམས་ཅན་རིགས་མ་འདྲཝ་ཡོད་ནི་འདི་གིས་ཨ་ནི་འདི་ཚུ་ལྟ་བར་འོངམ་མས་ལགས། བརཌ་ཝ་ཅིང་ཟེར། ཨ་ནི་བརཌ་ཝ་ཅིང་འབད་ནི་གི་དོན་ལུ་ས་གོ་འདི་ཚུ་ངོས་འཛིན་འབད་སྟབས་བདེ་ཏོག་ཏོ་བཟོ། ག་ཅི་འབད་རུང་སྟབས་བདེ་ཏོག་ཏོ་ཆབ་གསང་ལས་འགོ་བཟུང་སྟེ་རྐང་ལམ་ལས་འགོ་བཟུང་སྟེ་ཏེ་ཨ་ནི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ཧོམ་སི་ཊེ་འདི་ཚུ་ལེགས་ཤོམ་སྦེ་ཁོང་ར་གི་བློ་འདོད་ལྟར་དུ་སྦེ་ང་བཅས་ཀྱིས་བཟོ་སྟེ་འབད་བ་ཅིན་ལྟ་བཤལ་པ་ཚུ་གིས་ཏེ་སྤྲོ་བ་སྐྱེ་ར་སྐྱེ་འོང་ཟེར་ཞུ་ནི་ཨིན་ལགས། ལགས་སོ། ཅིག་ད་ཅི་ནཱ་གིས་ཁས་བླངས་གསུངམ་ད་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཐེར་འབུམ་15ཡོད་པས་གསུངས་ཏེ་ཟེར། ཏེ་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་ག་ནི་བ་ཁག་ཆེ་བའི་གི་ལས་འགུལ་འདི་ཁོ་ལོང་ཆུ་གི་ལས་འགུལ་འདི་ཨིན་པས་ལགས། མ་འོངས་པའི་གི་རྟེན་གཞི་དང་བློ་གཏད་ས་ཟེར་རུང་འདི་ཨིན་པས་ཟེར། ཐེར་འབུམ་15ནང་ལས་ག་ར་གིས་གཙོ་རིམ་བཟུང་སྟེ་གི་སྦེ་ར་མགྱོགས་སུ་ཅིག་སྦེ་འགོ་བཙུགས་ནི་ཟེར་ཁས་བླངས་གནང་མི་ཨིན་པས། ཨ་ནི་ཐེར་འབུམ་15ལས་བཏོན་ཏེ་གི་སྦེ་ཁོ་ལོང་ཆུ་གློག་མེ་ལས་འགུལ་ནང་ལུ་བགོ་བཀྲམ་ཅིག་གནང་ནི་གི་འཆར་གཞི་ཡོད་ག་ཟེར། ལགས་ལགས། ད་གློག་མེ་ལས་འགུལ་ཟེར་བའི་སྐབས་སུ་ལུ་ད་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་སྦེ་དཔལ་འབྱོར་ལྷན་ཐབས་མ་དངུལ་ནང་ལུ་ཏེ་ལས་སྣ་ཅིག་ང་བཅས་ཀྱི་ལས་འགུལ་ཨིན་ལགས། ཁོ་ལོང་ཆུ་གློག་མེ་ལས་འགུལ་འདི་མི་སེར་དམངས་གཙོ་ཚོགས་པ་གཞུང་སྐྱོང་སྡོད་པའི་གི་སྐབས་སུ་ལུ་འགོ་བཙུགས་བཙུགསཔ་ཨིན་ལགས། ཁག་ཆེ་བའི་གི་ལཱ་ཏེ་ག་ཅི་ར་གི་ཡིག་ཚང་ཏེ་ལས་མི་འདི་ཚུ་སྡོད་ནི་གི་ཁྱིམ་ལམ་ཆུ་དགོ་ས་ལུ་ཆུ་མེ་ཏེ་ང་བཅས་ར་གི་གཞི་རྟེན་མཁོ་ཆས་འདི་ཚུ་འདི་ག་ར་ང་བཅས་མི་སེར་དམངས་གཙོ་ཚོགས་པ་གི་སྐབས་སུ་ལུ་ཧེབ་ཅིག་མ་དངུལ་འབད་བ་ཅིན་ཐེར་འབུམ་5ལྷག་ཙམ་ཅིག་ང་བཅས་ཀྱིས་ཟད་འགྲོ་བཏང་སྟེ་གི་སྦེ་ཏེ་ཨ་ནེམ་ཅིག་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནེམ་ཅིག་གི་བར་ན་ལུ་གནས་ཡུན་འདི་ཚང་སོངམ་སྦེ་ཏེ་གཞུང་གསུམ་པ་ལུ་རྩིས་སྤྲོད་འབདཝ་ད་ལུ་ཏེ་ཨ་ནཱ་ལུ་ཏེ་ཨ་ཙི་ཅིག་ཡར་མར་ག་དེ་སྦེ་འགྱོ་འགྱོཝ་ཨིན་ན་འདི་ང་བཅས་ཀྱི་འགན་ཁུར་མེན་པས། འགན་འཁྲི་མེན་པས། དེ་གིས་ང་གིས་ཞུ་ནི་མེད་ལགས། ཨིན་རུང་ཡང་ད་རིས་ང་གིས་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཁོ་ལོང་ཆུ་འདི་འགོ་བཙུགས་མི་དམངས་གཙོ་ཚོགས་པ་ཨིན། ཏེ་མཇུག་ཡང་ང་བཅས་ཀྱིས་བསྡུ་གེ་ཟེར་ལགས། ཏེ་ང་བཅས་ད་ཁ་ཙ་ཁ་ཉིནམ་ཅིག་ཁར་ལུ་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་DGPC དང་ཏེ་ཊ་ཊ་ཀམ་པ་ནི་ཏེ་ཁོང་གཉིས་ཏེ་ཇོའིནཊ་ཝེན་ཅར་ཅིག་ཨ་ནི་ཡོད་པའི་གི་ལོ་རྒྱུས་ཅིག་གོ་ཡི། ཊ་ཊ་ཀམ་པ་ནི་གིས་བརྒྱ་ཆ་ལས་ཏེ་40དང་DGPC གིས་60སྦེ་ཨ་ནི་སྦེ་འབད་ནི་གི་ཏེ་ང་ར་གིས་གནས་ཚུལ་སྦེ་ཧ་གོ་ཡི་ལགས། གནམ་མེད་ས་མེད་ལེགས་ཤོམ་མས། ད་ཨ་ནི་ཡོད་པའི་གི་ཐོག་ཁར་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དེའི་གྲས་ལས་ང་བཅས་ཀྱིས་འདི་ནང་ལུ་ང་བཅས་ཀྱིས་ཏེ་འགན་ཁུར་ཅིག་འབག་སྟེ་གི་སྦེ་ཏེ་ཁོ་ལོང་ཆུ་གློག་མེ་ལས་འགུལ་འདི་ལོ་གསུམ་དང་བཞི་གི་ནང་ན་ལུ་ཨིན་ཅི་མིན་ཅི་ར་ཏེ་སྒྲུབ་ཚུགས་པའི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ཨ་ནི་ཐེར་འབུམ་15ལས་བགོ་བཀྲམ་གནང་སྟེ་ཡོད་ག་ཟེར་ཨིན་ལགས། ཨིན་ལགས་ཨིན་ལགས། ཐེར་འབུམ་15ལས། ཐེར་འབུམ་15ལས། ལགས། ཐེར་འབུམ་15ལས་བགོ་བཀྲམ་ག་དེམ་ཅིག་གནང་སྟེ་ཡོད་ག་ཟེར། ད་ང་བཅས་གློག་མེ་ལས་འགུལ་གྱི་དོན་ལུ་ཏེ་གློག་མེ་ལས་འགུལ་རྐྱངམ་ཅིག་ད་ཁོ་ལོང་ཆུ་ཟེར་མི་མེན་པ་ཞིནམ་ལས་གློག་མེ་ལས་འགུལ་ལེ་ཤ་ཡོད་ལགས། ད་ཨ་ནི་གི་དོན་ལུ་ཧེབ་ཅིག་ང་བཅས་ཀྱིས་ཐེར་འབུམ་50དེ་ཅིག་ཏེ་ང་བཅས་ཀྱིས་ཨ་ནི་བགོ་བཀྲམ་འབད་དེ་ཡོད་ལགས། ད་རུང་ཧེང་སྐལ་ཐེར་འབུམ་15ལས་མ་ཚད་ད་རུང་གློག་མེ་ལས་འགུལ་ནང་ལུ་ད་རུང་འབག་འོང་ནི་གི་དོན་ལས་ཏེ་ང་བཅས་ཀྱིས་ཡོད་ཡོད་ཟེར་ཞུ་ནི་ཨིན་ལགས། ཐེར་འབུམ་15མེན་པའི་གི་ཐེར་འབུམ་50དེ་ཅིག་གྲ་སྒྲིག་སོ་སོ་སྦེ་གནང་། ལགས་སོ། བཀའ་དྲིན་ཆེ། དུས་ཚོད་དེམ་ཅིག་སྦེ་ཚངམ་ཨིན་པས། ད་ང་ར་དང་གཅིག་ཁར་ལུ་སྐར་མ་5གི་དུས་ཚོད་དེམ་ཅིག་སྦེ་མཇུག་བསྡུ་ཡི། ཨ་ནི་འབདཝ་ད་སྐོར་ཐེངས་དང་པ་འདི་ང་བཅས་དེམ་ཅིག་སྦེ་མཇུག་བསྡུ་ཡི་ལགས། འདེམས་ངོ་གཉིས་ཆ་ར་ལུ་གོ་སྐབས་ཕུལ་ཚར་ཡི། སྐོར་ཐེངས་དང་པ་འདི་དེམ་ཅིག་སྐོར་ཐེངས་གཉིས་པ་ནང་ལུ་ང་བཅས་དོན་ཚན་ཅིག་གདམ་ཁ་རྐྱབ་སྟེ་སྦེ་དེ་གི་ཐོག་ལུ་གསལ་བཤད་གནང་ནི་འདི་ཨིན་ལགས། ཨ་ནི་འབདཝ་ད་དོན་ཚན་ཅིག་གསལ་སྟོན་གནང་དགོ་ནི་མས་ལགས། ལགས། དོན་ཚན་དང་པ་འདི་ནང་ལས་གདམ་ཁ་གནངམ་ཨིན་པས། དོན་ཚན་དང་པ། ལགས་སོ། དོན་ཚན་དང་པ་འདི་ཨིན་པ་ཅིན་གྲོང་གསེབ་ཀྱི་ས་གནས་ཚུ་ནང་སོ་ནམ་གྱི་ཐོན་སྐྱེད་ཡར་དྲག་བཏང་ནི་ཟེརཝ་མས་ལགས། ཨ་ནི་གུ་སྐར་མ་5གི་གསལ་བཤད་གནང་ནི་གི་གོ་སྐབས་ཐོབ་ལགས། ལགས། ད་ང་བཅས་ར་གྲོང་གསེབ་ཀྱི་ས་གནས་ཚུ་ལས་ཕར་སོ་ནམ་ཡར་རྒྱས་བཏང་ནི་འདི་མེད་ཐབས་མེདཔ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་འདི་ཡང་ག་ཅི་སྨོ་ཟེར་ཏེ་འབད་དེ་འབད་བ་ཅིན་བརྒྱ་ཆ་གི་མི་རློབས་ཀྱི་བརྒྱ་ཆ་ལས་དབང་དུ་གུ་ང་བཅས་ར་མནོ་བསམ་བཏང་སྟེ་ཞུ་སྟེ་འབད་དེ་འབད་བ་ཅིན་བརྒྱ་ཆ་ལས་43དེ་ཅིག་སོ་ནམ་འཚོ་བ་ལས་བརྟེན་ཞིན་ན་ཏེ་རང་གི་མི་ཚེ་སྐྱོང་མི་འདི་ཨིན་མས་ཟེར། ཏེ་ཨ་ནི་མི་ཚེ་སྐྱོང་མི་འདི་ཏེ་ག་ར་ཏེ་ང་བཅས་ར་གྲོང་གསེབ་ཚུ་ནང་ལས་ཕར་སོ་ནམ་གྱི་ལཱ་འདི་གཙོ་བོ་བཏོན་མི་ཙང་ཙང་ཨིན་མས་ཟེར། ད་དེ་འབདཝ་ད་ད་རེས་ནངས་པ་སོ་ནམ་གྱི་ལཱ་འབད་ཡི་ཟེར་དགའ་དགོཔ་ཅིག་མིན་ནུག་ཟེར། ད་འདི་ཡང་ག་ཅི་སྨོ་ཟེར་ཏེ་འབད་དེ་འབད་བ་ཅིན་ད་འདི་རི་དྭགས་སེམས་ཅན་གྱི་གདོང་ལེན་དཀའ་ངལ་ཐོན་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱེད་ཀ་ཚུ་ནང་ལས་ཕར་ཚུ་ད་འཐུང་ཆུ་ཨིན་མས་ལགས། ཞིང་ཆུ་ཨིན་མས། ཏེ་སོ་ནམ་གྱི་ཞིང་ལཱ་འབོར་ཆེ་ཏོག་ཏོ་འབད་དགོ་སྟེ་འབད་དེ་འབད་བ་ཅིན་ཞིང་ཆུ་ཚུ་ཡང་མེད་ཐབས་མེདཔ་ཅིག་སྦེ་དེ་སྦེ་མཇལཝ་ཨིན་མས་ཟེར། དེ་ལས་ཏེ་ང་བཅས་ར་གི་ལཱ་འབད་མི་གི་དཀའ་ངལ་ཨིན་མས་ལགས། ལེ་བར་ཤོར་ཊེཇ་ཟེར་ལཱ་འབད་མི་མ་ཐོབ་པའི་གི་དཀའ་ངལ་ཏེ་གཡུས་ཁ་ལས་ཕར་སྦོམ་སྦེ་ར་ཐོན་དོ། ད་རེས་ནངས་པ་ཨིན་རུང་མེན་རུང་ཏེ་ལཱ་འབད་མི་འདི་ཏེ་མི་རྒན་ཤོས་དག་པ་ཅིག་དང་ན་གཞོན་རེ་རེ་རྐྱངམ་ཅིག་དེ་སྦེ་ཐོབ་མི་མས། སོ་ནམ་གྱི་ཞིང་ལམ་སྤྲོ་བ་སྐྱེ་མི་མིན་འདུག་ཟེར། ད་ཨ་ནི་འབད་ཞིན་ན་ ཏེ་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་ང་བཅས་ཀྱི་ཏེ་སོ་ནམ་འདི་མེད་ཐབས་མེདཔ་ཅིག་སྦེ་མི་གི་འཚོ་བ་གནས་སྟངས་ཏེ་འོང་འབབ་འདི་སོ་ནམ་ལས་བརྟེན་ཞིན་ན་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་ལྷན་ཐབས་ལུ་ཏེ་ཐེར་འབུམ་ཧེ་མ་གསུམ་དང་ལྔ་ཕྱེད་ཀ་ཅིག་དེ་ཅིག་ཨིན་མས། ད་རིས་ང་བཅས་ཐེར་འབུམ་འབུམ་དགུ་དམིགས་གཏད་བསྐྱེད་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་བྷུ་ཊཱན་ལེནཌ་བེང་ཀིང་སིས་ཊེམ་ཟེར་ད་ལཱ་འཛིན་སྐྱོང་མ་འབད་མི་ལཱ་ཚུ་ཡང་ཏེ་ང་བཅས་ར་གིས་འཛིན་སྐྱོང་འབད་ཞིན་ན་འདི་ཚུ་ན་གཞོན་ང་བཅས་ར་གི་ད་ཡུཐ་ཀོ་ཨོꯄ་རེ་ཊིབ་ཟེར་སླབ་ཨིན་མས་ལགས། ཕར་མརསི་ཨེསོ་སི་ཨེ་ཤཱན་ཟེར་ཝུ་མེན་ཨེསོ་སི་ཨེ་ཤཱན་ཟེར་བཙུགས་ཏེ་ཚུ་བཟོ་བཅུག་ཞིན་ན་ད་ཁོང་ཚུ་ལུ་འཕྲུལ་ཆས་ཀྱི་ཧོངས་ལས་འབད་དེ་འབད་རུང་ད་གཞུང་གི་ཧོངས་ལས་ཏེ་བརྒྱ་ཆ་ཀོན་སེ་ཤཱན་ལོན་ཟེར་སླབ་ཨིན་མས། སྐྱེད་མར་ཕབ་ཀྱི་ཐོག་ལས་ཏེ་ང་བཅས་ཀྱི་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་གཙོ་རིམ་སྒྲིག་སྟེ་གི་སྦེ་ཡོད་ཟེར། ཏེ་ད་ད་རེས་ནངས་པ་སེམས་ཅན་གྱི་ཁ་ལས་མ་ཐོབ་མི་འདི་ད་འདི་ནང་ལུ་འཕྲོ་བརླག་འགྱོ་མི་ལཱ་འབད་བ་གི་རྗེས་སུ་ད་མེདཔ་བཏང་མི་འདི་བརྒྱ་ཆ་ལས་བཅད་དེ་འབད་དེ་འབད་བ་ཅིན་19 to 43% crop loss འདུག་པ་ལགས། སེམས་ཅན་ལུ་བརྟེན་ཞིན་ན། ཨ་ནི་འབད་ཞིན་ན་འདི་ཡར་དྲག་བཏང་ནི་གི་དོན་ལས་ཏེ་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཅེན་ལིང་ཕེན་སིང་འདི་མེད་ཐབས་མེདཔ་ཅིག་སྦེ་ཏེ་ཅེན་ལིང་ཕེན་སིང་གི་ཏེ་ཞབས་ཏོག་ཚུ་ཡང་ཏེ་ང་བཅས་ཀྱི་ཏེ་མི་སེར་ཚུ་ལུ་སྒྲིག་སྟེ་གི་སྦེ་ཡོད་ཟེར། ད་ཨ་ནི་ཅེན་ལིང་ཕེན་སིང་འདི་གིས་སྦེ་ཏེ་ལཱ་འབད་བ་གི་རྗེས་སུ་ལོ་ཐོག་འདི་19 to 43% དེ་ཅིག་འཕྲོ་བརླག་འགྱོ་མི་འདི་ཏེ་བསྡུ་ནི་གི་ཏེ་འོས་འབབ་འདི་ནང་ལུ་འདུག་ཟེར་མནོཝ་མས་ལགས། ད་ཆུ་མེད་ས་ལུ་ད་ཆུ་བཏོན་ཏེ་གི་སྦེ་བྱིན་དགོཔ་འདུག་ཟེར། ད་ཐད་ཀར་དུ་ང་ར་གིས་ཤེས། ད་ང་བཅས་ར་གི་སྨན་བླ་ཟེར་མི་ཨིན་མས། ད་སྨན་བླ་ད་གནམ་མེད་ས་མེད་རེ་འབད་དེ་འབད་རུང་ལོ་གཅིག་ནང་ལུ་ཚར་གཉིས་གཉིས་རེ་འཚོ་བ་གི་ས་གོ་ཨིན་ལགས། ཏེ་ད་རེས་ནངས་པ་ཞིང་ཆུ་འདི་མ་ལང་སྦུག་ཡངས་ཀྱི་ཞིང་ཆུ་འདི་གིས་མ་ལྷོད་པའི་སྦེ་འབདཝ་ད་ད་འདི་ཚུ་ཡང་ད་རེས་ལག་ལེན་འཐབ་མ་ཚུགས་པས། ཅིག་ལག་ལེན་འཐབ་མ་ཚུགས་མི་འདི་ད་འདི་ནང་ལས་ཕར་ཚུར་ཏེ་ལམ་མཐུན་རྐྱེན་མེད་པའི་གི་དཀའ་ངལ། ད་ད་རེས་གོ་སྐབས་དེ་སྦེ་ཐོབ་སྦེ་འབདཝ་ད་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ད་ཉེན་སྲུང་དང་ལྡན་པའི་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ཆུམ་འདི་མས་རེད་འདི་མས་ལགས། ད་ལོ་ལྔ་གི་ནང་ལུ་བརྒྱ་ཆ་གི་དབང་དུ་བཏང་སྟེ་འབད་དེ་འབད་བ་ཅིན་ཧེ་མ་བརྒྱ་ཆ་40ཡོད་མི་འདི་ད་རེས་མར་ཕབ་སོང་སྟེ་གི་སྦེ་ད་ཆུམ་བཏོན་ཚུགས་པའི་གི་འོང་འབབ་འདི་འོས་འབབ་འདི་ཏེ་25%དེ་ཅིག་གུ་གནས་ཚད་ཏེ་མར་ཕབ་ཡར་སོ་ནུག་ཟེར། ད་ཨ་ནི་འབད་ཞིན་ན་ད་འདི་ནང་ལས་ཕར་ཚུར་ཡང་ཏེ་འཕྲུལ་ཆས་ཀྱི་ཐོག་ལས་ཏེ་རྒྱབ་སྐྱོར་འབད། ད་འདི་གིས་མ་དོ་བར་འབད་ཞིན་ན་ང་བཅས་ར་གི་ཝང་རིང་མོ་ཟེར་ཧེ་མ་འགོ་དང་པ་འཐོན་ས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཧེ་མ་སྦོམ་འཐོན་མི་འདི་ཝང་རིང་མོ་ལས་ཨིན་ཟེར། ད་འདི་ནང་ལུ་ཡང་ང་བཅས་ཀྱི་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ཏེ་རྒྱབ་སྐྱོར་ཚུ་མ་བཏུབ་བཏུབ་སྐྱེལ་འདྲེན་གྱི་རྒྱབ་སྐྱོར་ཀོལཌ་རི་ཕི་ཇི་རེ་ཊེཌ་ག་རི་མས་པ་ལགས། ད་ཨ་ནི་ཚོང་འབྲེལ་ཚུ་ཐིམ་ཕུག་དང་ཕུན་ཚོགས་གླིང་སྤ་རོ་མི་རློབས་ཡོད་ས་ལས་ཕར་ཚུར་ཏེ་གོ་སྐབས་བྱིན་ཏེ་གི་འབད་དེ་འབད་བ་ཅིན་མི་སེར་ཚུ་གིས་ལཱ་འབད་ནི་ལུ་འདི་བརྩོན་ཤུགས་གནམ་མེད་ས་མེད་འདུག་ཟེར། ད་རེས་ནངས་པ་ང་བཅས་ར་གོམས་འདྲིས་ལྟ་སྐོར་ནང་ལས་ཕར་འགྱོ་སྟེ་འབད་རུང་ཏེ་ལཱ་འདི་འབོར་ཆེ་ཏོག་ཏོ་འབད་ས་མཐོང་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། སྲིད་ཚོགས་ཀྱི་ཁས་བླངས་ནང་ཡོད་པའི་གི་ཐབས་ཤེས་འདི་ཚུ་མ་བཏུབ་བཏུབ་སྦེ་གསུངས་གནང་སྟེ་ལགས། ང་ར་དང་གཅིག་ཁར་སྐར་མ་5ཐོབ། འདི་གུ་གཞི་བཞག་སྟེ་གི་སྦེ་ར་ཞུ་དགོ་ནི་མས་ཟེར་ལགས། ད་སྲིད་ཚོགས་ཀྱི་ཐབས་ཤེས་རེ་བཏོན་འབདཝ་ད་ལུ་གཅིག་འདི་ང་བཅས་ར་སོ་ནམ་ཐོན་སྐྱེད་གོང་འཕེལ་འགྱོ་ནི་ནང་ལུ་དཀའ་ངལ་སྦོམ་ཤོས་ཅིག་གནམ་གཤིས་འགྱུར་བའི་གི་དཀའ་ངལ་འདི་ཨིན་པས་ཟེར་ལགས། ད་ལྟོ་ཡོད་པའི་གི་ལོ་ཐོག་གི་ཐོན་ཤུགས་ལུ་བརྒྱ་ཆ་43དེ་ཅིག་རི་དྭགས་སེམས་ཅན་གྱི་གནོད་པ་བཀལ་ཏེ་གི་སྦེ་འདི་ཚུ་འཕྲོ་བརླག་འགྱོཝ་ཨིན་པས་ཟེར། ད་གནམ་གཤིས་འགྱུར་བའི་གི་གདོང་ལེན་ཚུ་ད་རེས་ཐོན་ནི་འགོ་བཙུགས་ཡི་ལགས། ལོ་50ནང་ལས་ཕར་2050གི་ནང་འཁོད་ནང་ལུ་ད་རེས་ཡོད་པའི་གི་ཐོན་སྐྱེད་ཡོདཔ་ཅིག་བརྒྱ་ཆ་50དེ་ཅིག་མར་ཕབ་འགྱོ་ནི་གི་ཉེན་བརྡ་བཀོདཔ་ཨིན་པས་ཟེར། གནམ་གཤིས་འགྱུར་བའི་གི་ཁྱད་ཆོས་ཚུ་གིས། ཨ་ནི་འབདཝ་ད་སྲིད་ཚོགས་ཀྱི་ཁས་བླངས་ནང་ལུ་གནམ་གཤིས་འགྱུར་བའི་གི་གདོང་ལེན་འབད་དེ་གི་སྦེ་སོ་ནམ་ཐོན་སྐྱེད་གོང་འཕེལ་བཏང་ནི་གི་ཐབས་ཤེས་ཅིག་ག་ཅི་སྒྲིག་སྟེ་ཡོད་ག་ཟེར་ལགས། ལགས། ད་ནཱ་གིས་གསུངས་མི་འདི་བདེན་མས། གནམ་གཤིས་ཀྱི་འགྱུར་བ་འདི་ད་འབྲུག་རྒྱལ་ཁབ་རྐྱངམ་ཅིག་ནང་མེད་པར་འབད་ཞིན་ན་འཛམ་གླིང་མཐའ་དབུས་མེད་པར་ད་གནམ་གཤིས་འགྱུར་བ་གི་གདོང་ལེན་འདི་སྦོམ་སྦེ་ར་ཐོན་དོ་ཟེར། འདི་ང་བཅས་ར་གིས་ད་རེས་ནངས་པ་ཏེ་བཀག་འཛིན་འབད་མ་ཚུགས་ཏེ་འབད་དེ་འབད་བ་ཅིན་ད་ནཱ་ལས་ཕར་འདི་ཉེན་ཁ་ཅན་ཅིག་དང་གདོང་ལེན་ཅན་ཅིག་ཏེ་ང་བཅས་ར་ཡར་ཁྱད་ཚོགས་ཚུ་ཡང་འབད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 ཝ་ད་ཏེ་མི་སེར་ལུ་ཡང་ཚེ་སྲོག་འཕོ་ནི་གི་ཉེན་ཁ་ཏེ་སྦོམ་སྦེ་ར་ང་བཅས་ཀྱི་ཧོངས་ལས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་བྷུ་ཊཱན་རྟེན་འབྲེལ་གྱི་ཧོངས་ལས་གནམ་གཤིས་འགྱུར་བ་གི་གདོང་ལེན་ དམིགས་བསལ་གྱི་ག་ཅི་ར་ཡོད་ག་ཟེར་ཏེ་འབད་དེ་འབད་བ་ཅིན་ལགས། ཐད་ཀར་དུ་ད་ད་རེས་ནངས་པ་ཡོད་མི་གི་ལོ་ཐོག་འབྲུ་སྣ་དགུ་ལས་མ་བསྡུ་བར་འབད་ཞིན་ན་ཧའི་བྲིཌ་ད་སོན་ཟེར་སླབ་མས་པ་ལགས། དེ་ལས་ཀ་ལའི་མེཊ་རེ་སི་ལེནཊ་ང་བཅས་ར་གི་ལོ་ཐོག་ཚུ་ཏེ་གཙོ་རིམ་བཏོན་ཞིན་ན་ད་འདི་ཚུ་དར་ཁྱབ་གཏང་དགོཔ་དང་རྒྱབ་སྐྱོར་ཁྱད་རིག་གི་རྒྱབ་སྐྱོར་ཏེ་ང་བཅས་ར་གཞུང་གཡོགཔ་ཚུ་གིས་བྱིན་ཞིན་ན་ད་འདི་གདོང་ལེན་འབད་དགོཔ་འདི་གལ་ཆེ་ཟེར། ད་འདི་གིས་མ་དོ་འབད་ཞིན་ན་ད་ང་བཅས་ཀྱིས་འབྲུ་སྣ་དགུ་གུ་རྐྱངམ་ཅིག་གཞི་མ་བཞག་ཟེར། ད་ཚོང་འབྲེལ་འཐབ་བཏུབ་པའི་གི་ཤིང་འབྲས་ཀྱི་སྣ་ཚོགས་ཤིང་འབྲས་དང་དེ་ལས་སྒོ་ནོར་གྱི་འབད་དེ་འབད་རུང་ཉ་གསོ་སྐྱོང་ལས་འབད་དེ་འབད་རུང་ད་འདི་ཚུ་ཏེ་ང་བཅས་ཀྱིས་ལས་འགུལ་དང་འདི་ཚུ་འཆར་གཞི་ཚུ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་སྤྱིའི་རྒྱུ་ནོར་ལྔ་ཡོད་པའི་གི་གྲས་ཁ་ལས་གཅིག་འདི་སོ་ནམ་དང་གྲོང་གསེབ་གོང་འཕེལ་འདི་ཨིན་པས་ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་ཁས་བླངས། ད་འདི་གི་དོན་ཚན་15པའི་ནང་ལུ་སྒེར་གྱི་མིང་ཐོག་ཁར་བཀོད་དེ་ཡོད་པའི་གི་ས་གཞི་སྟོངམ་འདི་ཚུ་ཚོང་ལཱ་འཐབ་ནི་གི་དོན་ལུ་བདེ་སྒྲིག་འབད་ནི་གི་ཁས་བླངས་ཅིག་གནངམ་ཨིན་པས་ཟེར། ས་གཞི་སྟོངམ་ཡོད་མི་ཡོདཔ་ཅིག་བརྒྱ་ཆ་50དེ་ཅིག་ང་བཅས་གཞིས་ཆགས་ས་ལས་ཀི་ལོ་མི་ཊར་3དེ་ཅིག་གི་ས་གོ་ནང་ཡོདཔ་ཨིན་པས་ལགས། འདི་ཚུ་ནང་ལུ་ཁྱིམ་འདི་ཚུ་གང་མེདཔ་སྦེ་འབད་སྦེ་ང་བཅས་སོ་ནམ་ཞིང་ལམ་ཐོབ་ནི་གི་ཁྱད་ཚད་མ་ཚངམ་ལས་བརྟེན་ཏེ་གིས་སྦེ་ལམ་ར་སེལ་མ་ཚུགས་པར་ལུས་ནི་ཨིན་པས་ཟེར་འོང་པ་ལགས། ཨིནམ་ད་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁས་བླངས་འབད་མི་འདི་ག་དེ་སྦེ་འབད་ནི་ཨིན་ན་ཟེར་གྱི་དོགས་པ་ཅིག་ཆགས་ཅི་ལགས། ག་ཅི་སྨོ་ཟེར་བ་ཅིན་གཞིས་ཆགས་ས་ལས་ཀི་ལོ་མི་ཊར་3དེ་ཅིག་གི་ས་གོ་ནང་ཨིན་པ་ཅིན་ས་གཞི་སྟོངམ་འདི་ཚུ་བེད་སྤྱོད་བཏང་ཚུགས་པའི་གི་གོ་སྐབས་ཅིག་འོང་ག་མས་ཟེར་གྱི་དོགས་པ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཐད་ཀར་དུ་ང་བཅས་ཀྱིས་སྨན་བླ་དང་ཝང་རིང་མོ་གི་དཔྱད་གཞི་བཞག་སྦེ་ཏེ་ཞུ་དགོ་ནི་མས་ཟེར། ད་ཝང་རིང་མོ་གི་ས་ཆ་འདི་ད་ངོ་མ་ད་ཡར་རམ་སྦྱར་གྱི་མི་སེར་ཚུ་གིས་ལག་ལེན་འཐབ་ཨིན་མས་ཟེར། ད་ཁམས་དྭངས་ཀྱི་ས་ཆ་འདི་འབད་དེ་འབད་བ་ཅིན་ད་སྨན་བླ་གི་ས་ཆ་འདི་འབད་དེ་འབད་བ་ཅིན་མང་ཤོས་ཅིག་ཁམས་དྭངས་དང་སྟོད་ཚུ་གི་མི་སེར་ཚུ་ད་ཐད་ཀར་དུ་འདི་ནང་ལུ་ག་རི་ལམ་མེད་ཟེར་ཞུ་ནི། ད་ཅི་འདི་དང་འདྲཝ་སྦེ་ཕར་གོང་ས་ཨིན་མས། གོང་ས་གི་གནས་ཀྱི་རྩ་བ་ལུ་ཡང་ཆུ་ཞིང་ཚུ་ག་མེད་ག། ད་འདི་ནང་ལུ་ཡང་ག་རི་ལམ་མེད་ཟེར། ཏེ་ལོངས་སྤྱོད་མི་དང་བདག་དབང་ཡོད་མི་འདི་ཏེ་ང་བཅས་ཡར་སྟོད་ཚུ་གི་མི་སེར་དང་སེབ་བྱང་ཕུ་ཚུ་གི་མི་སེར་ཚུ་གི་ཨིན་མས་ཟེར། ད་ག་རི་ལམ་མེད་པ་ལས་བརྟེན་ཞིན་ན་ཐོ་འདི་ཕོགཔ་མས། ཨིན་དེ་འབད་དེ་འབད་རུང་ད་བྷུ་ཊཱན་རྟེན་འབྲེལ་གྱི་ཧོངས་ལས་ད་ཨ་ནི་ཚུ་ད་ན་གཞོན་ཚུ་ལུ་ད་རེས་ནངས་པ་ད་ལཱ་གཡོག་མ་ཐོབ་པའི་གི་གོ་སྐབས་ཨིན་མས། འཕྲུལ་རིག་གི་ཐོག་ལས་ང་བཅས་ཀྱིས་གོང་འཕེལ་བཏང་ཞིན་ན་རྒྱབ་སྐྱོར་བྱིན་ཞིན་ན་ཏེ་ན་གཞོན་དང་དེ་ལས་ཁོང་ད་སྡེ་ཚན་གཡུས་ཁ་ལས་ཕར་འབད་དེ་འབད་རུང་ས་གཞི་གནམ་མེད་ས་མེད་ཉུངམ་སྦེ་གནམ་མེད་ས་མེད་མེད་མི་ཚུ་ལུ་ད་ལཱ་འབད་དགོཔ་འདི་གལ་མི་ཆེ་ག་ཟེར། ད་ཨ་ནི་ལམ་སྟོན་དང་ལཱ་འདི་མཉམ་འབྲེལ་དང་མཉམ་རུབ་རྒེད་འོག་བདག་སྐྱོང་སོ་ནམ་རྒྱ་སྐྱེད་འགོ་དཔོན་ཚུ་ང་བཅས་ཀྱི་རྒེད་འོག་ནང་ལས་ཕར་ཐེམ་ཐད་ཀར་ལས་ཕར་བཀལ་ཏེ་གི་སྦེ་འདུག་པ་ལགས། ད་ཁོང་ཚུ་གིས་རིག་པ་གསརཔ་བཏོན་ཞིན་ན་ད་ཁོང་ཚུ་གིས་ཨ་ནི་སྡེ་ཚན་ཚུ་བཟོ་ཞིན་ན་དར་ཁྱབ་བཏང་སྟེ་འབད་དེ་འབད་བ་ཅིན་ད་ང་བཅས་ར་བཟའ་འཐུང་གི་ཉེན་སྲུང་ལྡནམ་སྦེ་བཞག་ཚུགས་ནི་གི་གོ་སྐབས་ཅིག་འདུག། དེ་འབདཝ་ད་བྷུ་ཊཱན་རྟེན་འབྲེལ་གྱི་ཧོངས་ལས་གཞི་རྟེན་མཁོ་ཆས་འདི་མེད་ཐབས་མེད། ལམ་འདི་མེད་ས་ལུ་ལམ་སྟོན་ནི་གི་ཏེ་ཁས་བླངས་དེ་སྦེ་ར་ཕུལ་ཏེ་གི་སྦེ་ཡོད། ད་ཨ་ནི་ས་གཞི་འཛིན་སྐྱོང་གི་དོན་ལས་ཏེ་ང་བཅས་ཀྱི་ལེནཌ་བེངཀ་ས་སྤྱོད་འབད་བཏུབ་ཡོདཔ་འདི་འབད་བ་ཅིན་ཏེ་ང་བཅས་ཀྱིས་ལམ་འདི་སྟོན་སྦེ་ཕུལ་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་ར་དང་གཅིག་ཁར་གྱི་སྐར་མ་5འདི་དེམ་ཅིག་སྦེ་ཚང་མི་ནང་འཁོད་ནང་གི་སྐར་མ་5གི་གོ་སྐབས་ལགས། ལགས་ལགས། ད་ངེ་གི་དྲི་བ་ཟེར་རུང་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་ནང་ལུ་ཏེ་ང་བཅས་ལས་སོ་ནམ་གྱི་ཐོན་སྐྱེད་འདི་ཚུ་འདི་ད་ང་བཅས་ཀྱི་ད་ལྟོ་ཉེ་འདབས་ཀྱི་རྒྱལ་ཁབ་ཏེ་རྒྱ་གར་རྒྱལ་ཁབ་ལུ་རྐྱངམ་ཅིག་ང་བཅས་ཀྱིས་ཕྱིར་ཚོང་འབད་དེ་གི་སྦེ་སྡོད་ཡོད་པ་ལགས། ད་དེ་ལས་བརྒལ་ཏེ་གི་སྦེ་ཏེ་ད་རུང་ཕར་ཕྱི་རྒྱལ་ཁབ་གཞན་མི་ཚུ་ནང་ལུ་ཡང་ཏེ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཕྱི་རྒྱལ་ཁབ་དཔེ་འབད་བ་ཅིན་ད་ཕར་བེང་ཀོག་ཡུ་ཨེསི་ཇ་པཱན་ད་ཨ་ནི་ཚུ་ནང་ལས་ཕར་ཡང་ཏེ་བཙོང་ཚུགས་པའི་གི་ཐབས་ལམ་ཅིག་ཏེ་ནཱ་བུ་གིས་སྒྲིག་སྟེ་ཡོད་ག་མེད་ག་ཅིག་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ད་རེས་ཚོང་འབྲེལ་འདི་ཨིན་ནི་འདི་བརྒྱ་ཆ་ལས་80དེ་ཅིག་ང་བཅས་རྒྱ་གར་གཞུང་གཅིག་ཁར་འཐབ་ཨིན་མས་ཟེར་ཞུ་ནི་སྦེ་ལགས། ད་སོ་ནམ་གྱི་མཐུན་རྐྱེན་ཚུ་ཚོང་འབྲེལ་རྒྱ་གར་དང་རྐྱངམ་ཅིག་འཐབ་ཨིན་ན་ཟེར་བ་ཅིན་དེ་རྩ་ལས་ར་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་འདི་འཐབ་ས་གི་ས་གོ་འདི་ད་ད་རེས་ནངས་པ་ཐེམ་ཐད་ཁ་ལས་ཕར་ ད་ང་བཅས་ར་གི་ཀར་གོ་པི་ལེནསི་ཡོད་པ་ལས་བརྟེན་ཞིནམ་ལས་ད་ང་བཅས་ཀྱི་ང་ར་ཡར་སྤ་རོ་ལུ་ཏེ་རྫོང་རབ་སྦེ་སྡོད་སྦེ་འབདཝ་ད་གོ་སྐབས་དང་ཡར་ལས་ཕར་ལྟ་རྟོག་འབད་ནི་གི་གོ་སྐབས་ཐོབ་ཅི་ཟེར། ད་ང་བཅས་ཀྱིས་མཤ་རུམ་ཚུ་འབད་དེ་འབད་བ་ཅིན་ད་ཡར་ང་བཅས་ར་གི་དགེ་བསྙེན་ཁ་གི་ཨིན་མས་ལགས། སངས་རྒྱས་ཤ་མུ་ཚུ་ད་ས་ཐེམ་ཐད་ཁར་ཕར་ཇ་པཱན་ལས་ཕར་ཚུར་ཏེ་ང་བཅས་ཀྱིས་ད་རེས་ནངས་པ་ཚོང་འབྲེལ་འཐབ་སྟེ་གི་སྦེ་འདུག་ཟེར། ཏེ་ཅིག་འདི་དང་འདྲཝ་སྦེ་ཀ་དི་མམ་འདི་ཨིན་མས་པ་ལགས། ཀ་དི་མམ་འདི་ང་བཅས་ར་ལྷོ་མཚམས་ཀྱི་ཧོངས་ལས་འབོར་ཆེ་ཏོག་ཏོ་སྦེ་བཏོན་དོ་ལགས། ད་ཨ་ནི་ཀ་དི་མམ་ཚུ་ཡང་ཏེ་ང་བཅས་ཀྱི་མི་ཌལ་ཨིསཊ་ཀན་ཊི་རིས་ཚུ་ནང་ལས་ཕར་ཏེ་ཀ་ཊར་UAE ཨ་ནི་ཚུ་ནང་ལས་ཕར་ཚུར་ཡང་ཏེ་ཚོང་འབྲེལ་འཐབ་སྟེ་གི་སྦེ་ཡོད་ཟེར། དེ་ལས་སོ་ནམ་གྱི་ད་རུང་ང་བཅས་ར་གི་ཨེསི་པེ་ར་གཱསི་ཟེར་མས་ལགས། ཉ་ཁ་ཆུ་འདི། ད་ཨ་ནི་གི་ཚོང་འབྲེལ་ཚུ་སྤ་རོ་ལུ་འབོར་ཆེ་ཏོག་ཏོ་སྦེ་བཏོན་པ་ལས་བརྟེན་ཞིནམ་ལས་ད་ཨ་ནི་ཚུ་ཡང་ཐད་ཀར་དུ་ཡར་ལས་མར་སིང་ག་པུར་ལས་མར་ཚོང་འདྲེན་འཐབ། འདི་ཨོར་གེ་ནིཀ་སྦེ་སྤུས་ཚད་དང་ལྡན་པའི་ཡོད་དེ་འབད་དེ་འབད་བ་ཅིན་ད་འདི་རོགས་གོང་ཡང་ཐོབ་པ་ལུ་ཏེ་རོགས་སྤུས་ཚད་དང་ལྡན་ཏོག་ཏོ་ཡོད་དེ་འབད་དེ་འབད་བ་ཅིན་འདི་སྐབས་ཐོག་རྐྱབ་མི་ཡང་ཏེ་ང་བཅས་ཚོང་འབྲེལ་གྱི་ནང་ལུ་འདུག་ཟེར་ར་མནོཝ་མས་ལགས། ད་འདི་གིས་མ་དོ་བར་འབད་ཞིནམ་ལས་ད་རེས་ནངས་པ་ང་བཅས་ར་དཔྱེ་ཅིག་འབད་དེ་འབད་བ་ཅིན་ད་ང་བཅས་ར་གི་ཡོངས་གྲགས་ལུ་ཡོད་མི་གི་ད་ཡུ་ཨེསི་ལས་ཕར་ད་ལྟོ་ད་ཁོ་གི་མིང་འདི་ད་ལྟོ་ཅེ་རེ་ཅིག་ཡང་བཏང་མ་ཚུགས། ད་ཁོ་ཡར་ལུ་ང་བཅས་ར་གི་ཨེ་མ་སྐམ་པེ་ཀེཊ་བཟོ་ཞིནམ་ལས་འབྲུག་པའི་གི་མི་ཡར་ཡུ་ཨེསི་ལུ་སྡོད་མི་ལེགས་སྐྱིད་མས། ཨུ་ལབ་ལེགས་སྐྱིད་ལགས། ཨ་ནི་གི་ཏེ་ཚོང་འབྲེལ་ང་བཅས་ར་གི་རྡོ་ལོམ་སྐམ་ཨེ་མ་ཤུར་སྐམ་ཨ་ནི་སྐམ་ཚུ་ག་ར་ཏེ་ཁོ་ཚོང་འབྲེལ་འཐབ་སྟེ་གི་སྦེ་ཏེ་དེ་སྦེ་འདུག་ཟེར། ད་ཨ་ནི་སྦེ་འབདཝ་ད་ང་བཅས་ར་མི་སེར་ཚུ་གིས་མཁྱེན་དགོཔ་འདི་ད་ང་བཅས་ར་གི་ཝེ་ལུ་ཨེ་ཌི་ཤཱན་ཟེར་སྤུས་ཚད་དང་ལྡན་པའི་བཟོ་ཞིནམ་ལས་ཚོང་འབྲེལ་འདི་སོ་ནམ་གྱི་རྒྱ་ཆེཝ་སྦེ་ར་བཏང་ཚུགས་ནི་མས། འདི་གི་ནང་ལས་ང་བཅས་ར་གི་འདི་ཏེ་རྫས་འགྱུར་མ་འཐབ་པའི་གི་རྒྱལ་ཁབ་ཅིག་ཨིན་པ་ལས་བརྟེན་ཞིནམ་ལས་ཀེ་མི་ཀཱལ་ཚུ་གནམ་མེད་ས་མེད་མེད་པར་སྦེ་རང་བཞིན་གྱིས་སྦེ་ར་ང་བཅས་ར་གིས་ཏེ་ལག་ལེན་ཏེ་འཐབ་སྦེ་ཏེ་ཨ་ནི་བཟུམ་གྱི་ཏེ་ཐོན་སྐྱེད་ཐོག་ཚུ་ཏེ་ང་བཅས་ར་གིས་དར་ཁྱབ་བཏང་ཚུགས་ཏེ་འབད་དེ་འབད་བ་ཅིན་སོ་ནམ་གྱི་ཚོང་ལམ་འདི་ཏེ་རྒྱ་གར་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ཕྱི་ཁ་ལས་ཕར་འགྱོ་ཚུགས་པས་ཟེར། ཏེ་ཀེ་བ་འདི་ཨིན་མས། ཀེ་བ་གི་ཐད་དུ་ལྷོད་དེ་འབད་དེ་འབད་རུང་ཏེ་ཀེ་བ་ཚུ་ད་ང་བཅས་ར་གི་ནེ་པཱལ་དང་ཏེ་ཕར་མི་ཌལ་ཨིསཊ་ཀན་ཊི་རིས་ནང་ལས་ཕར་ཚུར་ཡང་ཚོང་འབྲེལ་འཐབ་སྟེ་གི་སྦེ་འདུག་ཟེར། ད་ཨ་ནི་ང་བཅས་ར་རྫོང་ཁག་ནང་ལུ་བཞུགས་མི་ཕྱག་ལཱ་གནང་མི་ཚུ་གིས་ད་ང་བཅས་ར་གི་པྲོ་ཌཀ་འདི་ར་ལེགས་ཤོམ་འཛིན་སྐྱོང་འབད་དེ་འབད་དེ་འབད་བ་ཅིན་ད་འདི་ཚུ་འཛམ་གླིང་གི་ད་སི་ཊིས་ཝརལཌ་སི་ཊིས་ནང་ལས་ཕར་ཚུར་མི་དབང་མངའ་བདག་རིན་པོ་ཆེ་གི་ལས་འགུལ་གྱི་འོག་ལུ་ཨོ་གོབ་ཟེར་ཝན་པྲོ་ཌཀ་པར་རྒེད་འོག་ཟེར་བཏོན་བཞག་མི་ཚུ་ཡང་ཏེ་ད་རེས་ནངས་པ་ཨོསི་ཊྲེ་ལི་ཡ་ལས་མར་ར་ཏེ་ཚོང་འབྲེལ་གྱི་ལམ་ཚུ་སྒོ་ཕྱེ་སྦེ་ཏེ་མི་སེར་ཚུ་ལུ་འོས་འབབ་འདུག་ཟེར་ཞུ་ནི། དྲི་བ་ཡོད་ག་ལགས། ཡོད་ག་ལགས། དྲི་བ་ཡོད། ལགས་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་འབད་བ་ཅིན་ཏེ་ང་བཅས་ཐད་ཀར་དུ་སོ་ནམ་གྱི་ཐོན་སྐྱེད་ཡར་དྲག་བཏང་ནི་གི་དོན་ལུ་ཏེ་ང་བཅས་ཀྱིས་འཆར་དངུལ་འབད་བ་ཅིན་ས་ཡ་20་ཏེ་བཞག་སྟེ་ཡོད་པས་ལགས། ད་ཨ་ནི་འདི་ག་ཅི་འབད་ནི་གི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཕྱིར་ཚོང་འབད་ནི་རྐྱངམ་ཅིག་མེན་པར་འབད་ཞིནམ་ལས་ནང་འཁོད་ནང་ལས་ད་དཔེར་ན་བཟོ་གྲྭ་ཁྲི་ཁང་རེ་བཟོ། ཏེ་དཔེ་འབད་བ་ཅིན་ཚལ་ལུ་གི་ཁུ་བ་འདྲཝ་ཡང་ཅིཔསི་འདྲཝ་ཏེ་ང་བཅས་ར་ནང་འཁོད་ལས་ར་བཟོ་གྲྭ་ཁྲི་ཁང་ཅིག་ཅིག་བཙུགས་འབད་དེ་གིས་སྦེ་ཏེ་རོགས་བཟུམ་སྦེ་ཏེ་བཟོ་གྲྭ་ཁྲི་ཁང་མངམ་སྦེ་སྦེ་དཔལ་འབྱོར་མངམ་སྦེ་བཟོ་ནི་གི་ཏེ་འཆར་གཞི་ཡོད་པས་ལགས། ཏེ་ཨ་ནི་ཚུ་ཏེ་ནཱ་བུ་གི་ཏེ་འཆར་གཞི་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ལགས། ད་འདི་ལེགས་ཤོམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་བྷུ་ཊཱན་རྟེན་འབྲེལ་གྱི་ཧོངས་ལས་འབད་དེ་འབད་རུང་ཏེ་ང་བཅས་སོ་ནམ་འདི་མེད་ཐབས་མེདཔ་ཅིག་སྦེ་ད་ལེགས་བཅོས་འབད་ཞིནམ་ལས་འོང་འབབ་འབོར་ཆེ་ཏོག་ཏོ་བཟོ་ནི་གི་ཏེ་ཁས་བླངས་ནང་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ད་གོ་རིམ་དང་པ་འདི་དེམ་ཅིག་སྦེ་ཚང་མི་ལགས། ད་དྲི་བ་གི་གདམ་ཁ་འདི་མི་ཐོབ་ནི་མས། གོ་རིམ་གཉིས་པ་ནང་ཞུ་ནི་འདི་གིས་དྲི་བ་གཉིས་པ་འདི་གསལ་སྟོན་གནང་དགོ་ནི་ཨིན་པས་ལགས། དོན་ཚན་གཉིས་པ་འདི། ལགས་སོ། དོན་ཚན་གཉིས་པ་འདི་ཨིན་པ་ཅིན་རི་དྭགས་སེམས་ཅན་ཉམས་སྲུང་ཟེར་འོང་མས་ལགས། རི་དྭགས་སེམས་ཅན་ཉམས་སྲུང་ཟེར་སྐར་མ་5་གི་གོ་སྐབས་ལགས། ལགས་ལགས། ད་རི་དྭགས་སེམས་ཅན་ཉམས་སྲུང་ཟེར་ཝའིལཌ་ལའིཕ་ཀོན་སར་ཝེ་ཤཱན་ཟེར། ད་ང་བཅས་ར་གི་འབྲུག་རྒྱལ་ཁབ་འདི་ད་ང་བཅས་ཀྱིས་ཨ་ནི་དབྱེ་བ་ཕྱེ་སྟེ་འབད་བ་ཅིན་ཏེ་ང་བཅས་ཀྱི་ཁྱབ་ཚད་ཀྱི་དབྱེ་བ་ཕྱེ་སྟེ་བལྟ་བ་ཅིན་བརྒྱ་ཆ་ཏེ་མང་ཤོས་ཅིག་ཏེ་ང་བཅས་ར་གི་ནགས་ཚལ་གྱི་ ཏེ་གང་དེ་གི་སྦེ་ཡོད་ཟེར་ཞུ་དོ་ལགས། དེ་གི་ནང་དོན་འདི་ལས་ཡང་ཏེ་ང་བཅས་ར་གི་རྩ་ཁྲིམས་ཆེན་མོ་ནང་ལུ་ར་བརྒྱ་ཆ་60་འདི་ཏེ་ནམ་ར་འབད་རུང་བརྒྱ་ཆ་60་འདི་ཏེ་ང་བཅས་ཀྱི་ནགས་ཚལ་གྱི་ཁྱབ་ཚད་འདི་དགོ་ཟེར་ཏེ་རྩ་ཁྲིམས་ཆེན་མོ་ནང་ཡང་དེ་སྦེ་བཀོད་དེ་ཡོདཔ་ཨིནམ་ཏེ་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་རི་དྭགས་སྲུང་སྐྱོབ་ཟེར་བའི་སྐབས་སུ་ལུ་ད་ང་བཅས་ར་གི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་ད་འདི་WWF་ཟེར་ད་ཨ་ནི་ཚུ་གིས་ཞིབ་འཚོལ་ཅིག་འབད་ད་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་བྱ་གི་རིགས་མ་འདྲཝ་ག་དེམ་ཅིག་འདུག་གོ་ཟེར་བ་ཅིན་770་ལྷག་ཙམ་ཅིག་ཡོད་ཟེར་མས་ལགས། ཏེ་སེམས་ཅན་གྱི་རིགས་འབད་བ་ཅིན་200་ལྷག་ཙམ་ཅིག་ཡོད་ཟེར། ཤིང་གི་རིགས་འབད་བ་ཅིན་5400་ལྷག་ཙམ་ཅིག་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོད་ཟེར། ཏེ་ཨ་ནི་འདི་WWF་གིས་སྦེ་ཏེ་རྩིས་བཏོན་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་ས་གོ་འབད་བ་ཅིན་ཏེ་ང་བཅས་ར་གི་གླིང་ག་ཟེར་མས། National Parks, Sanctuaries ད་ཨ་ནི་འབདཝ་ད་ལུ་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་51.32་འདི་ཏེ་ང་བཅས་ཀྱི་National Park Service་གིས་ཏེ་ཁྱབ་སྟེ་གིས་སྦེ་ཡོད་ཟེར་ལགས། དེ་ལས་བརྒྱ་ཆ་ལས་དགུ་འབད་བ་ཅིན་9%་ཏེ་དགུ་འབད་བ་ཅིན་ང་བཅས་ཀྱི་ཀོ་རི་ཌོརསི་ཟེར་ཀོ་རི་ཌོརསི་གིས་ཏེ་ང་བཅས་མཐུད་འབྲེལ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་Wildlife Conservation་གི་ནང་ལུ་ཏེ་ཉེན་ཁ་ཆེ་ཤོས་ཏེ་ག་ཅི་ག་ཅི་ཡོད་གོ་ཟེར་བ་ཅིན་གཅིག་ང་བཅས་སེམས་ཅན་ནག་ཚོང་འཐབ་ནི་ལགས། དཔེ་སྦེ་ཞུ་བ་ཅིན་ང་བཅས་ཀྱི་ད་ཨ་ནི་བཟུམ་གླ་རྩི་གི་དོན་ལས་སེམས་ཅན་རེ་བསད། སེམས་ཅན་སྟག་དང་གཟིག་གི་ཏེ་པགས་ཀོ་རེ་ནག་ཚོང་འཐབ་ནི་གི་ཏེ་ང་བཅས་གཅིག་ཨ་ནི་ཉེན་ཁ་ཨིན་ཟེར་ཞུ་ནི་སྦེ་ལགས། ཨ་ནི་ཉེན་ཁ་འདི་ང་བཅས་ཀྱིས་མེདཔ་བཟོ་ནི་གི་དོན་ལུ་ཨ་ནི་ཉེན་ཁ་འདི་ང་བཅས་ཀྱིས་མར་ཕབ་ནི་གི་དོན་ལུ་ཐབས་ལམ་ང་བཅས་ར་གིས་ག་ཅི་འབད་དགོཔ་ཡོད་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ལུགས་འདི་ར་ལེགས་ཤོམ་སྦེ་བརྩམ་དགོཔ་འདུག་ལགས། སྒྲིང་སྒྲིང་སྦེ་བརྩམ་དགོཔ་འདུག་ཟེར་ཞུ་ནི་སྦེ་ལགས། ཁྲིམས་ལུགས་བརྩམ་པ་ཙམ་ཅིག་གིས་མི་བཏུབ་པས་ལགས། ཕར་ལུ་ལཱ་འབད་མི་དགོ་པས། ཏེ་ད་ལྟོ་འབད་བ་ཅིན་ང་བཅས་ཀྱི་ཕོ་རེསིཊ་ཟེར་ནགས་ཚལ་འགོ་དཔོན་འདི་ཚུ་ག་དེ་མང་མང་དགོས་མཁོ་དང་བསྟུན་ཏེ་ཏེ་ང་བཅས་ཀྱིས་བཙུགས་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། དེ་ལས་ཅིག་ཉེན་ཁ་ཆེ་ཤོས་ཅིག་ང་བཅས་ར་གི་རི་དྭགས་སྲུང་སྐྱོབ་ལུ་ཏེ་ཉེན་ཁ་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ཁོང་ར་གི་འཆམ་སྡོད་ས་གི་ས་གནས་འདི་ང་བཅས་ཀྱིས་གནོདཔ་བཀལ་བས་ལགས། མི་ཚུ་གིས་ལགས། ཏེ་ང་བཅས་ཀྱིས་གནོདཔ་བཀལ་ཤིང་ཟམ་དེ་ལས་ང་བཅས་ཀྱིས་རྡོ་བཏོན་མི་ལོ་ཤིང་བཏོག་མི་ལོ་ཟེར་ཏེ་ཁོང་ར་སྡོད་ས་གི་ས་གོ་རེ་མེད། ཏེ་ཁོང་སྡོད་ས་གི་ས་གོ་མེདཔ་ད་ར་ཏེ་རི་དྭགས་སེམས་ཅན་འདི་ཚུ་གི་གནོདཔ་འདི་ང་བཅས་མི་ལུ་ར་བཀལ་བས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་རི་དྭགས་སེམས་ཅན་གྱི་གནོད་པ་འདི་ལགས། Human Wildlife ཏེ་ཀོན་ཕི་ལིཀཊ་འདི་ཨ་ནཱ་ལས་ཐོནམ་མས་པ་ལགས། ཏེ་ང་བཅས་ཀྱིས་ཁོང་གི་སྡོད་ས་གི་ས་གོ་འདི་ཧིང་སངས་ས་སྦེ་བཞག་མ་དཀྲོག། ཏེ་ཨ་ནི་འབདཝ་ད་ཅིག་འབད་བ་ཅིན་ཁོང་གིས་ང་བཅས་ལུ་གནོདཔ་བཀལ་ར་མི་བཀལ་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ཀྱིས་གཅིག་འདི་ཁོང་ལུ་གནོད་པ་ག་ཅི་གི་འདུག་ཟེར་བ་ཅིན་ཕྱགས་སྙིགས་འཛིན་སྐྱོང་འདི་ལགས། ང་བཅས་ག་ལྷོད་ས་ཚལ་མ་ནང་ལས་ཕར་འགྱོ་བའི་སྒང་ལས་ཏེ་ང་བཅས་ཀྱིས་ཕྱགས་སྙིགས་ག་ནོ་ས་བཀོ། ཨ་ནི་འདི་ཚུ་སེམས་ཅན་གྱིས་བཟའ། དེ་ལས་ཁོང་ཚུ་སེམས་ཅན་འདི་ཚུ་རབས་ཆད་ནཝ་ཚཝ་ནད་གཞི་རེ་ཐོབ། ཏེ་སེམས་ཅན་ཡང་རབས་ཆད་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཕྱགས་སྙིགས་འདི་ཚུ་ཡང་ག་ལྷོད་ས་མ་བཀོ་བར་རང་གི་ཕྱགས་སྙིགས་འདི་རང་གིས་སྦེ་ར་བདག་འཛིན་འཐབ་འབད་བ་ཅིན་དམ་ཅིག་ལུ་ང་བཅས་ཀྱི་རང་བཞིན་གནས་སྟངས་ཧིང་སངས་ས་སྦེ་སྡོད་འོང་། དགའ་ཏོག་ཏོ་སྦེ་སྡོད་འོང་། རང་བཞིན་གནས་སྟངས་འདི་ར་ལེགས་ཤོམ་ཧིང་སངས་ས་ཡོདཔ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལས་ཀྱིས་སྦེ་ར་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ཀྱི་ཌི་ཕོ་རེསི་ཊེ་ཤཱན་ཟེར་ང་བཅས་ཀྱིས་ཤིང་ཁྱིམ་རྐྱབ་ནི་གི་དོན་ལས་ཤིང་དགོ་པས། ཐབ་ཤིང་དགོ་པས། ཏེ་ཤིང་ལེ་ཤ་དགོ་པས་ལགས། ཏེ་ཨ་ནི་ཌི་ཕོ་རེསི་ཊེ་ཤཱན་གྱི་ཏེ་ཤིང་ང་བཅས་ཀྱིས་བཏོག་ནི་འདི་བཏོག་ད་རུང་ཡང་ཏེ་ཚབ་མ་ལོག་བཙུགས་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ཅིག་རི་དྭགས་སྲུང་སྐྱོབ་འདི་ག་དེ་སྦེ་བདག་འཛིན་འཐབ་ཚུགས་གོ་ཟེར་བ་ཅིན་ཏེ་ང་བཅས་ཀྱི་ནེ་ཤ་ནཱལ་པཱརཀསི་འདི་ཚུ་ལགས། གླིང་ག་འདི་ཚུ་ག་དེ་མང་མང་ང་བཅས་ཀྱིས་བཙུགས་དགོ་ལགས། ད་ལྟོ་ང་བཅས་ཀྱི་ནང་ལུ་འབད་བ་ཅིན་བུམ་ཐང་གླིང་ཝའིལཌ་ལའིཕ་སེན་ཅུ་རི་ཟེར་ཡོད། ཏེ་འདི་ཅོག་ར་གཅིག་སྦེ་ལེ་ཤ་ཡོད་ལགས། ང་བཅས་ཀྱི་རོ་ཡཱལ་མ་ནཱས་འཇིགས་མེད་རྡོ་རྗེ་དབང་ཕྱུག་འཇིགས་མེད་སེང་གེ་དབང་ཕྱུག་ཏེ་ཨ་ནི་བཟུམ་ལེ་ཤ་ཡོད་ལགས། ཏེ་ཨ་ནི་འདི་ཚུ་ལུ་ང་བཅས་ཀྱིས་གཙོ་བོ་བཏོན་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་ལུ་གནོད་པ་མི་འོང་ཟེར་ཞུ་ནི་སྦེ་ལགས། ད་ང་བཅས་ར་དོན་ཚན་འདི་ཨིན་པ་ཅིན་རི་དྭགས་སེམས་ཅན་ཉམས་སོང་ཟེར། རི་དྭགས་སེམས་ཅན་ཉམས་སོང་ཟེརཝ་ད་སྲུང་སྐྱོབ་ཀྱི་ས་ཁོངས་ཅིག་ལོགས་སུ་སྦེ་འོང་མས། དེ་ལས་གླིང་ག་ཅིག་ལོགས་སུ་སྦེ་འོང་འབདཝ་ད་ལུ་ད་བཀྲ་ཤིས་གཡང་རྩེ་བཟུམ་ཅིག་འབད་རུང་དེ་བཟུམ་མའི་གི་གླིང་ག་དང་སྲུང་སྐྱོབ་ཀྱི་ས་ཁོངས་ལེ་ཤ་ཡོད་པའི་གི་རྫོང་ཁག་ཅིག་ཨིན་པས་ཟེར། ལ་ལུ་ཅིག་རྫོང་ཁག་གཞན་མི་ལས་བརྒལ་ཏེ་གི་སྦེ་ཚུད། ལ་ལུ་ཅིག་ས་གོ་འདི་ནང་ར་ཡོདཔ་སྦེ་འབདཝ་ད་སྤྱིར་བཏང་བཀྲ་ཤིས་གཡང་རྩེ་གི་མི་ཚུ་ལུ་དེ་ལས་བརྟེན་པའི་གི་ཉམས་མྱོང་ཅིག་དང་གདོང་ལེན་ཅིག་ག་ཅི་བྱུང་སྟེ་འདུག་ག་ཟེར་མི་ཅིག། ད་ང་བཅས་ཀྱི་པཱརཀ་སར་ཝིསི་ལགས་ང་བཅས་ཀྱིས་ཉམས་སྲུང་འབད་བཞག་ཡོད་པའི་གི་ས་གོ་ནང་ལུ་ཏེ་ཨ་ནི་འདི་ང་བཅས་ཀྱི་གདོང་ལེན་ད་ལྟོ་མི་ཚུ་ལུ་ག་ཅི་ཟེར་བ་ཅིན་ད་ཐབས་ཤེས་རེ་དགོ། ཁྱིམ་རྐྱབ་ནི་གི་ཤིང་རེ་དགོཔ་ཡོད་འབད་བ་ཅིན་ས་གོ་ཨ་ནི་ནང་ལས་ང་བཅས་ཀྱིས་ཆོག་ཐམ་མི་ཐོབ་པས་པ་ལགས། ས་གོ་སོ་སོ་ལས་ར་ལེན་དགོ་པས་ལགས། ད་ས་གོ་སོ་སོ་ཁ་ལས་ལེན་མི་ག་ལས་ད་མི་གཅིག་དང་གཉིས་ཀྱིས་ཏེ་ཤིང་གི་ཆོག་ཐམ་རེ་དགོཔ་འབད་བ་ཅིན་བཏུབ་པས། མི་ལེ་ཤ་གིས་དགོཔ་འབདཝ་ད་ལུ་ཏེ་ཨ་ནཱ་ཤིང་མ་ལང་མི་གི་ཏེ་དཀའ་ངལ་ཅིག་ཏེ་འདི་ནང་འདུག་ཟེར་ལགས། ཏེ་ཐད་ཀར་དུ་ད་གླིང་ག་གིས་ང་བཅས་སེམས་ཅན་ད་ཏེ་ཨ་ནི་བདག་འཛིན་འབད་ནི་ལུ་འདི་ཏེ་ཕན་མས་ལགས། ཏེ་མི་སེར་གྱི་ཞབས་ཏོག་ཐད་ཁར་ལྷོདཔ་ད་ལུ་ཤིང་དང་རྡོ་བཏོན་ནི་ཨིན་པ་ཅིན་ཏེ་ས་གོ་འདི་ནང་ལས་ང་བཅས་ཆོགཔ་སྦེ་མིན་འདུག་པ་ལགས། ཏེ་ཨ་ནི་ཅིག་གདོང་ལེན་འདུག་ཟེར་ཞུ་ནི་ཨིན་ལགས། ལགས་སོ། ང་བཅས་ར་ད་ཅི་ནཱ་ལས་བཤད་གནང་སྟེ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལཝ་ད་ལུ་ནགས་ཚལ་གྱི་ཁྱབ་ཚད་བརྒྱ་ཆ་60ཐམ་པ་འདི་ཉུང་ཤོས་ཀྱི་ཚད་གཞི་སྦེ་བཞག་དགོ་པས་ཟེར། ནགས་ཚལ་གྱི་ཚད་གཞི་དེམ་ཅིག་ནང་ལུ་རི་དྭགས་སྲུང་སྐྱོབ་ཀྱི་ས་ཁོངས་དང་གླིང་ག་འདི་ཚུ་ཁྲིམས་ཀྱི་དགོངས་དོན་ཚུ་དང་འཁྲིལ་ཏེ་གི་སྦེ་གཞི་བཙུགས་གནང་གནངམ་ཨིན་པས་ལགས། ད་འདི་ཚུ་སེམས་ཅན་འདི་ཚུ་ཉམས་སྲུང་འབད་མི་ལས་བརྟེན་ཏེ་གི་སྦེ་མི་དང་རི་དྭགས་སེམས་ཅན་མི་དང་ལོ་ཐོག་ལུ་གནོད་པ་རེ་བཀལ་འབདཝ་ད་སེམས་ཅན་འདི་ཚུ་སྲོག་བཅད་ཆོགཔ་དང་མ་ཆོགཔ་འདི་ཁྲིམས་དང་འཁྲིལ་ཏེ་གི་སྦེ་འབད་དགོ་པས་ཟེར། ཨིནམ་ད་ལུ་དེ་ལས་བརྟེན་པའི་གི་ཁེ་ཕན་འདི་མནོ་བསམ་ག་ཅི་བཏང་དགོ་པས་ཟེར་བ་ཅིན་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་དེ་བཟུམ་མའི་གི་ཉམས་སྲུང་གི་ས་ཁོངས་དང་གླིང་ག་ཚུ་ལས་བརྟེན་ཏེ་གི་སྦེ་ཕན་ཐོགས་ཚུགསཔ་ཅིག་བཟོ་ནི་གི་འཆར་གཞི་དང་ཐབས་ལམ་ཅིག་བཏོན་མ་རན་པས་ག་ཟེར། ལགས་ལགས། ད་དྲི་བ་ཨ་ནི་འདི་ང་གིས་ཕྲང་ཕྲང་ས་ལྟ་བཤལ་དང་གཅིག་ཁར་ལུ་སྦེ་ང་ཨ་ནི་འབད་བཏང་གེ་ལགས། ད་ང་བཅས་ཀྱིས་ཨ་ནི་གླིང་ག་འདི་ཚུ་ལེགས་ཤོམ་སྦེ་བདག་འཛིན་འཐབ། སེམས་ཅན་འདི་ཚུ་ལུ་གནོད་པ་མ་བཀལ། རང་བཞིན་གནས་སྟངས་ཧིང་སངས་ས་བཞག་འབད་བ་ཅིན་ཏེ་ང་བཅས་ད་ཅི་ལས་ར་ཞུ་ཡི་པ་ལགས། ཕྱི་གླིངཔ་འདི་ཚུ་དགའ་ཤོས་ར་ཨ་ནི་མས་ལགས། ཁོང་གི་ཕར་ལུ་འདི་ག་ར་ཟང་ཟིང་སྦེ་རླུང་ར་འབད་རུང་ཏེ་བཙོག་རླུང་མང་། ལེགས་ཤོམ་སྦེ་རླུང་ཨ་ནི་མ་ཐོབ། ཏེ་ང་བཅས་འབྲུག་ལུ་འོང་མི་འདི་ཁོང་ངོ་མ་ཅིག་ང་བཅས་ཀྱི་ནང་ལུ་ཏེ་སྲོག་རླུང་འདི་ལགས་ཨོག་སི་ཇེན་གྱི་དོན་ལས་སྦེ་འོངམ་མས་པ་ལགས། ཏེ་ང་བཅས་གླིང་ག་འདི་བདག་འཛིན་འཐབ་ཨ་ནི་སྦེ་འབདཝ་ད་ཞུ་འབད་བ་ཅིན་ཏེ་ནང་ལུ་སེམས་ཅན་གྱི་རིགས་བྱའི་རིགས་ཤིང་གི་རིགས་ཧམ་པ་མ་འདྲཝ་ལེ་ཤ་ཡོད་པ་ལས་བརྟེན་ཏེ་གི་སྦེ་ཏེ་ཨ་ནི་ལྟ་བཤལ་འདི་ཚུ་ཏེ་འོང་ནི་གི་གོ་སྐབས་ཏེ་ཁོང་འདི་ཚུ་གི་སྤྲོ་བ་སྐྱེ་ནི་གི་གོ་སྐབས་དེ་ལས་སྦོམ་སྦེ་ར་ཏེ་ང་ར་གིས་ད་ཨ་ནི་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས། ལྟ་བཤལ་འོང་ནི་གི་རྐྱངམ་ཅིག་མེན་པར་ད་སྲུང་སྐྱོབ་ཀྱི་ས་ཁོངས་ཡང་ལེ་ཤ་ཡོད། གླིང་ག་ཡང་ལེ་ཤ་ཡོད་འབདཝ་ད་དེ་ལས་བརྟེན་ཏེ་གི་འོང་འབབ་ཡང་ལེ་ཤ་སྦེ་མནོ་བསམ་བཏང་དགོ་པས་པ་ལགས། ཏེ་ལྟ་བཤལ་ལས་བརྟེན་པའི་གི་གོ་སྐབས་འདི་ཨིན་པ་ཅིན་ཧེ་མ་ལས་ར་འདུག་པ་ལགས། བྱ་ཡོད་ས་ལུ་བྱ་རིགས་བལྟ་ནི། སེམས་ཅན་ཡོད་ས་ལུ་སེམས་ཅན་བལྟ་ནི། ནགས་ཚལ་ཡོད་ས་ལུ་ནགས་ཚལ་གྱི་ཤིང་དང་མེ་ཏོག་གི་རིགས་ཚུ་བལྟ་ནི་གི་ལས་རིམ་ཚུ་རིམ་པ་ཚུ་ཧེ་མ་ལས་སྒྲིག་སྟེ་གི་སྦེ་འདུག་ཟེར། ཨིནམ་ད་ལུ་ད་འདི་མི་སྡེ་དཔལ་འབྱོར་ལུ་ཕན་ཐོགས་དགོ་པ་ཅིན་ཏི་རུ་བཟོ་ནི་གི་མནོ་བསམ་ཅིག་ཐད་ཀར་དུ་བཏང་ཚུགསཔ་ཅིག་སྦེ་ར་འོང་དགོ་ནི་ཨིན་པས་ཟེར། ཨ་ནི་འབདཝ་ད་གལ་སྲིད་མི་སེར་དམངས་གཙོ་ཚོགས་པ་འདི་གདམ་འཐུ་གནང་སྟེ་གི་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ནཱ་གི་སྲིད་ཚོགས་ཀྱི་ཁ་ཐུག་ལས་ཏི་རུ་བཟོ་ནི་གི་དོན་ལུ་དངུལ་འབྲེལ་གྱི་འོང་འབབ་འདི་ཚུ་འབོར་ཆེ་ཏོག་ཏོ་བཟོ་ནི་གི་དོན་ལུ་སྲིད་བྱུས་དང་འཆར་གཞི་ག་ཅི་ཅིག་ལེགས་བཅོས་འབད་དགོཔ་ཡོདཔ་སྦེ་གཟིགས་ཅི་ག་ཟེར། ལགས་ལགས། ད་ང་བཅས་ཀྱི་འོང་འབབ་འདི་འབོར་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་ཏེ་ཨིན་ཅི་མིན་ཅི་འདི་ཨ་ནི་གླིང་ག་གི་ད་པཱརཀ་སར་བིསི་འདི་ཚུ་གི་ལས་ར་ང་བཅས་ཀྱིས་མ་དགོ་པས་པ་ལགས། ཏེ་ང་བཅས་ཀྱི་དཔལ་འབྱོར་ཡར་རྒྱས་བཏང་ནི་གི་དོན་ལུ་ལས་སྣ་ལེ་ཤ་ཡོད་ལགས། ང་བཅས་ཀྱི་སྒེར་སྡེ་གི་བཟོ་གྲྭ་ཁྲི་ཁང་འདི་ཚུ་གློག་མེ་ལས་འགུལ་དེ་ལས་ན་གཞོན་འདི་ཚུ་གི་ཏེ་ཚོང་འབྲེལ་གྱི་གོ་སྐབས་ཏེ་ཨ་ནི་ཚུ་ལེ་ཤ་ང་བཅས་ཀྱི་འཆར་གཞི་ནང་ལུ་ཚུད་དེ་གི་སྦེ་ལགས། ཏེ་ཨ་ནི་འདི་ཚུ་ཁོང་ལུ་གོ་སྐབས་སྤྲོད། ཏེ་ང་བཅས་སྒེར་སྡེ་འདི་ཚུ་ག་དེ་དྲག་དྲག་ང་བཅས་ཀྱི་སྒེར་སྡེ་འདི་ཚུ་ལུ་སེམས་ཤུགས་བྱིན། ཏེ་ཁོང་ར་གི་ཏེ་ལས་འགུལ་མ་འདྲཝ་ཏེ་སྡེ་ཚན་སྦེ་འབད་རུང་ཡང་འདྲ། ན་གཞོན་འདི་ཚུ་གི་སྡེ་ཚན་སྦེ་འོང་སྟེ་གི་སྦེ་ཏེ་སོ་ནམ་གྱི་ལཱ་འབད་རུང་ཡང་འདྲ། བཟོ་གྲྭ་ཁྲི་ཁང་འབད་ནི་གི་འབད་རུང་ཡང་འདྲ། གློག་མེ་ལས་འགུལ་འགོ་བཙུགས་ནི་འབད་རུང་འདྲ། གློག་མེ་ལས་འགུལ་ཆུང་བ་འདི་ཚུ་ཏེ་འགོ་བཙུགས་ནི་འབད་རུང་ཡང་འདྲ། ཏེ་ཨ་ནི་འདི་ཚུ་ང་བཅས་ཀྱིས་ཁོང་ལུ་གོ་སྐབས་བྱིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འོང་འབབ་འདི་ཏེ་ལེགས་ཤོམ་སྦེ་ར་བཟོ་ཚུགས་ཟེར། ཏེ་ཨིན་ཅི་མིན་ཅི་ཏེ་ཨ་ནི་གླིང་ག་གིས་སྦེ་ར་ཏེ་ང་བཅས་ཀྱི་མ་དངུལ་འབོར་ཆེ་ཏོག་ཏོ་ཏེ་བཟོ་ཚུགས་ག་ཟེར་བ་ཅིན་ཏེ་དེ་མེན་ལགས། ད་མ་དངུལ་བཟོ་ཚུགས་པའི་གི་ཏེ་ང་བཅས་ཀྱི་ལས་རིམ་ལས་སྣ་ཏེ་ང་བཅས་ཀྱི་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། གླིང་ག་དང་སྲུང་སྐྱོབ་ཀྱི་ས་ཁོངས་ཚུ་ལས་བརྟེན་རི་དྭགས་སེམས་ཅན་ཉམས་སྲུང་ལས་བརྟེན་ཏེ་གི་ཏེ་འོང་འབབ་ཐེབས་བཟོ་ཚུགས་པའི་གི་གོ་སྐབས་ཅིག་མ་པ་ལས་མིན་འདུག་ག་ཟེར་ལགས། ང་བཅས་གླིང་ག་ལས་བརྟེན་ཏེ་གི་སྦེ་ཏེ་ང་བཅས་འོང་འབབ་ཏེ་བཟོ་ནི་འདི་བཟོ་ཚུགས་ལགས། ཏེ་ད་ལྟོ་ཚུན་ཚོད་ཏེ་བདག་འཛིན་འཐབ་སྟེ་ཡོད་པས་ལགས། ད་རྡོ་འབད་རུང་ཤིང་འབད་རུང་ང་བཅས་ཕྱིར་ཚོང་འབད་ནི་གི་གོ་སྐབས་སྦོམ་མས་ལགས། ཨིན་རུང་ཡང་ཏེ་ང་བཅས་ཀྱི་སྲིད་བྱུས་ནང་ལུ་ཏེ་ཨ་ནི་འདི་ཚུ་རྩ་དང་སྤུ་ལས་ར་སྤྲོ་དང་མ་ཆདཔ་སྦེ་མ་པ་ལས་ར་ཨ་ནི་ང་བཅས་ཀྱིས་ལགཔ་རྐྱབ་དང་མ་ཆདཔ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ལས་ང་བཅས་ཀྱིས་ལགཔ་རྐྱབ་ཐབས་ཅིག་མིན་འདུག་ཟེར་ཨ་ནི་ཞུ་ནི་ཨིན་ལགས། ལགས་སོ། དུས་ཚོད་དེམ་ཅིག་སྦེ་ཚང་སོང་ལགས། ད་ནཱ་གཉིས་ཀྱི་ནང་འཁོད་ནང་སྐར་མ་5གི་གོ་སྐབས་ཐོབ་ལགས། ད་མི་སེར་དམངས་གཙོ་ཚོགས་པའི་གི་ཧོངས་ལས་གསུངས་དེ་ལགས། ད་གླིང་ག་ཚུ་ག་དེ་དྲག་དྲག་ཡར་སེང་འབད་དགོ་ཟེར། ཏེ་ད་ལྟོ་གི་ང་བཅས་ར་གནས་ཚད་ནང་ལུ་འབད་དེ་འབད་རུང་ང་བཅས་ར་རྒྱལ་ཁབ་ཀྱི་བརྒྱ་ཆ་ལས་འབད་དེ་འབད་བ་ཅིན་50ལྷགཔ་སྦེ་ཏེ་གླིང་ག་འཛིན་སྐྱོང་ནང་ལས་ཕར་ཚུར་ conservation protected areas ཨིན་མས་པ་ལགས། ད་དེ་ལས་བརྟེན་པའི་གི་ཉེན་སྲུང་མི་སྡེ་ལུ་ཏེ་ག་ཅི་ར་འདུག་ག་ཟེར། ད་ཅི་ལས་འབད་དེ་འབད་བ་ཅིན་ཁྱོད་ར་གིས་ད་ཅི་གསུང་ཡང་གསུངས་ཏེ་ང་བཅས་ར་སེམས་ཅན་གྱི་དཀའ་ངལ་ལས་བརྟེན་པའི་གི་ལོ་ཐོག་ལུ་གནོད་པ་བཀལ། ཏེ་ཉེན་སྲུང་བཟའ་འཐུང་གི་ཉེན་སྲུང་ལུ་དེ་གིས་ཐོ་མི་ཕོག་པ་ག་ཟེར། ད་འདི་ཁག་ཆེ་ག། ད་མི་གི་ཚེ་སྲོག་ཅིག་འབད་དེ་འབད་བ་ཅིན་གྲོང་གསེབ་ལས་ཕར་ཚུར་སེམས་ཅན་སྟག་གིས་ཏེ་ད་རེས་ནངས་པ་གནམ་མེད་ས་མེད་གནོད་པ་སྦོམ་བཀལ་བ་གིས་སྒོ་ནོར་སེམས་ཅན་ལུ་འབད་རུང་མི་སྡེ་ལུ་འབད་དེ་འབད་རུང་ཏེ་ང་བཅས་ར་གི་ནཱ་གཡུས་ཁ་ལས་ཕར་ཚུར་འབད་དེ་འབད་རུང་ལྕགས་ཀྱི་ཁྱིམ་ནང་ན་ལས་ཕར་འཛུལ་ཏེ་གིས་སྦེ་ཏེ་གནམ་མེད་ས་མེད་གནོད་པ་བཀལ་བ་གིས་ཏེ་དེ་སྦེ་ལོ་རྒྱུས་ཚུ་བཤདཔ་ཨིན་མས་ཟེར། ད་ཨ་ནི་སྦེ་འབདཝ་ད་མཐུན་སྒྲིག་དང་བདེ་སྒྲིག་ཅིག་འབད་ནི་གི་ཐབས་ལམ་མི་སེར་དམངས་གཙོ་ཚོགས་པ་གི་ཧོངས་ལས་ག་དེ་སྦེ་ཡོད་ག་ཟེར། ལགས་སོ་ལགས། ད་རི་དྭགས་སེམས་ཅན་གྱིས་ང་བཅས་ཀྱི་ལོ་ཐོག་ལུ་རྐྱངམ་ཅིག་མེན་པར་ད་མིའི་ཚེ་སྲོག་ལུ་ཡང་ཏེ་ཉེན་ཁ་ཡོདཔ་སྦེ་ནཱ་གིས་གསུངས་གནང་དེ་ལགས། དེ་ཐུགས་བདེན་ལགས། ཏེ་ང་ད་ཅི་གོང་ལས་ར་ཞུ་ཡི་ལགས། རི་དྭགས་སེམས་ཅན་གྱིས་ང་བཅས་མི་དང་ལོ་ཐོག་ལུ་ནམ་གནོདཔ་བཀལཝ་སྨོ་ཟེར་བ་ཅིན་ཁོང་གི་ས་གོ་འདི་ང་བཅས་ཀྱིས་དཀྲོག། ཁོང་གི་བཞེས་སྒོ་འདི་ང་བཅས་ཀྱིས་བཟའ། ཁོང་ལུ་གནོདཔ་བཀལ་ནི་འདི་གིས་ཏེ་མཇུག་མཐའ་མཇུག་ལུ་ཁོང་བཟའ་ས་མེད། ཁོང་སྡོད་ས་མེད་པའི་སྒང་ལས་ཏེ་ལས་ཀྱིས་སྦེ་ར་ཏེ་ང་བཅས་མི་སྡོད་ས་གི་ས་གོ་ནང་ལུ་འོང་སྟེ་གིས་སྦེ་ཏེ་ཁོང་གིས་ང་བཅས་ལུ་གནོད་པ་རྐྱབ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ཁོང་གི་ས་གོ་འདི་ང་བཅས་ཀྱིས་མ་དཀྲོག། ཁོང་གི་བཞེས་སྒོ་འདི་ང་བཅས་ཀྱིས་མ་དཀྲོག། ཏེ་ཨ་ནི་སྦེ་བཞག་པ་ཅིན་ཏེ་ཁོང་ར་ག་ར་ཏེ་ཁོང་ར་འདི་ནང་ལུ་ཚངམ་འབད་ནི་འདི་གིས་ཏེ་མིའི་ཚེ་སྲོག་ལུ་འདི་ཏེ་རྩ་དང་སྤུ་ལས་ར་གནོད་པ་མི་བཀལ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་གནོད་པ་བཀལ་མི་འདི་ཡང་གཙོ་བོ་ར་ང་བཅས་ར་གི་མི་གི་བྱ་སྤྱོད་ལས་བརྟེན་ཏེ་གིས་སྦེ་ཏེ་ཨིན་མེན་ན་ཟེར་ཏེ་ང་ར་གིས་དེ་སྦེ་ཞུ་དོ་ལགས། ལགས། ད་ཅི་ང་བཅས་ར་ཀོན་སར་ཝེ་ཤཱན་ལུ་མ་བཏུབ་ཉེན་ཁ་སྦོམ་ཅིག་འདི་ཏེ་ད་ཅི་ནཱ་གིས་གསུངས་མི་མས། ནག་ཚོང་གི་ཏེ་ཡར་དྲག་འགྱོ་དོ་བཟུམ་སྦེ་སྟབས་མ་བདེཝ་བཟུམ་སྦེ་ད་ཐད་ཀར་དུ་ང་བཅས་ར་ནཱ་ལུ་བུམ་སྡེ་གླིང་པཱརཀ་ཟེར་ཡོད་ལགས། ད་འདི་ནང་ལས་ཕར་ནག་ཚོང་གི་སྟབས་མ་བདེཝ་ག་ཅི་ར་ཐོན་ཡི་ག། དེ་གི་གདོང་ལེན་ག་དེ་སྦེ་འབད་ནི་ཨིན་ན། ཁྲིམས་ལུགས་བརྩམ་དགོ་པས་སླབ་སྟེ་ཁྲིམས་ལུགས་ག་ཅི་བཟུམ་ཅིག་བརྩམས་ཏེ་འབད་དེ་འབད་བ་ཅིན་དེ་གི་ཁེ་ཕན་དང་ཏེ་ང་བཅས་ར་མཐུན་སྒྲིག conservation versus ཨ་ནི illegal activities ག་དེ་སྦེ་འབད་ཚུགས་ག་ཟེར་ཅིག་ལགས། ལགས་ལགས། ད་ང་བཅས་ཀྱི་སེམས་ཅན་ནག་ཚོང་གི་དོན་ལུ་འདི་ད་ཅི་ང་གིས་ཞུ་ཡི། ཁྲིམས་ལུགས་འདི་ར་སྒྲིང་སྒྲིང་བཟོ་དགོ་པས་ཟེར། ཏེ་ཁྲིམས་ལུགས་ད་ལྟོ་མེད་ཟེར་ཏེ་ང་གིས་ཞུ་རྩ་དང་སྤུ་ལས་ར་མེན། ཁྲིམས་ལུགས་ཡོད་ལགས། ཏེ་ཡོད་པའི་གི་ཐོག་ཁ་ལུ་ཏེ་ད་ལྟོ་བཏུབ་ག་ཅི་འདུག། མ་བཏུབ་ག་ཅི་འདུག། བསྒྱུར་བཅོས་ག་ཅི་འབད་དགོ་པས། ཏེ་ང་བཅས་ཀྱི་ཉེས་བྱ་ཨིན་པ་ཅིན་དཔྱེ་ནང་ལུ་གླ་རྩི་ཅིག་ནག་ཚོང་འཐབ་སྟེ་གིས་སྦེ་ཏེ་ཉེས་བྱ་ད་ལྟོ་གི་ནང་ལུ་ཏེ་ཉེས་བྱ་བཙོན་ཁྲིམས་ཏེ་ཟླཝ་གཅིག་ཡོད་པ་ཅིན་ཟླཝ་ལྔ་དྲུག་དེ་ཅིག་ཡར་བཀལ། ཏེ་ཨ་ནི་བཟུམ་འབད་བ་ཅིན་མི་འདི་ཚུ་གིས་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་གཅིག་འདི་ད་ད་ཅི་ཨ་ཙི་གཅིག་འདི་ཟུར་གཅིག་འདི་ཞུ་ཡི། ང་གིས་ད་ང་བཅས་ར་གི་གླིང་ག་འདི་ཡར་དྲག་འབད་དགོ་ཟེར། བ་ཡོ་ལོ་ཇི་ཀལ་ཀོ་རི་ཌོར་འདི་ནཱ་གིས་འབད་དེ་འབད་བ་ཅིན་བརྒྱ་ཆ་ལས་དགུ་དེ་ཅིག་ཡོད་པའི་གི་ལོ་རྒྱུས་དེ་སྦེ་གསུངས་མི་མས། ད་འཕྲལ་ཁམས་ཀྱི་ང་བཅས་ར་དང་ཤ་ད་རྒྱལ་ཡོངས་ཚོགས་འདུ་གི་གྲོས་ཆོད་ལྟར་དུ་འབད་དེ་འབད་བ་ཅིན་ད་ང་བཅས་སག་སྟེང་ཝའིལཌ་ལའིཕ་སེན་ཅུ་རི་ད་བུམ་སྡེ་གླིང་ཝའིལཌ་ལའིཕ་སེན་ཅུ་རི་ཡང་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི་སྦེ་ལགས། ད་བ་ཡོ་ལོ་ཇི་ཀལ་ཀོ་རི་ཌོར་འདི་འབད་བའི་སྒང་ལས་མི་སེར་ཚུ་ལུ་གནོད་པ་ག་ཅི་འོང་ག། ཕན་པ་ག་ཅི་འོང་ག། ཐད་ཀར་དུ་གཡང་རྩེ་རྒེད་འོག་དང་བུམ་སྡེ་གླིང་རྒེད་འོག། དེ་ལས་ཁམས་དྭངས་རམ་སྦྱར་སྟོད་ཕྱོགས་རྒེད་འོག་ལུ་འདི་གི་ཁེ་ཕན་ཕན་གནོད་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་ལགས། ད་ང་བཅས་ཀྱི་བ་ཡོ་ལོ་ཇི་ཀལ་ཀོ་རི་ཌོར་ཟེར་བའི་སྐབས་སུ་ལུ་ལགས། ཀོ་རི་ཌོར་ཟེར་མི་འདི་ར་ང་བཅས་ཀྱི་ས་མཚམས་ལུ་གོཝ་ཨིན་མས་པ་ལགས། ཏེ་ཨ་ནི་ཀོ་རི་ཌོར་འདི་ག་ཏེ་འོངམ་སྨོ་ཟེར་བ་ཅིན་རྒྱལ་སྤྱིའི་ས་མཚམས་ནང་ལུ་ཡོད་པའི་གི་ཏེ་རྒེད་འོག་དང་རྫོང་ཁག་ནང་ལུ་སྦེ་འོངམ་མས་ལགས། འདི་གིས་ང་བཅས་ལུ་ཕན་པ་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་རང་དབང་དང་ཏེ་སྲུང་སྐྱོབ་འབད་ནི་གི་ནང་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་སྦེ་ལགས། བའི་ཡོ་ལོ་ཇི་ཀལ་ཀོ་རི་ཌོར་ཟེར་ཚར་ཅིག་ཏེ་ངོས་འཛིན་འབད་ཚར་བའི་སྒང་ལས་ཏེ་འདི་ནང་ལུ་ང་བཅས་ཀྱིས་ཕྱི་རྒྱལ་ཁབ་ཀྱིས་འབད་རུང་འདྲ་ང་བཅས་ཀྱིས་འབད་རུང་འདྲ་འདི་ནང་ལུ་ཏེ་གྲོས་མཐུན་ག་ནི་ཡང་མེད་པར་ཧམ་འཛུལ་གྱི་ཐོག་ལས་སྦེ་ཏེ་ག་ཅི་འབད་རུང་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་ག་ཐོབ་གུ་ཐོབ་སྦེ་རྐྱབ་ཆོགཔ་སྦེ་མིན་འདུག་པ་ལགས། ཨ་ནི་འབད་ནི་འདི་གིས་མི་སེར་ཚུ་གི་དོན་ལུ་དང་ང་བཅས་རྒྱལ་ཁབ་ཀྱི་དོན་ལུ་འདི་སྲུང་སྐྱོབ་ཀྱི་དོན་ལུ་འདི་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ལགས། གཉིས་པ་ཡང་ཨ་ནེམ་ཅིག་སྦེ་ཚང་མི་དང་སྐོར་ཐེངས་གསུམ་པ་ནང་ང་བཅས་ར་གཅིག་གཅིག་ནང་འཁོད་ནང་གྲོས་བསྡུར་འབད་དགོཔ་ག་ནི་མེད། གསུམ་གཉིས་ཆ་ར་ལུ་སྐར་མ་གསུམ་གསུམ་གྱི་གོ་སྐབས་ཐོབ་ལགས། དང་པ་ར་ནཱ། ལགས་བཀའ་དྲིན་ཆེ་ལགས། ད་ད་ཅི་ཞུ་དོ་བཟུམ་སྦེ་དམིགས་བསལ་གྱིས་ང་བཅས་ར་ཁམས་དང་རམ་སྦྱར་གྱི་མི་སེར་གྱི་དྭངས་ཤར་རྒྱབ་སྐྱོར་ཧྲིལ་བུམ་གནང་བ་ལས་བརྟེན་ཞིནམ་ལས་ཏེ་ད་རེས་བཀའ་དྲིན་དགའ་ཚོར་བསམ་དོ་ཟེར། ད་ནཱ་ལས་ཕར་ཡང་འཕྲོ་མཐུད་དེ་གིས་སྦེ་ར་རྒྱབ་སྐྱོར་དེ་བ་དྲགཔ་སྦེ་གནང་འོང་མནོ་བ་གི་རེ་ཆ་ང་ར་གི་ཧོངས་ལས་ཡོད་ཟེར་ཞུ་ནི། ད་དེ་གིས་མ་དོ་བར་འབད་ཞིནམ་ལས་ཏེ་ང་བཅས་ར་ཏེ་དྭངས་ཤར་སྲིད་ཚོགས་གསུམ་རྒྱབ་ཤུགས་རྐྱབ་འགྱོ་མི་སྲིད་ཚོགས་གསུམ་གྱི་ཧོངས་ལས་ཡང་ཏེ་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་རྒྱབ་སྐྱོར་དང་ཐུགས་སྨོན་གནང་འོང་མནོ་བ་གི་རེ་བ་དང་སྨོན་ལམ་ང་ར་གི་ཧོངས་ལས་ཞུ་དོ་ཟེར། ད་ད་རེས་ནངས་པ་ཡོངས་གྲགས་ལུ་ད་ག་དེ་སྦེ་འགྱོ་དོ་ཟེར་ཏེ་འབད་དེ་འབད་བ་ཅིན་ད་འགོ་ཐོག་བཙག་འཐུ་ནང་ལུ་ང་བཅས་ཨ་ནེ་ཅིག་ཐོབ་ཅི། འདེམས་ཁྲི་39ཐོབ་ཅི། བྷུ་ཊཱན་རྟེན་འབྲེལ་གྱི་གཞི་བཅམ་ཅིག་ཨིན་ཟེར། ད་གཞུང་སྐྱོང་ནང་ལུ་འཛུལ་ནི་ཨིན་ན་ལྡོག་ཕྱོགས་ནང་ལུ་སྡོད་ནི་ཨིན་ན་གདམ་ཁ་ཁྱོད་ར་ཚུ་རྐྱབ་ཟེར་མི་སེར་ལུ་ད་འདི་མ་ཧན་པ་གི་གཏམ་མགུ་སྐོར་དང་འཇིགས་སྐུལ་བཟུམ་སྦེ་ཏེ་དེ་སྦེ་ཡོངས་གྲགས་འགྱོཝ་ཨིན་མས། དེ་འབདཝ་ད་ང་བཅས་ར་མི་སེར་ཚུ་གིས་ད་རེས་ནངས་པ་མ་མཁྱེནམ་མེད་ཟེར་མནོཝ་མས། ད་ལྟོ་གི་ཚུན་ཚོད་ནང་ལུ་ཏེ་རོགས་སྲིད་ཚོགས་འདི་གདམ་ཁ་མང་ཤོས་ཅིག་གིས་གསརཔ་གུ་ར་རྐྱབ་ཞིནམ་ལས་ཏེ་རྒྱབ་སྐྱོར་ཚུ་གནང་ས་ང་བཅས་ཀྱིས་མཐོང་ཡི་ཟེར། ད་འདི་གནང་ཡང་གནང་དགོ། གནང་དགོ་མི་འདི་ཡང་ད་བྷུ་ཊཱན་རྟེན་འབྲེལ་པར་ཊི་འདི་མིང་ཡང་རྟེན་འབྲེལ་ཟེར། རྒྱལ་ཁབ་ནང་ལུ་ཡང་ཞི་བདེ་དང་དེ་ལས་ང་བཅས་སྤྱི་མཐུན་དང་གཅིག་སྒྲིལ་འབག་འོང་ཚུགས་པའི་གི་སྲིད་འཛིན་མི་ངོམ་དྲག་ཤོས་པདྨ་ཚེ་དབང་མི་ལོ་32དེ་ཅིག་གཞུང་གཡོག་ནང་ལུ་བུ་ར་རྨགཔ་གི་སྒོ་ནས་བཞེས་དྲག་ཤོས་གཟིམ་དཔོན་འོགམ་སྦེ་ཏེ་ལོ་ཕྱེད་དང་ལྔ་དེ་ཅིག་བཞུགས་པའི་གི་མི་ཉམས་མྱོང་ཡོད་པའི་གི་མ་ཚད་པར་ཏེ་ནཱ་ལས་ཕར་ད་རུང་ཏེ་ང་བཅས་ར་སྡེ་ཚན་ཚུ་འབད་དེ་འབད་དོ་རུང་བརྒྱ་ཆ་ལས་80ལྷགཔ་ཅིག་གཞུང་གཡོག་ནང་ལུ་ཧེ་མ་གོ་གནས་མ་བཏུབ་བཏུབ་སྦེ་འཆང་སྟེ་བཞུགས་ཏེ་ཡོད་མི་ཚུ་གིས་ཏེ་ཐད་ཀར་དུ་མི་སེར་ཚུ་ལུ་ཏེ་ཁེ་ཕན་འབྱུང་ཚུགས་འོང་ཟེར་མནོཝ་མས་ལགས། ད་ང་བཅས་ར་གི་ལཱ་དང་ལས་རིམ་ཚུ་འབད་དེ་འབད་རུང་མི་སེར་ལུ་ཕན་པའི་གི་ཡུན་བརྟན་ལུ་ཕན་པའི་གི་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ལས་རིམ་ཚུ་བརྩམས་ཏེ་གི་སྦེ་ཡོད་ཟེར། ད་ཨ་ནི་སྦེ་འབདཝ་ད་མི་སེར་ཚུ་གིས་གདམ་ཁ་འདི་འཛོལ་ནི་མི་འོང་། ཐད་ཀར་དུ་ད་བཀྲ་ཤིས་གཡང་རྩེ་ཁམས་དང་རམ་སྦྱར་གྱི་ཞུ་སྟེ་འབད་དེ་འབད་བ་ཅིན་ང་ར་གི་ཉམས་མྱོང་ལས་དཔྱད་དེ་འབད་དེ་འབད་བ་ཅིན་གཞུང་གཡོག་ནང་ལུ་ཁལ་གཅིག་བདུན་དེ་ཅིག་ཕྱག་ཞུ་བའི་གི་ཉམས་མྱོང་ཡོད་ཟེར། ད་ཉམས་མྱོང་དང་ལྕོགས་གྲུབ་འདི་ཡང་ཏེ་གདམ་ཁ་རྐྱབ་དགོཔ་འདི་གལ་ཆེ་ཟེར། ད་ཐད་ཀར་དུ་དུས་ཚོད་མེད་པའི་གི་དབང་དུ་བཏང་ཞིནམ་ལས་ད་མི་སེར་ཚུ་གིས་ད་ལྟོ་ཡང་མཁྱེན་མས། ག་དེ་ཅིག་ཡང་མཁྱེན་ཟེར། ད་ང་བཅས་ར་གི་མི་སེར་གྱི་གཞུང་ཅིག་གདམ་ཁ་རྐྱབ་དགོཔ་འདི་གལ་ཆེ་ཟེར། ངན་ལྷད་མེད་པའི་གི་གཞུང་ཅིག་གདམ་ཁ་རྐྱབ་དགོཔ་འདི་གལ་ཆེ་ཟེར། ལཱ་འབད་མི་གི་གཞུང་ཅིག་གདམ་ཁ་རྐྱབ་དགོཔ་འདི་གལ་ཆེ་ཟེར། གྲུབ་འབྲས་སྟོན་མི་གི་གཞུང་ཅིག་དགོཔ་འདི་གལ་ཆེ་ཟེར། བློ་གཏད་ཡིད་ཆེས་ཡོད་པའི་གི་གཞུང་ཅིག་ང་བཅས་ཀྱིས་གདམ་ཁ་རྐྱབ་དགོཔ་འདི་གལ་ཆེ། ཐུགས་དོན་འགྲུབ་ཚུགས་པའི་གི་གཞུང་ཅིག་གདམ་ཁ་རྐྱབ་ནི་འདི་འཛོལ་མ་སོང་། ག་ར་གིས་རྒྱབ་སྐྱོར་དེ་སྦེ་ར་མཛད་གནང་ཟེར་ཞུ་ནི་དང་གཅིག་ཁར་བཀའ་དྲིན་ཆེ་ཟེར་ཞུ་ནི་ཨིན། ལགས་སོ། སྐར་མ་གསུམ་གྱི་གོ་སྐབས་འདི་མི་སེར་དམངས་གཙོའི་ཚོགས་པའི་འདེམས་ངོ་ལགས། ང་ལགས་ལགས། ད་ང་ར་གིས་འདི་ད་ད་ཅི་གི་འཕྲོ་མཐུད་ནང་ལུ་ད་ཅི་འགོ་བཙུགས་པའི་གི་ཏེ་འཕྲོ་མཐུད་ནང་ལུ་ཏེ་ཁས་བླངས་གསལ་བསྒྲགས་གཉིས་གསུམ་དེ་ཅིག་ཏེ་ང་ར་ནཱ་ཞུ་མ་ཚུགས། ད་ང་གིས་འཕྲོ་མཐུད་དེ་སྦེ་ཞུ་བ་ཅིན་ལགས། ད་ང་བཅས་མི་སེར་དམངས་གཙོའི་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གྲོང་གསེབ་ཚེ་སྲོག་ཉེན་བཅོལ་འདི་ལགས། སྟོང་ཕྲག་30ལས་1,050,000 གུ་ཏེ་ང་བཅས་ཀྱིས་ཡར་སེང་འབད་ནི་ཨིན་ཟེར་ལགས། ཏེ་ཕར་གཞུང་ལུ་བཏབ་དགོ་པའི་གི་འདི་ཏེ་87ཨ་རྟག་ཧ་ལུགས་སྦེ་ར་བཞག་ནི་ལགས། ཧེ་མ་མི་སེར་དམངས་གཙོའི་ཚོགས་པ་གཞུང་སྐྱོང་སྡོད་པའི་གི་སྐབས་སུ་ལུ་ཡང་སྟོང་ཕྲག་15ལས་སྟོང་ཕྲག་30ཚུན་ཚོད་ང་བཅས་ཀྱིས་བཀལ་ཡི་ཟེར་ཞུ་ནི་སྦེ་ལགས། ད་ལྟོ་ཡང་ང་བཅས་ཀྱིས་1,050,000 ཚུན་ཚོད་བཀལ་ནི་གི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཡོད་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་བཟའ་ཚང་གི་ནང་ལུ་ཕན་ཆད་སྣུམ་འཁོར་ཟེར་ཉོ་ནི་གི་ཐུགས་འདོད་རེ་ཡོད་འབད་བ་ཅིན་སྣུམ་འཁོར་ཉོ་ནི་གི་དོན་ལུ་ཏེ་ང་བཅས་ཀྱིས་སྐྱིན་འགྲུལ་བརྒྱ་ཆ་ལས་འབད་བ་ཅིན་80། སྐྱེད་འབད་བ་ཅིན་བརྒྱ་ཆ་ལས་4། བཏབ་ནི་གི་ལོ་འདི་འབད་བ་ཅིན་ལོ་30གི་གོ་སྐབས་ང་བཅས་ཀྱིས་ཕུལ་དོ་ཟེར། དེ་ཅོག་ར་གཅིག་སྦེ་ང་བཅས་ཀྱིས་ནཱ་བུ་ཏེ་གཟིམ་ཅུང་རེ་བཞེངས་དགོཔ་འབདཝ་འདྲ་ཅིག་འབད་བ་ཅིན་གཟིམ་ཅུང་བཞེངས་ནི་གི་དོན་ལུ་ཡང་ང་བཅས་ཀྱིས་སྐྱིན་འགྲུལ་བརྒྱ་ཆ་ལས་80དང་སྐྱེད་བརྒྱ་ཆ་ལས་4། བཏབ་ནི་གི་ལོ་ཚད་འདི་ལོ་ངོ་30གི་དོན་ལུ་ཏེ་ང་བཅས་ཀྱིས་གོ་སྐབས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཁམས་ནང་རམ་སྦྱར་གྱི་འདེམས་ཁོངས་ནང་འབད་བ་ཅིན་ཏེ་ས་གོ་དག་པ་ཅིག་ནང་ལུ་སྣུམ་ལམ་འདི་མ་ལྷོད་པར་མི་འདི་ཚུ་གནམ་མེད་ས་མེད་དཀའཝ་སྤྱད་དེ་ཡོད་ལགས། དེ་གི་ནང་དོན་ནི་ལས་ར་ང་ར་གི་རྒེད་འོག་ཡར་ལང་རྒེད་འོག་བཟུམ་ཅིག་འབད་བ་ཅིན་སྤྱི་འོག་ལྔ་ཡོད་ས་ལས་སྤྱི་འོག་བཞི་འདི་ད་ལྟོ་ཡང་སྣུམ་ལམ་གྱི་མཐུད་འབྲེལ་འབད་མ་ཚུགས་པར་ཡོད་པས་ལགས། ཏེ་ཨ་ནི་འབད་ནི་དེ་གིས་ཏེ་སྣུམ་འཁོར་ལམ་མེད་ས་ག་ར་ལུ་ང་གིས་ག་ལམ་བཏོན་ཚུགས་པའི་གི་ཁས་བླངས་ད་རིས་མི་ཕུལ། ཨིན་རུང་ཡང་ཏེ་ཕར་དོན་ཕུང་ཚུན་ཚོད་སྤྲང་པོ་ངེ་ས་དང་རོ་ལམ་དེ་ལས་བམ་ལྕང་གཡུས་ཚན་ནང་ལུ་ཏེ་ད་རིས་ཀྱི་ང་གིས་ནཱ་ལུ་ཁས་བླངས་སྦེ་ཕུལ་དོ། ཨ་ནེམ་ཅིག་གི་ས་གོ་ནང་དུ་ག་དེ་འབད་རུང་ག་རི་ལམ་བཏོན་ཚུགསཔ་སྦེ་ར་ང་གིས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་སྲིད་དོན་ཚོགས་པ་མི་སེར་དམངས་གཙོ་ཚོགས་པ་འདི་ད་ག་ར་གིས་མཁྱེན་ལགས། གཞུང་དང་པ་དབུ་བརྙེས་པའི་གི་སྐབས་སུ་ལུ་ལྡོག་ཕྱོགས་འགོ་ཁྲིད་པའི་གི་ཏེ་ལས་འགན་ཅིག་འབག་སྟེ་གི་སྦེ་ལོ་ལྔ་ཕྱག་ཞུ་ཡི་ལགས། ལྡོག་ཕྱོགས་འབད་དགོ་རུང་ཉམས་མྱོང་ང་བཅས་ཚད་ལས་བརྒལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་གི་གཞུང་གཉིས་པ་གི་སྐབས་སུ་ལུ་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་གཞུང་སྐྱོང་བའི་གི་ཉམས་མྱོང་ལོ་ལྔ་ཡོད་ཟེར་ཞུ་ནི་ཨིན་ལགས། དེ་གི་ཤུལ་ལས་མི་སེར་ཚུ་གིས་རྒྱབ་སྐྱོར་འདི་གནང་ཡི་ལགས། ཨིན་རུང་རང་གི་བསོད་བདེ་བསོད་ནམས་དང་ནུས་ཤུགས་ཀྱི་དབང་ཐང་ལུང་དང་ལས་བརྟེན་ཏེ་གི་སྦེ་ང་བཅས་ཀྱིས་ཏེ་བཅའ་མར་གཏོགས་མ་ཚུགས་ལགས། ཨིན་རུང་ལོ་ལྔ་ཟེར་མི་འདི་རྒྱལ་ཡོངས་ཀྱི་ལྟ་རྟོག་པ་བཟུམ་ཅིག་སྦེ་ཕྱག་ཞུ་སྟེ་གི་སྦེ་བཏུབ་མ་བཏུབ་ག་ཅི་འདུག་ག། ལོ་ལྔ་ཟེར་མི་འདི་སྤྱི་ཚོགས་བཞི་པ་གི་དོན་ལས་ང་བཅས་འཆར་གཞི་བརྩམས་ཏེ་གི་སྦེ་སྡོད་ཡི་ཟེར་ཞུ་ནི་ཨིན་ལགས། ཟླཝ་ལྔ་དང་དྲུག་གི་དོན་ལུ་འཆར་གཞི་བརྩམས་བརྩམས་ཚར་ད་པོ་ལས་ར་མེན་ལགས། ལོ་ལྔ་གི་དོན་ལུ་ང་བཅས་ཀྱིས་ཏེ་འཆར་གཞི་བརྩམས་ཏེ་གི་སྦེ་ཏེ་ང་བཅས་ཀྱི་འཆར་གཞི་འདི་འགྲུབ་མ་ཚུགས་པའི་གི་འཆར་གཞི་མེན། ཁས་བླངས་འདི་ཡོདཔ་འབད་བའི་གི་ཁས་བླངས་ཨིན། ཐད་རི་བ་རི་སྦེ་ར་འགྲུབ་ཚུགས་པའི་གི་ཁས་བླངས་ཨིན་ཟེར། ལོ་ལྔ་གི་དོན་ལུ་རྐྱངམ་ཅིག་ཁས་བླངས་ཨིན་ན་ཟེར་བ་ཅིན་འདི་རྩ་དང་པོ་ལས་ར་མེན་ལགས། ཁས་བླངས་འདི་ལོ་ལྔ་གི་ནང་ལུ་འབད་ནི་གི་ཁས་བླངས་ཨིན། ཕན་པ་འདི་ལོ་100 200གི་ནང་ལུ་ཡང་ཕན་པའི་གི་ང་བཅས་བུ་གཞི་གི་སྒང་ལུ་ཡང་ཕན་པའི་གི་ཁས་བླངས་གསལ་བསྒྲགས་སྤུས་ཚད་ཅན་ཙང་ཙང་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་སྐོར་ཐེངས་གསུམ་པ་ཡང་དེམ་ཅིག་སྦེ་ཚངམ་ཨིན་ལགས། ཨ་ནི་འབདཝ་ད་ད་རེས་ང་བཅས་མི་མང་རྩོད་འགྲན་གྱི་རིམ་པ་འདི་ཨིན་པ་ཅིན་དེམ་ཅིག་སྦེ་ཚངམ་ཨིན་པས། ཨིན་རུང་ཡང་ནམ་ར་འབད་རུང་ཡང་ང་བཅས་ལུ་རྒྱབ་སྐྱོར་གནང་མི་ཚུ་ལུ་ང་བཅས་ཀྱིས་བཀའ་དྲིན་དགའ་ཚོར་ཞུ་དོ་ལགས། དེ་བཟུམ་སྦེ་ང་བཅས་ཤུལ་ལས་ཀྱི་ལས་རིམ་ཚུ་གི་ངོ་སྤྲོད་ཕུལ་འབདཝ་ད་ལུ་ད་རེས་ཀྱི་ལས་རིམ་གྱི་རིམ་པ་འདི་དེམ་ཅིག་སྦེ་སྒྲིག་སྟེ་གི་སྦེ་ཕུལ་ནི། དང་པ་ར་སྐུ་མགྲོན་གཙོ་བོ་གིས་གཙོས་པའི་གི་ནཱ་སྐུ་མགྲོན་ལྷན་རྒྱས་ག་ར་གིས་ང་བཅས་ཀྱི་ལས་རིམ་ནང་མ་བཏུབ་བཏུབ་སྦེ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། དེ་བཟུམ་སྦེ་ཁ་ཙ་ཨིན་པ་ཅིན་ང་བཅས་ནཱ་ས་གོ་ནང་ལྟེམ་ལྟེ་སྦེ་ར་བྱོན་གནང་། ཨིན་རུང་ཡང་ད་རེས་ཀྱི་འདེམས་ཁོངས་འདི་དུམ་གྲ་ཅིག་ཐག་རིངམ་ལས་བརྟེན་ཏེ་གི་སྦེ་མི་དག་པ་ཅིག་བ་གིས་མ་བྱོན་འགྱོ་མ་བྱོན་པས་ལགས། ཨིན་རུང་ཡང་དག་པ་ཅིག་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ང་བཅས་ར་གིས་ཞུ་བ་ཕུལ་གསོལ་འདེབས་ཞུ་བཞིན་དུ་ནཱ་བུ་གི་ཁ་ཐུག་ལས་བཅའ་མར་མ་བཏུབ་བཏུབ་སྦེ་གཏོགས་གནང་ཡི་ལགས། གཅིག་འདི་ང་བཅས་ལས་རིམ་ནམ་ར་ཕུལ་རུང་ཡང་ང་བཅས་ལུ་དགོཔ་འདི་ས་གོ་འདི་ཨིན་ལགས། ཨ་ནི་འབདཝ་ད་བཀྲ་ཤིས་གཡང་རྩེ་སློབ་གྲྭ་ཆུང་བའི་གི་སྤྱི་དོན་ཁང་འདི་ང་བཅས་ལུ་རྒྱབ་སྐྱོར་སྦེ་གནང་མི་སློབ་དཔོན་དབུ་འཛིན་སློབ་དཔོན་དེ་བཟུམ་སྦེ་སློབ་ཕྲུག་དང་ལས་བྱེདཔ་ག་ར་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནམ་ར་འབད་རུང་ང་བཅས་དངོས་མཐོང་གི་ལས་རིམ་བཏང་འབདཝ་ད་ང་བཅས་ལུ་རྒྱུན་ལམ་དང་ཡོངས་འབྲེལ་གྱི་ཞབས་ཏོག་དང་མཐུན་རྐྱེན་ཚུ་མ་བཏུབ་བཏུབ་སྦེ་དགོ་པས། ཨ་ནི་འབདཝ་ད་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་འཐུས་ཤོར་འགན་ཤོར་ག་ནི་ཡང་མེད་པར་ང་བཅས་ལུ་རྒྱབ་སྐྱོར་དང་མཐུན་རྐྱེན་ཚུ་མ་བཏུབ་བཏུབ་སྦེ་གནང་མི་ལུ་ཡང་གོབ་ཊེཀ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་གློག་མེ་ལས་འཛིན་ལུ་ཡང་བཀའ་དྲིན་ཆེ། ཁྲིམས་སྲུང་གི་ཁ་ཐུག་ལས་དུས་ནམ་ར་འབད་རུང་ང་བཅས་ཀྱི་ཉེན་སྲུང་གི་ཐབས་ལམ་ཚུ་མ་བཏུབ་བཏུབ་སྦེ་སྒྲིག་གནང་མི་ལུ་བཀའ་དྲིན་ཆེ། དུས་ནཱ་ལས་ཕར་འབད་རུང་དེ་སྦེ་ར་གནང་འོང་མནོ་བའི་གི་རེ་བ་ཡོད་ལགས། དེ་བཟུམ་སྦེ་ད་ལྟོ་ང་བཅས་བཀྲ་ཤིས་གཡང་རྩེ་རྫོང་ཁག་ནང་གཅིག་ཁ་ཙ་ཕུལ་གཅིག་ད་རེས་ཕུལ་འབདཝ་ད་འདེམས་ཁོངས་གཉིས་ཆ་ར་གི་རིམ་པ་འདི་དེམ་ཅིག་སྦེ་མཇུག་བསྡུ་ཡི། ཨིན་རུང་ཡང་ད་རེས་མི་མང་རྩོད་འགྲན་གསུམ་པ་འདི་ཨིན་པ་ཅིན་མགར་ས་རྫོང་ཁག་ཁ་སྨད་ལུ་ན་ན་འདེམས་ཁོངས་ཀྱི་འདི་ཕུལ་འོང་ལགས། ཨ་ནི་འབདཝ་ད་ལུ་ད་རེས་ཀྱི་མཇུག་གི་ལས་རིམ་འདི་མགར་ས་ལས་སྦེ་མཇུག་བསྡུ་འོང་། ནངས་པ་གི་ཨིནམ་འདྲཝ་ཅིག་འབད་བ་ཅིན་ངོ་སྤྲོད་ལྟ་མ་མི་མང་རྩོད་འགྲན་གསུམ་པ་ནང་ལས་ཞུ་འོང་། ད་མི་མང་རྩོད་འགྲན་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ང་བཅས་མི་སེར་ལུ་གདམ་ཁ་ལེགས་ཤོམ་སྦེ་ཕུལ་ཚུགས་པས་ལགས། མི་སེར་ལུ་གདམ་ཁ་ལེགས་ཤོམ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་ཁེ་ཕན་འདི་ང་བཅས་ར་གི་དམངས་གཙོའི་རིང་ལུགས་འདི་ཚར་གཅིག་བ་ཚར་གཅིག་རྩ་བརྟན་དང་སྒྲིང་སྒྲིང་ཐོན་ཚུགས་ཐོན་ཚུགས་པའི་གི་ཁེ་ཕན་འབྱུང་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་ལོག་སྟེ་ར་སྐུ་གཟུགས་བཟང་པོ་དང་བྱོན་མ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་ཁ་གཏད་ལག་གཡས་ཀྱི་མི་མང་རྩེད་འགྲན་གྱི་ལས་རིམ་འདི་ཕུལ། དེ་ནང་ལུ་ཡང་ཏེ་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ར་མཇུག་བསྡུ་ཞུ་ནི། དེ་རྟིང་བདའ་སྟེ་སྦེ་ཏེ་བཀྲ་ཤིས་གཡང་རྩེ་ལས་དེ་ལས་ང་བཅས་མི་མང་རྩེད་འགྲན་གྱི་ལས་རིམ་ཕུལ་ལགས། ད་ད་རུང་ལོག་སྟེ་ར་ང་བཅས་ར་ནཱ་མགར་ས་རྫོང་ཁག་ནང་ལས་ཏེ་ཁ་སྨད་ལུ་ན་ནང་གི་མི་མང་རྩེད་འགྲན་གྱི་ལས་རིམ་ཕུལ་ནི། ཏེ་ལས་རིམ་ཕུལ་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཅི་ཚུ་ཞུ་དོ་བཟུམ་སྦེ་ར་ང་བཅས་ར་བྱེའུ་གཞུང་སློབ་གྲྭ་ལྟེ་བའི་གི་ས་གོ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་འདི་ནང་ལུ་ད་རེས་ང་བཅས་སྐུ་མགྲོན་གཙོ་བོ་སྦེ་བྱོན་གནང་མི་ཏེ་ང་བཅས་ར་བཙག་འཐུ་གི་ཏེ་རྫོང་ཁག་གི་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་སྤྱི་ཁྱབ་འོགམ་རྫོང་རབ་དང་དེ་བཟུམ་སྦེ་ཏེ་ང་བཅས་ཁྲིམས་སྲུང་གི་འགོ་དཔོན་ཡང་བྱོན་ཏེ་ཡོད། དེ་ལས་ང་བཅས་ར་བཙག་འཐུ་ནང་ལུ་ཕྱག་ལཱ་གནང་མི་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་བཙག་འཐུ་དང་འབྲེལ་བའི་གི་གཞན་འགོ་དཔོན་ཚུ་གིས་ནཱ་རྒྱབ་སྐྱོར་འབད་དེ་སྦེ་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི། དེ་ནང་དོན་གཉིས་ལས་ཏེ་ང་བཅས་ར་ནཱ་འདེམས་ངོ་གཉིས་ལུ་ཏེ་རྒྱབ་སྐྱོར་གནང་སྟེ་གིས་སྦེ་ཏེ་མ་པ་ད་རེས་ཏེ་གནམ་བསིལ་དྲགས། དེ་ནང་གཉིས་ལས་ང་བཅས་ནཱ་མགར་ས་རྫོང་ཁག་ནང་འབདཝ་ད་ལུ་ཏེ་མི་ཚུ་ནཱ་བྱོན་ནི་འདི་དཀོན་སུ་ཅིག་མས། ཨིན་དེ་འབད་ཟེར་རུང་ཏེ་ཁོང་ལ་ལུ་ཅིག་ནཱ་བྱོན་གནང་ནུག་ལགས། ད་བྱོན་གནང་མི་ཚུ་ལུ་རྐང་བཙུགས་ལཱ་ཁག་སྦེ་ནཱ་བྱོན་མི་ཚུ་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ད་ད་རེས་ང་བཅས་ཁོང་འདེམས་ངོ་གཉིས་ལུ་ཏེ་དེ་སྦེ་རྒྱབ་སྐྱོར་གནང་མི་འདི་གིས་ད་མ་པ་ང་བཅས་ད་རེས་ཏེ་ལས་རིམ་འདི་ཚུ་དང་པ་ང་བཅས་རྒྱང་བསྒྲགས་ནང་ལས་ཕུལ་དོ། དེ་བཟུམ་སྦེ་རྒྱང་མཐོང་ནང་ལུ་ཡང་ཕུལ་དོ། དེ་གིས་མ་དོ་བར་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཕེསི་བུཀ་དང་ཡུ་ཊུབ་འདི་ཚུ་ནང་ལས་ཕར་ཡང་ཏེ་ང་བཅས་ལས་རིམ་འདི་ཚུ་ཏེ་ག་ར་གི་ཕན་ཐབས་ལུ་གཙོ་བོ་ར་ཏེ་ད་རེས་འདི་བཟུམ་གྱི་ལས་རིམ་ཕུལ་དགོ་མི་འདི་ཏེ་ང་བཅས་བཙག་འཐུ་ལྷན་ཚོགས་དང་རྒྱང་བསྒྲགས་གཉིས་ཀྱི་ཁ་ཐུག་ལས་ཏེ་མི་མང་ལུ་ཏེ་ང་བཅས་ར་མི་སེར་ཚུ་གི་དོན་ལུ་ཏེ་མ་འོངས་གཞུང་སྐྱོང་ནི་གི་གདམ་ཁ་ཅིག་ལེགས་ཤོམ་ཕུལ་ནི་གི་དོན་ལུ་སྦེ་ཏེ་ང་བཅས་ཁ་ཐུག་ལས་ཏེ་ལས་རིམ་འདི་དེ་སྦེ་ཕུལ་དགོ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་ད་ལྟོ་ང་བཅས་ལས་རིམ་ཕུལཝ་དང་བཅསཔ་སྦེ་ཏེ་ནཱ་ལས་མར་ལས་རིམ་ཕུལཝ་ད་གི་སྒྲིག་གཞི་དང་ལམ་ལུགས་འདི་ཚུ་གུ་ལོགས་སུ་སྦེ་ཞུ་དགོཔ་མེད་ལགས། ད་ཅི་ལས་ཞུ་ཚར་ཡི། དེ་གི་ཧེ་མ་ངེའི་ཆ་རོགས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་ད་རེས་ཀྱི་ལམ་ལུགས་འདི་ཚུ་ག་དེ་སྦེ་ཡོད་ག་སྒྲིག་གཞི་ག་དེ་སྦེ་ཡོད་ག་འདི་ཚུ་ཕུལ་ཚརཝ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་ལོགས་སུ་སྦེ་མི་ཞུ། ད་ནཱ་ལས་མར་ལས་རིམ་ཕུལ་ནི་ཨིན་མི་འདི་ཏེ་ང་བཅས་ར་ནཱ་འདེམས་ངོ་གཉིས་ནཱ་བཞུགསཔ་ད་ལུ་བཞུགས་ཐངས་ཀྱི་རིམ་པ་འདི་ཏེ་ཁོང་ར་ཁ་ཅིག་ཁ་ཐུག་གི་འགན་འཐུ་ཞིནམ་ལས་སྦེ་ཏེ་དེ་ལས་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ལས་མར་གསལ་ཞུ་ཕུལ་མི་གི་འགོ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་འདེམས་ངོ་གིས་ཐོབ་སྟེ་ཡོད། དེ་ལས་གཉིས་པ་འདི་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ཐོབ་སྟེ་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་གིས་ནཱ་ལས་མར་འདེམས་ངོ་གཉིས་ཀྱི་ངོ་སྤྲོད་ཕུལ་གེ། ངོ་སྤྲོད་འདི་ཕུལ་ཚརཝ་ཅིག་ཏེ་ང་བཅས་ལས་རིམ་འདི་འགོ་བཙུགས་གེ་ཞུ་ནི། ད་ང་བཅས་ར་ནཱ་བྷུ་ཊཱན་རྟེན་འབྲེལ་ཚོགས་པ་གི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་མཚན་འདི་དོན་གྲུབ་ཟེར་ཞུཝ་མས། ཏེ་ཁོ་ར་གི་ཤེས་ཚད་འདི་ཨིན་པ་ཅིན་མཐའ་འཁོར་དང་དཔལ་འབྱོར་རིག་པ་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི་ལགས། དེ་ལས་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་ལས་སྡེ་ནང་ལུ་ཏེ་ཕྱག་ལཱ་གནང་སྟེ་གིས་སྦེ་བཞུགས་ཞིནམ་ལས་སྦེ་ཏེ་ད་རེས་ཏེ་ཁོ་ར་ནཱ་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་འདེམས་ངོ་སྦེ་ཏེ་བཅའ་མར་གཏོགསཔ་ཨིན་པས་ཞུ་ནི། དེ་བཟུམ་སྦེ་ར་ནཱ་ལས་གསལ་ཞུ་ཕུལ་མི་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཨིན། མི་སེར་དམངས་གཙོ་ཚོགས་པའི་འདེམས་ངོ་ཁོ་ར་གི་མཚན་འདི་འབད་བ་ཅིན་པདྨ་འབྲུག་པ་ཟེར་ཞུཝ་མས། ད་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོང་འབྲེལ་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི་ལགས། དེ་ལས་ཕྱག་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་རྒྱུན་འགྲུལ་རྨི་ལམ་ཟེར་ཊེན་སི་བྷུ་ཊཱན་ཊེལ་ཟེར་མི་གི་ནང་ལུ་ཏེ་ཁོ་ར་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་མི་སེར་དམངས་གཙོ་ཚོགས་པའི་གི་འདེམས་ངོ་སྦེ་དེ་སྦེ་ཐོནམ་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་ཁོང་གཉིས་ཀྱི་ངོ་སྤྲོད་དེ་ཅིག་སྦེ་ཕུལ་ཚར་ཡི་ལགས། ད་ང་བཅས་ལས་རིམ་རིམ་པ་གསུམ་སྦེ་ཡོད་ས་ལས་ཏེ་རིམ་པ་དང་པ་འདི་ཏེ་གོ་རིམ་དང་པ་འདི་ནང་ལུ་ད་ནཱ་ཁོང་ར་གཉིས་ཀྱི་ཁ་ཐུག་ལས་རང་གི་ཚོགས་པའི་གི་ལྟ་བ་དང་གཞི་རྩ་འདི་ང་བཅས་ར་རྒྱལ་ཡོངས་ཀྱི་ལྟ་བ་དང་གཞི་རྩ་གུ་ཨིན་དེ་སྦེ་ཟེར་རུང་འདྲ། ད་རེས་འདེམས་ཁོངས་དང་འབྲེལ་བའི་གི་ལྟ་བ་དང་གཞི་རྩ་ཁོང་རའི་ཁ་ཐུག་ཁས་བླངས་འདི་ཚུ་ག་ཅི་ཕུལ་ནི་ག་འདི་སྐར་མ་7་ཕུལ་ནི་གི་གོ་སྐབས་ཡོད་ཞུ་ནི། དེ་འབདཝ་ལས་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ཏེ་སྐར་མ་7་གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་རེས་རྩོད་བསྡུར་གྱི་ལས་རིམ་ནང་གཟིགས་པར་བྱོན་གནང་མི་ང་བཅས་ར་རྫོང་ཁག་གི་བཙག་འཐུ་སྤྱི་ཁྱབ་འགོ་དཔོན་གྱིས་གཙོས་པའི་ལས་ཁུངས་ཁག་གི་འགོ་དཔོན་དང་ཏེ་དེ་ལས་རྒྱང་མཐོང་གི་ཐོག་ལུ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་དང་ཕྱི་ཁ་དང་ཕྱི་རྒྱལ་ཁབ་ནང་བཞུགས་མི་དང་ཏེ་ང་བཅས་ར་འབྲུག་ནང་འཁོད་བཞུགས་མི་ཡོངས་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་པའི་ཏེ་ལྷག་པར་དུ་ང་བཅས་ར་ཁ་སྨད་ལུ་ན་ནང་གི་མི་སེར་ནང་དོན་རྐང་བཙུགས་སྦེ་གཟིགས་པར་བྱོན་མི་དང་ཏེ་རྒྱང་མཐོང་ལུ་གཟིགས་མི་ག་ར་ལུ་ཏེ་གཟིགས་པ་བདེ་ལེགས་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ཏེ་དང་པ་ར་ཏེ་ང་ར་སྐྱེས་ས་སྦོམ་ས་དང་མཐའ་ཟུར་གྱི་གཡུས་ཏེ་ཕམ་ཉམ་ཆུང་གི་བུ་ཚུ་ཅིག་ཨིན་ཏེ་ར་འབད་རུང་ཏེ་ད་རེས་ནཱ་བུ་ཡོངས་ཀྱི་སྐུ་མདུན་ལུ་ཏེ་ད་རེས་ད་གདོང་ཁ་ལུ་ཐོན་མི་འདི་གཙོ་བོ་ར་ཏེ་ཧེ་མ་སློབ་རིམ་སློབ་གསར་ལས་འགོ་བཙུགས་ཏེ་གིས་སྦེ་སློབ་རིམ་15་ཚུན་ཚོད་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཞབས་ལས་ཏེ་དཔེ་ཆ་འདི་རིན་མེད་སྟོང་པ་སྦེ་ལྷབ་ནི་ཐོབ་པ་གིས་མ་ཚད་མངའ་བདག་རིན་པོ་ཆེ་གིས་ཏེ་དགྱེས་པའི་ལྟོ་གཟིགས་ཀྱིས་ཏེ་སློབ་ཕྲུག་གི་ནང་ལུ་གོ་སྐབས་ཐོབ་སྟེ་གིས་སྦེ་ཏེ་དཔེ་ཆ་ལྟ་མི་གོ་སྐབས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་དུས་ནམ་ཡང་བརྗེད་པ་ཕངས་མེད་ཀྱི་བཀའ་དྲིན་དགའ་ཚོར་ཞུ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་ནཱ་བུ་ཡོངས་ཀྱིས་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་སྲིད་ཚོགས་གསརཔ་ཅིག་སྦེ་འགོ་བཙུགས་ཏེ་གིས་ར་འབད་རུང་ཏེ་ནཱ་བུ་འདི་ཚུ་གིས་ང་བཅས་ཀྱི་ཚོགས་པ་གི་གཞི་རྩ་དང་ལྟ་བ་ཚོགས་པ་གི་སྲིད་འཛིན་ཏེ་དེ་ལས་ང་བཅས་ར་ཚོགས་པ་གི་འདེམས་ངོ་47་འདི་ལུ་ཡིད་ཆེས་ངེས་རང་བསྐྱེད་དེ་གིས་སྦེ་ཏེ་འགོ་ཐོག་བཙག་འཐུ་ནང་ལུ་ཚོགས་རྒྱན་གྱི་གྲུབ་འབྲས་ལེགས་ཤོམ་སྦེ་གནང་བ་གིས་མ་ཚད་ང་བཅས་ཁ་སྨད་ལུ་ན་ནང་གི་མི་སེར་གྱི་ཁ་ཐུག་ལས་ ཏེ་འདེམས་ངོ་དོན་གྲུབ་ང་ར་ལུ་ཏེ་ནཱ་བུ་འདི་ཚུ་གིས་བློ་གཏད་དེ་གིས་སྦེ་ཏེ་འགོ་ཐོག་བཙག་འཐུ་ནང་ལུ་ད་ཚོགས་རྒྱན་གྱི་རྒྱབ་སྐྱོར་ཏེ་འབོར་ཆེ་ཏོག་ཏོ་སྦེ་གནང་སྟེ་གིས་སྦེ་ཏེ་འགོ་ཐོག་གི་བཙག་འཐུ་ནང་ལུ་ཚོགས་རྒྱན་མཐོ་ཤོས་ཀྱི་གྲལ་ཁར་བཙུགས་གནང་མི་འདི་ལུ་ང་རའི་ཁ་ཐུག་ལས་ཏེ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ཏེ་ང་གིས་ད་ལྟོ་ཏེ་ང་བཅས་ར་གི་རྒྱལ་ཡོངས་ཀྱི་ཁས་བླངས་དང་ཏེ་དེ་ལས་ང་བཅས་ར་གི་འདེམས་ཁོངས་ཀྱི་ནང་ལུ་འབྲེལ་བ་ཡོད་པའི་གི་ཁས་བླངས་ཏེ་མདོར་བསྡུས་ཅིག་ནཱ་བུ་གི་སྐུ་མདུན་ལུ་ཞུ་བ་ཅིན་ཏེ་དང་པ་ར་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་ཚ་གྱང་ལས་འབད་རུང་ང་བཅས་ར་གི་མི་སེར་ཡོངས་ཀྱིས་འབད་རུང་ཏེ་དེ་ལས་འབྲུག་པའི་གི་མི་སེར་ག་ར་གིས་འབད་རུང་ཁག་ཆེ་ཤོས་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་མི་རློབས་མེད་པའི་གི་དཀའ་ངལ་འདི་ཨིན་མས་ལགས། དེ་འབད་ནི་འདི་གིས་ཏེ་ང་བཅས་ར་གི་མི་རློབས་འདི་ཁག་ག་དེམ་ཅིག་ཆེཝ་ཨིན་ན་ནཱ་བུ་འདི་ཚུ་གིས་མཁྱེན། ཐ་ན་ཚོང་ཅིག་རྐྱབ་སྟེ་གིས་ར་འབད་རུང་ཡང་ན་ང་བཅས་ར་སོ་ནམ་གྱི་ལཱ་ཅིག་འབད་དེ་གིས་ར་འབད་རུང་ཏེ་མི་རློབས་འདི་ངེས་པར་དུ་མཁོ་བའི་གི་ཏེ་ད་ཅ་ལ་ཅིག་ལུ་ཨིན་མས་ཟེར་ཞུ་དོ། དེ་འབད་ནི་འདི་གིས་ཏེ་ང་བཅས་ར་གི་མི་རློབས་ཡར་དྲག་བཏང་ནི་གི་དོན་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་ཏེ་ད་ཨ་ལོ་གསར་སྐྱེས་ཀྱི་འཐུས་ཟེར་ཏེ་ང་བཅས་ཀྱི་ཏེ་ཨ་ལོ་གསརཔ་ང་བཅས་ར་རྟེན་འབྲེལ་གྱི་གཞུང་འདི་དབུ་བརྙེས་པའི་གི་མཐའ་མ་ལས་ཏེ་ཨ་ལོ་གསརཔ་སྐྱེས་མི་འདི་ཚུ་ལུ་ཨ་ལོ་གི་འཐུས་ཅིག་བྱིན་ནི་གི་ཏེ་ང་བཅས་ཀྱི་ཁས་བླངས་ནང་ཚུད་དེ་གི་ཡོད་ཟེར་ཞུ་དོ་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་འབྲུག་པའི་གི་མི་སེར་ཡོངས་ཏེ་ད་ལོ་ན་གཞོན་ཏེ་ལྕོགས་གྲུབ་ཅན་སྦེ་སྡོད་པའི་གི་སྐབས་སུ་ལུ་ཁྲོམ་ཁ་ལས་བཞུགས་མི་འདི་ཚུ་གིས་གཞུང་གཡོགཔ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་གཞུང་གཡོགཔ་ནང་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ། ལོ་ངོ་65ཚུན་ཚོད་ཏེ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ། ཏེ་དེ་ལས་གཡུས་ཁར་སྡོད་མི་འདི་ཚུ་འབད་དེ་གིས་ར་འབད་རུང་ཏེ་རང་གི་སོ་ནམ་གྱི་ལཱ་ལས་བརྟེན་ཏེ་རང་གི་ཏེ་འཚོ་བ་སྐྱོང་ནི་གི་དོན་ལུ་ལཱ་རྩ་འགེངས་འབད་དེ་གིས་སྦེ་ཏེ་འབྲུག་པའི་མི་སེར་དང་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་རྩ་འགེངས་པའི་གིས་མ་ཚད་ཏེ་ལཱ་ཁོངས་སུ་ལས་ཕར་སྡོད་མི་འདི་ཚུ་གིས་ཏེ་མི་དབང་མངའ་བདག་རིན་པོ་ཆེ་གི་མི་དབང་མངའ་བདག་རིན་པོ་ཆེ་མཆོག་གིས་ར་འབད་རུང་ཏེ་ང་བཅས་ར་གི་ཏེ་ས་གོ་གི་སྲུང་སྐྱོབ་བཟུམ་ཅིག་སྦེ་ཕྱག་ཞུ་ཨིན་ཟེར་གསུངས་དོ་བཟུམ་སྦེ་ཏེ་ད་ལོ་60དེ་ཅིག་ཚུན་ཚོད་ཏེ་ཕྱག་ཞུ་ཨིན་པ་ལས་བརྟེན་ཏེ་གིས་སྦེ་ཏེ་དགུང་ལོ་རྒསཔ་ད་ལུ་ཏེ་ད་ཨ་ལོ་མེད་མི་འདི་ཚུ་ལུ་ཏེ་རང་ཉིནམ་གཅིག་གི་ལྟོ་དོས་པོ་གསུམ་དེ་རང་གིས་ལངམ་སྦེ་བཟའ་ཚུགས་པ་ལུ་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་རྟེན་འབྲེལ་གྱི་ཁ་ཐུག་ལས་ཏེ་ཕམ་ལོ་65ཡར་ལྟབ་ལུ་ཏེ་ང་བཅས་ཀྱིས་ཏེ་ཕ་མའི་གི་འཐུས་ཟེར་དྲིན་ཅན་ཕ་མའི་གི་འཐུས་ཟེར་ཏེ་ཅིག་བཟོ་སྟེ་གིས་ཡོད་ཟེར་ཞུ་དོ་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ར་གི་ཏེ་ད་ཚེ་སྲོག་ཉེན་སྐྱོབ་ཀྱི་འཐུས་འདི་ང་བཅས་ར་གི་མི་སེར་ཉམ་ཆུང་འདི་ཚུ་ལུ་ཏེ་མེད་ཐབས་མེདཔ་ཅིག་ཨིན། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་ཏེ་ཆོས་དང་དད་པ་ཡོད་མི་ཙང་ཙང་འབད་བ་ལས་བརྟེན་ཏེ་གིས་སྦེ་ཏེ་རང་ཏེ་ད་བཟའ་ཚང་ནང་ལུ་ཏེ་ཤི་རྐྱེན་རེ་བྱུང་འབདཝ་ད་ཏེ་མི་གི་སྦུག་ལུ་བཟང་ལམ་ལུ་སྦེ་འབད་ནི་གི་དོན་ལུ་ང་བཅས་ཀྱིས་ཏེ་ཚེ་སྲོག་ཉེན་སྐྱོབ་ཀྱི་འཐུས་འདི་1,050,000སྤྲོད་ནི་གི་ཏེ་ཁས་བླངས་འདི་ཕུལ་ཏེ་ཡོད་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ར་ད་ང་ར་གི་འདེམས་ཁོངས་ཀྱི་ཁས་བླངས་ཟེར་ད་ཏེ་དང་པ་ར་ཁང་མིག་རྒེད་འོག་གི་བཟུམ་ཅིག་ནང་ལུ་འབད་བ་ཅིན་ཏེ་དང་པ་ར་ང་བཅས་ར་གི་ཏེ་ད་ང་བཅས་རྟེན་འབྲེལ་པར་ཊི་འདི་གཞུང་དབུ་བརྙེས་ཏེ་གིས་སྦེ་ཉིན་གྲངས་120གི་ནང་འཁོད་ལུ་ཏེ་ད་རྒེད་འོག་ཁང་མིག་རྒེད་འོག་གི་གཡུས་ཚན་ག་ར་ནང་ལུ་ཏེ་ཅེན་ལིང་ཕེན་སིང་འདི་ཏེ་ཉིན་གྲངས་120གི་ནང་ལུ་ཕུལ་ནི་གི་ཁས་བླངས་ཡང་བསྒྲིགས་ཏེ་ཡོད་ཟེར་ཞུ་དོ་ལགས། དེ་ལས་ང་བཅས་ར་ལེབ་སྒང་གི་ཚོང་ཁང་འདི་ད་ལྟོ་ཏེ་ད་གཏན་འཁེལ་སྦེ་མེད་མི་འདི་ཏེ་ང་བཅས་ཀྱི་ཁ་ཐུག་ལས་ཏེ་དེ་ཐབས་བསྒྲིགས་ཏེ་གིས་སྦེ་ཏེ་ད་ཡུན་བརྟན་ལུ་གནས་ནི་གི་གཙོ་རིམ་ཡང་བསྒྲིགས་ཏེ་ཡོད་ཟེར་ཞུ་དོ་ལགས། གསུམ་པ་ཟེརཝ་ད་ལུ་ཏེ་ང་བཅས་ར་ཁ་ལོ་གི་གཡུས་ཚན་འདི་ཏེ་ད་ནམ་ར་འབད་རུང་ཏེ་མི་ལོ་ད་ལྟོ་ང་ར་གིས་མཐོང་ས་བཟུམ་ཅིག་འབད་བ་ཅིན་ལོ་10དེ་ཅིག་གི་ཡར་སོ་སྟེ་དེ་གི་ནང་འཁོད་ཧེ་མ་ལས་ར་ཏེ་གནམ་བྱཱར་གྱི་རིང་ལུ་ཏེ་ང་བཅས་ར་གི་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཚ་གྱང་ལང་ས་ཅིག་གི་གཡུས་ཚན་ཅིག་ཨིན་མས། ཏེ་དེ་འབད་ནི་འདི་གིས་ཏེ་དེ་ཚུ་ལུ་ཏེ་ང་བཅས་ར་ད་ས་གནས་སྤོ་ནི་གི་དོན་ལུ་ཏེ་དེ་ཚུ་ལུ་ཡང་ང་བཅས་ཀྱིས་ཏེ་ཐབས་བསྒྲིགས་ཏེ་གིས་ཡོད་ཟེར་ཞུ་དོ་ལགས། ཏེ་བཞི་པ་ཟེརཝ་ད་ལུ་ད་ང་བཅས་ར་གི་ཏེ་ནཱ་ཁང་མིག་གི་མི་སེར་འདི་ཚུ་ག་ར་འཚོ་བ་སོ་ནམ་ལུ་བརྟེན་ཏེ་སྡོད་མི་ཙང་ཙང་འབད་བ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་ཏེ་འཚོ་བ་སོ་ནམ་ལུ་བརྟེན་སྡོད་མི་འདི་ཚུ་གི་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཏེ་མར་ཁུར་ཐང་དང་ཏེ་དེ་ལས་མར་ཐིམ་ཕུག་ལས་ཕར་འབག་སྟེ་བཙོང་མ་ཚུགས་མི་འདི་ཚུ་ང་བཅས་ཀྱིས་ཏེ་ད་དེ་ཐབས་བསྒྲིགས་ཏེ་གིས་སྦེ་ཏེ་སྣུམ་འཁོར་ཅིག་ཏེ་ང་བཅས་ཀྱིས་ད་རྫོང་ཁག་ནང་ལས་ཕར་སྐོར་ར་རྐྱབ་སྟེ་གིས་སྦེ་ཏེ་རང་ཕམ་རེ་རེ་བཞིན་དུ་གི་སྒོ་ཁ་ལས་ཏེ་ཉོ་ཚོང་འཐབ་ལེན་ཏེ་གིས་སྦེ་ཏེ་མར་བཙོང་ས་གི་ས་གོ་ནང་ལུ་ཏེ་ནཱ་ལས་ཉོ་སྟེ་མར་ཕུལ་ནི་གི་གཙོ་རིམ་ཡང་ཏེ་བསྒྲིགས་ཏེ་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ཏེ་ཁང་མིག་གི་འདི་ད་ང་བཅས་མདོར་བསྡུས་ཅིག་ཏེ་ང་གིས་དེ་སྦེ་ཞུ་ཡི། ཏེ་ད་གཉིས་པ་འདི་ང་བཅས་ལུང་ནག་ནང་གི་ཁ་ཐུག་གི་འབད་བ་ཅིན་ཏེ་དང་པ་ར་གཙོ་རིམ་དང་པ་འདི་ཏེ་ང་བཅས་ར་དབྱར་རྩྭ་དགུན་འབུབ་འཐུ་བའི་སྐབས་སུ་ལུ་ཏེ་དཀའ་ངལ་སྦོམ་སྦེ་ར་ཡོདཔ་ཨིན། ཏེ་ནཱ་བུ་ཡོངས་ཀྱིས་འབྲུག་མི་ཡོངས་ཀྱིས་མཁྱེན། ཏེ་ལྷག་པར་དུ་ང་བཅས་ར་ལུང་ནག་ནང་གི་མི་སེར་ག་ར་གིས་མཁྱེན་ས་ཨིན། དེ་གི་དཀའ་ངལ་སེལ་ནི་ལུ་ཡང་ཏེ་གཙོ་རིམ་དང་པ་ཅིག་ཏེ་བསྒྲིགས་ཏེ་ཡོད་ཟེར་ཞུ་དོ། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གི་དུས་རབས་21པའི་གི་ནང་ལུ་མེད་ཐབས་མེད་པའི་གི་ཏེ་གཙོ་མཐུན་རྐྱེན་གཞི་རྟེན་མཁོ་ཆས་ཅིག་འདི་གློག་མེ་འདི་ཨིན་མས། ཏེ་དེ་ཡང་ང་བཅས་ཀྱིས་ཏེ་གློག་མེ་ཆུང་བ་ཅིག་རྐྱབ་ནི་གི་ཏེ་ཁས་བླངས་གསལ་བསྒྲགས་ཡང་དེ་ནང་ཚུད་དེ་ཡོད་ཟེར་ཞུ་དོ་ལགས། ཏེ་གསུམ་པ་གི་ཐད་ཕར་ཡོདཔ་ད་ལུ་ཏེ་ང་བཅས་ར་གི་ཏེ་ད་ར་མི་ནང་ལས་ཏེ་སྣུམ་འཁོར་གྱི་ལམ་བསལ་ཏེ་ཡོད་མི་འདི་འཕྲོ་མཐུད་དེ་གིས་སྦེ་ཡར་ཏེ་འབྲང་རྒྱས་ཐང་གི་ར་ལུ་བསྐྱལ་ནི་གི་ཁས་བླངས་གསལ་བསྒྲགས་ཡང་ཏེ་དེ་ནང་ཚུད་དེ་ཡོད་ཟེར་ཞུ་དོ་ལགས། བཞི་པ་གི་ཐད་ཁར་ཡོདཔ་ད་ཏེ་ད་ང་བཅས་ཀྱི་ཏེ་ད་རྟ་ལམ་ཨིན་མས། ཏེ་ང་བཅས་ར་གངས་བཞི་ལ་ཁ་ཐུག་ལས་འགྱོ་འབད་བ་ཅིན་ཏེ་རྟ་ལམ་འདི་གནམ་མེད་ས་མེད་ཏེ་ད་ལྟོ་ གི་རིང་ལུ་འབད་བ་ཅིན་ཏེ་ལེགས་ཤོམ་ཅིག་མེད་པའི་གི་གནས་ལུ་ལྷོད་དེ་འདུག། ཏེ་དེ་ཚུ་ཡང་ང་བཅས་ཀྱིས་ཏེ་རྟ་ལམ་དེ་ཚུ་ཉམས་བཅོས་འབད་དེ་གིས་སྦེ་ཏེ་མི་དང་སེམས་ཅན་ལུ་དཀའ་ངལ་མེདཔ་འགྱོ་ནི་གི་ཏེ་གཙོ་རིམ་དེ་ཚུ་ཡང་སྒྲིག་སྟེ་ཡོད་ཟེར་ཞུ་དོ་ལགས། ཏེ་དེ་གཅིག་འདི་ཏེ་ང་བཅས་ར་ཏེ་ད་ར་མི་ན་དང་གཡུ་མཚོ་ན་གི་ཐད་ཁར་ལས་འབད་རུང་གཡུ་མཚོ་ན་ལུ་ང་བཅས་ཀྱིས་ཆུ་གཉིས་ཀྱི་སྦུག་ན་ལས་ཏེ་ལམ་རྟ་ལམ་ཅིག་བསལ་ཏེ་གིས་སྦེ་ཡར་བསྐྱལ་ནི་དང་ཏེ་དེ་ལས་ཏེ་ང་བཅས་ར་སྤྱི་འོག་ཆུང་བ་ནང་ལུ་ཏེ་ཉི་དྲོད་ལས་བརྟེན་པའི་གི་ལས་སོ་ལར་གྱི་ཏེ་གློག་མེ་ཅིག་བཙུགས་ནི་གི་ཁས་བླངས་བཙུགས་ཏེ་གིས་ཡོད་ཟེར་ཞུ་དོ། ཏེ་ར་མི་ན་གི་ཐད་ཁར་ལྷོདཔ་འབདཝ་ད་ལུ་ཡང་ཏེ་ད་ལྟོ་ལམ་འདི་ཡར་རུ་ར་མི་ན་ཚུན་ཚོད་ར་བསྐྱལ་ཏེ་ཡོད། ཏེ་དེ་ཚུ་ཉམས་བཅོས་འབད་དེ་གིས་སྦེ་ཆུའི་གཡུར་བ་མ་བཏུབ་བཏུབ་སྦེ་བཟང་སྟེ་གིས་སྦེ་ཏེ་གནམ་བྱཱར་གྱི་མེད་པར་ཏེ་ང་བཅས་ར་མི་སེར་དེ་ཚུ་ཏེ་སྣུམ་འཁོར་ཆུང་བ་ཨིན་རུང་ཨིན་སྦོམ་དེ་ཚུ་ཡང་ཏེ་འགྱོ་ཚུགས་པའི་བཟོ་ནི་གི་ཏེ་ཁས་བླངས་བཙུགས་ཏེ་ཡོད་ཟེར་ཞུ་དོ་ལགས། ལགས་ལགས་བཀའ་དྲིན་ཆེ། ད་ནཱ་གིས་ཁས་བླངས་དེ་ཚུ་མ་བཏུབ་པར་ཕུལ་གནང་སྟེ་དེ་ལུ་བཀའ་དྲིན་ཆེ་ཞུ་ནི། ད་ཁས་བླངས་འདི་གི་ཐོག་ལུ་ཏེ་ང་བཅས་ར་འདེམས་ངོ་གཉིས་ཀྱི་བར་ན་ཏེ་དྲི་ལན་གྱི་ལས་རིམ་འདི་ཨིན་ཞུ་ནི། སྐར་མ་5་གི་རིང་ལུ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོ་ཚོགས་པའི་གི་འདེམས་ངོའི་ཁ་ཐུག་ལས་དྲི་བ་རེ་ཡོད་པ་ཅིན་ལགས། སྐུ་གཟུགས་བཟང་པོ་ལགས། ད་ང་བཅས་ར་རྒྱང་བསྒྲགས་ལས་འཛིན་གྱིས་ཏེ་དྲི་བ་བཀོད་ནི་གི་གོ་སྐབས་གནང་མི་འདི་ལུ་ཏེ་འདེམས་ངོ་གི་ཁ་ཐུག་ལས་དང་ཏེ་ལྷག་པར་དུ་ང་བཅས་ར་གི་ཏེ་ཚོགས་པ་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་ར་གི་དྲི་བ་བཟུམ་ཅིག་འབད་བ་ཅིན་ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ལྟ་བ་ངོ་མ་འདི་ར་ཁྱོད་ར་གི་བསམ་སྤྱོད་ཁྱོད་ར་གི་རེ་འདུན་ཟེར་མས་ལགས། ཏེ་ཨ་ནི་སྐོར་ལས་ཏེ་ཁུངས་ཅིག་བཀོད་གནང་ཚུགས་པ་ཅིན་ཏེ་ང་བཅས་ར་གི་རྫོང་ཁག་21་གི་མི་སེར་ཏེ་ལྷག་པར་དུ་ང་བཅས་ར་གི་ཏེ་ཁང་མིག་དང་ལུ་ན་ནང་གི་མི་སེར་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ང་གིས་ཏེ་ང་བཅས་ར་ཚོགས་པ་གི་གཞི་རྩ་དང་ལྟ་བ་གི་སྐོར་ལས་ཏེ་ནཱ་བུ་འདི་ཚུ་ལུ་ཏེ་ད་ང་ར་གིས་ཏེ་ཁ་གསལ་སྦེ་སླབ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་ཁྱོད་ར་གི་བསམ་སྤྱོད་ཁྱོད་ར་གི་རེ་འདུན་ཟེརཝ་ད་ལུ་ཏེ་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོཔ་སྨོ་ཟེར་བ་ཅིན་ཏེ་རང་གིས་ད་དཔེ་སྦེ་ཞུ་དགོ་པས་ལགས། རང་གི་གཡུས་སྒོ་ནང་ལུ་དཀའ་ངལ་ཅིག་ཡོད་པ་ཅིན་ཨ་ནི་འདི་ཏེ་ད་དཀའ་ངལ་སེལ་ནི་གི་དོན་ལུ་ཏེ་ས་གོ་ཅིག་ནང་ལུ་ཞུ་ས་གི་ས་གོ་ནང་ལུ་ཞུ་སྟེ་གིས་སྦེ་ཏེ་ཞུ་ཏེ་ས་གོ་འདི་ནང་གི་མི་ཉེན་ཁུར་བཏབ་མི་འདི་གིས་ཏེ་ལེགས་ཤོམ་སྦེ་ཉེན་ཁུར་བཏབ་སྟེ་གིས་སྦེ་དཀའ་ངལ་སེལ་ནི་འདི་ཨིན་ཟེར་ཞུ་དོ། ད་དཔེ་སྦེ་ཞུ་དགོ་པས་ལགས། ད་ང་བཅས་ལུང་ནག་ནང་བཟུམ་ཅིག་འབད་བ་ཅིན་ཏེ་ལོ་བཅུ་ཕྲག་གཅིག་གི་ཧེ་མ་ལས་ར་ཏེ་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་མཚོ་གིས་ཏེ་ད་གཡུས་ཀྱི་མགུ་ཏོ་གུ་ག་ར་མཚོ་གིས་གང་སྟེ་གིས་སྦེ་ཏེ་གནམ་བྱཱར་ང་བཅས་ར་ཡར་ཐང་ས་སྟོན་ཆུ་ཆོ་ཆོ་ག་ཏེ་ཏེ་ད་རང་གི་ཁྱིམ་ཡོད་དེ་གིས་ར་འབད་རུང་ཏེ་ད་གུར་ཕུབ་སྟེ་གིས་སྦེ་སྡོད་པའི་གི་གནས་སྟངས་ལུ་བྱུང་སྟེ་ཡོད། ཏེ་ཨིན་དེ་ར་འབད་རུང་ཏེ་དེ་ཚུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ཏེ་ད་རུང་ཕྱག་ལཱ་གནང་མི་དེ་ཚུ་གིས་མ་བཅའ་མ་འབད་ཟེར་བའི་གི་ལོ་རྒྱུས་རྩ་ལས་ར་མེད། ཏེ་དེ་ཚུ་ཏེ་ས་གོ་བཀལ་ས་གི་ས་གོ་ནང་ལས་ཕར་ཏེ་ད་ལྟོ་ཚུན་ཚོད་ཀྱི་བར་ན་ཡང་རུང་དཀའ་ངལ་དེ་ཚུ་ཤེསཔ་ཤེས་ས་ར་ཡོད། ཨིན་དེ་ར་འབད་རུང་ཏེ་དེ་ནང་ལུ་ཏེ་ད་དཀའ་ངལ་ཅིག་ཐད་ཀར་དུ་སེལ་ནི་གི་གོ་སྐབས་ཅིག་ཏེ་རུང་ད་ལྟོ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ཚ་གྱང་དེ་ད་ལྟོ་ཡང་ཡོད་དེ་ར་ཡོད། ཏེ་ལེགས་ཤོམ་ཅིག་སྦེ་སེལ་མ་ཚུགསཔ་ལས་བརྟེན་ཏེ་གིས་སྦེ་དཔེ་བཟུམ་ཅིག་འབད་བ་ཅིན་ཨ་ནི་གི་དཀའ་ངལ་དེ་ང་བཅས་ཀྱིས་ད་དཀའ་ངལ་སེལ་ནི་གི་དོན་ལུ་དེའི་ས་གོ་ནང་ད་ང་བཅས་ཀྱི་ཏེ་ཕྱག་ལཱ་གནང་མི་དེ་ཚུ་གིས་དེ་ནང་ལུ་བཀལ་ཏེ་དེ་ལས་དེ་ཚུ་གིས་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཏེ་དེ་ཚུ་སེལ་ནི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱི་གཞི་རྩ་དང་ལྟ་བ་དེ་ཏེ་ཁྱོད་རའི་བསམ་སྤྱོད་ཁྱོད་རའི་རེ་འདུན་ཟེར་ཏེ་དེ་ལུ་གཞི་དེ་ལུ་བཞག་སྟེ་གིས་སྦེ་ཏེ་བཟོ་བཟོཝ་ཨིན་ཟེར་ཞུ་དོ་ལགས། ལགས། ད་དྲི་བ་ཡོད་པ་ཅིན་ལགས། ཁྱོད་ར་གཉིས་བར་ན་ལུ་དྲི་ལན་གྱི་ལས་རིམ་ཨིན་ལགས། ལགས་ལགས། ད་དྲི་བ་གཉིས་པ་འདི་ལགས། ད་ང་ར་ཡང་མ་པ་2013་གྱི་སྐབས་ལུ་ཏེ་ད་ང་བཅས་ར་གི་ཁང་མིག་དང་ལུང་ནག་ནང་གི་མི་སེར་གྱིས་ཏེ་རྒྱབ་སྐྱོར་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་ཡར་ཚོགས་ཁང་ཆེན་མོ་ནང་ལུ་ཏེ་ལོ་ལྔ་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན། ཏེ་དེ་གི་སྐབས་ལུ་ཏེ་ང་བཅས་ར་གིས་ཏེ་མི་སེར་ལུ་ཁས་བླངས་གསལ་བསྒྲགས་ཏེ་མང་རབས་ཅིག་ཕུལ་ཡི་ཟེར་ཞུ་ནི་སྦེ་ཨིན། ད་འདི་ཚུ་ཁས་བླངས་གསལ་བསྒྲགས་འདི་ཚུ་ཡང་ཏེ་ང་བཅས་ར་གི་གན་རྒྱ་གི་ཐོག་ཁ་ལུ་སྦེ་ཏེ་ང་བཅས་ར་གི་ཁང་མིག་དང་ལུང་ནག་ནང་གི་མི་སེར་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན། ཏེ་ལུང་ནག་ནང་བཟུམ་ཅིག་འབད་བ་ཅིན་ད་ང་བཅས་དེ་གི་སྒང་ལུ་ལགས་2013་གྱི་སྐབས་ལུ་ཏེ་ཁས་བླངས་གསལ་བསྒྲགས་འདི་ཏེ་དང་པ་ར་ཏེ་གནམ་གྲུ་གི་ཞབས་ཏོག་འདི། གཉིས་པ་ལུ་ལྷོདཔ་ད་ལུ་ཏེ་FCB་ཡར་བཀལ་ནི་སྦེ་ལགས། གསུམ་པ་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ར་མེ་ནང་གི་ལམ་འདི་ཏེ་ཡར་ད་བཀལ་ནི། ཏེ་བཞི་པ་ལུ་ལྷོདཔ་ད་ལུ་ཝ་ཅན་ལུ་ཊ་ཝར་བཙུགས་ནི། དེ་ལས་རྟ་ལམ་བཏོན་ནི་གི་ཁས་བླངས་ཨ་ནི་སྦེ་ཕུལ། ཏེ་ཁས་བླངས་འདི་ཚུ་ཏེ་བརྒྱ་ཆ་ལས་100་ར་འགྲུབ་ཅི་ཟེར་ཞུ་ནི་སྦེ་ཨིན། ད་ཅི་གཟའ་ལུ་སུད་སི་ལགས་འདི་ང་ཡང་ལགས། ཏེ་ང་ར་ཡང་མ་པ་རྐངམ་གི་ཀོ་སྦེ་ར་ལྷོད་ཅི་ཟེར་ཞུ་ནི་སྦེ་ཨིན། ད་ཕོ་ཆུ་ཐམ་ཐག་གི་རྟ་ལམ་འདི་དེ་སྒང་ཧེ་མ་ལས་ར་འགོ་བཙུགས་བཞག་ནུག་ལགས། ཏེ་མ་དངུལ་ལས་འབོར་ཆེ་ཏོག་ཏོ་སྦེ་བཏང་ནུག། ཏེ་དེ་སྒང་ལུ་ཏེ་ང་ར་ཡང་ཕར་ས་གོ་ནང་གནས་འགྱོ་བལྟཝ་ད་ལུ་ཏེ་ང་བཅས་ར་གི་ཧེ་མ་བློན་པོ་དམ་ཆོས་རྡོ་རྗེ་ཏེ་གནམ་གྲུ་ནང་ལས་སྦེ་བྱོན། ཏེ་ཚོགས་པ་དང་དམག་འདི་ཚུ་ག་ར་གནམ་གྲུ་ནང་ལས་སྦེ་ཏེ་མར་བལྟ་ཡི་སྒང་ལས་ཏེ་ང་བཅས་ར་ཕོ་ཆུ་ཐམ་ཐག་འདི་གི་ལམ་འདི་ཏེ་བྱཱར་འབད་བ་ཅིན་གནམ་མེད་ས་མེད་ད་ལཱ་ཁག་འདུག་ལགས། ད་ང་བཅས་ར་གི་དཔེ་བཟུམ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་ལས་ཐིམ་ཕུག་གི་ལམ་འདི་ བཟུམ་སྦེ་ར་འདུག་ཟེར་ཞུ་ནི་སྦེ་ཨིན། ལགས། ཏེ་ཨ་ནི་ཏེ་ང་བཅས་ར་གི་ལྟ་ལམ་འདི་ཏེ་ཞིབ་འཚོལ་འབད་བ་ང་རའི་ས་གོ་ནང་ལྷོད་ཅི། ཡར་ལས་མར་སར་ཝེ་རྐྱབ་ནི་གི་མི་ཡར་ལས་མར་ཁོང་མར་ཐོན་ར་མ་ཚུགས་ཟེར་ཞུ་ནི་སྦེ་ཨིན། ཏེ་ང་རྒཔོ་གིས་རུང་ཁོང་ར་གི་ཏེ་མི་ནི་ཡར་གཡུས་ཁ་ལས་མི་ལགས། དྲི་བ་ཐད་ཀར་སྦེ་གསུང་གནང་ཤིག་ལགས། ད་སྐར་མ་གཅིག་ར་ཨིན་མས་ལགས། ལན་ཕུལ་ནི་གོ་སྐབས་མིན་ནུག་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ད་འདི་ག་དེ་སྦེ་སྟོན་ནི་ཨིན་ན། ག་ཅི་འབད་བ་ཅིན་འདི་ས་གོ་འདི་ཏེ་མ་པ་ཁས་བླངས་ཕུལ་མི་གནམ་མེད་ས་མེད་ལེགས་ཤོམ་མས་ལགས། ད་ང་བཅས་ར་གིས་ཏེ་ཞིབ་འཚོལ་འབད་དགོཔ་འདི་གནམ་མེད་ས་མེད་གལ་ཆེ། ལན་གྱི་གོ་སྐབས་ཕུལ་གེ་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ནཱ་བུ་གིས་ཏེ་ང་བཅས་ཀྱི་ཏེ་2013ནང་ལུ་ད་སོ་ནམ་གྱི་ཚོང་ཁང་དང་ཏེ་གནམ་གྲུ་གི་མཐུན་རྐྱེན་གནང་སྟེ་གིས་སྦེ་ཏེ་མི་སེར་ལུ་ཕན་ཐོགས་ཡི། ཏེ་སོ་ནམ་གྱི་མཐུན་རྐྱེན་གྱི་འདི་ད་ཚོང་ཁང་གི་འདི་ཏེ་ཕན་ག་དེ་སྦེ་ཐོགས་ཡི་ག་ཏེ་དོགས་པ་སྦོམ་སྦེ་ར་ཡོད། གནམ་གྲུ་གི་ཐད་ཁར་ལྷོད་འབདཝ་ད་ལུ་འདི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ང་བཅས་ར་ལ་གོང་གསུམ་སྡོད་མི་གི་མི་སེར་ཏེ་རྫོང་ཁག་བརྒྱད་དེ་ཅིག་གི་མི་སེར་ག་ར་ལུ་དམིགས་ཏེ་གིས་སྦེ་གནང་གནངམ་ཨིན་མས། ཏེ་ང་བཅས་ལུང་ནག་ནང་རྒེད་འོག་རྐྱངམ་གཅིག་ལུ་མེན་མས། ཏེ་འདི་ཏེ་ད་ད་རིས་ནངས་པ་ལོ་རྒྱུས་ཅིག་གོ་འབདཝ་ད་ལུ་ཏེ་ནཱ་བུ་གི་ཁ་ཐུག་ལས་ད་གལ་སྲིད་ཀྱིས་སྦེ་ནཱ་བུ་བཙག་འཐུ་གྲུབ་སྟེ་གིས་འབད་བ་ཅིན་ཏེ་གནམ་གྲུ་གི་གླ་ཆ་འདི་ཚུ་50%ལས་མར་ཕབ་ནི་དང་བཙག་འཐུ་མ་གྲུབ་པ་ཅིན་ཏེ་ད་འབུམ་གཅིག་དང་ལྔ་བཅུ་གུ་བཀལ་ནི་གི་ཏེ་ལོ་རྒྱུས་ཡང་སླབ་སྟེ་གིས་འདུག། ཏེ་དེ་བཟུམ་སྦེ་གི་ཏེ་ད་ལོ་རྒྱུས་འདི་ཚུ་ཐོན་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ཏེ་རང་ཡང་ཏེ་སེམས་འཁྲུལ་མས་ཟེར་ཞུ་དོ། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་ད་ལན་འདི་ཚུ་ཕུལ་གནང་སྟེ་འདི་ལུ་བཀའ་དྲིན་ཆེ་ཞུ་ནི། ད་ང་ར་དང་གཅིག་ཁར་ལུ་སྐར་མ་ལྔ་གི་གོ་སྐབས་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ད་ཅི་ནཱ་གིས་ད་ཁ་ཡི་ལོ་གི་གཡུས་སྤོ་ནི་གི་ལོ་རྒྱུས་ཅིག་གསུངས་ཏེ་ལགས་ཁས་བླངས་ནང་ལུ། ཨ་ནི་འབདཝ་ད་འདི་ཚུ་ཅིག་ཡང་ཏེ་སྤོ་ནི་ཟེརཝ་ད་སྤོ་ཆོག་ཆོག་ག་དེ་སྦེ་ཡོད་ག། མི་སེར་དང་བསྟུན་ཏེ་ག་དེ་སྦེ་གནང་ཡི་ག། འདི་ང་བཅས་ར་སྒྲིག་གཞི་དང་ལམ་ལུགས་དང་འཁྲིལ་མ་འཁྲིལ་ཅིག་ད་ཁས་བླངས་སྦེ་དེ་སྦེ་གནང་བཞག་པའི་ད་ལོག་ཤུལ་ལས་འདི་འོས་འབབ་ཡོད་པའི་ཁས་བླངས་ཅིག་ཨིན་ན་མེན་ན་འདི་ཅིག་ཡང་ག་དེ་སྦེ་གཟིགས་ཅི་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ད་ཅི་ང་གིས་གོང་ལུ་ཞུ་མི་གི་ཏེ་ཁ་ཡི་ལོ་གི་གཡུས་ཚན་གྱི་ཐད་ཁར་ལྷོད་འབདཝ་ད་ལུ་འདི་ཏེ་ད་མི་སེར་འདི་ཚུ་གིས་ཏེ་རེ་རེ་བཞིན་དུ་ཏེ་ང་ར་2018ནང་ཡང་ཏེ་མི་སེར་དང་གཅིག་ཁར་ཏེ་ཧེ་མ་གོམས་འདྲིས་ལྟ་སྐོར་འགྱོ། ཏེ་གཉིས་པ་ཏེ་ཁས་བླངས་གསལ་བསྒྲགས་བགོ་བཤའ་བསྐུལ་བསྒྲགས་རེ་འགྱོ་འབདཝ་ད་ལུ་ཡང་ཏེ་ཚ་གྱང་སྦོམ་ཤོས་ཅིག་ཏེ་ཁོང་གནམ་བྱཱར་ཏེ་ང་བཅས་ལུང་ནག་ནང་བཟུམ་སྦེ་ར་གུར་ཕུབ་སྡོད་དགོ་པའི་གནས་སྟངས་ལུ་ལྷོད་དེ་གིས་སྦེ་ཏེ་ཁོང་ར་གི་རེ་བ་སྦོམ་ཤོས་འདི་ར་ད་མཐུན་རྐྱེན་གཞི་རྟེན་མཁོ་ཆས་ག་ཅི་བ་ཁག་ཆེ་ཤོས་འདི་ཏེ་ཁོང་ར་གི་ད་གཞིས་ས་སྤོ་ནི་འདི་ཨིན་མས་ཟེར་ཞུ་དོ་ལགས། ཏེ་དེ་སྤོ་དགོ་མི་གཙོ་བོ་ར་ཏེ་ད་མ་གི་གཡུས་ཚན་འདི་ཏེ་ཡང་གནམ་བྱཱར་རུད་ཐོན་ས་གི་ས་གོ་འཚུབ་ཅན་ཅིག་ནང་ཆགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་ར་ཁ་ཐུག་ལས་འབད་རུང་ཏེ་དེ་འདི་ཏེ་ལྷག་པར་དུ་ཏེ་གཞི་རྟེན་མཁོ་ཆས་ག་ཅི་བ་ཁག་ཆེཝ་འདི་ཏེ་དེ་ད་ཏེ་ཚོགས་པ་ག་བྱོན་ཏེ་ར་འབད་རུང་གཞུང་ག་བྱོན་ཏེ་ར་འབད་རུང་ཏེ་ཁོང་ར་གི་ཏེ་མི་སེར་གྱི་རེ་བ་སྦོམ་ཤོས་འདི་ར་ཏེ་དེ་སྤོ་ནི་གི་འདི་ཨིན་མས། ཏེ་དེ་ང་བཅས་ཀྱི་ཐད་ཁར་ལས་ར་འབད་རུང་ཏེ་ད་ཁག་ཆེ་ཤོས་འདི་ཏེ་མི་སེར་གྱི་ད་མི་ང་བཅས་ར་མི་གི་སྲོག་འདི་ཨིན་མས། ཏེ་མི་གི་སྲོག་འདི་སྲོག་སྐྱབས་མཛད་དགོ་པ་ཅིན་ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ཏེ་མི་གི་ད་དཀའ་ངལ་དང་སྐྱིད་སྡུག་འདི་ཚུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ཉེན་ཁུར་བཏབ་ཞིནམ་ཏེ་འདི་ཚུ་སེལ་ནི་འདི་ཏེ་ང་བཅས་ཀྱི་འགན་ཁུར་ཨིན་མས། དེ་འབད་ནི་འདི་གིས་ཏེ་ང་ར་ཁ་ཐུག་ལས་ད་ཚོགས་པ་གི་ཁ་ཐུག་ད་གཅིག་ཁར་བསྟུན་གྲོས་འབད་ཡི། ཏེ་འདི་ཚུ་འདི་ཏེ་ད་རུང་མི་སེར་གྱི་ཁ་ཐུག་ལས་འབད་རུང་ཏེ་འདི་འབད་དགོ་པས་ཨིན་མས། ཏེ་ང་བཅས་ར་ཁ་ཐུག་ལས་འབད་རུང་ཏེ་ད་བསྟུན་གྲོས་ཅིག་འབད་དེ་གིས་སྦེ་ཏེ་འདི་ཏེ་ཁོང་ར་ཏེ་ཁོང་ར་གིས་བསྟུན་གྲོས་འབད་དེ་གིས་སྦེ་ཏེ་ས་གོ་ཁོང་ར་གིས་ག་ཏེ་འབད་ནི་ཨིན་ན་འདི་ཚུ་ནང་ལུ་ཏེ་ད་ཞིབ་དཔྱད་འབད་དེ་གིས་སྦེ་ཏེ་འདི་ཚུ་དཀའ་ངལ་སེལ་ནི་གི་ཁས་བླངས་འདི་ཏེ་ང་ར་ཁ་ཐུག་ལས་མི་སེར་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་བཙུགས་བཙུགས་པའི་གི་ཁས་བླངས་ཅིག་ཨིན། ཏེ་འདི་ནཱ་བུ་ད་ཁ་ཡི་ལོ་གི་མི་སེར་ཡོངས་ཀྱིས་ཏེ་མཁྱེན་གསལ་ཆེ་ཟེར་ཞུ་དོ་ལགས། ལགས་ལགས་ལགས། ད་འདི་དང་རིགས་བསྒྲེས་ཏེ་ར་ཅིག་ད་ང་བཅས་ར་གློག་མེ་ཆུང་བ་ཅིག་བཙུགས་ནི་ཟེར་བའི་གི་ཁས་བླངས་ཅིག་ཕུལ་ཏེ་ལགས། འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ཧེ་མ་ལས་ར་ད་འདི་འཆར་གཞི་ནང་ཚུད་དེ་ཡོདཔ་ཨིན་ན་ཡང་ཅིན་ད་འདེམས་ཁོངས་ནང་ལུ་ཁྱོད་རའི་ཁ་ཐུག་ལས་ཁས་བླངས་གསརཔ་ཅིག་སྦེ་ཕུལ་ཨིན་ན་ག་དེ་སྦེ་ཨིན་ན་འདི་ཚུ་ཅིག་ལགས། ལགས་སོ་ལགས། ད་ད་ལྟོ་ང་གིས་ཏེ་གོང་ལས་ཞུ་མི་གི་ཁས་བླངས་གསལ་བསྒྲགས་འདི་ཚུ་ཏེ་ང་གིས་ཏེ་པུས་མོ་གུ་ལས་འཐུ་སྟེ་གིས་སྦེ་ཏེ་གསརཔ་བཟོ་བཟོཝ་རྩ་དང་སྤུ་ལས་མེན་ལགས། ཏེ་ལ་ལུ་ཅིག་འདི་ཏེ་ལོ་བཅུ་ཕྲག་ལས་ཅིག་འདི་གིས་སྦེ་ཡར་སོ་ཡི་ལགས། ད་དཔེ་འབད་བ་ཅིན་ཏེ་གློག་མེ་ཆུང་བ་མི་ནི་ཧའི་ཌྲོ་པྲོ་ཇེཀཊ་འདི་མས་ལགས། དེ་གི་ཐད་ཁར་ལྷོད་འབདཝ་ད་ལུ་ཏེ་ད་ང་བཅས་ར་ཧེ་མ་ལོ་ལྔ་དེ་ཅིག་གི་ཧེ་མ་ལས་ཏེ་རོགས་ཀྱིས་DPR ཟེར་ག་ར་འབད་དེ་གིས་སྦེ་མ་དངུལ་གྱི་རྩིས་དང་པུ་ར་བཏོན་ཏེ་གིས་སྦེ་ད་DGPC ཁ་ཐུག་ལས་ད་གཞི་བཙུགས་འབད་ཆོགཔ་སྦེ་ཡར་སོ་ཡི་ལགས། ཏེ་དེ་ང་བཅས་ཀྱིས་ཏེ་ང་ཟླ་ངོ་གཅིག་གི་རིང་ལུ་ཏེ་ང་གིས་ཏེ་ཁོང་གི་ཏེ་ཌི་ཊེལསི་ག་ར་ང་ར་གིས་ལྷབ་སྟེ་བལྟ་ཡི་ལགས་ཚར་ཅིག། ཏེ་ཨིནམ་ད་ལུ་ཁོང་གིས་ག་ཅི་ལུ་བརྟེན་ཏེ་ཐོགས་ལུས་སོངམ་སྨོ་ཟེར་བ་ཅིན་ཏེ་ད་རེས་ཏེ་ང་བཅས་ར་ནད་ཡམས་ལས་བརྟེན་ཏེ་དེ་ལས་ཏེ་ད་མ་དངུལ་གྱི་དཀའ་ངལ་ཅིག་ལས་བརྟེན་ཏེ་གིས་སྦེ་ཏེ་ཐོགས་ལུས་སོ་ནུག། དེ་འབད་ནི་འདི་གིས་དེ་གི་ཐབས་ལམ་ལུ་ཏེ་ཡར་སྤྱི་འོག་ཆུང་ཀུ་ལས་ཕར་ཡོད་ས་ལུ་ཏེ་ང་བཅས་ཀྱི་སོ་ལར་གྱི་ཨེ་ནར་ཇི་ཉི་དྲོད་ལས་བརྟེན་པའི་གི་གློག་མེ་འདི་ཏེ་ལ་ལུ་མར་ཤང་ས་ལུ་ཏེ་ད་ལྟོ་ཅིག་གཞི་བཙུགས་འབད་བའི་སྒང་འདུག། དེ་འབད་ནི་འདི་གིས་ང་བཅས་ཡར་གྱི་ད་མི་ནི་ཧའི་ཌྲོ་པྲོ་ཇེཀཊ་འདི་ཏེ་ཁོང་ར་གི་གཞུང་གི་DGPC ཁ་ཐུག་ལས་འབད་རུང་ཏེ་འོས་འབབ་ཡོདཔ་སྦེ་ར་ཨིན་མས། ཏེ་ང་བཅས་ཚོགས་པ་གི་ཁ་ཐུག་ལས་འབད་རུང་ཏེ་དེ་རྒྱལ་ཡོངས་ཀྱི་ཁས་བླངས་ནང་ཚུད་དེ་གིས་ར་ཡོད། ཏེ་དེ་འདི་ཏེ་རོགས་ཀྱིས་འབད་ས་གོ་གི་གནས་སྟངས་ལས་འབད་དེ་འབད་རུང་ཏེ་དེ་ལས་ འོང་འབབ་ཀྱི་ཐད་ཁར་ལས་འབད་རུང་ཏེ་ང་བཅས་ར་གི་རྒྱལ་ཁབ་ནང་འོང་འབབ་འདི་ཕར་ལས་འཚོལ་སྦེ་འབད་བ་ཅིན་ཏེ་དེ་འབད་ཚུགསཔ་སྦེ་ཨིན་མས། ཏེ་དེ་འདི་ང་བཅས་ལུང་ནག་ནང་གི་ཏེ་ལ་གོང་གསུམ་གྱི་མི་སེར་གྱི་དོན་ལུ་ཏེ་མེད་ཐབས་མེདཔ་ཅིག་སྦེ་ར་ཨིན། ཏེ་དུས་རབས་21པའི་ནང་ལུ་ཏེ་དེ་འདི་འབད་ཚུགསཔ་སྦེ་ར་འབད་ནི་གི་ཏེ་ཁས་བླངས་ཨིན་ཟེར་ཞུ་དོ་ལགས། ལགས། ད་འདི་ལོ་ངོ་བཅུ་ཕྲག་སྦེ་འབད་མ་ཚུགས་པར་ལུས་མི་འདི་ཏེ་ད་རེས་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཡང་ལེགས་ཤོམ་མེད་པའི་གི་ལོ་རྒྱུས་ཁྱོད་ར་སྲིད་སོ་སོའི་ཁ་ཐུག་ལས་གཅིག་འཐེན་རུང་གཉིས་འཐེན་རུང་ག་ར་ལོ་རྒྱུས་འདི་ར་མས། འོས་འབབ་ཅིག་གཟིགསཔ་མས་ག་ལགས། དེ་འཕྲོ་ལས་འབད་ཚུགས་ཚུགས་མི་ཚོགས་མས་ག་ལགས། ད་དེ་གི་ཐད་ཁར་ལྷོདཔ་ད་ཏེ་ང་བཅས་ཀྱིས་ད་ཏེ་འཆར་དངུལ་འདི་ང་བཅས་ཀྱི་ཁ་ཐུག་ལས་ཏེ་ཐེར་འབུམ་50འབད་མི་ཅིག་བཞག་སྟེ་གི་ཡོད། ཏེ་དེ་ད་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཟེར་བའི་གི་དཔེ་དང་འདྲ་ཡི། ཏེ་ང་བཅས་ར་ཁག་ཆེ་ཤོས་ཆེ་ཤོས་འདི་མི་སེར་རེ་རེ་བཞིན་དུ་ལུ་ཏེ་གཞི་རྟེན་མཁོ་ཆས་འདི་ང་བཅས་ར་གི་རྫོང་ཁག་21རྒེད་འོག་205ནང་ལུ་ཏེ་འདྲ་མཉམ་དྲང་བདེན་གྱི་ཐོག་ལས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་སྦེ་ཡར་སོ་ཡི། དེ་འབད་ནི་འདི་གིས་ད་རྒེད་འོག་205ནང་ལུ་འབདཝ་ད་204ནང་ལུ་གློག་མེ་འདི་ག་ཏེ་ཁྱབ་སྟེ་གི་ཡོདཔ་འོང་། ད་ང་བཅས་ལུང་ནག་ནང་བཟུམ་ཅིག་འབད་བ་ཅིན་ད་ལྟོ་དུས་རབས་21པའི་འགྱོ་སྟེ་གི་ར་འབད་རུང་ཏེ་དང་ཕུ་བཟུམ་སྦེ་ར་ཏེ་ད་ལྟོ་ཡང་ང་བཅས་ཀྱིས་ད་ཤིང་བཏོག་སྟེ་གི་སྦེ་ཏེ་བུ་འཁོར་དང་དེ་ཚུ་ལག་ལེན་འཐབ་སྟེ་གི་སྦེ་ཏེ་ཡོད། དེ་འབད་ནི་འདི་གིས་ཏེ་དེ་འདི་ད་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཏེ་གི་ཨིན་རུང་ཏེ་ད་དེ་འདི་ཕུལ་དགོ་པའི་ངེས་ཏིག་ཨིན། ཏེ་དེ་འདི་ང་བཅས་ཀྱི་ཁ་ཐུག་ལས་ཚོགས་པ་གི་ཁ་ཐུག་ལས་འབད་རུང་ཏེ་ཞལ་འཆམ་བྱུང་སྟེ་གི་སྦེ་ཏེ་ཕུལ་ནི་སྦེ་གྲུབ་ནང་བཙུགས་ཏེ་ཡོད་ཟེར་ཞུ་དོ་ལགས། ལགས། ད་ཁྱོད་རའི་ཁས་བླངས་ཅིག་ནང་ལུ་ད་ང་བཅས་ར་འདེམས་ཁོངས་ཀྱི་ཁས་བླངས་ནང་ལུ་ང་བཅས་ར་ལ་ཁ་མཐོ་ས་ལས་བཞུགས་མི་འདི་ཚུ་ཏེ་འདི་ནང་ལུ་གཙང་སྦྲ་འཕྲོད་བསྟེན་འབད་རུང་འདྲ་དེ་བཟུམ་སྦེ་འཐུང་ཆུ་དང་གཞན་ཏེ་ང་བཅས་བཞེས་སྒོ་བཅུད་ཅན་དང་འབྲེལ་བའི་དཀའ་ངལ་འདི་སེལ་ནི་ཟེར་ཅིག་འདུག། འདི་ག་དེ་སྦེ་སེལ་ནི་ཨིན་ན་ཨ་ནི་ཅིག་ལགས། ལགས་སོ་ལགས། ད་ཞིང་ཆུ་དང་བཞེས་སྒོ་གི་ཐད་ཁར་འདི་ང་གིས་གོང་ལས་ཏེ་ག་དེ་སྦེ་ཞུ་ཡི་ག་ཏེ་ང་ར་ཅིག་རེ་ཅིག་མིན་ནུག་ལགས། ཏེ་ད་ནཱ་བུ་གིས་ད་འཐུང་ཆུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཡར་གྱི་ཆུ་འདི་ཏེ་ད་བཙོག་རླུང་དང་ཏེ་དེ་ཚུ་ནང་ལུ་ཏེ་ག་ར་གཙང་ཏོག་ཏོ་ཨིན། དེ་གིས་འདི་ཏེ་མི་སེར་ལུ་ཏེ་ནད་གཞི་དང་དེ་ཚུ་ག་ཅི་མི་ཐོན་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་གི་ཁ་ཐུག་ལས་མ་ཐུབ་ཐུབ་སྦེ་གསུང་གནང་དེ་ལུ་བཀའ་དྲིན་ཆེ་ཞུ་ནི། ད་གཅིག་ཁར་ལུ་ད་ནཱ་ལས་གོ་སྐབས་འདི་ང་བཅས་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཨིན་མས་ཞུ་ནི། ད་མི་སེར་དམངས་གཙོ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་སྐར་མ་བདུན་གྱི་ཏེ་ང་བཅས་ར་རྒྱལ་ཡོངས་ཀྱི་གསལ་བསྒྲགས་འབད་རུང་འདྲ་ཁས་བླངས་གསལ་བསྒྲགས་འབད་རུང་འདྲ་ཏེ་ར་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་འབད་རུང་ཏེ་ཕུལ་ནི་གི་གོ་སྐབས་ཨིན་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། ད་ང་བཅས་ར་གི་ཏེ་རྫོང་ཁག་བཙག་འཐུ་འགོ་དཔོན་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ལས་ཁུངས་ཁག་གི་འགོ་དཔོན་དེ་ལས་ང་བཅས་ར་གི་ཁང་མིག་དང་ལུང་ནག་ནང་གི་མི་སེར་ཏེ་ད་ལ་ལུ་རྒྱང་མཐོང་གཟིགས་བཞུགས་མི་དང་རྒྱང་བསྒྲགས་ཉན་གསན་མི་ཡོངས་ལུ་འདེམས་ངོ་ངེའི་ཁ་ཐུག་ལས་དང་ལྷག་པར་དུ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཏེ་དུས་ཚོད་ཀྱི་ཁེ་ཕན་ལུ་གཟིགས་ཏེ་གིས་ད་ང་བཅས་ར་ད་ཁས་བླངས་གསལ་བསྒྲགས་འདི་འབད་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ད་དཔལ་འབྱོར་གྱི་གནས་སྟངས་འདི་ཏེ་ཨ་ཙི་ཙི་ད་ནད་གཞི་གིས་སྦེ་བརྟེན་ཏེ་གིས་སྦེ་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་སྟེ་ཡོད། ང་བཅས་རྒྱལ་ཁབ་ནང་ལུ་ད་དཔལ་འབྱོར་སྲོག་སྐྱབས་འབད་ནི་གི་དོན་ལུ་ཏེ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཐེར་འབུམ་15་དཔལ་འབྱོར་སྲོག་སྐྱབས་འབད་ནི་གི་དོན་ལུ་ཏེ་བཙུགས་ནི་ཟེར་ཞུ་ནི་ལགས། ཏེ་ཁས་བླངས་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ཁས་བླངས་འདི་ད་ང་ར་གི་ཁང་མིག་དང་ལུང་ནག་ནང་ཟེར་གཉིས་སྦེ་ཕྱེ་སྟེ་ཡོད་ཟེར་ཞུ་ནི་སྦེ་ཨིན། ད་ཁང་མིག་བཟུམ་ཅིག་ལུ་འབད་བ་ཅིན་ད་ང་བཅས་ར་གི་སློབ་གྲྭ་ལྟེ་བ་ད་ཧེ་མ་ང་བཅས་རའི་སྐབས་ལུ་གཞི་བཙུགས་འབད་དེ་ཡོད། དོ་རུང་ང་བཅས་ཁ་ཐུག་ལས་ཏེ་སློབ་གྲྭ་ལྟེ་བ་འདི་གཞི་བཙུགས་འབད་ནི་གི་ཁས་བླངས་ཡོད་ཟེར་ཞུ་དོ། དེ་ལས་ང་བཅས་ར་གི་ཨ་ལུ་གཅེས་སྐྱོང་གི་ལྟེ་བ་སྤྱི་འོག་རེ་རེ་ནང་ལུ་ཨ་ལུ་གཅེས་སྐྱོང་གི་ལྟེ་བ་རེ་རེ་གཞི་བཙུགས་འབད་ནི་གི་ཁས་བླངས་ཡོད་ཟེར་ཞུ་དོ། དེ་ལས་ང་བཅས་ར་གི་ཨེཕ་སི་བི་ཕཱརམ་ཤོབ་ཏེ་ཨ་ནི་ང་བཅས་ར་གི་ཁང་མིག་རྒེད་འོག་ནང་ལུ་གཞི་བཙུགས་འབད་ནི་གི་ཁས་བླངས་ཡོད་ཟེར་ཞུ་དོ། དེ་ལས་ང་བཅས་ར་གི་ལམ་འདི་གནམ་མེད་ས་མེད་ཐབས་མེདཔ་ཅིག་ཨིན་ཟེར་ཞུ་དོ། ཏེ་ང་བཅས་ར་གིས་2013ལས་2018ཀྱི་སྐབས་ལུ་ཏེ་ས་ཡ་100དེ་ཅིག་ཏེ་བཏང་སྟེ་གིས་ཏེ་ང་བཅས་ར་གི་བཀྲ་ཤིས་ཐང་ལས་མགར་ས་ཚུན་ཚོད་ཀྱི་ལམ་འདི་རྩ་ལས་མ་བཏུབ་བཏུབ་སྦེ་ར་བཏང་སྟེ་ཡོད། ད་འབད་ང་ལས་ཨ་ཙི་ཙི་ད་ཉམས་གསོ་ཞུ་དགོཔ་ཐོན་ནུག་ཟེར་ཞུ་ནི་སྦེ་ཨིན། ད་དེ་ལས་བརྟེན་ཏེ་གིས་ང་བཅས་ར་གི་ཏེ་བཀྲ་ཤིས་ཐང་ལས་མགར་ས་གི་ཏེ་གཞུང་ལམ་འདི་ཏེ་རྩི་ནག་ལས་གཞི་སྦེ་བཏང་རྒྱ་སྐྱེད་ལས་གཞི་སྦེ་འབད་ནི་གི་ཁས་བླངས་ཡོད་ཟེར་ཞུ་དོ། དེ་གིས་མ་ཚད་པར་ཁ་ལོ་གི་ལམ་འདི་རྩི་ནག་བཏང་དགོཔ་དེ་ཁས་བླངས་ཡོད་ཟེར་ཞུ་དོ། ཏེ་དེ་གིས་མ་ཚད་པར་ཏེ་ང་བཅས་ར་གི་ཏེ་ཁང་མིག་རྒེད་འོག་ནང་འབད་བ་ཅིན་ལམ་འཛག་ས་ཡོད་ལགས། ཏེ་བ་ཤ་ཡེ་རྡོ་དྭཝ་ཤིང་དེ་ལས་བོད་གཞིས་ནང་བཟོ་མི་ནང་ལམ་ལྟག་དང་ལམ་འོག་ལས་ཀྱི་དེ་ལས་དམ་སྦྱིས་ཀྱི་ལམ་འདི་སི་ལི་ཁ་གི་ལམ་འདི་དེ་ལས་རྒྱལ་ས་གི་ལམ་འདི་ཚུ་ལ་ལུ་ལུ་བཙུགས་ནི་ཐོབ་ས་གོ་ནང་བཙུགས་ནི་དང་ཏེ་སོ་ལིང་སྒྲིག་ས་གོ་ནང་ལུ་སོ་ལིང་སྒྲིག་ནི་གི་ཁས་བླངས་ཡོད་ཟེར་ཞུ་དོ། ཏེ་དེ་གིས་མ་ཚད་པར་ཏེ་ང་བཅས་ར་གི་ཏེ་ཁྱིམ་གུང་པ་རེ་རེ་ལས་ཨ་ལུ་རེ་རེ་ཏེ་ཨོསི་ཊྲེ་ལི་ཡ་འགྱོ་ནི་གི་ཏེ་ང་བཅས་ར་གཞུང་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་དེ་ལས་རྒེད་འོག་གཉིས་བསྡོམས་ཏེ་གིས་མཐུན་རྐྱེན་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་ནི་གི་དོན་ལུ་ས་ཡ་20རེ་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ཁས་བླངས་ཡོད་ཟེར་ཞུ་ནི་ལགས། དེ་ཕུལ་ནི་གི་ལགས། དེ་ལས་ང་བཅས་ར་གི་རྒེད་འོག་རེ་རེ་ལུ་ཌོག་ཊར་རེ་རེ་ང་བཅས་ར་གི་མི་རློབས་ཀྱི་གྱངས་ཁ་བལྟ་སྟེ་གིས་ལགས། དེ་ནང་ལུ་ཨེགསི་རེ་དེ་ལས་ང་བཅས་ར་གི་ཁྲག་ཅེཀ་རྐྱབ་ནི་གི་ད་འཕྲུལ་ཆས་འདི་ཚུ་ག་ར་མ་ལང་ལངམ་སྦེ་ཏེ་བཙུགས་ནི་གི་ཁས་བླངས་ཡོད་ཟེར་ཞུ་དོ། དེ་ལས་པའོ་ཊི་ལར་གྱི་ཞབས་ཏོག་ལགས། པའོ་ཊི་ལར་གྱི་ཏེ་སྐྱེད་མེདཔ་སྦེ་ལགས་སྐྱིན་འགྲུལ་ ཏེ་ཕུལ་ནི་ཨིན་ཟེར་ཞུ་དོ་ལགས་མི་སེར་ལུ་ལགས། དེ་ལས་ང་བཅས་ར་གི་ནོར་ནོར་ནི་གི་དེ་ཏེ་སྐྱེད་མེདཔ་སྦེ་ལགས། ད་ལྟོ་ང་བཅས་ཀྱི་འཆར་གཞི་12ནང་ལུ་ཏེ་ད་རུང་ད་རིས་ང་བཅས་ནཱ་ཨོམ་གྱི་འཕྲུལ་ཁང་ཅིག་ཞུ་ཚུགསཔ་འབད་དེ་ཡོད། ཏེ་འདི་གི་ཀེ་པེ་སི་ཊི་འབད་བ་ཅིན་འདི་གི་ད་འདི་ནང་ལུ་ཨོམ་འདི་ལི་ཊར་1000དེ་ཅིག་དགོ་པས་ལགས། ད་ལྟོ་ང་བཅས་ཀྱི་གཡུས་ཁ་གི་མི་གི་ཏེ་ཐོན་ཁུངས་འདི་ཏེ་ལི་ཊར་100་200ལས་མི་ཐོན་མས་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ཏེ་སྦྱར་ཚིག་ནོར་ནོར་ནི་གི་ཏེ་འདི་གིས་གནམ་མེད་ས་མེད་མི་སེར་ལུ་ཕན་ཐོགས་ཟེར་ཞུ་ནི་ཨིན། དེ་ལས་ང་བཅས་ར་གི་ག་རི་ནོར་ནི་གི་དོན་ལུ་ལགས་བརྒྱ་ཆ་80ལགས། བརྒྱ་ཆ་80སྐྱིན་འགྲུལ་ཏེ་མི་སེར་ལུ་ཕུལ་ནི་ཨིན། ཏེ་སྐྱེད་ནུག་དྲགས་སྦེ་ལགས། དེ་ལས་ང་བཅས་ར་གི་ཏེ་ཞིང་ཆུ་དང་འཐུང་ཆུ་འདི་ཚུ་ཡང་ཏེ་མ་ལང་ལངམ་སྦེ་ཏེ་ཁ་མེད་རྒེད་འོག་ནང་ལུ་ང་བཅས་ཀྱིས་གཟིགས་ཚུགསཔ་འབད་ནི་དེ་ཁས་བླངས་ཡོད་ཟེར་ཞུ་དོ། དེ་ལས་ང་བཅས་ར་གི་ཏེ་ཀོན་ཊེཀ་ཨིམ་པོ་ལོའི་ད་ང་བཅས་ར་གི་གནས་སྐབས་ཀྱི་ཏེ་ལཱ་གཡོག་འདི་ཚུ་ཡང་ང་བཅས་ཀྱིས་ཏེ་ཁོང་ལུ་ཡང་ཏེ་ང་བཅས་ཀྱིས་ཏེ་ཡུན་བརྟན་གྱི་ཏེ་ལཱ་གཡོག་སྦེ་ར་ཏེ་འདི་ག་ཅི་ཁ་ཐུག་ལས་ཁས་བླངས་ཡོད་ཟེར་ཞུ་དོ། དེ་ལས་ང་བཅས་ར་གི་ཚེ་འདས་ཉེན་སྐྱོན་གྱི་འཐུས་འདི་ཧེ་མ་ང་བཅས་ཀྱི་སྐབས་ལུ་15000ལས་30000བཀལ། ད་འབད་ང་ལས་ང་བཅས་ཀྱིས་30000གུ་ལས་100050གུ་ཏེ་འཐུས་འདི་ཏི་རུ་807ར་བཙུགས་དགོ་ཟེར་ཞུ་ནི་ཨིན། ཧེ་མ་བཟུམ་སྦེ་ར་ལགས། དེ་ལས་ང་བཅས་ར་གི་ཌོག་ཊར་གྱི་ཁྲལ་འདི་ཏེ་བརྒྱ་ཆ་50དེ་ཅིག་མར་ཕབ་འབད་ནི། དེ་ལས་ང་བཅས་ར་གི་ཨ་ལུ་གསུམ་ད་ང་བཅས་ར་གི་སྐྱེ་བ་ཅིན་ཏེ་ཟླ་རིམ་བཞིན་དུ་10000རེ་ལགས། ཨ་ལུ་གཅིག་སྐྱེ་བ་ཅིན། གཉིས་སྐྱེ་བ་ཅིན་20ཐོབ་པས་ལགས། གསུམ་སྐྱེ་བ་ཅིན་30000ཐོབ་པས་ལགས། དེ་ང་ལས་ནཱ་བུ་ཏི་རུ་ག་ཏེ་བཞག་ནི་ཟེར་ཞུ་དོ་ལགས། དེ་ལས་ང་བཅས་ར་གི་ཅེན་ལིང་གི་ཕེན་སིང་ད་ང་བཅས་ར་གི་ལྕགས་ཀྱི་དྲ་མིག་འདི་ཚུ་ཏེ་མ་བཏུབ་བཏུབ་སྦེ་ར་ད་ལྟོ་འདི་ཡོད་མི་ནང་ཐོབ་སྟེ་འདུག། ད་ང་བཅས་ར་གིས་ཏེ་ག་ར་སྤྱི་འོག་ག་ར་ཁྱབ་སྦེ་ཏེ་ཐེར་འབུམ་10བཞག་སྟེ་ཡོད་ཟེར་ཞུ་ནི་ཨིན། དེ་ལས་ང་བཅས་ར་གི་ན་གཞོན་འདི་ཚུ་གི་དོན་ལུ་ཏེ་ཁོང་ར་སོ་ནམ་གྱི་ལཱ་འབད་ནི་གི་སྤྲོ་བ་ཡོད་པ་ཅིན་ང་བཅས་ར་གི་གཞུང་གི་ས་འདི་ཏེ་ཁོང་ར་ལིསི་ནང་གླ་ཁར་བཏང་སྟེ་གིས་ཏེ་ཅ་ཆས་འདི་ཚུ་པུ་ར་ཁོང་ལུ་ནོར་ག་ར་ནོར་བྱིན་སྦེ་ཏེ་ཁོང་ཏེ་རང་མགོ་རང་འདྲོངས་འགྱོ་ཚུགས་ཟེར་ཞུ་ནི་ཨིན། དེ་ལས་ང་བཅས་ར་གི་རྒེད་འོག་ནང་ལུ་ཏེ་རླུང་འཁོར་འདི་གནམ་མེད་ས་མེད་ཁག་ཆེ། ད་ཧེ་མ་ང་བཅས་ར་གི་སྐབས་ལུ་བོ་ལེ་རོ་སྤྲོད་མི་འདི་ད་གནམ་མེད་ས་མེད་ཉམས་ཤོར་ཤོར་ཏེ་འདུག། ད་ང་བཅས་ར་གི་ཏེ་རྒེད་འོག་ནང་ལུ་ག་རི་སྒྲིང་སྒྲིང་ཅིག་ཏེ་རྒེད་འོག་205 རྒཔོ་205ལུ་ཏེ་ང་བཅས་ཁ་ཐུག་ལས་ཏེ་ག་རི་སྒྲིང་སྒྲིང་ཅིག་ཕུལ་ནི་གི་ཁས་བླངས་ཡོད་ཟེར་ཞུ་དོ། ད་ང་བཅས་ར་གི་ལུ་ནག་ནང་བཟུམ་ཅིག་འབད་བ་ཅིན་ལགས། ད་ང་བཅས་ར་གི་ལུ་ནག་ནང་གི་མི་སེར་གྱིས་ཏེ་2013གྱི་སྐབས་ལུ་ཡང་ང་ལུ་གནམ་མེད་ས་མེད་རྒྱབ་སྐྱོར་གནང་ཡི། 18ཀྱི་སྐབས་ལུ་ཡང་ཏེ་རྒྱབ་སྐྱོར་གནང་ཡི། ཏེ་ཁོང་ལུ་ཁག་ཆེཝ་འདི་བཞི་སྦེ་ཡོད་ཟེར་ཞུ་ནི་ཨིན་ལགས། ངོ་མ་འདི་གནམ་གྲུ་གི་ཞབས་ཏོག་འདི་ལགས། ཏེ་གནམ་གྲུ་གི་ཞབས་ཏོག་འདི་ང་བཅས་གཞུང་སྐྱོང་བའི་སྐབས་ལུ་འགོ་བཙུགས་བཙུགསཔ་ཨིན་པས་ལགས། ཏེ་འདི་ནང་ལུ་ང་བཅས་ཀྱིས་བརྒྱ་ཆ་50མར་ཕབ་སྟེ་ཡོད་ལགས། དེ་གིས་ད་ལྟོ་ཟི་རོ་འབད་བ་ཅིན་ཟི་རོ་འབུམ་400དེ་ཅིག་གནས་ནུག་ལགས། ཁོང་ཚར་རེ་འགྱོཝ་ད་ལུ་ང་བཅས་ར་གི་ལུ་ནག་ནང་གི་མི་སེར་ཚར་རེ་འཕུར་འགྲུལ་འབདཝ་ད་ལུ་ཁོང་རའི་ཁ་ཐུག་ལས་54000ཕུལ་དོ་ལགས། གཞུང་གི་ཁ་ཐུག་ལས་60000དེ་ཅིག་ཏེ་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་དོ། ཏེ་གཉིས་པ་ལུ་ལྷོདཔ་ད་ལུ་ང་བཅས་ར་ཨེཕ་སི་བི་གི་ཨེཕ་སི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་གིས་ཏེ་ཨ་ནི་གཞི་བཙུགས་འབད་ནི་ཁས་བླངས་ཡོད། ཨེཕ་སི་བི་ཡར་ལུ་བཙུགས་ནི་གི། དེ་ལས་ང་བཅས་ར་གི་ཏེ་གློག་མེ་འདི་ལགས། གློག་མེ་གི་སྐོར་ལས་ད་ཞུ་དོ་ཅིག་འབད་བ་ཅིན་དེ་སྒང་ང་བཅས་སྐབས་ལུ་ཏེ་ད་ལྟ་ཡི་ལགས། དེ་སྒང་ལུ་ག་དེ་སྦེ་འབདཝ་དྲག་ག། ཏེ་རུང་མཉམ་རུབ་ཚོགས་པའི་སྐབས་ལུ་ཁོང་གིས་ཞིབ་འཚོལ་འབད་དེ་དེ་འབདཝ་ད་ལུ་དེ་སྒང་མ་དངུལ་འདི་ཕར་ཀོ་རི་ཡ་རྒྱལ་ཁབ་ཀྱིས་གནང་ནི་མས་ལགས། སའུཐ་ཀོ་རི་ཡ་གིས་ལགས། ཏེ་ཁོང་ར་གི་ཚོགས་ཁང་ནང་ལུ་བཙུགསཔ་ད་ལུ་དེ་སྒང་ཁོང་གིས་ཕར་ཚོགས་ཁང་ནང་ལུ་ཏེ་ཆ་འཇོག་མ་གྲུབ་ལས་བརྟེན་ཏེ་གིས་ད་ལྟོ་གློག་མེ་མ་ཐོབ་པའི་གི་གནད་དོན་འདི་འདི་ཨིན། འདི་ང་ར་ཡར་འདི་ང་འཐུས་མི་མེད་དེ་ད་འབད་རུང་ང་ཡར་འགྱོ་ཞིབ་འཚོལ་འབད་འབད་ལྟ་ཡི་ལགས། དེ་ལས་ང་བཅས་ར་གི་འཆར་གཞི་15ནང་ལུ་འཆར་གཞི་ནང་མེད་པའི་གི་ལཱ་2015ནང་ལུ་ཏེ་ང་བཅས་ར་གི་མར་ཤར་གྱི་ཟམ་འདི་བཏགས། དེ་ལས་ང་བཅས་ར་གི་རྒྱལ་ཚལ་ཕུ་ལས་ཏེ་ར་མེ་ན་ཚུན་ཚོད་ཀྱི་ལམ་འདི་ང་བཅས་སྐབས་ལུ་བསལ་ཡི་ལགས། ད་ང་བཅས་ར་གི་འདི་ནང་རྩི་ནས་བཏང་འདི་ནང་ལས་ཡར་ར་ཁ་གཞུང་ཚུན་ཚོད་ལམ་བཏོན་ནི་གི་ཁས་བླངས་ཡོད། དེ་ལས་ཡུལ་ས་ནང་གི་མི་སེར་འདི་ཚུ་ལུ་གློག་མེ་བཀྲམ་སྤེལ་འབད་ནི་གི། དེ་ལས་ང་བཅས་ར་གི་ས་མཚམས་རྡོ་མཚམས་འདི་ཚུ་ལེགས་ཤོམ་སྦེ་བཟོ་ནི་ལགས། ད་དབྱར་རྩྭ་དགུན་འབུའི་སྐབས་ལུ། དེ་ལས་ང་བཅས་ར་གི་ཁོང་སེ་ཊེ་ལའིཊ་ཕོན་རེ་རེ་ཁོང་དབྱར་རྩྭ་དགུན་འབུ་འཐུ་བར་འགྱོཝ་ད་ལུ་སེ་ཊེ་ལའིཊ་ཕོན་རེ་རེ་མི་50་50སྦེ་ཏེ་རེ་རེ་རེ་སྤྲོད་ནི་གི་ཁས་བླངས་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ཏེ་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་འདེམས་ངོ་ཁྱོད་ར་གཉིས་ཀྱི་བར་ན་གི་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི་ལགས། སྐར་མ་5གི་རིང་ལུ་ད་བུ་ཊཱན་རྟེན་འབྲེལ་གྱི་ཁ་ཐུག་ལས་དྲི་བ་ཡོད་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་ཏེ་ད་ཁས་ལེན་གསལ་བསྒྲགས་ཀྱི་ནང་ལུ་ཅིག་ཏེ་གནམ་གྲུ་གི་སྐོར་ལས་གསུངས་ཏེ་འདུག། བཀའ་དྲིན་ཆེ། ད་གནམ་གྲུ་འདི་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ང་བཅས་ར་ལུ་ནག་ནང་རྐྱངམ་གཅིག་གི་དོན་ལུ་མེན་པར་ཏེ་རྫོང་ཁག་བརྒྱད་དེ་ཅིག་གི་ནང་ལུ་ཏེ་ལ་གོང་གསུམ་གྱི་སྡོད་མི་གི་མི་སེར་དང་ཏེ་དེ་མ་ཚད་པར་ང་བཅས་ར་ཏེ་ནདཔ་འདི་ཚུ་ཏེ་ སྣུམ་འཁོར་གྱི་ལམ་མེད་ས་ལས་ཕར་ས་གོ་ནང་ལས་ཕར་ནདཔ་ཐོན་སྦེ་འབདཝ་ད་ལུ་ཏེ་དེ་ཅིག་ནདཔ་སྐྱེལ་ནི་གི་དོན་ལུ་དམིགས་ཏེ་གིས་སྦེ་གཞི་བཙུགས་འབད་དེ་གིས་འདུག། ཏེ་དེ་ད་ལྟོ་ནཱ་གིས་གསུངམ་ཨིན་པས། ད་གནམ་གྲུ་གི་གླ་དེ་ཏེ་བརྒྱ་ཆ་50་དེ་ཅིག་མར་ཕབ་སྟེ་གིས་སྦེ་ཕུལ་དོ་ཟེར། ཏེ་ཨིནམ་ད་ལུ་ཏེ་ད་ང་བཅས་ཀྱིས་བརྒྱ་ཆ་50་དེ་ཅིག་ཕབ་སྟེ་གིས་སྦེ་ཕུལ་ཏེ་གིས་འབད་རུང་ཏེ་ནཱ་བུ་བཙག་འཐུ་གྲུབ་སྟེ་འབད་བ་ཅིན་ཏེ་བརྒྱ་ཆ་50་ལས་མར་ཕབ་ནི་དང་ཏེ་ནཱ་བུ་བཙག་འཐུ་མ་གྲུབ་ནི་འབད་བ་ཅིན་མ་གྲུབ་སྟེ་གིས་སྦེ་ཡར་སོང་པ་ཅིན་ཏེ་འབུམ་གཅིག་དང་ཁལ་གཅིག་གུ་བཀལ་ནི་ཟེར་བའི་གི་ལོ་རྒྱུས་དར་ཁྱབ་འགྱོ་སྟེ་གིས་སྦེ་འདུག། ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ནཱ་བུ་ལུ་ཏེ་ད་དྲི་བ་འདི་ཏེ་ཨ་ནི་བཟུམ་གྱི་ཏེ་ལོ་རྒྱུས་གོ་སྦེ་འབདཝ་ད་ལུ་ཏེ་ད་ནཱ་བུ་གིས་ཏེ་ལོ་རྒྱུས་འདི་བཟུམ་ཏེ་ག་ཅི་གི་གཞི་ག་ཅི་ལུ་བཞག་སྟེ་གིས་སྦེ་གསུངས་གསུངམ་ཨིན་ན། ཡང་ན་ད་གནམ་གྲུ་འདི་ཏེ་ང་བཅས་ར་ལུ་ནང་ན་གི་མི་སེར་ལུ་ཏེ་ཕན་ཅིག་མ་པ་ར་མ་ཐོབ་བཟུམ་སྦེ་མཇལ་མཇལཝ་ཨིན་ན། དེ་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་མས། ད་ང་བཅས་ར་གིས་དོགས་སེལ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་མས། ད་ང་བཅས་ར་གིས་2013གྱི་བཙག་འཐུའི་སྐབས་ལུ་ཁས་བླངས་གསལ་བསྒྲགས་ང་བཅས་ར་གི་ལུ་ནང་ན་གི་མི་སེར་ལུ་ཁས་བླངས་གསལ་བསྒྲགས་ག་དེ་སྦེ་ཕུལ་ཡི་ག། ཏེ་ང་བཅས་ར་གི་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ངོ་ཚབ་ཀྱིས་མཁྱེན་དོ་འོང་ཟེར་ཞུ་ནི་ཨིན། དེ་སྒང་ལུ་གན་རྒྱ་སྦེ་སྤྲོད་ཡི་ལགས། ང་བཅས་ཀྱིས་ང་བཅས་ལུ་རྒྱབ་སྐྱོར་གནང་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཁ་ཐུག་ལས་ཧེ་ལི་ཀོབ་ཊར་གྱི་ཞབས་ཏོག་འདི་ཏེ་ལུ་ནང་ན་ལུ་ཕུལ་གེ་ཟེར། དེ་སྒང་ཏེ་ནཱ་འཐུས་མི་ནཱ་ཡང་འདེམས་ངོ་ནཱ་གིས་ཡང་ཏེ་ད་གསན་གསནམ་སྨོ། ཏེ་འདི་གི་སྒྲ་འདི་ཚུ་ཡང་ཏེ་མ་པ་ང་བཅས་ར་གི་ཏེ་ལུ་ནང་ན་གི་མི་སེར་ཏེ་གུང་པ་འབད་བ་ཅིན་280་དེ་ཅིག་འདུག། ཏེ་ཁོང་གི་ཕྱག་ལུ་ཡོད་ཡོད་ཟེར་ཞུ་ནི་ཨིན། ད་གནམ་གྲུ་གི་གླ་འདི་ཡར་དང་མར་ཟེར་གསུངམ་མས། ཏེ་ད་ཅི་ནཱ་གིས་གསུངས་ཏེ་ཏེ་མི་དབང་མངའ་བདག་རིན་པོ་ཆེ་ཟེར་ད་ཅི་ང་བཅས་ར་གི་ཏེ་ནཱ་རྩོད་བསྡུར་འདི་འགོ་མ་བཙུགས་པའི་ཧེ་མ་ར་ཏེ་ང་བཅས་ར་གི་ནཱ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་མི་ངོམ་འདི་ཚུ་གིས་གསུངས་ཏེ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་མཚན་འདི་ཏེ་ནཱ་ལུ་བརྗོད་ནི་མེད་ཟེར་ལགས། ཏེ་ཨ་ནི་འབདཝ་ད་ར་ང་བཅས་སྟབས་བདེཝ་མ་བདེཝ་ཏེ་ཨ་ནི་སྦེ་ཐོནམ་མས་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ང་བཅས་ར་གི་2013གྱི་སྐབས་ལུ་གནམ་གྲུ་གི་ཞབས་ཏོག་འདི་ང་བཅས་ར་གི་ལ་གོང་གསུམ་གྱི་མི་སེར་ལུ་ལུ་ནང་ན་ལུ་ཕུལ་ནི་ཟེར། དེ་སྒང་གཞུང་སྐྱོང་མི་ང་བཅས་མི་སེར་མར་ཚོགས་པ་ཨིན། ཏེ་ཁ་གིས་སླབ་མི་འདི་སོ་གིས་ཐུབ་པས་ར་ཏེ་ང་བཅས་ཀྱིས་ལོ་ལྔ་གི་རིང་ལུ་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་འདི་གྲུབ་ཅི་ཟེར་ཞུ་ནི་ཨིན། ཏེ་གནམ་གྲུ་གི་གླ་གི་ཐད་ཁར་ལུ་ལྷོདཔ་ད་ལུ་གནམ་གྲུ་གི་གླ་འདི་ཏེ་ང་བཅས་ར་གི་ལུ་ནང་ན་གི་མི་སེར་ཡར་བྱོནམ་ད་ལུ་ད་འབུམ་གཅིག་དང་སྟོང་ཕྲག་ཁལ་གཅིག་ཨིན་ལགས། འབུམ་གཅིག་དང་སྟོང་ཕྲག་ཁལ་གཅིག་ལས་འབུམ་སྟོང་ཕྲག་54་དེ་ང་ར་གིས་ཡར་བློན་པོ་དམ་ཆོས་བགྲེསཔ་ལུ་ཞུ་སྟེ་གིས་བློན་ཆེན་ལུ་ཞུ་སྟེ་གིས་ཏེ་ཁོང་ཡོདཔ་ཅིག་ལུ་དགོངསམ་ཁྲེལཝ་མས་ལགས། པའོ་ཁྱོད་ཡར་མི་རློབས་ར་ཏེ་ཨ་ཙི་ར་མིན་འདུག། ཏེ་ནཱ་ག་དེ་སྦེ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་སྨོ་ཟེར། ཏེ་ང་སླབ་ཅི། དེ་སྦེ་མི་བཏུབ། ང་བཅས་ཡར་ལ་གོང་གསུམ་གྱི་མི་སེར་གནམ་མེད་ས་མེད་དཀའ་ངལ་ལུ་ཡོད་ཟེར། ཏེ་ལམ་འདི་ནི་ཡར་མ་པ་ལས་ར་མི་ལྷོད་པས་ཟེར། ད་གནམ་གྲུ་གི་ཞབས་ཏོག་འདི་ང་བཅས་ཏེ་བརྒྱ་ཆ་ལས་50་ཅིག་ཏེ་ཁོང་ལུ་ཏེ་གནངམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ཡི། དེ་སྦེ་ཞུ་ཡི་ལགས། ཏེ་གནམ་མེད་ས་མེད་ཡར་ལུ་རྩོད་བསྡུར་རྐྱབ་ཡར་དང་མར་འགྱོ་གནམ་མེད་ས་མེད་ཁོང་དང་གཅིག་ཁར་ཏེ་སྟབས་བདེཝ་མ་བདེཝ་ཨ་ཙི་རེ་ཐོན་ཡི་ཟེར་ཞུ་ནི་ཨིན་ལགས། ཏེ་གནམ་གྲུ་གི་གླ་འདི་གི་སྐོར་ལས་ལགས། ཏེ་ཨ་ནི་འབདཝ་ད་ལུ་ལོ་ལྔ་གི་རིང་ལུ་ད་ལྟོ་ཡང་ཏེ་གནམ་གྲུ་འདི་ལེགས་ཤོམ་སྦེ་ར་སྤྱོད་དེ་འདུག། ཏེ་སྟོང་ཕྲག་54་ཚར་རེ་འཕུར་གྲུལ་འབདཝ་ད་ལུ་ཏེ་ང་བཅས་ར་གི་ལ་གོང་གསུམ་གྱི་མི་སེར་ལུ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ཨིན། ད་འབད་བ་ཅིན་བརྒྱ་ཆ་60་མར་ཕབ་ད་ཏེ་ཁོང་ལུ་ཧེང་སྐལ་སྦེ་ར་ཕན་ཐོགས་ཟེར་ཞུ་ནི་ཨིན། ད་ནཱ་ང་ར་གི་ནེམ་རོགས་ཀྱིས་ཏེ་གསུངས་ཏེ་ཏེ་གླ་འདི་ག་དེ་སྦེ་ཡར་དང་མར་ག་དེ་སྦེ་ཨིན་ན་ཟེར། ད་སླབ་མི་ཤེས་ལགས། ད་ང་བཅས་ར་གི་སྲིད་ཀྱི་དབང་དུ་ཐལ་ང་ལས་ཏེ་སླབ་མི་ཤེས་པས་པ་ལགས། ད་གཞུང་འདི་ག་གིས་སྐྱོང་ག་སླབ་མི་ཤེས་པས་ད་ལྟོ་ལགས། ད་མི་སེར་དམངས་ཚོགས་པའི་གཞུང་འདི་ཏེ་ང་བཅས་ཀྱིས་སྐྱོང་། ཏེ་ང་བཅས་ར་གི་ཏེ་ནཱ་ལས་འདེམས་ངོ་འདི་ལྡོག་ཕྱོགས་ནང་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་འབུམ་གཅིག་དང་སྟོང་ཕྲག་ཁལ་གཅིག་བཀལ་ནི་གི་ཏེ་གོ་སྐབས་སྦེ་འདུག་ཟེར་མཇལཝ་མས་ཟེར་ཞུ་ནི་ཨིན་ལགས། ད་ཕྲང་སྟེ་ར་ཞུ་དགོ་པས། ཏེ་གཞུང་ལུ་མ་དངུལ་མེད་པ་ཅིན་འབུམ་གཅིག་དང་སྟོང་ཕྲག་ཁལ་གཅིག་འདི་ཏེ་ཡང་ཅིན་སྤྲོད་དགོཔ་ཐོན་འོང་ཟེར་ཞུ་ནི་ཨིན་ལགས། དྲི་བ་ཐུང་སུ་ཅིག་སྦེ་བཀོད་གནང་ཤིག་ལགས། ལགས་སོ་ལགས། ད་གནམ་གྲུ་གི་གླ་གི་ཐད་ཁར་ལྷོདཔ་ད་ལུ་ཏེ་ད་བརྒྱ་ཆ་50་འདི་ང་བཅས་ལུ་ནང་ན་རྐྱངམ་ཅིག་མེན་པར་ཏེ་ལ་གོང་གསུམ་གྱི་རྒེད་འོག་ད་དཔེ་འབད་བ་ཞུ་བ་ཅིན་ལ་ཡག་གླིང་བཞི་ཏེ་ག་ར་བརྒྱ་ཆ་50་ཕབ་སྟེ་གིས་ར་འདུག། ཏེ་ད་ང་བཅས་ལྡོག་ཕྱོགས་ནང་ལུས་ཏེ་གིས་སྦེ་ཏེ་རྒྱལ་སྲིད་ཀྱི་ལྡོག་ཕྱོགས་ནང་ལུས་ཏེ་གིས་སྦེ་ཏེ་འབུམ་གཅིག་དང་ཁལ་གཅིག་གུ་འདི་ཏེ་སེལ་མ་ཚུགསཔ་ཅིག་ཏེ་ང་ར་གི་རྒྱལ་སྲིད་ཀྱི་ལྡོག་ཕྱོགས་ནང་ལུས་ཏེ་གིས་ར་འབད་རུང་ཏེ་ང་གིས་ཏེ་མར་ཕབ་ནི་མ་གཏོགས་ཡར་སེལ་མ་ཚུགསཔ་ཅིག་འདི་ཏེ་མི་སེར་གྱི་སྐུ་ཚབ་སྦེ་མི་སེར་གྱི་ངོ་ཚབ་སྦེ་ནཱ་ཐོན་པའི་གི་སྐབས་སུ་ལུ་ཏེ་ང་ར་གི་ཁ་ཐུག་ལས་ཏེ་སོ་མེན་ཟེར་སེལ་མི་ཨིན་དུ་སྟབས་འདི་གིས་ར་འབད་རུང་ཏེ་ད་བརྒྱ་ཆ་ལས་50་ལས་མར་ཕབ་ནི་མ་གཏོགས་ཏེ་ཡར་སེལ་ནི་མེནམ་ཅིག་འདི་ཏེ་ནཱ་བུ་གིས་བློ་གཏད་ཧིང་གཏད་ཀྱི་སྒོ་ལས་ང་ར་ས་གོ་ནང་བཀལ་བ་ཅིན་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་སྒོ་ལས་རྩ་འགེངས་ནི་དང་གཅིག་ཁར་ཏེ་ནཱ་བུ་གི་སོ་ནམ་ཚོང་ཁང་གི་ཐད་ཁར་ལྷོདཔ་ད་ལུ་ཏེ་དེ་གི་ཧེ་མ་ ལགས། དྲི་བ་ཞུ་ནི་གོ་སྐབས་མ་ཐོབ། ད་ང་བཅས་ར་གནམ་གྲུ་གི་གླ་ཆ་འདི་གུ་ར་རྩོད་བསྡུར་འབད་དེ་ར་དུས་ཚོད་ཚང་སྟེ་དགོངསམ་མ་ཁྲེལ་ཞུ་གེ་ལགས། ད་ཨིན་རུང་ཡང་མ་པ་ང་བཅས་ད་རེས་ རྒྱང་བསྒྲགས་གཟིགས་བཞུགས་མི་དང་སྙན་གསན་བཞུགས་མི་ཚུ་གི་ཁ་ཐུག་ལས་ཏེ་དོགས་སེལ་ཅིག་ལེགས་ཤོམ་སྦེ་ར་ཐོབ་ཚུགས་སོང་མནོ་བའི་གི་རེ་བ་ཅིག་ང་རའི་ཁ་ཐུག་ལས་དེ་སྦེ་བསྐྱེད་དོ་ཟེར་ཞུ་ནི། ད་ང་ར་དང་གཅིག་ཁར་ལུ་སྐར་མ་ལྔ་གི་དྲི་ལན་གྱི་ལས་རིམ་འདི་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་ལུ་ད་ད་ཅི་ནཱ་གིས་ཁས་བླངས་གནང་འབདཝ་ད་ལུ་ག་ར་ད་ང་བཅས་ར་མི་སེར་སེམས་དགའ་ནི་གི་ཁས་བླངས་ཙང་ཙ་ར་ཕུལ་གནང་སྟེ་ལགས། ནཱ་ལས་ཕར་གནང་ནི་ཙང་ཙ་ར། དེ་ནང་དོན་ཉིད་ལས་ང་བཅས་ར་རྫོང་ཁག་གཅིག་ནང་ལུ་ཏེ་མ་པ་རྒེད་འོག་གཉིས་གཉིས་ནང་ལུ་ཏེ་ས་ཡ་ཁལ་རེ་ཕུལ་ནི་ཟེར་མི་འདི་ག་དེ་སྦེ་ཕུལ་ནི་ཨིན་ན་ཨ་ནི་ཅིག་ཨ་ཙི་ཁ་གསལ་རྐྱབ་གསུང་ཚུགས་པ་ཅིན་ལགས། དྲི་བ་ལེགས་ཤོམ་སྦེ་ཧ་མ་གོ་ལགས། རྒེད་འོག་གཉིས་བསྡོམས་ཏེ་གིས་སྦེ་ས་ཡ་ཁལ་གཅིག་ཕུལ་ནི་ཟེར་བའི་གི་ཁས་བླངས་ཅིག་གནང་ནུག་ལགས་ནཱ་གིས་ད་ཅི། ཨ་ནི་ཚུ་འདི་ལགས་སོ་ལགས། བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ང་བཅས་ར་གིས་ཏེ་ཨ་ནི་ས་ཡ་ཁལ་གཅིག་ཕུལ་ནི་ཟེར་སླབ་མི་འདི་ཨ་ནི་ཁས་བླངས་གསལ་བསྒྲགས་ནང་ཡོད་ལགས། ཏེ་ཨ་ནི་འདི་ང་བཅས་ར་གི་བཙག་འཐུ་ལྷན་ཚོགས་ནང་ལས་སྦེ་ཆ་འཇོག་གྲུབ་སྟེ་གིས་སྦེ་ཏེ་རྒེད་འོག་གཉིས་ལུ་ས་ཡ་ཁལ་གཅིག་ཕུལ་ནི་ཟེར་སླབ་མི་འདི་ང་བཅས་ར་གི་མཐུན་རྐྱེན་འདི་ཚུ་ད་རེས་ནངས་པ་ཏེ་ཕུན་ཚོགས་གླིང་ནང་བཟུམ་ཅིག་འབད་བ་ཅིན་ཀེ་བ་གི་སི་ཛན་ཀེ་བ་ཐོན་པའི་གི་སྐབས་ལུ་ཏེ་ད་ཀེ་བ་རུལ་རུལ་རུལ་འདི་ལུ་ག་ནི་འབད་མ་ཚུགས། ཏེ་ཨ་ནི་བཟུམ་ང་བཅས་ཀྱི་ཁྲུས་ཁང་འདི་ཚུ་ཏེ་རྐྱབ་ནི་གི་དོན་ལུ་ཏེ་ང་བཅས་ར་གི་རྒེད་འོག་གཉིས་བསྡོམས་ཏེ་ས་ཡ་ཁལ་གཅིག་ཏེ་ལོ་ལྟར་བཞིན་དུ་ཕུལ་ནི་གི་ཏེ་ཁས་བླངས་འདི་ཡོད་ཟེར། རྒེད་འོག་གི་གནང་སྦྱིན་སྦེ་ཕུལ་ནི་ཨིན་ན་ཡང་ཅིན་ཉམས་རྒུད་བྱུང་མི་རྒུད་ཕོག་མི་ཚུ་ལུ་ཐད་ཀར་དུ་སྤྲོད་ནི་ཨིན་ན་ག་དེ་སྦེ་སྨོ་ལགས། འདི་ གནང་སྦྱིན་སྦེ་ར་ཨིན་ལགས། ཁོང་ཁྲུས་ཁང་རྐྱབ་ནི་གི་དོན་ལུ་ལགས། ལགས། ད་འདི་རྫོང་ཁག་ཁལ་གཅིག་གི་རྒེད་འོག་ཡོད་ཚད་ཅིག་ལུ་ཨིན་ན་ཡང་ཅིན་ང་བཅས་ར་ནཱ་ད་ལྟོ་འདེམས་ཁོངས་ཀྱི་ཁས་བླངས་སྦེ་ཕུལ་ཨིན་ན་འདི་ཅིག་ག་དེ་སྦེ་ཕུལ་འོང་ཟེར། རྫོང་ཁག་ཁལ་གཅིག་ག་ར་ལུ་ཨིན་མས་ལགས། རྒེད་འོག་205ལགས། ཏེ་རྒེད་འོག་གཉིས་བསྡོམས་སྦེ་ས་ཡ་ཁལ་གཅིག་གནང་ནི་ཟེར་འདུག་པ་ལགས། ཁས་བླངས་གསལ་བསྒྲགས་ལགས། ལགས། ལགས་སོ། ཅིག་ད་ཅི་ང་བཅས་ར་དབྱར་རྩྭ་དགུན་འབུབ་ཐོབ་མི་ཚུ་ལུ་སེ་ཊི་ལའིཊ་ཕོན་གནང་ནི་གི་ཅིག་དེ་གནང་སྟེ་ཁས་བླངས་ཅིག་གནང་སྟེ་ལགས། ད་འདི་ཚུ་ཅིག་ག་དེ་སྦེ་ད་སེ་ཊི་ལའིཊ་ཕོན་ཟེར་མི་གནམ་མེད་ས་མེད་རིན་ཐང་ཆེ་བའི་གི་འགྲུལ་འཕྲིན་ཅིག་མས། ཨ་ནི་འབདཝ་ད་འདི་ཚུ་ཅིག་ཡང་ཏེ་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ད་འདི་ང་བཅས་འདེམས་ཁོངས་ཀྱི་ཁས་བླངས་སྦེ་གནངམ་ཨིན་ན་ལགས། འདི་ཚུ་ཡང་ཏེ་ང་བཅས་ར་གི་ཏེ་ཁ་ཙ་ནི་ང་བཅས་ར་མི་རྗེ་གཙོ་འཛིན་ཏེ་ད་མར་སྤུ་ན་ཁ་བྱོནམ་ད་ལུ་ཏེ་ང་བཅས་ར་གི་ལ་གོང་གསུམ་གྱི་མི་སེར་ཏེ་སྤུ་ན་ཁ་བཞུགས་མི་འདི་ཚུ་ད་གཅིག་ཁར་ཏེ་མཇལ་འཕྲད་གནང་སྦེ་ཏེ་ཁོང་དང་གཅིག་ཁར་ཏེ་ད་ཞལ་འཛོམས་ཅིག་གནང་མི་སྐབས་ལུ་ཏེ་ད་འདི་ང་ཏེ་ཁྱོད་ལུ་གནམ་མེད་ས་མེད་ཁག་ཆེ། ཏེ་སེ་ཊི་ལའིཊ་ཕོན་འདི་ཏེ་ཁོང་མི་50བསྡོམས་སྦེ་སེ་ཊི་ལའིཊ་ཕོན་རེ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 ་གནང་ནི་ཟེར་ཏེ་ང་བཅས་ར་མི་རྗེ་གཙོ་འཛིན་གྱིས་གསུངས་ཡི་ལགས། ཏེ་འདི་ང་བཅས་ར་གི་ཏེ་འདེམས་ཁོངས་ཀྱི་ཁས་བླངས་ནང་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ལགས། ད་ད་ཅི་ནཱ་གིས་ཁས་བླངས་གནང་མི་ཚུ་གྲས་ལས་མང་ཤོས་ཅིག་ར་ད་ང་བཅས་ར་ཕར་གནང་ནི་ཙང་ཙང་འདི་ནང་དོན་ཉིད་ལས་སྤྲོ་བ་ཆེ་ཏོག་ཏོ་ཅིག་འདི་ད་ང་བཅས་ར་སོ་ནམ་པ་འདི་ཚུ་ལུ་ད་ཧ་ལམ་སྐྱིན་འགྲུལ་མེད་པར་སྦེ་ཏེ་ཚོང་ཁང་འདི་ཚུ་ཡང་ག་ར་གཞི་བཙུགས། ཚོང་ཁང་གཞི་བཙུགས་པ་གིས་མ་ཚད་དེ་ལས་འདི་ནང་གི་མཐུན་རྐྱེན་འདི་ཚུ་ཡང་གནང་ནི་དང་དེ་ལས་སོ་ནམ་པ་ཚུ་ལུ་ད་པ་ཝར་ཊི་ལར་འདི་ཚུ་ཡང་རིན་མེད་སྟོང་པ་སྦེ་གནང་ནི་བཟུམ་གྱི་ང་ར་གི་ཚོར་སྣང་གིས་ཨ་ནི་སྦེ་བྱུང་ཡི་ལགས། ད་ཨ་ནི་འབདཝ་ད་འདི་ཚུ་ཅིག་ཡང་ད་ཧེ་མ་ཡང་འདི་བཟུམ་གནང་མི་གི་རྐྱེན་ལས་བརྟེན་ཏེ་གིས་སྦེ་ང་བཅས་ར་NPLཟེར་ཞིནམ་འབད་ཞིནམ་འདི་ང་བཅས་སྐྱིན་འགྲུལ་འདི་ཚུ་དུས་ཚོད་ཁར་བཏབ་མ་ཚུགས་པའི་གི་གནས་སྟངས་ཏེ་ང་བཅས་ར་རྒྱལ་ཁབ་ནང་ལུ་ད་རེས་དཔལ་འབྱོར་གྱི་གནས་སྟངས་སྟབས་མ་བདེཝ་ཐོན་མི་ཅིག་དེ་ལས་བརྟེན་ཐོན་མི་གི་ལོ་རྒྱུས་ལེ་ཤ་གནས་ཚུལ་ལེ་ཤ་ར་ཐོན་ཡི་ལགས། ཨ་ནི་ཚུ་གཟིགས་འབདཝ་ད་ག་དེ་སྦེ་ད་འདི་ཚུ་འོས་འབབ་ཡོད་པའི་ཁས་བླངས་བཟུམ་སྦེ་ར་གཟིགསཔ་མས་ག་ལགས། ད་ང་ར་དཔལ་འབྱོར་འདི་སྒྲིང་སྒྲིང་བཟོ་དགོ་པ་ཅིན་ལགས། ད་ང་བཅས་ག་ར་མནོཝ་མས་ལགས། ད་NPLགི་ཐད་ཁར་ལུ་ལྷོདཔ་ད་ལུ་ཏེ་ཚོང་འབྲེལ་སྦོམ་སྦོམ་རྐྱབ་མི་མས་ལགས། ང་བཅས་ར་འཆམ་འཆམ་འདི་ནང་ལུ་གནམ་མེད་ས་མེད་ཅིག་NPLཡང་མི་ཐོན་མས་ཟེར་ཞུ་ནི་ཨིན། ད་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གཡུས་ཁ་གི་མི་སེར་ལུ་ཏེ་སྐྱིན་འགྲུལ་བྱིན། པ་ཝར་ཊི་ལར་ཉོ་བཅུག། པ་ཝར་ཊི་ལར་གྱི་ཞིང་འདི་རྨོ། འདི་ནང་ལས་མཐུན་རྐྱེན་ལེགས་ཤོམ་སྦེ་ཐོན། མཐུན་རྐྱེན་འདི་ཚུ་བཙོང་བའི་ངང་ལས་ཏེ་ང་བཅས་རའི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་མི་འགྱོ་ག་ཟེར་ཏེ་ང་ར་ཁ་ཐུག་ལས་ཨ་ནི་འབད་ནི་འདི་གིས་ཕར་རིན་མེད་སྟོང་པ་སྦེ་སྤྲོདཔ་མེན་ལགས། ད་ཁོང་གིས་ཨ་ནི་ཁོང་ལུ་སྤྲོད་པའི་ངང་ལས་ཨ་ནི་འདི་བཅུག་སྦེ་ཏེ་ཁོང་ར་ཁ་ཐུག་ལས་ཏེ་ང་བཅས་ར་གི་དཔལ་འབྱོར་གནས་སྟངས་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ད་ཚོང་ག་ཅི་ར་འབད་རུང་ཁྱིམ་ཅིག་རྐྱབ་རུང་ཏེ་ད་ག་ཅི་ར་འབད་རུང་ཏེ་ང་བཅས་སྐྱིན་འགྲུལ་འདི་ལེན་ར་ལེན་དགོ་ཟེར་ཞུ་ནི་ཨིན། ད་རེས་འབད་ནང་ལས་ང་བཅས་ར་2013ལས་18ཀྱི་རིང་ལུ་ཡང་ཏེ་ང་བཅས་ར་སྤྱི་འོག་རེ་རེ་ལུ་པ་ཝར་ཊི་ལར་རེ་རེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ཕུལ་ཡི་ཟེར་ཞུ་ནི་ཨིན། མི་སེར་ལུ་དེ་གིས་མི་སེར་ལུ་ཕན་སྦོམ་སྦེ་ར་ཐོགས་ཅི། ཏེ་ད་རེས་ཀྱི་ཐད་ཁར་ཡོདཔ་ད་ལུ་ཏེ་ང་བཅས་ར་པ་ཝར་ཊི་ལར་ཏེ་ང་བཅས་ར་གི་གློག་མེ་གི་ལྕགས་ཀྱི་རོ་བ་འདྲ་མིན་གྱི་རོ་བ་ཨ་ནི་ཚུ་གི་ཐོག་འདི་ཚུ་སྲུང་སྐྱོབ་འབད། དེ་ལས་མཐུན་རྐྱེན་ལེགས་ཤོམ་སྦེ་ཐོན། ཏེ་འདི་ཚུ་བཙོང་འབད་ནང་ལས་ཏེ་མི་སེར་འདི་སྒྲིང་སྒྲིང་འགྱོ། མི་སེར་སྒྲིང་སྒྲིང་འགྱོཝ་ད་ར་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་སྒྲིང་སྒྲིང་འགྱོ་འོང་ཟེར་ཞུ་ནི་ཨིན་ལགས། ལགས། ད་ང་རའི་ཁ་ཐུག་ལས་དུས་ཚོད་མིན་ནུག། དྲི་བ་མཇུག་ཅིག་ཞུ་གེ་ལགས། ད་ནཱ་གི་འདེམས་ཁོངས་ཀྱི་ཁས་བླངས་ནང་ལུ་ཅིག་སྤྱི་འོག་ནང་ལས་ཕར་སློབ་གྲྭ་རེ་རེ་གཞི་བཙུགས་འབད་ནི་ཨིན་ཟེར། དེ་ཚུ་ཅིག་ག་དེ་སྦེ་མཛད་ནི་ཨིན་ན། ད་ང་བཅས་ནཱ་ལས་ཕར་མི་རློབས་མེད་པའི་གི་ལོ་རྒྱུས་ཡང་ལེ་ཤ་ར་གོ་དོ་ལགས། སྤྱི་འོག་ནང་ལས་ཕར་སློབ་གྲྭ་ཡོདཔ་འབད་བའི་ཁས་བླངས་བཟུམ་ར་གཟིགསཔ་མས་ག་ལགས། ད་ང་བཅས་ར་གི་ཏེ་ད་འདི་ཚུ་ཡང་ཏེ་ང་བཅས་ར་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ཨིན། ཏེ་ཨ་ལུ་གཅེས་སྐྱོང་གི་ལྟེ་བ་རེ་རེ་ལགས། ཏེ་ང་བཅས་ཁ་ཐུག་ལས་ཏེ་མི་རློབས་འདི་ཏེ་མི་རློབས་ཀྱི་ཏེ་གྱངས་ཁ་བལྟ་སྟེ་གིས་ལགས། མི་རློབས་ཡོད་ས་ལུ་ཏེ་ང་བཅས་ར་གིས་ཏེ་ང་བཅས་ར་གིས་ཞིབ་འཚོལ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། ཏེ་ཨ་ནི་འབད་ནི་འདི་ང་བཅས་ར་གི་ ཏེ་ཨ་ལུ་གཅིག་རྐྱངམ་གི་ལྟེ་བ་འདི་ཏེ་ཉི་མ་ཏེ་ཨའི་འདི་ཏེ་མ་གཞི་ནཱ་ལཱ་འབད་བར་འགྱོཝ་ད་ཨ་ལུ་བལྟ་མི་མིན་འདུག་པ་ལགས། ཏེ་ཨ་ནི་གི་ཐབས་ལམ་ལས་བརྟེན་ཏེ་ཨིན་ལགས། ཏེ་ཨ་ལུ་གཅིག་རྐྱངམ་ལྟེ་བ་རེ་རེ་བཙུགས་ད་པ་ཅིན་ཏེ་ཁོང་མ་གཞི་ནཱ་ལཱ་འབད་ཏེ་ཐོན་ཁུངས་འདི་ཚུ་ལེགས་ཤོམ་སྦེ་ཐོན། ཏེ་འདི་ཡང་ཏེ་དཔལ་འབྱོར་གནམ་མེད་ས་མེད་སྒྲིང་སྒྲིང་བཟོ་ནི་གི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་དུས་ཚོད་ཀྲིག་ཀྲི་ཚང་སོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་མིན་ནུག། ད་ཨ་ནི་དང་གཅིག་ཁར་ལུ་ཏེ་ང་བཅས་སྐོར་ཐེངས་དང་པ་འདི་ཡང་ཏེ་དེ་ཅིག་སྦེ་མཇུག་བསྡུཝ་ཨིན་པས་ཟེར་ཞུ་ནི་ལགས། ད་སྐོར་ཐེངས་དང་པ་འདི་མཇུག་བསྡུཝ་དང་གཅིག་ཁར་ལུ་ད་ནཱ་ལས་མར་སྐོར་ཐེངས་གཉིས་པ་གི་རིམ་པ་འདི་རེ་མས། སྐོར་ཐེངས་གཉིས་པ་འདི་ད་ང་བཅས་ར་འདི་ནང་ལུ་དོན་ཚན་ཅིག་གདམ་ཁ་རྐྱབ་ཞིནམ་ལས་སྦེ་ཏེ་དོན་ཚན་འདི་གུ་ལུ་ཏེ་ང་བཅས་ནཱ་ལས་སྐར་མ་ལྔ་གི་བཤད་པ་ཕུལ། བཤད་པ་འདི་ཕུལ་ཚརཝ་ཅིག་ཏེ་ང་དང་གཅིག་ཁར་དྲི་ལན་གྱི་ལས་རིམ་འདི་ཨིན་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་མར་ང་བཅས་གསལ་ཞུ་ཕུལ་མི་གི་རིམ་པ་དང་འཁྲིལཝ་ད་ལུ་ཏེ་ད་ཅི་གདམ་ཁ་གི་འདེམས་དང་འཁྲིལ་འབདཝ་ད་ལུ་བྷུ་ཊཱན་རྟེན་འབྲེལ་ཚོགས་པ་ལུ་མས། བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་གདམ་ཁ་གཉིས་ཡོད་ལགས། གཅིག་གདམ་ཁ་རྐྱབ་གནང་ཤིག་ལགས། དང་པ་འདི། དང་པ་འདི་ཡ་ལགས། ལགས། དོན་ཚན་དང་པ་འདི་བཏོན་བཀའ་དྲིན་བསྐྱང་གནང་ལགས། ལགས། དོན་ཚན་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་མགར་ས་རྫོང་ཁག་གི་མ་འོངས་དཔལ་འབྱོར་གྱི་གནས་སྟངས་ཟེར་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ར་མགར་ས་རྫོང་ཁག་ནང་ལུ་ཏེ་མ་འོངས་པ་གི་ཏེ་དཔལ་འབྱོར་གྱི་གནས་སྟངས་འདི་ག་བཟུམ་ཅིག་བཟོ་ནི་གི་དམིགས་གཏད་ཡོད་ག། ད་ནཱ་གི་ཁ་ཐུག་ལས་ཀྱི་བསམ་འཆར་འབད་རུང་ཐུགས་འཆར་འབད་རུང་ནཱ་གི་ཏེ་ནཱ་ལས་མར་གྱི་གཟིགས་སྣང་ཅིག་མཐོང་སྣང་ཅིག་ག་དེ་ཡོད་ག། ཨ་ནི་ཅིག་སྐར་མ་ལྔ་གི་རིང་གསུང་གནང་དགོ་ནི་མས་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་གི་དོན་ཚན་འདི་ཏེ་ང་བཅས་ར་གི་ཏེ་ད་རྫོང་ཁག་དང་འབྲེལ་བའི་གི་དོན་ཚན་ཅིག་མས། ཏེ་ད་ང་བཅས་ར་གི་མགར་ས་རྫོང་ཁག་གི་དཔལ་འབྱོར་གྱི་མ་འོངས་པ་གི་དཔལ་འབྱོར་གྱི་ཐད་ཁར་ལུ་འབདཝ་ད་ལུ་ཏེ་ད་ང་བཅས་ར་གི་མགར་ས་རྫོང་ཁག་འདི་ཏེ་ལ་ཁོངས་སུ་གི་ཏེ་རྒེད་འོག་གཉིས་རྒེད་འོག་བཞི་ཡོད་ས་ལས་ཏེ་གཉིས་འདི་ལ་ཁོངས་སུ་ཏེ་ད་ཚོ་བ་གཡག་རྩ་དགོན་པ་དང་ལ་ནོར་ལས་བརྟེན་མི་ཅིག་དང་ཏེ་གཉིས་འདི་ཚོ་བ་སོ་ནམ་ལས་བརྟེན་མི་ཅིག་ཨིན་མས། ཏེ་འདི་ནང་ལུ་ཏེ་ང་བཅས་ར་དཔལ་འབྱོར་གྱི་མགར་ས་རྫོང་ཁག་གི་མ་འོངས་དཔལ་འབྱོར་འདི་ང་བཅས་ར་གིས་ཡར་དྲག་གཏང་དགོ་པ་ཅིན་ད་རྒེད་འོག་དམ་ཅིག་དང་ཁང་མིག་དང་ཁ་གཏོད་བཟུམ་ཅིག་ལུ་འབད་བ་ཅིན་ཏེ་གཅིག་འདི་ང་བཅས་ར་ལྟ་བཤལ་ལས་བརྟེན་ཏེ་གིས་སྦེ་ཏེ་ད་མ་འོངས་པ་གི་དཔལ་འབྱོར་འདི་ཡར་དྲག་གཏང་ནི་ལུ་ཏེ་ང་རའི་ཁ་ཐུག་ལས་འདི་ཏེ་འོས་འབབ་སྦོམ་སྦེ་ར་ཏེ་མཇལཝ་མས་ཟེར་ཞུ་དོ་ལགས། ཏེ་དེ་ང་བཅས་ར་ཏེ་ད་རེས་ང་བཅས་ར་2023གི་ཏེ་མཉམ་རུབ་ཀྱི་གཞུང་མཇུག་བསྡུ་བའི་འབདཝ་ད་ལུ་ཁོང་རའི་ཁ་ཐུག་ལས་ད་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལ་གྱི་གྲངས་ཀ་འདི་ཡར་སེང་འབད་ནི་གི་དོན་ལུ་ཏེ་ལྟ་བཤལ་གྱི་འཐུས་ཡང་མར་ཕབ་འབད་དེ་གིས་ཡོད། ཏེ་དེ་འབད་ནི་འདི་གིས་ཏེ་དེ་ཚུ་ང་བཅས་ར་གི་རྫོང་ཁག་ནང་ལས་ཕར་འོང་ནི་གི་དོན་ལུ་ཏེ་ང་བཅས་ར་ཁ་ཐུག་ལས་འབད་དེ་འབད་རུང་ཏེ་གཞི་རྟེན་མཁོ་ཆས་དེ་ཚུ་གི་ཐད་ཁར་ལས་འབད་རུང་ཏེ་དེ་ཚུ་མ་བཏུབ་བཏུབ་སྦེ་ཏེ་ཧེ་མ་ཡོད་མི་དེ་ཚུ་ཉམས་བཅོས་འབད་ཏེ་མེད་མི་དེ་ཚུ་གསརཔ་བཟོ་སྟེ་གིས་སྦེ་ཏེ་ལྟ་བཤལ་གྱི་ཏེ་མི་རློབས་དེ་ཚུ་ཡང་ཏེ་ང་བཅས་ར་གི་རྫོང་ཁག་ནང་འོང་ནི་གི་ཏེ་འཆར་གཞི་དེ་ཚུ་ཡང་བརྩམ་ནི་བརྩམ་དགོཔ་ཁག་ཆེཝ་སྦེ་མཇལཝ་མས་ཟེར་ཞུ་དོ་ལགས། ཏེ་ལྟ་བཤལ་གྱི་འདི་ང་བཅས་ར་གི་རྒྱལ་ཡོངས་ཀྱི་ནང་འདི་འབད་དེ་ར་འབད་རུང་ཏེ་ཧེ་མ་ང་བཅས་ར་གི་རྒྱལ་ཡོངས་ཀྱི་ཏེ་ཇི་ཌི་པི་ནང་ལུ་ཏེ་མ་རྩ་ཀོན་ཊི་བིའུཊ་འབད་མི་འདི་ཏེ་མཐོ་ཤོས་ཅིག་འདི་ལྟ་བཤལ་གྱི་རྟེན་འདི་ཨིན། དེ་འབད་ནི་འདི་གིས་ང་བཅས་ར་རྫོང་ཁག་ནང་འབད་རུང་ཏེ་གཙོ་བོ་ཅིག་འདི་ལྟ་བཤལ་ལས་བཏོན་དགོ་ཟེར་ཞུ་དོ་ལགས། ཏེ་དེ་ལས་ལ་ཁོངས་སུ་ལུ་སྡོད་མི་འདི་ཚུ་གི་དོན་ལུ་འབད་བ་ཅིན་ཏེ་གཙོ་བོ་ར་ང་བཅས་ལ་ཡ་དང་ལུང་ནག་ནང་འདི་གཡག་རྩ་དགོན་པ་ལས་བརྟེན་ཏེ་སྡོད་མི་ཨིན། ཏེ་དེ་ཚུ་ལུ་ཏེ་གཡག་རྩ་དགོན་པ་འཐུ་བའི་སྐབས་སུ་ལུ་ཡང་ཏེ་ད་དཀའ་ངལ་མེདཔ་ཅིག་དང་ཏེ་དེ་ཚུ་ཐོན་པའི་གི་སྐབས་སུ་ལུ་མི་ངོམ་རེ་རེ་བཞིན་དུ་གི་འོང་འབབ་ལུ་ཡར་སེང་འབད་ནི་གི་དོན་ལུ་ང་བཅས་ར་ཁ་ཐུག་ལས་ཏེ་དེ་ཚུ་ཕྱི་ཁ་གི་མི་དེ་ཚུ་འབད་རུང་རང་གི་ས་གོ་ནང་འཛུལ་ནི་མེདཔ་ཅིག། ཏེ་དེ་ལས་རང་གི་ས་གོ་ནང་གི་མཐུན་རྐྱེན་དེ་ཚུ་ཡང་ཏེ་རང་གི་རྒེད་འོག་འདི་གི་མི་སེར་དེ་ཚུ་གིས་སྐྱོང་སྟེ་གིས་སྦེ་ཏེ་རང་གི་མ་འོངས་པ་གི་དོ་ཏི་འདི་ཏེ་རང་གིས་བཟོ་ནི་གི་ཐབས་ལམ་ཅིག་དེ་གིས་སྒྲིག་དགོ་པས་ཟེར་ཞུ་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་གིས་རྒེད་འོག་ད་ལུང་ནག་ནང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་མ་འོངས་པ་དཔལ་འབྱོར་ནང་ལུ་ཡར་དྲག་གཏང་དགོ་པ་ཅིན་ཏེ་གཅིག་འདི་ང་བཅས་ཀྱི་མེད་ཐབས་མེདཔ་འདི་ད་ད་ཅི་ཞུ་ཡི། ཏེ་ད་ང་བཅས་ཀྱི་གློག་མེ་གི་ཏེ་གློག་མེ་འདི་ཏེ་མེད་ཐབས་མེདཔ་ཅིག་ཨིན་ཟེར་ཞུ་དོ་ལགས། ད་གློག་མེ་འདི་ང་བཅས་ཀྱི་ཏེ་གལ་སྲིད་ཀྱིས་སྦེ་ལུང་ནག་ནང་ལུ་ཏེ་མི་ནི་ཧའི་ཌྲོ་འདི་བཙུགས་པ་ཅིན་ང་བཅས་ཀྱི་ད་ལྟོ་ཏེ་ད་འོང་འབབ་བཟོ་ས་ལས་ཏེ་བརྒྱ་ཆ་ལས་50དེ་ཅིག་ཏེ་ད་ཡང་ན་ཡར་སྡོད་པ་ལུ་ཏེ་གནམ་དགུན་བསིལ་གྱིས་འབད་མ་ཚུགས། ཏེ་དེ་ལས་མར་ཁྲོམ་ཁར་འོང་མི་འདི་གཙོ་བོ་ཅིག་དེ་ལས་བརྟེན་ཏེ་ཨིན། ཏེ་གལ་སྲིད་གློག་མེ་འདི་བཙུགས་ཏེ་འབད་བ་ཅིན་ང་བཅས་ཀྱིས་དང་པ་ལུ་ཏེ་མི་སེར་འདི་ཚུ་ལུ་ཏེ་ཡར་རང་གི་གཡུས་ཁ་ལུ་སྡོད་དེ་གིས་སྦེ་ཏེ་རང་གི་ད་ལོ་བཞིའི་བར་ན་ལུ་ཏེ་རྩ་འགེངས་ཏེ་འབུབ་ཐུབ་སྟེ་གིས་སྦེ་འོང་འབབ་བཟོ་མི་འདི་ཚུ་ཡང་ཏེ་དེ་ཚུ་གི་མ་འོངས་པའི་དོན་ལུ་ཏེ་ང་བཅས་ཀྱི་དངུལ་ཁང་ནང་ལས་ཕར་བཙུགས་ཏེ་གིས་སྦེ་ཏེ་གསོག་འཇོག་འབད་ཚུགས་པས། གཉིས་པ་ད་ལྟ་བཤལ་གྱི་ཐད་ཁར་ལས་ཏེ་ང་བཅས་ལུང་ནག་ནང་འབད་རུང་ཏེ་ལྟ་བཤལ་ལས་བརྟེན་ཏེ་ད་ལྟོ་གི་བར་ན་ལུ་ཡང་ཏེ་སི་ནོ་མེན་ཊེ་རེཀ་ཟེར་ཏེ་ང་བཅས་ཀྱི་ཏེ་ད་འགྱོ་སྟེ་གིས་ར་ཡོད། དེ་ཚུ་ཡང་ང་བཅས་ཀྱིས་ཏེ་ཡར་ཕཱམ་ཧའུསི་དེ་ཚུ་རྐྱབ་སྟེ་དེ་ལས་ང་བཅས་ཀྱིས་ཏེ་ད་མགྱོནམ་གི་ཏེ་དོ་འབག་མི་གི་རྟ་དང་ཏེ་དེ་ཚུ་ཡང་ང་བཅས་ཀྱིས་ཏེ་རུང་རང་གི་ས་གོ་ནང་ལས་ཏེ་རང་གི་མི་གིས་འབག་ནི་གི་ཏེ་དེ་ཚུ་སྒྲིག་ཐབས་ལམ་སྒྲིག་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ར་གི་མི་སེར་རེ་རེ་བཞིན་དུ་གི་འོང་འབབ་ལུ་ཡང་ཕན་ཐོགས་པས། ཏེ་རྒེད་འོག་གི་ཏེ་རང་གི་རྫོང་ཁག་གི་འོང་འབབ་ལུ་ཡང་ཕན་ཐོགས་པས་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ར་གཅིག་འདི་ད་ང་བཅས་ཀྱི་ཏེ་སོ་ནམ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་ཏེ་རྫོང་ཁག་གི་ ད་མགར་ས་རྫོང་ཁག་གི་ནང་ལུ་ཏེ་མ་འོངས་པ་གི་དོན་ལུ་དཔལ་འབྱོར་འདི་ཏེ་ཡར་དྲག་གཏང་ནི་ལུ་ཏེ་ང་ར་གིས་ཏེ་འོས་འབབ་སྦོམ་སྦེ་ར་འདུག་ཟེར་ཞུ་དོ། ཏེ་ད་ལྟོ་གི་ཏེ་ནང་ལུ་ཏེ་ང་བཅས་ཀྱིས་ཏེ་ལེགས་ཤོམ་ཅིག་སྦེ་བཟོ་མ་ཚུགས་མི་འདི་དང་པ་ང་བཅས་ར་གི་ད་རྫོང་ཁག་ཆུང་ཏེ་མི་རློབས་མེད། སོ་ནམ་གྱི་ལཱ་འབད་བ་ཅིན་ཏེ་མི་རློབས་འདི་ལངམ་སྦེ་དགོ་པས། དང་པ་འདི་ཨ་ནི་གི་དཀའ་ངལ་ཨིན་པས། གཉིས་པ་ང་བཅས་ཀྱི་ད་མི་སོ་ནམ་གྱི་ལཱ་འབད་ནི་སྤྲོ་བ་ཡོད་མི་འདི་ཚུ་ལུ་ཏེ་ས་ལངམ་སྦེ་མེད་ནི་གི་དཀའ་ངལ་ཅིག་ཏེ་ཨིན་མས་ལགས། ཨ་ནི་འདི་ཚུ་ང་བཅས་ཁ་ཐུག་ལས་འབད་བ་ཅིན་ཏེ་ས་མ་ལངམ་ཡོད་མི་འདི་ཚུ་ཏེ་ང་བཅས་ཀྱི་གཞུང་གི་ས་འདི་ཚུ་ལེནཌ་བེང་ཀིང་ཟེར་ཏེ་འདི་ཚུ་གི་ཏེ་ལེནཌ་བེང་ཀིང་ཟེར་རང་གི་ས་འདི་ཕར་དངུལ་ཁང་ནང་བཙུགས། ཏེ་ཨ་ནི་ས་རང་ལཱ་འབད་ནི་གི་སྤྲོ་བ་ཡོད་མི་འདི་ཚུ་གིས་ཏེ་འདི་ཚུ་དངུལ་ཁང་ནང་ལས་ཏེ་རང་གི་ཏི་རུ་འདི་མར་སྤྲོད། ས་འདི་ལག་ལེན་འཐབ་སྟེ་གི་སྦེ་ཏེ་སོ་ནམ་གྱི་ལཱ་འབད་དེ་གི་སྦེ་ཏེ་མ་འོངས་པ་གི་འོང་འབབ་སྦེ་དེ་ལས་བརྟེན་ཏེ་གི་བཟོ་ཚུགས་པས་ཟེར་ཞུ་དོ། ཏེ་གཉིས་པ་ད་ང་བཅས་ཀྱི་ལཱ་མི་རློབས་ཀྱི་ཐད་ཁར་ལས་དཀའ་ངལ་ཐོན་སྡོདཔ་ད་ལུ་ཏེ་ང་བཅས་ར་སི་ཟ་ནཱལ་ཨ་ནི་ལེ་བར་ཤོར་ཊེཇ་འདི་དཀའ་ངལ་སེལ་ནི་གི་དོན་ལུ་ང་བཅས་ཀྱིས་ཏེ་ད་བདེ་ཐབས་སྒྲིག་སྟེ་གི་སྦེ་ཏེ་རང་གི་ད་དཔེར་ན་ལྕང་ལཱ་རྐྱབ་པའི་སྐབས་སུ་འབད་བ་ཅིན་དེ་གི་མི་རློབས་འདི་ཕར་ལས་བཏོན་ཏེ་གི་སྦེ་འབད་བ་ཅིན་ཏེ་སོ་ནམ་ལས་བརྟེན་ཏེ་གི་སྦེ་རང་གི་དང་པ་རང་གི་བཟའ་ཚང་གི་འོང་འབབ་ཡར་སེང་འབད་ཚུགས་པས། བཟའ་ཚང་གི་འོང་འབབ་ཡར་སེང་འབདཝ་ད་ར་ཏེ་ཚོང་རྐྱབ་མི་ལས་ཚོང་རྐྱབ་མི་འདི་ཚུ་གིས་ཏེ་ཚོང་ལེགས་ཤོམ་སྦེ་བཙོང་ཚུགས། མི་ག་ར་གི་འོང་འབབ་ཡར་སེང་འབད། ཏེ་དེ་ལས་རང་གི་མ་འོངས་ཏེ་གོ་ལེ་གོ་ལེ་སྦེ་རང་གི་ཏེ་རྫོང་ཁག་གི་འོང་འབབ་འདི་ཚུ་ཡར་སེང་འབད་དེ་གི་སྦེ་ཏེ་མ་འོངས་པ་ནང་ལུ་ཏེ་རང་གི་རྫོང་ཁག་དང་ཏེ་རྒེད་འོག་གི་མི་སེར་འདི་ཚུ་ལུ་ཏེ་ཕན་ཐོགས་ནི་གི་འོས་འབབ་ཅིག་འདུག་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ད་དུས་ཚོད་ཚང་སོང་ཟེར་ཞུ་ནི་ལགས། ད་དུས་ཚོད་ཚངམ་དང་གཅིག་ཁར་ལུ་ད་ང་ར་དང་གཅིག་ཁར་དྲི་བ་དྲིས་ལན་གྱི་གོ་སྐབས་སྐར་མ་5་ཡོད་ཟེར་ཞུ་ནི། ད་ད་ལྟོ་གི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་མགར་ས་རྫོང་ཁག་ལུ་ཏེ་མ་འོངས་པ་ནང་ལུ་དཔལ་འབྱོར་གྱི་གནས་སྟངས་ཡར་དྲག་ག་དེ་སྦེ་བཏང་ནི་ཨིན་ན་དེའི་གུ་ལུ་དོན་ཚན་འདི་ཨིན་ཞུ་ནི། ད་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཁྱོད་ར་གིས་ད་ང་བཅས་ར་མགར་ས་རྫོང་ཁག་བཟུམ་ཅིག་ནང་ལུ་ཕར་ཏེ་མ་འོངས་པའི་གི་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ཚུ་ཡར་དྲག་བཏང་ནིའི་དོན་ལས་ཕྱིའི་མ་རྩ་གཞི་བཙུགས་ཀྱི་ལས་འགུལ་འདི་ཚུ་བཙུགས་ནི་གི་འོས་འབབ་ཅིག་ག་ནི་ཡང་མི་གཟིགས་པས་ག་ལགས། ག་བཟུམ་ཅིག་ནང་ལུ་ཕར་འོས་འབབ་གཟིགསཔ་སྨོ་ག་ལགས། ལགས་སོ་ལགས། ད་ང་གིས་ད་ཕྱིའི་མ་རྩ་གཞི་བཙུགས་འདི་འབད་དགོ་པ་ཅིན་ཏེ་ད་དང་པ་ར་ང་བཅས་ཀྱིས་ཏེ་ད་དཔེ་སྦེ་ཞུ་དགོ་པས་ལགས། ད་ང་བཅས་མགར་ས་རྫོང་ཁག་ནང་ལུ་འདི་དང་པ་ར་ཏེ་ལྟ་བཤལ་ལས་བརྟེན་པའི་གི་འོང་འབབ་ཅིག་བཟོ་དགོ་པས་ལགས། ད་ལྟ་བཤལ་ལས་བརྟེན་པའི་གི་འོང་འབབ་ཅིག་བཟོ་བ་ཅིན་ཏེ་ད་ལྟོ་ང་བཅས་ར་ཕྱིའི་མ་རྩ་གཞི་བཙུགས་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་ནང་ལུ་འབད་བ་ཅིན་ཏེ་འབད་དགོ་པ་ཅིན་ཏེ་ད་ཧོ་ཊེལ་སྦོམ་འདི་ཚུ་ཆགས་དགོ་པས། ཏེ་འདི་ཚུ་ཆགས་པ་ང་བཅས་དང་པ་ནཱ་མི་རློབས་མིན་ནུག། ཏེ་ད་ལྟོ་ནཱ་ང་བཅས་ར་གི་མགར་ས་གི་མི་རློབས་ཡོད་མི་འདི་ཏེ་ད་འཚོ་བ་ལ་ལུ་ཏེ་ལྟ་བཤལ་ལས་བརྟེན་ཏེ་ཁེ་ཕན་འདི་ཏེ་ཕཱམ་ཧའུསི་འདི་བཙུགས་ཏེ་གི་སྦེ་ཏེ་དེ་ཚུ་ལས་ཁེ་ཕན་ཐོབ་སྟེ་གི་སྦེ་ཡོད། དེ་འབད་ནི་འདི་གིས་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ད་ལྟ་བཤལ་ལས་འོང་འབབ་འདི་ང་བཅས་ར་ཏེ་ཕཱམ་ཧའུསི་ད་ལྟོ་ཡོད་མི་འདི་ཚུ་ཏེ་ག་ཨིནམ་སྦེ་འབད་དེ་གི་སྦེ་ཏེ་མ་འོངས་པ་ནང་འབད་མི་འདི་ཚུ་འབད་ནི་གི་སྤྲོ་བ་ཡོད་མི་འདི་ཚུ་ལུ་ཏེ་ང་བཅས་ཀྱིས་ཏེ་མཐུན་རྐྱེན་འདི་ཚུ་ཕུལ་ཏེ་གི་སྦེ་ཏེ་རང་རང་སོ་སོ་གིས་ཏེ་དེ་ལས་བརྟེན་ཏེ་གི་སྦེ་མ་གཏོགས་ཏེ་ཕྱིའི་མ་རྩ་གཞི་བཙུགས་ལྟ་བཤལ་གྱི་ནང་ལུ་འདི་ཏེ་ང་ར་གིས་འོས་འབབ་ཅིག་མི་མཇལ་ཟེར་ཞུ་དོ་ལགས། ལགས། ད་ཅི་ནཱ་གིས་གསུངས་མི་མས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་སོ་ནམ་དང་སྒོ་ནོར་ལས་བརྟེན་ཏེ་གི་སྦེ་སྡོད་མི་མང་རབས་ཅིག་ར་ཡོད་ཟེར། ཏེ་ལོགས་ཅིག་ཁ་ཐུག་ལས་ང་བཅས་སོ་སོ་ག་ར་གིས་གནམ་མེད་ས་མེད་ལམ་འདི་ཚུ་གུ་གཙོ་བོ་བཏོན་ཏེ་གི་སྦེ་ལམ་བསལ་ཏེ་གི་སྦེ་འབད་ནི། ཏེ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ལམ་འདི་ཚུ་ཐེམ་ཐད་ཁར་ལས་ཕར་བསལ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ད་རེས་ང་བཅས་རྟ་ལས་བརྟེན་སྡོད་མི་རྟ་དང་འདི་ཚུ་ལུ་ཏེ་ཁལ་བཀལ་ཏེ་གི་སྦེ་སྡོད་མི་འདི་ཚུ་གི་གོ་སྐབས་ཅིག་ཨིན་ནི་བཟུམ་སྦེ་མི་ཚོར་ག། འདི་གིས་དཔལ་འབྱོར་གྱི་གནས་སྟངས་ལས་བརྟེན་ཏེ་གི་སྦེ་ང་བཅས་ར་ཏེ་རྫོང་ཁག་གོང་འཕེལ་འགྱོཝ་ད་ལུ་ཏེ་ལ་ལུ་ཅིག་ལུ་ཐོ་ཕོག་ནི་གི་ཉེན་ཁ་འདུག། འདི་ཚུ་ཅིག་ག་དེ་སྦེ་ཐུགས་བཞེད་གནང་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ལཱ་ཁོངས་སུ་སྡོད་མི་འདི་ཚུ་ཧེ་མ་འབད་བ་ཅིན་ཏེ་གཡག་ལས་བརྟེན་ཏེ་གི་སྡོདཔ་ཨིན་མས། ཏེ་ཨིན་རུང་ད་རེས་ནངས་པ་ཏེ་རྟ་ལས་བརྟེན་ཏེ་གི་སྦེ་ཏེ་འོང་འབབ་བཟོ་སྟེ་གི་སྦེ་ཡོད། ཏེ་ལཱ་སྣུམ་འཁོར་གྱི་ལམ་འདི་གིས་ཏེ་ང་བཅས་ར་གི་ལཱ་ཁོངས་གསུམ་གྱི་མི་སེར་ལུ་ཏེ་ཕན་པ་མ་གཏོགས་ཏེ་གནོད་པ་འདི་མེད་ཟེར་ཞུ་དོ་ལགས། ད་རྟ་ལམ་རྟ་བདག་འཛིན་འཐབ་སྟེ་གི་སྡོད་མི་འདི་ཚུ་ད་ལ་ཡ་གི་མི་སེར་བཟུམ་ཅིག་འབད་བ་ཅིན་ཏེ་རོགས་རྟ་བདའ་སྟེ་གི་སྦེ་ཏེ་ནཱ་ལས་ཡར་ཚུན་ཚོད་ཏེ་ཁོང་ར་གི་གཞི་རྟེན་མཁོ་ཆས་འདི་ཚུ་ཏེ་རྟ་གིས་ཏེ་བཀལཝ་མེན་མས། རྟ་འདི་ཚུ་ཁོང་ར་གིས་ཏེ་ད་དཔེར་ན་ལ་ཡ་ལས་ལུང་ནག་ནང་ལུ་ཏེ་ཁོང་ར་གིས་ཚོང་འབག་སྟེ་གི་སྦེ་ལ་ལུ་གིས་ཚོང་བཙོང་ཏེ་ལ་ལུ་གིས་ལྟ་བཤལ་གྱི་དོ་འབག་སྟེ་གི་སྦེ་ཏེ་སྣུམ་འཁོར་གྱི་ལམ་མེད་ས་ལས་ཕར་ཏེ་ལ་ཡ་ལས་ལུང་ནག་ནང་འདི་ཏེ་སྣུམ་འཁོར་གྱི་ལམ་འདི་ཐོན་ཚུགས་པ་ལུ་ཏེ་གནམ་མེད་ས་མེད་ཏེ་དཀའ་ངལ་ཅིག་སྦེ་མཇལཝ་མས། དེ་འབད་ནི་འདི་གིས་ཏེ་ཁོང་ལུ་འདི་ཏེ་དེ་གི་དཀའ་ངལ་མེད་ཟེར་ཞུ་དོ། ཏེ་ལུང་ནག་ནང་བཟུམ་ཅིག་དང་འབད་རུང་ཏེ་ང་བཅས་ཀྱིས་ཏེ་ད་རྟ་ལས་བརྟེན་པའི་གི་འོང་འབབ་འདི་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་ཧེ་མ་གཡག་ལག་ལེན་འཐབ་སྟེ་སྡོདཔ་ད་ལུ་ཏེ་ང་བཅས་ཀྱིས་ལྟ་བཤལ་གྱི་དོ་བཀལ་ཏེ་གི་སྦེ་ཏེ་འོང་འབབ་བཟོ་སྟེ་གི་ཡོད། ད་ལྟོ་རྟ་འདི་ང་བཅས་ཀྱིས་ལུང་ནག་ནང་བཟུམ་ཅིག་འབད་བ་ཅིན་ཏེ་རང་གི་ད་ཟླཝ་དྲུག་བདུན་དེ་ཅིག་རང་གཡུས་ཁར་སྡོདཔ་ད་ལུ་ཏེ་དེ་ནང་ལུ་དུས་ཕོགས་གསུམ་ཟ་ནི་གི་ལྟོ་དང་དེ་ཚུ་མཁོ་སྒྲུབ་འབད་ནི་གི་དོན་ལུ་ཏེ་དེ་ཚུ་ལག་ལེན་འཐབ་སྟེ་གི་སྦེ་ཡོད། ཏེ་དེ་གིས་འདི་ཏེ་ད་རང་གི་གཡུས་སྒོ་ནང་ལུ་ཕནམ་མ་གཏོགས་ཏེ་དེ་ཚུ་རྟ་དང་མི་དེ་ཚུ་གི་འོང་འབབ་བཟོ་ནི་ལུ་གནོད་པ་ཅིག་འདི་ད་ལྟོ་གི་བར་ན་ལུ་འདི་ང་གིས་ཏེ་ག་ཅི་མི་མཇལ་ཟེར་ཞུ་དོ་ལགས། ལགས་སོ། ཅིག་ད་ཅི་ནཱ་གིས་གསུངས་མི་འབདཝ་ད་ང་བཅས་ར་སོ་ནམ་ལས་བརྟེན་ཏེ་གིས་འོས་འབབ་ཅིག་གཟིགསཔ་མས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ལེནཌ་བེང་ཀིང་ཟེར་ཏེ་ས་འདི་ཚུ་ཏེ་ང་བཅས་ད་ལྟ་མ་བཙུགས་ཏེ་འབད་རུང་འདྲ་ཏེ་ང་བཅས་ར་མཉམ་རུབ་ཀྱི་ཐོག་ལས་སྦེ་བཅོ་ནི་གི་ད་ལོགས་ཅིག་ཁ་ཐུག་ལས་མི་རློབས་མེད་པའི་གི་དཀའ་ངལ་ཅིག་གསུངས་ཏེ། ཨ་ནི་འབདཝ་ད་ལུ་ད་ས་གཞུང་ལུ་ལྟ་མ་བཙུགས་བཞག་འདི་གིས་འོང་འབབ་བཟོ་མ་ཚུགས་པར་སྦེ་ཏེ་ས་གཞུང་བཞེས་འགྱོ་ནི་གི་ཉེན་ཁ་མི་གཟིགས་པས་ག་ལགས། ད་ད་རེས་ང་བཅས་སྲིད་ཚོགས་ཚུ་གི་ཁ་ཐུག་ལས་གནམ་མེད་ས་མེད་ཁས་བླངས་འདི་ཚུ་མ་བཏུབ་བཏུབ་སྦེ་གནང་བཞག་ཨིན་ར་ཨིནམ་འདྲས་མནོ། མི་སེར་གྱི་ཁ་ཐུག་ལས་སྲིད་ཚོགས་ཀྱི་བསམ་འཆར་དང་དེ་ལས་འཆར་གཞི་འདི་ཚུ་ལེགས་ཤོམ་འདུག་མནོ། འདི་གུ་ཉན་ཏེ་གིས་སྦེ་ད་མ་མི་སེར་འདི་ཚུ་ལུ་བརྡབ་རྐྱབ་ནི་ཉེན་ཁ་ཅིག་མི་གཟིགས་པས་ག་ལགས། ལགས་སོ་ལགས། ད་ད་ཅི་ང་གིས་དེ་ལས་ས་ལྟ་མ་བཙུགས་མི་ཟེར་མི་འདི་ལེནཌ་བེང་ཀིང་འདི་ད་ང་གིས་ཏེ་ང་བཅས་ར་གི་སྒེར་གྱི་ས་འདི་ཏེ་གཞུང་ལུ་ལྟ་མ་བཙུགས་ནི་གི་ཏེ་རྩ་ལས་མེད་ཟེར་ཞུ་དོ་ལགས། དེ་འདི་ང་བཅས་ཀྱིས་ད་སོ་ནམ་གྱི་ལཱ་འབད་ནི་སྤྲོ་བ་ཡོད་མི་རང་གི་ལུ་ས་གཞི་ལངམ་སྦེ་མེད་མི་འདི་ཚུ་གི་དོན་ལུ་ད་དཔེར་ན་ཏེ་གཞུང་གི་ས་ཅིག་ད་ལོངས་མ་སྤྱོད་པར་ཡོད་མི་དང་ཡང་ན་ཏེ་སྒེར་གྱི་ས་ཅིག་ལཱ་མ་འབད་བར་ཏེ་སྟོངམ་སྦེ་བཞག་མི་ཡོད་པ་ཅིན་ཨ་ནི་ས་འདི་ང་བཅས་ཀྱིས་ཏེ་རོགས་བེངཀ་ནང་ལུ་ང་བཅས་ཀྱིས་ཏི་རུ་བཙུགསཔ་བཟུམ་སྦེ་ཏེ་ཁོང་གིས་མར་ས་འདི་མར་བེངཀ་ནང་ལུ་སྤྲོད། ཏེ་ཨ་ནི་སོ་ནམ་གྱི་ལཱ་འབད་ནི་ལུ་ཏེ་སྤྲོ་བ་ཡོད་མི་གི་ཏེ་ད་དཔེ་ཆ་ལྟ་མི་གི་ཨ་ལུ་གཡུས་ཁ་ལུ་ཡོད་དེ་ཡོད་མི་འབད་རུང་འདྲ། ཏེ་སོ་ནམ་གྱི་མི་སེར་གཡུས་ཁར་སྡོད་མི་འབད་རུང་འདྲ། དེ་ཚུ་གིས་ཏེ་རང་གི་ས་མ་ལང་མི་འདི་ཏེ་མར་དངུལ་ཁང་ནང་ཡོད་མི་གི་ཏེ་རོགས་གཞུང་གི་ས་འབད་རུང་སྒེར་གྱི་ས་འབད་རུང་ཏེ་རང་གིས་ལེན་ཏེ་གིས་སྦེ་ལོངས་སྤྱོད་ནི་གི་མ་གཏོགས་ཏེ་རང་གི་ས་འདི་བེངཀ་ནང་བཙུགས་ཏེ་གིས་སྦེ་ཏེ་དེ་སྦེ་འབད་ནི་གི་འདི་རྩ་ལས་མེད་ཟེར་ཞུ་དོ་ལགས། ད་ཅི་འདི་ད་མི་རློབས་ཀྱི་ཐད་ཁར་ལྷོདཔ་ད་ལུ་ཏེ་མི་རློབས་འདི་ང་བཅས་ཀྱི་གཡུས་སྒོ་ནང་ལུ་མི་རློབས་མེདཔ་འདི་ག་ར་གིས་མཁྱེན་ས་ཆེ་ཟེར་ཞུ་དོ། དེ་འབད་ནི་འདི་གིས་ཏེ་ང་བཅས་ཀྱིས་ད་ང་བཅས་ར་གི་སོ་ནམ་གྱི་ལཱ་འབད་བའི་སྐབས་སུ་ལུ་ད་ཟླཝ་གཅིག་གཉིས་དེ་ཅིག་ཏེ་སོ་སོ་ནང་ལས་ཏེ་མི་རང་གི་ཏེ་ལཱ་འབད་མི་གི་རང་གི་སོ་ནམ་ནང་ལཱ་འབད་ནི་གི་མི་རློབས་ལངམ་ཅིག་ཏེ་སོ་སོ་ནང་ལས་འཚོལ་ཏེ་གིས་སྦེ་ཏེ་རང་གི་སོ་ནམ་གྱི་ལཱ་འབད་ནི་ལུ་ཏེ་བརྩོན་ཤུགས་བསྐྱེད་བཅུག་ནི་གི་ཏེ་ཐབས་ལམ་འདི་ང་བཅས་ཀྱི་ཁས་བླངས་ནང་ཡང་ཏེ་རྒྱལ་ཡོངས་ཀྱི་ཁས་བླངས་ནང་ཡང་ཚུད་དེ་གིས་ཡོད་ཟེར་ཞུ་དོ་ལགས། ལགས། ལགས་བཀའ་དྲིན་ཆེ། ད་ང་ར་གིས་དྲི་བ་ཞུ་བ་ཅིན་ལན་ཕུལ་ནི་གི་དུས་ཚོད་འདི་སྐར་ཆ་10དེ་ཅིག་ར་མས་ལགས། ཨ་ནི་འབདཝ་ད་ལུ་ད་དྲི་བ་ཞུ་ལན་ཕུལ་སྦེ་འབདཝ་ད་ལུ་འདི་གིས་ད་ལན་ཕུལ་ནི་གི་གོ་སྐབས་ཅིག་མི་ཐོབ་ནི་མས། ངེའི་དྲི་བ་ནང་ར་དུས་ཚོད་འདི་ཚང་ནི་བཟུམ་ཅིག་འདུག། དེ་འབདཝ་ལས་དགོངསམ་མ་ཁྲེལ་ཞུ་ནི། ད་འདི་དང་གཅིག་ཁར་ལུ་ད་དྲི་བ་དྲིས་ལན་གྱི་གོ་སྐབས་འདི་ད་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་ཕུལ་གེ་ཞུ་ནི། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་སྐར་མ་5གི་ཏེ་དྲི་བ་དྲིས་ལན་གྱི་གོ་སྐབས་ཡོད། ད་ཁྱོད་རའི་ཁ་ཐུག་ལས་དྲི་བ་ཡོད་པ་ཅིན་དྲི་བ་ཐུང་སུ་སྦེ་ཐད་ཀར་སྦེ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་ད་ངེ་གི་མཉམ་རོགས་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་རོགས་ལྟ་བཤལ་ནང་ལུ་གནམ་མེད་ས་མེད་ཏེ་ད་ལོ་མང་རབས་ཅིག་ཏེ་ཕྱག་ཞུ་ཞུ་གི་ཉམས་མྱོང་གནམ་མེད་ས་མེད་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་གི་ཏེ་ཁ་མེད་ད་ལུ་ནང་ན་བཟུམ་ཅིག་འབད་བ་ཅིན་ཏེ་ནཱ་གི་ཁ་ཐུག་ལས་ཏེ་གཙོ་རིམ་ག་ཅི་ར་སྒྲིག་སྟེ་ཡོད་ག་ལགས། ཏེ་ལུ་ནང་ན་བཟུམ་ཅིག་འབད་བ་ཅིན་ཏེ་ལྟ་བཤལ་ཡར་དྲག་གཏང་ནི་གི་དོན་ལུ་གཙོ་རིམ་ག་ཅི་སྒྲིག་སྟེ་ཡོདཔ་ཨིན་ན། ཏེ་ཁ་མེད་ལུ་འབད་བ་ཅིན་ཏེ་ལྟ་བཤལ་ཡར་དྲག་གཏང་ནི་གི་གཙོ་རིམ་ག་ཅི་ཡོདཔ་ཨིན་ན། ཨ་ནི་ཅིག་ཁ་གསལ་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་ལྟ་བཤལ་ཕྱི་གི་ལྟ་བཤལ་པ་འདི་ཚུ་ང་བཅས་རའི་འབྲུག་རྒྱལ་ཁབ་ནང་འོངམ་ད་ལུ་ཏེ་ལ་ལུ་ཅིག་ང་བཅས་ར་གི་ཏེ་སྔོན་གོང་ལས་ཡོད་པའི་གི་ལམ་ལུགས་སྲོལ་འདི་ཚུ་བལྟ་མི་གི་ལྟ་བཤལ་ཡོད། གཉིས་པ་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ནགས་ཚལ་གྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ཏེ་ད་སེམས་ཅན་མ་འདྲཝ་སྣ་ཚོགས་ཡོད་པ་ལས་བརྟེན་ཏེ་གིས་སྦེ་དེ་ཚུ་བལྟ་མི་གི་ལྟ་བཤལ་སྡེ་ཚན་ཅིག་ཡོད། ཏེ་ལ་ལུ་ཅིག་རང་གི་རྒྱལ་ཁབ་ནང་ལུ་ཏེ་དེ་སྦེ་ར་བཤལ་ཏེ་གིས་འོང་མི་ལྟ་བཤལ་ཅིག་ཡོད། ཏེ་ང་བཅས་ཁ་མེད་བཟུམ་ཅིག་ལུ་འབད་བ་ཅིན་ཏེ་ད་ང་བཅས་ར་གི་ད་རྒེད་འོག་འདི་ཏེ་ནགས་ཚལ་གྱིས་ཕྱུག་པའི་གི་རྒྱལ་ཁབ་རྒེད་འོག་ཅིག་ཨིན་མས། ད་ཏེ་ག་ར་ཏེ་དེ་ནང་ལུ་ཏེ་བྱ་ལས་འབད་རུང་ཏེ་རྣམ་པ་སྣ་ཚོགས་འཁོར་ཏེ་གིས་སྦེ་ཡོད། ཏེ་དེ་མ་ཚད་ང་བཅས་ར་གི་ད་རྒྱལ་ཡོངས་ཀྱི་སེམས་ཅན་ཏེ་ད་འབྲོང་ཁྱིམ་མཚེས་ཏེ་དེ་ནང་ལུ་འདུག། ཏེ་དེ་འབད་ནི་འདི་གིས་ད་ལྟ་བཤལ་ཅིག་ང་བཅས་ར་འབྲུག་རྒྱལ་ཁབ་འོང་མི་འདི་དང་པ་ང་བཅས་ར་བྱ་བྱི་རིགས་སྣ་ཚོགས་འདི་ཚུ་བལྟ་ནི་དང་ཏེ་སེམས་ཅན་བལྟ་ནི་གི་དོན་ལུ་ཨིན་མས། དེ་ཚུ་ཡང་ང་བཅས་ཀྱི་ཁ་མེད་རྒེད་འོག་ནང་ལུ་འོས་འབབ་ཡོད་ཟེར་ཞུ་དོ་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ཁ་མེད་དང་མགར་ས་འདི་གཅིག་ཨིན་མས། ཏེ་ང་བཅས་ར་མགར་ས་ལུ་འབད་རུང་ཏེ་ཞབས་དྲུང་རིན་པོ་ཆེ་བྱོན་ས་གི་ལམ་སྦེ་ཏེ་ཧེ་མ་ལས་ཏེ་ནཱ་ལུ་ཏེ་རྫོང་ཁག་ག་ཏེ་མེད་པའི་གི་ལམ་ལུགས་སྲོལ་དང་འཆམ་ལས་འབད་རུང་ཏེ་མ་འདྲཝ་ལེ་ཤ་ར་ཡོད། ཏེ་དེ་ཚུ་བལྟ་ནི་གི་དོན་ལུ་ཏེ་ང་བཅས་ཀྱིས་གཙོ་བོ་ར་མཁོ་སྒྲུབ་འབད་དགོ་མི་འདི་ང་བཅས་ར་ཏེ་ད་ཁོང་འདི་ཚུ་ནཱ་བྱོནམ་ད་ལུ་ཏེ་ད་ཕཱམ་ཧའུསི་གི་ཐད་ཁར་ལས་འབད་རུང་ཏེ་ལེགས་ཤོམ་ཅིག་སྦེ་ཏེ་ཁོང་གི་སེམས་ཁ་ལུ་བདེན་ཏོག་ཏོ་ཅིག་བཟོ་སྟེ་གིས་སྦེ་ཏེ་དེ་ལས་ཁོང་ར་ནཱ་བྱོནམ་ད་ལུ་ཏེ་ང་བཅས་ཀྱིས་ཏེ་ཁོང་ར་གི་རེ་འདུན་བསྐང་ནི་གི་དོན་ལུ་ཏེ་ལམ་ལུགས་སྲོལ་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ་ནི་གི་ཏེ་དེ་ཚུ་འབད་བ་ཅིན་ཏེ་ལྟ་བཤལ་པ་འདི་ཚུ་ང་བཅས་ར་གི་ཁ་མེད་ལུ་འོས་འབབ་འདུག་ཟེར་ཞུ་དོ་ལགས། ད་ལུང་ནག་ནང་གི་ཐད་ཁར་ལྷོདཔ་ད་ལུ་ཏེ་མང་ཤོས་ཅིག་ང་བཅས་ར་སི་ནོ་མེན་ཊེ་ཀིང་ཟེར་ཏེ་ལག་ཤེས་འདི་གིས་སྦེ་ཏེ་ལག་ཤེས་འོང་ནི་གི་ལྟ་བཤལ་འདི་ཚུ་ཨིན་མས། དེ་ཚུ་གི་ཐད་ཁར་ལུ་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱི་ལུང་ནག་ནང་ལུ་ཏེ་ག་ར་གིས་ཏེ་མགྱོནམ་ལྟ་བཤལ་པ་འདི་ཚུ་ཏེ་གུར་ཕུབ་སྟེ་གིས་མ་གཏོགས་ང་བཅས་ཀྱི་ཕཱམ་ཧའུསི་ནང་སྡོད་མི་འདི་ཏེ་ད་ལྟོ་ཚུན་ཚོད་མེད། ཏེ་ཡོད་རུང་མེད་རུང་ཕྱོགས་ཕྱོགས་ལུ་ཏེ་ལོ་གཉིས་གསུམ་དེ་ཅིག་གི་ཧེ་མ་ཅིག་རྐྱབ་སྟེ་གིས་ཡོད། ཨ་ནི་འབད་ནི་འདི་གིས་ཏེ་ད་ཕཱམ་ཧའུསི་འདི་ཚུ་དང་ཏེ་དེ་ལས་ཏེ་རང་གི་ལཱ་ཁུངས་སོང་མི་གི་ཏེ་ད་གཡག་དང་ཏེ་དེ་ལས་དེ་ཚུ་གི་ སྟོན་པའི་གི་ད་ལ་ང་བཅས་ཀྱི་ཧའི་ལེནཌ་ཕེསི་ཊི་ཝལ་བཟུམ་སྦེ་ཏེ་དེ་ཚུ་གི་དེ་ཚུ་ཡང་ང་བཅས་ར་གི་ལུ་ན་ནང་ལུ་ཡང་ཏེ་ད་མ་འདྲཝ་བཟོ་སྟེ་གི་སྦེ་འབད་བ་ཅིན་ཕྱིའི་བརྟག་དཔྱད་པ་དེ་ཚུ་ཏེ་རང་གི་རྒེད་འོག་ནང་འོང་ནི་གི་སྤྲོ་བ་བསྐྱེད་ནི་དང་གཉིས་པ་རང་གི་རྒེད་འོག་ནང་ལུ་ཏེ་འོང་འབབ་བཟོ་ནི་གི་ཏེ་འོས་འབབ་ཅིག་ཏེ་དེ་གིས་མཇལཝ་མས་ཟེར་ཞུ་དོ་ལགས། ད་དྲི་བ་གཉིས་པ་འདི་ལགས། ད་ང་བཅས་ར་གི་ཏེ་ད་ལུ་ན་ནང་བཟུམ་ཅིག་འབད་བ་ཅིན་ཏེ་ཚྭ་ཆུ་གནམ་མེད་ས་མེད་ལེགས་ཤོམ་ཅིག་ཡོད་ཟེར་ཞུ་ནི་སྦེ་ཨིན། ཏེ་ས་གོ་འདི་འབད་བ་ཅིན་ཝ་ཅན་ལུང་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་མགར་ས་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ད་ཚྭ་ཆུ་འདི་ཏེ་མགར་ས་ལུ་ཡོད་ཟེར་ཞུ་ནི་སྦེ་ཨིན། ཏེ་འདི་ཚུ་ཏེ་ཡར་དྲག་བཏང་ནི་གི་ཏེ་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ཁ་ཐུག་ལས་ཏེ་ཝ་ཅན་གྱི་ཚྭ་ཆུ་དང་ཏེ་ང་བཅས་ར་གི་མགར་ས་གི་ཚྭ་ཆུ་ཏེ་ཡར་དྲག་བཏང་ནི་ཏེ་འདི་གི་འདི་ལས་བརྟེན་ཏེ་གི་ཏེ་བརྟག་བཤེར་ཡར་དྲག་བཏང་ནི་གི་ཏེ་གཙོ་རིམ་ག་ཅི་ར་སྒྲིག་སྟེ་ཡོདཔ་ཨིན་ན་ཏེ་འདི་གི་སྐོར་ལས་ཁ་གསལ་སྦེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཚྭ་ཆུ་གི་ཐད་ཁར་ལྷོདཔ་ད་ལུ་ཏེ་ནཱ་མགར་ས་གི་འདི་ཏེ་ང་བཅས་ར་རྫོང་ཁག་20གི་ནང་ལས་ཚྭ་ཆུ་ཡོད་དེ་འབད་རུང་ཏེ་གནམ་མེད་ས་མེད་མིང་གཏམ་ཆེ་ཤོས་ཅིག་ང་བཅས་ར་གི་མགར་ས་ཚྭ་ཆུ་འདི་ཨིན་མས། ཏེ་ད་བརྟག་བཤེར་པ་འབདཝ་ད་ཕྱི་གི་བརྟག་བཤེར་པ་དང་ནང་གི་བརྟག་བཤེར་པ་ཟེར་གཉིས་སྦེ་འདུག་ལགས། ཏེ་ད་ཕྱི་གི་བརྟག་བཤེར་པ་གིས་ཏེ་རོགས་ཚྭ་ཆུ་ལུ་བརྟེན་ཏེ་འོང་མི་ལེ་ཤ་ཅིག་ར་ཡོད། ཨིན་དེ་ར་འབད་རུང་ཏེ་ད་ལྟོ་ང་བཅས་མགར་ས་བཟུམ་ཅིག་འབད་བ་ཅིན་ང་བཅས་ར་གི་འབྲུག་ནང་འཁོད་ཀྱི་རྫོང་ཁག་20གི་ཏེ་བརྟག་བཤེར་པ་ང་བཅས་འབྲུག་པའི་མི་འདི་ཚུ་ཏེ་ནཱ་མགར་ས་ཚྭ་ཆུ་ལུ་འོང་སྟེ་གི་སྦེ་མི་སེར་འདི་ཚུ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་སྟེ་སྦེ་ཡོད། ཏེ་ཡར་དྲག་བཏང་ནི་གི་དོན་ལུ་ཏེ་ང་བཅས་ར་གིས་ཏེ་ད་ལྟོ་ཡང་ད་ཚྭ་ཆུ་གི་ཉེ་འདབས་ལུ་ཏེ་ད་ང་བཅས་ར་སྡོད་ས་གི་ཏེ་སྒེར་གྱི་ཁྱིམ་འདི་ཚུ་རྐྱབ་སྟེ་གི་འདུག། ཏེ་ཚོང་ཁང་འདི་ཚུ་འབད་དེ་རུང་ལེགས་ཤོམ་སྦེ་འདུག། ཏེ་ཨིན་རུང་ད་ང་བཅས་ར་གིས་ཏེ་ཅིག་ཁག་ཆེ་ཤོས་ཅིག་ག་ཅི་དགོཔ་འདུག་ཟེར་བ་ཅིན་ཏེ་དེ་ནང་ལུ་ཏེ་ང་བཅས་ར་གི་སྒེར་གྱི་མི་ང་བཅས་ར་ཁ་མི་གི་མི་སེར་འབད་རུང་ཁ་ཐུག་གི་མི་སེར་འབད་རུང་དེ་ནང་ལུ་ད་ཧོ་ཊེལ་སྦོམ་ཅིག་ད་ཕཱམ་ཧའུསི་འབད་རུང་བཞག་སྡོད་ས་འདི་དེ་ནང་ལུ་བཏུབ་པས། དེ་འབདཝ་ད་ལུ་ད་ཧོ་ཊེལ་ཅིག་ད་ཡུན་བརྟན་སྦེ་ང་བཅས་ར་ཉིན་མ་ཕྱི་རུ་དྲོ་པ་ཟེར་མེད་པར་ང་བཅས་ར་གི་བཞེས་སྒོ་འདི་ཚུ་ལུ་ཡང་དེ་ལས་ཏེ་ཐོབ། ཏེ་དེ་ལས་རང་གི་བཞག་ཉལ་ས་ཡོད་པའི་གི་ཏེ་ཧོ་ཊེལ་ཅིག་དེ་ནང་ལུ་ད་ཉེ་འདབས་ལུ་རྐྱབ་སྟེ་འབད་བ་ཅིན་ཏེ་ཐག་རིང་ས་ལས་འོང་མི་འདི་ཚུ་ལུ་ཅིག་དེ་གི་ཁེ་ཕན་བྱུང་ནི་མས་ཟེར་ཞུ་དོ་ལགས། དེ་ལས་མགར་ས་ལུ་ན་ན་གི་ཚྭ་ཆུ་གི་ཐད་ཁར་ལྷོདཔ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་ལུ་ན་ན་གི་མི་སེར་རྐྱངམ་ཅིག་གིས་དེ་ནང་ལུ་ཏེ་ད་ཡར་དང་མར་ལམ་ཡར་དང་མར་འགྱོ་བའི་སྐབས་སུ་ལུ་ཏེ་ལག་ལེན་འཐབ་སྟེ་གི་ཡོད། དེ་མེན་པ་ཅིན་ཏེ་ང་བཅས་ཀྱིས་ལོགས་སུ་སྦེ་དེ་ནང་ལུ་ཚྭ་ཆུ་ཏེ་ཝ་ཅན་གྱི་མི་སེར་འདི་ཚུ་གིས་རོགས་ཨ་རྟག་ར་ཏེ་ལག་ལེན་འཐབ་སྟེ་ཡོད། གཞན་གནམ་མེད་ས་མེད་ཅིག་དེ་ནང་ལུ་འགྱོ་མི་མིན་ནུག། ཏེ་དེ་འབད་ནི་དེ་གིས་ཏེ་ད་ལྟོ་གི་གནས་ཚུལ་ནང་འབད་རུང་ཏེ་རོགས་ཚྭ་ཆུ་འདི་ཉེན་ཨ་ཙི་ཅིག་ཏེ་ཡར་དྲག་འབད་དེ་གི་སྦེ་ཏེ་ཁྱིམ་འདི་ཚུ་རྐྱབ་སྟེ་གི་སྦེ་ཡོད། ཏེ་དེ་ཚུ་ལུ་འདི་ཏེ་ང་བཅས་ཁ་ཐུག་ལས་འབད་རུང་ཏེ་ཨ་ཙི་ཅིག་མི་སེར་ལུ་ཁེ་ཕན་བྱུང་ནི་གི་དོན་ལུ་ཏེ་ང་བཅས་ཀྱིས་ཏེ་ཕན་ཐབས་བསྐྱེད་ནི་གི་དོན་ལུ་ང་བཅས་ལས་ཏེ་རྒྱབ་སྐྱོར་འདི་ཏེ་རེ་སྦོམ་སྦེ་ཡོད་ཟེར་ཞུ་དོ་ལགས། ལགས་ལགས་བཀའ་དྲིན་ཆེ། ད་ནཱ་གཉིས་ཀྱི་བར་ན་ལུ་ཡང་ཏེ་སྐར་མ་5གི་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་དེ་བཟུམ་སྦེ་ར་དོན་ཚན་གདམ་ཁ་གི་གོ་སྐབས་འདི་ཏེ་མི་སེར་དམངས་གཙོའི་ཚོགས་པ་ལུ་ཨིན་མས་ཟེར་ཞུ་ནི། ད་མི་སེར་དམངས་གཙོའི་ཚོགས་པ་ལུ་དོན་ཚན་གདམ་ཁ་ཟེར་རུང་ཏེ་དོན་ཚན་གཉིས་པ་འདི་ར་ཨིན་ལགས། དོན་ཚན་གཉིས་པ་འདི་བཏོན་བཀའ་དྲིན་བསྐྱང་གནང་ལགས། ལགས་ད་དོན་ཚན་གཉིས་པ་འདི་ཨིནམ་འདྲཝ་འབད་བ་ཅིན་མགར་ས་རྫོང་ཁག་ནང་ལམ་གྱི་མཐུད་འབྲེལ་ཟེར་མས་ལགས། ཨ་ནི་འབདཝ་ད་ད་མ་པ་མགར་ས་རྫོང་ཁག་ནང་ལུ་དཀའ་ངལ་ཆེ་ཤོས་ཅིག་ལམ་གྱི་ལོ་རྒྱུས་ར་ཨིན་མས། ད་འདི་དང་འབྲེལ་ཏེ་གི་སྦེ་ད་རེས་ཀྱི་དོན་ཚན་ནི་འདི་ཨིན་མས་ལགས། ད་མགར་ས་རྫོང་ཁག་ནང་ལུ་ཏེ་ལམ་གྱི་མཐུད་འབྲེལ་ཅིག་ག་དེ་སྦེ་གནང་ནི་གི་ད་རྒེད་འོག་དང་རྒེད་འོག་གི་བར་ན་འབད་རུང་འདྲ་རྫོང་ཁག་དང་རྫོང་ཁག་གི་བར་ན་འབད་རུང་འདྲ་ད་ཨ་ནི་གི་ལམ་གྱི་ཅིག་ཏེ་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་དེ་ནང་ལུ་ཏེ་གསལ་བཤད་ཅིག་ག་དེ་སྦེ་ཡོད་ག་ཨ་ནི་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། སྐར་མ་5གི་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ལམ་འདི་ཏེ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་འདི་ག་ང་བཅས་ར་གི་ཏེ་2013གི་ཏེ་བཙག་འཐུའི་སྐབས་ལུ་ཏེ་དགུན་ང་བཅས་ཀྱི་ཤར་རི་རྫང་མ་ནང་ལས་ཏེ་རྐང་སྟོང་སྦེ་ཏེ་ཡར་ར་མེ་ལ་ཚུན་ཚོད་ལྷོདཔ་ད་ར་ཏེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ད་རིས་འབད་ནང་ལས་ཏེ་2015ལུ་ཏེ་འཆར་གཞི་ནང་མེད་པའི་གི་ལཱ་འདི་ཏེ་ང་བཅས་ར་གི་མི་སེར་དམངས་གཙོའི་ཚོགས་པ་གིས་ཏེ་ང་བཅས་ར་གི་ལ་གོང་གསུམ་ལུ་ན་ནང་གི་མི་སེར་ལུ་གན་རྒྱ་སྦེ་སྤྲོདཔ་ལས་བརྟེན་ཏེ་གིས་ཏེ་འདི་ཚུ་ཏེ་ད་ལྟོ་གྲུབ་པའི་སྒང་ལས་ཏེ་གནམ་མེད་ས་མེད་འཇམ་ཏོང་ཏོ་སྦེ་ཏེ་ཡར་ར་མེ་ལ་ཚུན་ཚོད་ལྷོད་པས་ཟེར་ཞུ་ནི་སྦེ་ཨིན། ཏེ་ལམ་འདི་གནམ་མེད་ས་མེད་ཁག་ཆེ། ད་ང་བཅས་ར་གི་ཚོང་ཅིག་རྐྱབ་རུང་ང་བཅས་ར་ཡར་རྒྱས་ཀྱི་གོང་འཕེལ་ག་ཅི་ར་འབད་རུང་ཏེ་ལམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་རྒྱལ་ཁབ་ང་བཅས་འབྲུག་རྒྱལ་ཁབ་ཀྱི་ཏེ་ལྐོག་གསོག་ཅན་གྱི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གིས་ཏེ་མི་རློབས་ཀྱི་གྱངས་ཁ་ལས་འབད་རུང་ཏེ་ནུབ་དྲགས། ཏེ་ང་བཅས་ར་ས་གོ་གི་ཚད་གཞི་ལྟ་རུང་ཏེ་གནམ་མེད་ས་མེད་ཆུང་ཀུ་སྦེ་ཏེ་སི་ཀུ་ཝེར་མི་ཊར་འབད་བ་ཅིན་39,000 འདུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་གི་མགར་ས་རྫོང་ཁག་འདི་ཏེ་ས་གོ་གི་གནས་སྟངས་ལས་འབད་བ་ཅིན་སྦོམ་ཤོས་ཅིག། དེ་ལས་ང་བཅས་ར་གི་མི་རློབས་ཀྱི་གྱངས་ཁ་འབད་བ་ཅིན་གནམ་མེད་ས་མེད་ནུབ་སོ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཏེ་ལམ་འདི་ཚུ་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ཟེར་ཞུ་ནི་ཨིན། དེ་སྒང་ང་བཅས་ར་གི་བཀྲ་ཤིས་ཐང་ལས་མགར་ས་ཚུན་ཚོད་ཀྱི་ཏེ་ལམ་འདི་ཏེ་རྩི་ནག་བཏང་བའི་སྐབས་ལུ་ཏེ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གིས་དེ་སྒང་སྐབས་དེའི་སྐབས་ལུ་གཞུང་སྐྱོང་བའི་སྐབས་ལུ་ཏེ་ས་ཡ་100་ཏེ་འདི་ནང་ལུ་བཏང་སྟེ་གིས་ཏེ་ལམ་འདི་ཏེ་ག་ར་གིས་སླབ་མས། ལམ་སྤུས་ཚད་མིན་འདུག་ཟེར་དེ་སྦེ་སླབ་མས། ཏེ་ལམ་འདི་མ་པ་ཏེ་ང་བཅས་ར་གི་ཁྲིམས་ཡོད་ཟེར་ཞུ་ནི་ཨིན། ནེ་ཤ་ནཱལ་ཧའི་ཝེ་དེ་ལས་ང་བཅས་ར་གི་ནེ་ཤ་ནཱལ་སེ་ཀེན་ཌ་རི་ཧའི་ཝེ་ཟེར། ཏེ་ང་བཅས་ནཱ་མགར་ས་གི་འདི་ནེ་ཤ་ནཱལ་སེ་ཀེན་ཌ་རི་ཧའི་ཝེ་གི་གྲལ་ཁར་ཚུདཔ་ཨིན་ཟེར་ཞུ་ནི་ཨིན། ད་ནེ་ཤ་ནཱལ་ཧའི་ཝེ་འབད་བ་ཅིན་ཏེ་རུང་བུམ་ཐང་ལས་སྤ་རོ་བུམ་ཐང་ལས་ཐིམ་ཕུག་ཐིམ་ཕུག་ལས་མར་ཕུན་ཚོགས་གླིང་ཐིམ་ཕུག་ལས་མར་དགེ་ལེགས་ཕུག་འགྱོ་ལམ་འདི་ནེ་ཤ་ནཱལ་ཧའི་ཝེ་ཟེར་ལགས། ཏེ་འདི་ནང་ལུ་རྩི་ནག་གི་བཏུབ་ཤེས་ཐོབ་ཐང་འདུག་ཟེར་ཞུ་ནི་ཨིན། ནེ་ཤ་ནཱལ་ཧའི་ཝེ་ལུ་འབད་བ་ཅིན་ཏེ་རུང་50mm ལས་ཡར་ལྟག་སྦེ་ལགས། ཏེ་ང་བཅས་ར་གི་ནེ་ཤ་ནཱལ་སེ་ཀེན་ཌ་རི་ཧའི་ཝེ་འབད་བ་ཅིན་ཏེ་18mm ལས་མི་ཐོབ་པས་ཟེར་ཞུ་ནི་ཨིན། ཏེ་ཁྲིམས་ནང་ར་དེ་སྦེ་འདུག་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་དོ་རུང་ང་བཅས་ར་གི་རྩ་འགེངས་ཏེ་གིས་ཏེ་21mm་གུ་བཀལ་ཡི་ཟེར་ཞུ་ནི་ཨིན། ཏེ་འདི་གིས་སྦེ་ལམ་གྱི་ཏེ་ད་ལྟོ་ང་བཅས་མི་སེར་ལུ་ཏེ་གནམ་མེད་ས་མེད་ཕན་ཐོགས་ཏེ་ར་ཡོད་ཟེར་ཞུ་ནི་ཨིན། ཏེ་དེ་སྒང་འབད་བ་ཅིན་ཏེ་ལ་ལུ་གིས་ཁས་བླངས་གསལ་བསྒྲགས་ནང་ད་རིས་ཁ་མཇལཝ་མས་ལགས། ཁྱིམ་གུང་པ་ཅིག་ཡོད་རུང་ང་བཅས་ཀྱིས་ཏེ་ལམ་བཀལ་གེ་ཟེར་ལགས། ད་ང་བཅས་ར་གི་ཁྲིམས་ཡོད་ཟེར་ཞུ་ནི་ཨིན། ཏེ་ཁྲིམས་འདི་མེད་པ་ཅིན་ཏེ་ང་བཅས་ག་དགོཔ་འབད་ནི་མེད་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ཉུང་ཤོས་ར་ཁྱིམ་གུང་པ་10དགོ་ཟེར་ཞུ་ནི་ཨིན། ལམ་ཐོབ་དགོ་པ་ཅིན། ཏེ་དེ་སྦེ་ད་ཁྱིམ་གུང་པ་རེ་རེ་ལུ་ཏེ་ལམ་བཏོན་ད་པ་ཅིན་ཏེ་ང་བཅས་ར་གི་དང་པ་ལུ་ང་བཅས་མ་དངུལ་གྱིས་མི་ལང་ཟེར་ཞུ་ནི་ཨིན། གཉིས་པ་ལུ་ལྷོདཔ་ད་ལུ་ཏེ་མོང་སྒར་སལ་མ་ཡང་ཏེ་ཨ་ནི་སྦེ་ཏེ་འགྱོ་ནི་མས་ཟེར་ཏེ་འདྲ་མཉམ་དང་དྲང་བདེན་མི་འགྱོ་ནི་མས་ཟེར་ཞུ་ནི་ཨིན། ད་ང་བཅས་ར་གིས་འདི་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཏེ་ཁྲིམས་འདི་ར་བསྒྱུར་བཅོས་འབད་དགོ་པས་ཟེར་ཞུ་ནི་ཨིན། ད་ང་བཅས་ར་གི་ཏེ་ཡར་ལ་ཡ་གི་ལམ་འདི་གིས་ད་ལྟོ་མི་སེར་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད། ཏེ་ང་བཅས་ར་གི་ལུ་ན་ན་གི་ལམ་འདི་ད་ང་བཅས་ར་གི་མི་སེར་དམངས་གཙོ་ཚོགས་པ་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒན་ཤ་རི་ལས་རྒན་ཚལ་ཕུ་ལས་ཏེ་ཡར་ར་མེ་ན་ཚུན་ཚོད་ཀྱི་ལམ་འདི་རྩི་ནག་མ་བཏུབ་བཏུབ་སྦེ་བཏང་། དེ་ཚུ་ཡང་ཏེ་ས་གནས་གཞུང་ལུ་མ་སྤྲོད་པར་ད་ང་བཅས་ར་གིས་ཏེ་PWD་ལུ་ཏེ་སྤྲོད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། ཏེ་འདི་གིས་མ་ཚད་པར་འདི་ནང་ལས་སྦེ་ཏེ་ལམ་སེལ་ཡར་ར་ཁ་གཞུང་ཚུན་ཚོད་བཏོན་པ་ཅིན་ཏེ་ཁོང་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན། དེ་ལས་ང་བཅས་ར་ཆུ་གཉིས་ཀྱི་སྦུག་ན་གི་ལམ་འདི་ཏེ་ང་བཅས་ཁ་ཐུག་ལས་ཏེ་ཚར་གཅིག་ཞིབ་འཚོལ་འབད་གེ་ཟེར་ཞུ་ནི་ཨིན། ད་མི་བཏོན་ཟེར་མ་པ་ལས་ར་མེད། དེ་ལས་ང་བཅས་ར་གི་ཕར་སེ་ཕུ་གི་ཕར་ལས་ལམ་འདི་ལགས། ཏེ་ཕར་གྱི་ལམ་འདི་ཏེ་ཨ་ཙི་ཙི་ཏེ་ལེགས་བཅོས་འབད་དགོཔ་འདི་ཏེ་གལ་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི་ཨིན། ཏེ་ང་བཅས་ར་གི་ཏེ་མགར་ས་རྫོང་ཁག་ནང་ལུ་ལམ་ཁག་མ་འདྲཝ་ཙག་ཙིག་ཡོད་ཟེར་ཞུ་ནི་ཨིན། ད་ཅི་ལས་ར་ང་ཁ་ཐུག་ལས་ཏེ་ད་ནཱ་ལུ་ཞུ་ཡི། ཏེ་ལམ་འདི་གནམ་མེད་ས་མེད་ཁག་མ་འདྲཝ་ཙག་ཙིག་ར་ཡོད། ཏེ་ང་བཅས་ར་ཁག་མེད་བཟུམ་ཅིག་ནང་འབད་བ་ཅིན་ཏེ་ང་བཅས་ར་གི་ཏེ་ལམ་འདི་ཏེ་བ་ཤ་གི་ལམ་འདི་དེ་ལས་ཡེ་རྡོ་ཟླཝ་ཤིང་གི་ལམ་འདི་ཏེ་བུ་གཞི་ནང་གི་ལམ་འདི་ཏེ་རྫོང་མི་ནང་ལམ་ལྟག་དང་ལམ་འོག་གི་ལམ་འདི་དེ་ལས་ང་བཅས་ར་གི་དམ་སྦྱིས་ཀྱི་གཡུས་ཁ་གི་ལམ་འདི་དེ་ལས་ང་བཅས་ར་གི་སེ་ལེ་ཁ་གི་ལམ་ཏེ་ང་བཅས་ར་གི་རྒྱལ་ས་གི་ལམ་འདི་ཚུ་ཏེ་ང་བཅས་ར་གི་རྒྱལ་ས་གི་ཏེ་ཡར་ཀ་རྡོར་གྱི་ལམ་འདི་ཏེ་ད་སེ་ར་ར་རིན་ཆེ་ཟེར་ཞུ་ནི་ཨིན། ཏེ་འདི་ནང་ཡང་ད་ལམ་མ་ལྷོད་པར་ཏེ་ལོ་ངོ་མང་རབས་ཅིག་ཡར་སོ་ཡི་ཟེར་ཞུ་ནི་ཨིན། ཏེ་འདི་ཚུ་ཏེ་ལམ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་དཔལ་འབྱོར་ཡར་དྲག་འགྱོ་དགོ་རུང་ག་ཅི་མཐུན་རྐྱེན་ལྷོད་དགོ་རུང་ཏེ་ལམ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་ཏེ་ལམ་འདི་དགོ་ར་དགོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ནཱ་གིས་དུས་ཚོད་ཁར་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་ལམ་ཚུ་ད་ལུ་ད་ང་བཅས་ར་དེའི་སྐོར་ལས་ཏེ་བཤད་པ་འདི་ཚུ་སྐར་མ་5་གི་རིང་ནང་བཀའ་དྲིན་ཆེ་ཟེར་ཞུ་ནི། ང་ར་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་འདི་སྐར་མ་5་ཡོད་ཟེར་ཞུ་ནི་ལགས། ལགས་དུས་ཚོད་ཁར་བཀའ་དྲིན་བསྐྱང་གནང་། ད་ང་རའི་ཁ་ཐུག་ལས་དྲི་བ་ཨིནམ་འདྲཝ་ཅིག་འབད་ད་ལྟོ་ང་བཅས་ར་ལམ་གྱི་ལོ་རྒྱུས་སླབ་སྦེ་འབདཝ་ད་ལུ་ད་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་འཁོར་ལམ་རྐྱངམ་ཅིག་མེན་མས་པ་ལགས། ད་ལྟོ་ནཱ་གི་གསལ་བཤད་འདི་ཚུ་མང་ཤོས་ཅིག་ར་འཁོར་ལམ་གུ་གནང་སྟེ་ད་ལམ་ཚུ་ད་དེ་ལུ་ང་བཅས་ཀྱི་སེམས་ཅན་འགྱོ་ནི་གི་དོན་ལུ་ཏེ་ད་ལམ་འདི་ཚུ་ཡང་དགོ་པས། དེ་ལས་མི་གི་རྒྱུན་འགྲུལ་འཐབ་ས་གི་མི་ལམ་ཡང་དགོ་པས། ད་ས་གོ་ལ་ལུ་ཅིག་ནང་ལུ་ཕར་འཁོར་ལམ་འདི་བསལ་ད་ཡོད་ག་ལས་དེ་ལས་ཏེ་ང་བཅས་ར་མི་ལམ་དང་རྟ་ལམ་འདི་ཚུ་ཏེ་ཧེ་མ་གི་ཤུལ་ར་མེདཔ་སྦེ་ཡལ་ཏེ་གི་སྦེ་ལོག་ཤུལ་ལས་ཏེ་ད་ཅི་ཁྱོད་ར་ལས་འགུལ་འཛིན་སྐྱོང་མ་སྦེ་ཕྱག་ལཱ་གནང་མི་གི་དེམ་ཅིག་བཏོན་ཏེ་ཏེ་ཊེན་སི་བྷུ་ཊཱན་ཊེ་རེལ་ལོ་ཟེར་མི་ཚུ་ཨ་ནི་སྒང་ལུ་ཏེ་ལོག་སྟེ་གི་ད་རུང་ཟད་འགྲོ་ཐེབས་བཏང་སྟེ་གི་སྦེ་བསལ་དགོ་པའི་གི་གནས་སྟངས་ཡང་ཤར་འོང་མས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ག་དེ་སྦེ་ཡོད་ག། ད་ཧེ་མ་ཡོད་མི་ཉམས་སྲུང་འབད་ནི་དང་ད་ལས་ཕར་གསརཔ་བསལ་ནི་གི་འདི་ཅིག་ཡང་ཏེ་ང་བཅས་ར་ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཁས་བླངས་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ར་གི་མ་པ་ནཱ་གིས་གསུང་མི་འདི་བདེན་ཟེར་ཞུ་ནི་ཨིན། ཐུགས་བདེན་ཟེར་ཞུ་ནི་ཨིན། ད་ང་བཅས་ར་གི་ད་ང་ར་ཡང་མ་པ་ཏེ་ང་བཅས་ར་རྒྱལ་ཡོངས་ཀྱི་ལམ་ཕར་བཀྲ་ཤིས་སྒང་ལས་ཧཱ་ཚུན་ཚོད་ཏེ་ལོ་ངོ་བཞི་དེ་ཅིག་འགོར་སོ་ཡི་ཟེར་ཞུ་ནི་ཨིན། ཏེ་འདི་ནང་ལུ་ཏེ་པྲོ་ཇེཀཊ་མེ་ནེ་ཇར་སྦེ་ཕྱག་ཞུ་ཡི། ཏེ་གོ་སྐབས་གནམ་མེད་ས་མེད་ལེགས་ཤོམ་ཐོབ་ཅི་ཟེར་ཞུ་ནི་ཨིན། ཏེ་འདི་ནང་ལུ་ང་བཅས་ར་གིས་ཞིབ་འཚོལ་འབད་བལྟཝ་ད་ལུ་བརྒྱ་ཆ་60་དེ་ཅིག་ང་བཅས་ར་གི་དང་ཕུ་གི་ལམ་འདི་ད་འཁོར་ལམ་གུ་འགྱུར་ཡར་སོ་ནུག་ཟེར་ཞུ་ནི་ཨིན། ཏེ་འདི་ནང་ལུ་ཡང་ང་བཅས་ལུ་ སྟབས་བདེཝ་མ་བདེཝ་གདོང་ལེན་འདི་ཚུ་གནམ་མེད་ས་མེད་ཐོན་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ང་བཅས་ར་གི་ནཱ་མགར་ས་བཟུམ་ཅིག་འབད་བ་ཅིན་ཏེ་མར་བཀྲ་ཤིས་ཐང་ལས་ལམ་འདི་གིས་ཏེ་འགྱོ་ཅི་ཡར་མགར་ས་ལྷོདཔ་མས། ཏེ་ང་བཅས་ར་གི་གཞུང་ལམ་འདི་མས་ལགས། ཏེ་ད་ང་བཅས་ར་གི་དང་ཕུ་གི་ལམ་འདི་རྐྱངམ་ཅིག་གཙོ་བོ་བཏོན་མ་ཡང་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་དཔལ་འབྱོར་ཡར་དྲག་འགྱོ་དགོཔ་འདྲཝ་ཅིག་འབད་ཏེ་ང་བཅས་ར་གི་ཏེ་མཐུན་རྐྱེན་འདི་ཚུ་ག་ཅི་ཐོབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ལམ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ལམ་ཁག་ཆེ་ཟེར་སླབ་ད་དང་ཕུ་གི་ལམ་འདི་ང་བཅས་ཀྱིས་རྒྱབ་ཁར་བཙུགས་བཞག་ནི་མེན་ཟེར་ཞུ་ནི་སྦེ་ཨིན། ཏེ་དང་ཕུ་གི་ལམ་ག་ཏེ་ག་ཏེ་ཡོད་ས་ཨ་ནཱ་ལས་མར་ལེགས་ཤོམ་སྦེ་ལེགས་ཤོམ་སྦེ་བལྟ། ཏེ་འདི་ཚུ་ཏེ་འཛེམ་སྟེ་ཏེ་ལམ་གཡུས་སྒོ་ནང་ལས་མར་ཏེ་དང་ཕུ་གི་ལམ་མ་སོབ་མ་ཕོག་ས་ལུ་ཏེ་གཡུས་སྒོ་ནང་ལས་མར་ཏེ་དང་ཕུ་གི་ལམ་འདི་འཛེམ་སྟེ་གིས་ཏེ་སྒར་ལམ་བཏོན་ནི་གི་ཏེ་གནས་སྐབས་འདི་ཚུ་ཡོད་ཟེར་ཞུ་ནི་སྦེ་ཨིན། དེ་གིས་མ་ཚད་པར་ཏེ་ང་ར་ཡང་མ་པ་ང་བཅས་ར་གི་ཏེ་དང་ཕུ་གི་མི་ལམ་ནང་ལུ་པྲོ་ཇེཀཊ་མེ་ནེ་ཇར་སྦེ་ཏེ་ལོ་ངོ་བཞི་ཕྱག་ཞུཝ་ད་ལུ་ཏེ་རིག་པ་གསརཔ་དང་གནས་སྐབས་གསརཔ་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་སྦེ་ཨིན། ཏེ་འདི་ཚུ་ཏེ་ནཱ་ལུ་གཡུག་བསྐྱུར་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་མི་ཐོན་འོང་ཟེར་ཞུ་ནི་སྦེ་ཨིན། དེ་གིས་མ་ཚད་པར་ང་བཅས་ར་གི་ཏེ་ཡར་ར་ཁ་གཞུང་ལས་ཏེ་ཡར་ལུ་ནང་ན་ལུ་ཡང་ཏེ་དང་ཕུ་གི་ལམ་སེལ་དགོ་པ་ཅིན་ཏེ་ང་གིས་རིག་པ་གནམ་མེད་ས་མེད་སྦོམ་སྦེ་ར་ཐོབ་ཅི། ཏེ་འདི་ཚུ་གིས་མི་སེར་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་ཞུ་ནི་སྦེ་ཨིན་ཟེར་ལགས། ལགས། ད་ཅི་ནཱ་གིས་ང་བཅས་ར་ད་ལམ་སེལཝ་ད་གི་ལམ་ལུགས་སྐོར་ལས་ཅིག་གསུངས་ཏེ་ལགས། ད་ང་བཅས་ཁྱིམ་གུང་པ་བཅུ་ཐམ་ཡོད་པ་ཙམ་ཅིག་ལམ་ཐོབ་ནི་མས་ཟེར། ད་ང་བཅས་ར་མགར་ས་གི་མི་རློབས་ཀྱི་གནས་སྟངས་དང་ལམ་གྱི་གྱངས་ཁ་དང་ཀི་ལོ་མི་ཊར་གྱི་ཚད་གཞི་ལྟ་བུ་འདྲཝ་ཅིག་འབད་བ་ཅིན་ཨ་ཙི་ཙི་ད་ང་བཅས་ར་ལམ་འདི་དྲག་མ་དྲག་པས་ག་ཟེར་ལགས། ད་ད་རེས་གཞུང་གི་ཧེ་མ་ད་སྡེ་པའི་གཞུང་ཚུ་གིས་གནང་མི་ཚུ་ཡང་ད་ཧ་ལམ་ཚད་ལས་བརྒལ་གནང་དོ་བཟུམ་སྦེ་དེ་བཟུམ་གྱི་ཚོར་སྣང་ཅིག་མི་བྱུང་མས་ག་ལགས། ད་ལས་ཕར་ད་རུང་ལམ་གྱི་ལོ་རྒྱུས་སླབ་འབདཝ་ད་འོས་འབབ་ཅིག་སྦེ་གཟིགསཔ་མས་ག་ལགས། ད་ལམ་གསརཔ་འདི་ད་ང་བཅས་ར་གི་ལམ་གསརཔ་བཏོན་དགོཔ་འདི་ཡར་ལུ་ནང་ན་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། ད་ང་བཅས་ར་ཁ་མི་ནང་ལུ་འདི་ལམ་དག་པ་ཅིག་ར་ཨིན་ལགས། གཅིག་གཉིས་དེ་ཅིག་ར་འོང་ལགས། ཏེ་ལུ་ནང་ན་ལུ་འབད་བ་ཅིན་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་གི་རྒན་ཚེ་ཕུ་ལས་ཏེ་ཡར་ར་མེ་ན་ཚུན་ཚོད་ལམ་འདི་སོ་ལིང་སྒྲིག། ཏེ་འདི་ནང་ལས་ང་བཅས་ར་འཕྲོ་མཐུད་དེ་གིས་ཏེ་ཡར་ར་ཁ་གཞུང་ཚུན་ཚོད་ཏེ་ལམ་འདི་འདི་ནང་ལུ་འདི་བཏོན་ར་བཏོན་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་ད་རེས་ལམ་གྱི་ལོ་རྒྱུས་འདི་ཚུ་ལེ་ཤ་ར་སླབ་སྦེ་འབདཝ་ད་ལུ་ད་ལོགས་ཅིག་ཁ་ཐུག་ལས་ང་བཅས་ལམ་ཟེརཝ་ད་མཐུད་འབྲེལ་འབད་དགོཔ་ཏེ་གཡུས་སྒོ་དང་གཡུས་སྒོ་གི་བར་ན་མཐུད་འབྲེལ་འབད་དགོ་པའི་ཁག་ཆེ། རྒེད་འོག་དང་རྒེད་འོག་གི་བར་ན་རྫོང་ཁག་དང་ད་ང་བཅས་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ཧ་ལམ་གཡུས་སྒོ་དང་གཡུས་སྒོ་གི་བར་ན་གནམ་མེད་ས་མེད་ཅིག་ལམ་གྱི་མཐུད་འབྲེལ་ལས་གནམ་མེད་ས་མེད་ཅིག་མེདཔ་བཟུམ་ཅིག། དེ་ལས་རྒེད་འོག་གི་བར་ན་ད་རྫོང་ཁག་དང་རྫོང་ཁག་གི་འདི་རྫོང་ཁག་གཅིག་ལས་མ་གཏོགས་ཅིག་བཤད་མི་ད། ཨ་ནི་འབདཝ་ད་ད་ང་བཅས་རང་གི་རྫོང་ཁག་འདི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་མཐུད་འབྲེལ་འདི་གནམ་མེད་ས་མེད་ཁག་ཆེ་ལགས། མི་ཚོགས་དམངས་ཚོགས་པའི་ཁ་ཐུག་ལས་ད་ང་བཅས་རྫོང་ཁག་གཞན་མི་དང་མཐུད་འབྲེལ་ཏེ་ཐེམ་ཐད་ཀར་ལས་འབད་ཚུགསཔ་ཅིག་དང་ཏེ་ང་བཅས་རྒེད་འོག་ནང་འཁོད་རྒྱུན་འབྲེལ་འགྱོ་བ་སྦེ་འཐབ་ཚུགས་ནི་གི་ཐབས་ལམ་ཅིག་ག་དེ་སྦེ་སྟོན་ནི་འཆར་གཞི་ཡོད་དེ་ལགས། མ་པ་ང་བཅས་ར་གི་ཏེ་ཁ་མེད་བཟུམ་ཅིག་འབད་བ་ཅིན་སྤྱི་འོག་ལྔ་ཡོད་ཟེར་ཞུ་ནི་སྦེ་ཨིན། ཏེ་སྤྱི་འོག་ལྔ་ནང་ཏེ་ལམ་ག་ཏེ་ཏེ་གཅིག་གཅིག་མ་པ་ལས་ར་ཏེ་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ལུ་ནང་ན་བཟུམ་ཅིག་ས་གོ་འབད་བ་ཅིན་ཏེ་ནཱ་ཏེ་ཡར་ལཱ་གནམ་མེད་ས་མེད་སྦོམ་གངས་ལྗོངས་ལ་ལུ་ཏེ་ཨ་ནི་ཚུ་གིས་གཅིག་འབད་ནི་ལས་ཏེ་ལམ་བཏོན་ནི་གི་ཏེ་གཡུས་ཁ་ལུ་ལམ་བཏོན་ནི་གི་ཏེ་ང་བཅས་ཀྱིས་གནས་སྐབས་མི་མཐོང་མས་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ཏེ་མ་པ་མི་སེར་དམངས་ཚོགས་པ་གི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་སྦེ་ཨིན། ད་ལམ་བཏོན་མ་ཚུགས་པ་ཅིན་ར་ཁ་གཞུང་ཚུན་ཚོད་ར་ལམ་བཏོན་པ་ཅིན་དེ་ལས་ཨ་ནཱ་ལས་མར་ང་བཅས་ཀྱི་དང་ཕུ་གི་ལམ་འདི་མ་བཏུབ་བཏུབ་སྦེ་སེལ། ཏེ་ཉམས་མྱོང་ང་གིས་གནམ་མེད་ས་མེད་ལོ་ངོ་བཞི་ཏེ་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་403་ཏེ་ང་ར་གིས་འགོ་འདྲེན་འཐབ་སྦེ་ཏེ་བཀྲ་ཤིས་སྒང་ལས་ཧཱ་ཚུན་ཚོད་སེལ་ཡི་ཟེར་ཞུ་ནི་སྦེ་ཨིན། ཏེ་འདི་ཚུ་གིས་ཉམས་མྱོང་གནམ་མེད་ས་མེད་སྦོམ་སྦེ་ར་ཐོབ་ཅི། ཏེ་འདི་གིས་མ་ཚད་པར་ཏེ་ང་བཅས་ར་གི་ཏེ་ལམ་འདི་ཏེ་ལུ་ནང་ན་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་ང་བཅས་ར་གནས་སྐབས་གསརཔ་རིག་པ་གསརཔ་བཏོན་ཏེ་གིས་ད་ར་ཁ་གཞུང་ཚུན་ཚོད་ལམ་བཏོན་པ་ཅིན་འདི་ནང་ལུ་དང་ཕུ་གི་ལམ་མ་བཏུབ་བཏུབ་སྦེ་བཟོ། འདི་གིས་མ་བཏུབ་པ་ཅིན་ང་བཅས་ཀྱིས་གིར་ལིང་གི་ལགས་ཞབས་ཏོག་འདི་ཚུ་ཏེ་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ད་ནཱ་ལས་མར་ང་རའི་ཁ་ཐུག་ལས་དྲི་བ་ཞུ་བ་ཅིན་ལན་ཕུལ་ནི་གོ་སྐབས་མིན་ནུག་ལགས། སྐར་ཆ་ལྔ་དེ་ཅིག་ར་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་དྲི་བ་མི་ཕུལ། ད་དུས་ཚོད་ཚང་སོ་ཡི། ད་འདེམས་ངོ་ཁྱོད་ར་གཉིས་ཀྱི་བར་ན་གི་ཏེ་སྐར་མ་5་གི་གོ་སྐབས་འདི་ཡོད་ལགས། ཨ་ནི་འབདཝ་ད་བུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་དྲི་བ་གསུང་བཀའ་དྲིན་བསྐྱང་གནང་ཞུ་ནི། ལགས་སོ་ལགས། དྲི་བ་བཀོད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ང་ར་ཁ་ཐུག་ལས་ད་དྲི་བ་འདི་ཏེ་ད་ནཱ་བུ་གིས་གསུངས་ཏེ་ཏེ་ད་ད་ཅི་ཏེ་ལམ་གྱི་ཐད་ཁར་ལས་འབད་འབདཝ་ད་ལུ་ཅིག་ཏེ་ད་ཆུ་གཉིས་ཀྱི་སྦུག་ན་ལས་ཏེ་སར་ཝེ་འབད་ནི་ཟེར། ཏེ་ཨ་ནི་འདི་ད་ཧེ་མ་གཞན་ཏེ་གཞུང་འགོ་དང་པ་དབུ་བརྙེས་པའི་སྐབས་སུ་ལུ་ཏེ་དེ་ཚུ་གི་ཏེ་འཆར་གཞི་ནང་ཡང་བཙུགས་ཏེ་གིས་སྦེ་འདུག། ཏེ་ཨིན་དེ་ར་འབད་རུང་ཏེ་གཞུང་གཉིས་པ་བྱོན་པའི་གི་སྐབས་སུ་ལུ་ཏེ་དེ་ནང་ལས་ཏེ་འཕྲོ་མཐུད་དེ་གིས་སྦེ་ཏེ་ད་ག་དེ་སྦེ་ཏེ་འཛག་ལུས་ཤོར་ཤོར་ཨིན་ན། ཏེ་ད་ད་རེས་སར་ཝེ་གི་ཐད་ཁར་ལྷོདཔ་ད་ལུ་ཏེ་ད་ཁོང་ང་བཅས་ར་སྤྱི་འོག་རེ་རེ་ནང་ལས་མི་ངོམ་ལྔ་ལྔ་བཏོན་ཏེ་གིས་སྦེ་ཏེ་སར་ཝེ་འབད་ནི་གི་དོན་ལུ་ཏེ་ག་ར་རུང་མ་དངུལ་འདི་ཚུ་ཡང་གྲ་སྒྲིག་འབད་དེ་གིས་སྦེ་ཏེ་དེ་ཚུ་ད་མགྱོགས་པ་ར་འགོ་འདྲེན་འཐབ་ནི་གི་ཨིན་མས། དེ་འབད་ནི་འདི་གིས་ཏེ་ནཱ་བུ་ཁ་ཐུག་ལས་དེ་ལུ་རྒྱབ་སྐྱོར་ཅིག་དང་ཏེ་དེ་ལས་ཏེ་ཧེ་མ་ག་དེ་སྦེ་འཛག་ལུས་ཤོར་ཏེ་ལུས་སོཔ་ཨིན་ན་ཅིག་གི་སྐོར་ལས་ཏེ་ཁ་གསལ་ཅིག་གསུང་གནང་ཞུ་དོ། ད་དེ་གི་གསུང་བཏང་དགོ་པ་ཅིན་ད་རིས་ཉིནམ་གཅིག་འགོར་ནི་བཟུམ་ཅིག་འདུག་ཟེར་ཞུ་ནི་སྦེ། ད་དེ་ལམ་གྱི་སྐོར་ལས་ལགས། ང་ར་འདི་ད་རྐངམ་གིས་བཀོ་ 2013ལུ་ཏེ་ང་བཅས་ར་གི་ཏེ་ཁ་མེད་དང་ལུ་ན་ནེ་གི་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གིས་ཏེ་ལོ་ངོ་ལྔ་ཏེ་སྲིད་ཚོགས་ནང་ཕྱག་ཞུ་ཡི་ཟེར་ཞུ་ནི་ཨིན། ཏེ་འདི་གི་ས་གོ་ནང་ཉིནམ་ལྔ་ཨ་ནི་སྦེ་རྐང་སྟོང་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ནཱ་ལུ་འཛོམས་བཞུགས་མི་ནང་ང་བཅས་ར་གི་ཏེ་ཨ་ཞང་དཀོན་མཆོག་ཡོད་ཟེར་ཞུ་ནི་ཨིན་ནཱ་ལུ་ལགས། ཏེ་ཁོ་ཡང་བྱོན་ཡི་ཟེར་ཞུ་ནི་ཨིན་ལགས། ང་དང་གཅིག་ཁར་ལགས། ད་ང་ལ་ལུ་མནོ་དོ་འོང་། ཏེ་ང་ཡང་ཅིན་ཤོབ་རྐྱབ་མས་ཟེར་ལགས། དེ་སྦེ་མེན་ལགས། ང་བཅས་ར་ནཱ་ཨ་ཞང་དཀོན་མཆོག་ཡོད་ལགས། ཁོ་ཡང་བྱོན་ཡི་ཟེར་ཞུ་ནི་ཨིན་ང་དང་གཅིག་ཁར། དེ་གིས་རྐྱངམ་ཅིག་མ་ཚད་པར་ང་བཅས་ར་གི་ཡུལ་ས་ནང་གི་མི་ཡང་ཏེ་ང་བཅས་གཅིག་ཁར་བྱོན་ཡི་ཟེར་ཞུ་ནི་ཨིན། དེ་ག་ཡང་མ་དངུལ་འདི་ཏི་རུ་འབུམ་དྲུག་དེ་ཅིག་བཞག་ཡི་ཟེར་ཞུ་ནི་ཨིན། རྒེད་འོག་གི་ཐོག་ལས་ལགས། ང་བཅས་ར་གི་རྒེད་འོག་རྒཔོ་གིས་སྦེ་ལགས། མ་དངུལ་འདི་འབུམ་དྲུག་བཞག་སྦེ་ཏེ་ཡར་ལས་མར་ཏེ་ཁོང་གིས་མར་ཐོན་གེ་ཟེར། ང་བཅས་ཀྱིས་ཡར་ལས་མར་འབད་ཚུགས་ཟེར། ཁ་གིས་གིས་ད་འདི་འཇམ་པས་ལགས་ག་ར་གིས་ལགས། ཁ་གིས་འདི་ང་བཅས་ཀྱིས་བཏང་གེ་བཅའ་གེ་ཟེར། ང་བཅས་ཀྱིས་མ་པ་ལས་ར་མར་ལས་གསར་སྦེ་རྐྱབ་མར་ཐོན་གེ་ཟེར། ང་བཅས་ནཱ་ལས་མར་པུ་ར་རྒྱ་སྐྱེད་སྒྲིག་སྦེ་ཉིན་ལམ་གསུམ་གྱི་ས་གོ་ནང་ལྷོད་སྦེ་དེ་ནང་ལུ་ཉིནམ་ལྔ་དེ་ཅིག་ང་བཅས་ཡར་ལུས་སོ་ཡི། དེ་སྒང་ལས་གསར་སྦེ་འདི་ག་ཏེ་འོངམ་ལགས། ཡར་ལམ་ཕྱེད་ཀ་ལས་ར་ལོག་ཡར་སོ་ནུག་ཟེར་ཞུ་ནི་ཨིན། ཏེ་ད་རེས་འབད་སྒང་ལས་འཆར་གཞི་ཨ་ནི་བཟུམ་བརྩམས་ཏེ་ཨ་ནི་ཚུ་ག་དེ་སྦེ་ཐོན་ག་ཏེ་ང་ཁ་ཐུག་ལས་ད་ལྟོ་ཁས་བླངས་སྦེ་འདི་མ་ཞུ་ཟེར་ཞུ་ནི་ཨིན། ཏེ་མོ་བཏབ་ཚར་ཅིག་ང་བཅས་ལྟ་གེ་དོ་རུང་ཚར་ཅིག་ཞིབ་འཚོལ་འབད་དེ་གིས། ཏེ་ང་བཅས་ར་གི་འཐུས་མི་གིས་འབད་བ་ཅིན་ཏེ་ཨ་ནཱ་ལས་མར་ཆུ་སྦུག་ནང་གི་ལམ་འདི་བསལ་སྦེ་སྒང་ལས་ཏེ་ཡར་ཡུལ་ས་ནང་མི་སེར་ལུ་ཕན་སྦོམ་སྦེ་ཐོགས་ཟེར་མས། ཏེ་འདི་ནང་ལུ་ཏེ་ཁུར་ཆ་འདི་ཨ་པ་གིས་འབག་པ་ཅིན་ཡང་ཡང་དྲག་ཟེར་ལགས། ཏེ་བཞེས་འདི་ཨ་མ་གིས་བཟའ་བ་ཅིན་ཏེ་ཞིམ་ཞིམ་དྲག་ཟེར། ཏེ་མ་པ་ད་ལྟོ་སླབ་ད་འདི་གནམ་མེད་ས་མེད་འཇམ་ཟེར་ཞུ་ནི་ཨིན། དེ་འབདཝ་ད་ལུ་ས་གོ་ནང་ལུ་ལྷོདཔ་ད་ལུ་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ང་བཅས་ཀྱིས་མ་འབདཝ་མེན་ལགས། ས་གོ་ནང་འགྱོ། ཏེ་བྱ་ར་ཏི་རུ་གནམ་མེད་ས་མེད་ཨ་ནི་སྦེ་འདུག་ལགས། ཏེ་ཨ་ནི་བཟུམ་སྦེ་ཡོད་ས་ལུ་ཏེ་གདོང་སྤོས་ལམ་བཟོ་དགོ་པ་ཅིན་འདི་ཏེ་ཐིམ་ཕུག་ལས་ཕུན་ཚོགས་གླིང་གི་ཏེ་ལམ་གྱི་མ་དངུལ་ལུ་ཐེར་འབུམ་ཐེར་འབུམ་སྦེ་འགྱོ་ནི་མས་ལགས། ད་ལྟོ་ང་བཅས་འཆར་གཞི་12ཀྱི་མ་དངུལ་ར་ཐེར་འབུམ་515ཨིན་མས་ལགས་གཞུང་གི་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་འདི་མ་པ་ལས་ར་ཐོབ། ཏེ་འདེམས་ངོ་ང་ར་པདྨ་འབྲུག་པ་ཡང་ཏེ་ཁ་མེད་དང་ལུ་ན་ནང་གི་མི་སེར་གྱིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ཐེར་འབུམ་515ལས་ཡར་སེང་སྟེ་གིས་ཐེར་འབུམ་715གུ་བཀལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། ལགས། ད་ང་བཅས་ར་ལཱ་ག་ཅི་ར་འབད་རུང་ཏེ་མ་དངུལ་འདི་ཁག་ཆེ་བས་ལགས། ཏེ་ཁ་གིས་སླབ་ད་རྐྱངམ་ཅིག་འགྱོ་མི་བཏུབ་པས་ལགས། ཁ་གིས་འདི་ག་གིས་སླབ་མས། ང་གིས་མར་ཐོན་གེ་ཟེར་ལམ་འདི་ང་འཇམ་ཟེར། ད་མར་ས་གོ་ནང་ལྷོད་པ་སྒང་ལས་ག་ར་རྒྱབ་སྐྱོར་མི་ཙང་ཙང་ཨིན་མས་ཟེར་ཞུ་ནི་ཨིན། ལགས་ལགས། ཨ་ནི་འབདཝ་ད་ར་ང་བཅས་ར་གིས་ ད་དྲི་བ་གཞན་མི་ཅིག་ལེན་གེ་ལགས། ད་དུས་ཚོད་ཧ་ལམ་རྫོགས་ད་ལགས། ལགས། ལགས་སོ་ལགས། བཀའ་དྲིན་ཆེ། ཏེ་ནཱ་གིས་གསུངས་ཏེ་ད་ང་བཅས་ནཱ་ལས་ར་མི་ནང་ལས་འགོ་བཙུགས་ཏེ་གིས་སྦེ་རེ་ཀ་གཞུང་ཚུན་ཚོད་ཀྱི་ནང་ལུ་འདི་ཏེ་སྣུམ་འཁོར་གྱི་ལམ་འདི་བཏོན་ནི་གི་ཨིན་མས། ཏེ་དེ་འདི་ང་བཅས་ཀྱི་ཁས་བླངས་ནང་ཡོད། ཏེ་དེ་འདི་ཏེ་མེད་ཐབས་མེདཔ་ཅིག་ཨིན་ཟེར་ཞུ་དོ། ཏེ་ཨ་ནཱ་ལས་ནཱ་གིས་ཏེ་དང་ཕུ་གི་ལམ་ཡོད་ས་ལུ་དང་ཕུ་གི་ལམ་བསལ་ཏེ་གིས་སྦེ་ཏེ་དེ་མེན་པ་ཅིན་ད་དགེ་གླིང་བཙུགས་ནི་གི་ལོ་རྒྱུས་ཅིག་གསུངས་ཏེ་ལགས། ཏེ་ཨ་ནི་འབདཝ་ད་ཏེ་ད་ར་མི་ང་བཅས་ཀྱི་ལམ་ཡོད་མི་འདི་ཏེ་མི་རྐྱངམ་ཅིག་བརྒྱུད་འདྲེན་འཐབ་ནི་གི་མེན། གཙོ་བོ་ར་ང་བཅས་ར་གིས་ཏེ་ད་ཡར་གཡུས་ཁ་ལུ་སྡོདཔ་ད་ལུ་ཏེ་རང་གི་དུས་ཕོག་གསུམ་གྱི་བཞེས་སྒོ་ལམ་འདི་བཏོན་ནི་གི་ཟླ་ངོ་ལྔ་དེ་ཅིག་གི་བཏོན་ནི་གི་དོན་ལུ་སེམས་ཅན་གྱི་ལམ་འདི་ངེས་པར་དུ་ཁག་ཆེཝ་སྦེ་ཨིན། དེ་འབད་ནི་འདི་གིས་ཏེ་དགེ་གླིང་གི་འདི་གིས་འདི་ང་བཅས་ལུ་མི་གནམ་མེད་ས་མེད་ཅིག་ར་མི་སེར་ལུ་ཏེ་ལུང་ནག་ནང་གི་མི་སེར་ལུ་འདི་ཕན་མི་ཐོགས། དེ་འབད་ནི་འདི་གིས་ཏེ་རྟ་ལམ་འདི་ཉམས་བཅོས་འབད་དེ་གིས་སྦེ་ཕར་ལས་འབད་བ་ཅིན་སེ་ཕུ་ལས་ལུང་ནག་ནང་དང་ཏེ་ནཱ་ལས་འབད་བ་ཅིན་ཏེ་ད་གངས་ཞུ་ལ་བརྒལ་ཏེ་གིས་སྦེ་ཏེ་ཉམས་བཅོས་འབད་ནི་གི་འདི་ཨིན་མས། དེ་ཚུ་ཏེ་ནཱ་གི་གཙོ་རིམ་ནང་ཏེ་ཚུད་དེ་གིས་ཡོདཔ་འོང་། དེ་གི་སྐོར་ལས་ཁ་གསལ་ཅིག་གསུང་གནང་ཟེར་ཞུ་དོ། བྱིན་གེ་བྱིན་གེ་ཟེར་སླབ་ད་དགའ་མི་དགོ་ལགས། ཕྱེད་ཀ་ཕྱེད་ཀ་ཟེར་སླབ་ད་འདྲོག་མི་དགོ་ལགས། ད་ཨ་ནི་གུ་ལྟ་དྲངས་ཏེ་གིས་ད་ང་བཅས་ར་གིས་2013ལས་18ཀྱི་རིང་ལུ་འཆར་གཞི་དང་ལྡན་པའི་གི་ལཱ་ཏེ་ང་བཅས་ར་གི་ཚལ་ཕུ་ལས་ཡར་ར་མེ་ནང་ཚུན་ཚོད་ལམ་འདི་མ་བཏུབ་བཏུབ་སྦེ་བསལ་ཡི་ཟེར་ཞུ་ནི་ཨིན། ད་ལྟོ་འབད་ནང་ལས་ང་བཅས་ར་དོ་རུང་ཁས་བླངས་ནང་ར་ཡོད་ཟེར་ཞུ་ནི་ཨིན་ལགས། དོ་རུང་ང་བཅས་ར་ར་མེ་ནང་ལས་ཡར་ར་ཁ་གཞུང་ཚུན་ཚོད་ལམ་བཏོན་ནི་ལགས། ཏེ་དགེ་གླིང་འདི་ང་བཅས་ར་གི་ནཱ་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་འདུག། ཏེ་འདི་ཚུ་བཙུགས་པ་ཅིན་ཏེ་ཕར་ཕྱི་རྒྱལ་ཁབ་ལ་ལུ་མ་ལ་ལགས། དགེ་གླིང་ནང་རུང་སེམས་ཅན་བཏགས་སྦེ་བཏང་ནི་ཡོད་ལགས། ཏེ་རྒྱ་སྐྱེད་འདི་ཏེ་འཇམ་ར་འཇམ་མས་ལགས། ད་ང་བཅས་ར་ལགས། དམངས་ཚོགས་པ་གཞུང་སྐྱོང་ནི་གོ་སྐབས་ཐོབ་འགྱོ་བ་ཅིན་ང་བཅས་ཀྱིས་གནམ་གྲུ་ཏེ་པ་རའི་ཝེཊ་པི་པི་གི་མོ་ཌལ་ནང་མཁོ་སྒྲུབ་འབད་དེ་གིས་རྒྱ་སྐྱེད་འདི་ཚུ་ལགས། ཏེ་གནམ་གྲུ་ནང་ལས་སྦེ་ཡར་ལུང་ནག་ནང་ལུ་སྐྱེལ་འདྲེན་འབད་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་བཅས་ར་དྲི་བ་དྲིས་ལན་འབད་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་གི་འདི་ནང་ལུ་ཚུད་མ་ཚུགས་མི་ལོག་ཞུ་ནི་ཡོད་པ་ཅིན་ད་ནཱ་ལས་མར་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་ཨིན་ལགས། ད་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་སྐར་མ་གསུམ་གསུམ་ཡོད། དང་པ་ར་བུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་སྐར་མ་གསུམ་གྱི་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་བཙུགས་ཏེ་གིས་སྦེ་ཏེ་ལོ་ངོ་15དེ་ཅིག་འགྱོ་བའི་གི་ཤུལ་ལུ་ཏེ་ང་བཅས་ར་གི་ཏེ་རྫོང་ཁག་དང་རྫོང་ཁག་རྒེད་འོག་དང་རྒེད་འོག་ སྤྱི་འོག་དང་སྤྱི་འོག་གཡུས་ཚན་གྱི་ནང་ལུ་ཏེ་ད་ཞི་བདེ་དང་དགའ་སྐྱིད་འདི་ཏེ་དེ་སྦེ་ར་ཡོད་ཟེར་ཞུ་དོ་ལགས། དེ་འབད་ནི་འདི་གིས་ཏེ་ད་ཅི་ཏེ་བཙག་འཐུ་ཐེངས་བཞི་པའི་གི་ནང་ལྷོད་སྦེ་འབདཝ་ད་ལུ་ཏེ་ང་བཅས་ར་མི་སེར་འདི་ཚུ་གིས་མཁྱེན་དགོ་མི་འདི་ཏེ་ང་བཅས་ར་གི་སྔོན་གོང་ལས་ཡོད་པའི་གི་མི་གི་བར་ན་གི་མཐུན་ལམ་དང་སྤྱི་འོག་དང་སྤྱི་འོག་གི་བར་ན་གི་མཐུན་ལམ་འདི་ཚུ་ཏེ་ཧེ་མ་བཟུམ་སྦེ་ར་ཏེ་བཞག་དགོཔ་འདི་ག་ནི་བ་གལ་ཆེ། དེ་འབད་ནི་འདི་གིས་ཏེ་ང་བཅས་ར་སྲིད་ཀྱི་དབང་ལུ་ཐལ་ཏེ་གི་སྦེ་ཏེ་མི་གཅིག་དང་གཉིས་ཀྱིས་སླབ་པའི་གི་ལོ་རྒྱུས་ལུ་ཏེ་བདེན་རྫུན་རིག་སྟེ་གི་སྦེ་རང་གི་གཡུས་སྒོ་ནང་ལུ་ཏེ་དགའ་མ་དགའ་རྩ་དང་སྤུ་ལས་ར་བྱུང་མ་ད་ཟེར་ཞུ་དོ་ལགས། ཏེ་གཉིས་པ་ང་བཅས་ར་གི་ད་བྷུ་ཊཱན་རྟེན་འབྲེལ་པར་ཊི་གི་ནང་ལུ་ཏེ་སྲིད་འཛིན་ལགས་སྲིད་འཛིན་བྱང་ཆུབ་སེམས་དཔའ་གི་དབུ་ཁྲིད་ཏེ་ང་བཅས་ར་བསམ་པ་སེམས་བསྐྱེད་བཟང་པོའི་གི་མངའ་འོག་ལུ་ང་བཅས་འདེམས་ངོ་འདི་ཚུ་ཡང་ཏེ་ད་སྲིད་འཛིན་བཟུམ་སྦེ་ར་ཏེ་རང་གི་བསམ་པ་སེམས་བསྐྱེད་འདི་ཏེ་ག་ར་ཏེ་ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། དེ་འབད་ནི་འདི་གིས་ང་བཅས་གཞུང་སྐྱོང་ཐོབ་སྟེ་གི་ཡར་སོངམ་བཟུམ་ཅིག་འབད་བ་ཅིན་ཏེ་ད་ནཱ་བུ་ལྡོག་ཕྱོགས་ནང་ལུས་མི་གི་ལྡོག་ཕྱོགས་ནང་ལུ་ཡོད་མི་གི་ཏེ་ད་རྒེད་འོག་དང་ཏེ་འདེམས་ཁོངས་ཡོད་འབད་བ་ཅིན་ཏེ་དེ་ཚུ་གི་ཐོབ་ལམ་དང་ཏེ་ད་རང་གི་ས་གོ་ནང་ལུ་ཐོབ་ལམ་ཏེ་དེ་ལས་གཞི་རྟེན་མཁོ་ཆས་དེ་ཚུ་ག་ཨིན་པས་ཨིན་པ་ཨིན་མེན་པ་མེན་པས་ཕུལ་ནི་མ་གཏོགས་ཅིག་པོ་ད་ར་ང་རང་ས་གོ་གཞུང་སྐྱོང་གི་ས་གོ་ནང་ལུ་མ་ལྷོད་དེ་ཡར་སེང་ནི་དང་ཏེ་རང་ལྡོག་ཕྱོགས་ཀྱི་ས་གོ་ནང་ཨིན་མས་མི་ཐོབ་ཟེར་ཡར་སེང་ནི་མར་ཕབ་ནི་འདི་ཏེ་ང་བཅས་ཀྱི་ཚོགས་པ་གི་གཞི་རྩ་དང་ལྟ་བ་ཡང་མེད། ང་བཅས་ཀྱི་སྲིད་འཛིན་ནི་ཏེ་ལྷག་བསམ་རྣམ་དག་གི་ཐོག་ལས་ལོ་ངོ་32ཚུན་ཚོད་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གི་འོག་ལུ་ར་ཕྱག་ཞུ་ཞུཝ་ཨིན། ང་བཅས་ར་འབད་རུང་ཏེ་འདེམས་ངོ་47དེ་ཏེ་ད་ང་བཅས་ར་སྲིད་འཛིན་གྱི་མངའ་འོག་ལུ་ཏེ་ད་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ནི་གི་ཏེ་གྲ་སྒྲིག་རྐྱབ་སྟེ་གི་སྦེ་ཡོད་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ཏེ་ཁང་པའི་ལུང་ནག་ནང་གི་མི་སེར་གྱི་ཐད་ཁར་ལྷོད་དེ་ར་འབད་རུང་ཏེ་ནཱ་བུ་ཡོངས་ཀྱིས་ཏེ་ཧེ་མ་2018ནང་ང་ར་འགོ་དང་པ་ཐོནམ་ད་ཡང་ཏེ་ནཱ་བུ་འདི་ཚུ་གིས་ང་ར་ལུ་ཏེ་རྒྱབ་སྐྱོར་ང་ར་གི་རེ་བ་ལས་ལྷག་སྟེ་གི་སྦེ་ཕུལ་ཏེ་ཡོད། ཏེ་དེ་ལུ་ང་ར་ཁ་ཐུག་ལས་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ཏེ་དུས་ཅི་2023གྱི་བཙག་འཐུ་ནང་ལུ་ཡང་ཏེ་འགོ་ཐོག་བཙག་འཐུ་འདི་ཏེ་ད་གྲུབ་འབྲས་ཅན་ཅིག་ལུ་སྟོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། དེ་འབད་ནི་འདི་གིས་ཏེ་ད་ད་རེས་ཐག་བཅད་ཀྱི་འདི་ནང་ལུ་ཡང་ཏེ་ནཱ་བུ་འདི་ཚུ་གིས་ཁང་པའི་ལུང་ནག་ནང་མི་སེར་གྱིས་ཏེ་ང་ར་ལུ་ཏེ་བློ་གཏད་ཡིད་ཆེས་དྲུང་སྟེ་གི་སྦེ་རྒྱབ་སྐྱོར་གནང་པ་ཅིན་ཏེ་ད་ང་བཅས་ར་གི་ལྟ་བའི་མིག་ཏོ་གཡས་དང་གཡོན་བཟུམ་སྦེ་ཁང་པའི་དང་ལུང་ནག་ནང་རྒེད་འོག་གཉིས་འདི་ཏེ་ད་ཡར་དང་མར་ཟེར་མེན་པར་འབད་ཞིན་ན་ཏེ་ད་འདྲ་མཉམ་དྲང་བདེན་གྱི་ཐད་ཁ་ལས་ཏེ་རང་གི་ས་གོ་ནང་ཐོབ་ལམ་ཡོད་མི་འདི་ཏེ་མ་བཏུབ་བཏུབ་སྦེ་ཕུལ་ནི་དང་གཅིག་ཁར་ཏེ་རང་གི་ལུང་ད་ལུང་ནག་ནང་བཟུམ་ཅིག་ཏེ་འབད་རུང་ཏེ་རྒེད་འོག་གཅིག་གི་འགོ་ར་མི་ནང་ལས་བཙུགས་ཏེ་གི་སྦེ་མཇུག་ཐང་ས་ཚུན་ཚོད་ཀྱི་བར་ན་ལུ་རྒེད་འོག་གཅིག་གི་མི་སེར་བླམ་གཅིག་གི་བླམ་རང་གི་སློབ་དཔོན་གཅིག་གི་སློབ་ཕྲུག་དང་ཏེ་བླམ་གཅིག་གི་སློབ་མ་བཟུམ་སྦེ་ང་བཅས་ཀྱིས་ཏེ་ལྷག་བསམ་རྣམ་དག་གི་ཐོག་ལས་ད་ལྟོ་ཚུན་ཚོད་བར་ན་ལུ་ཡང་ཏེ་ད་ཞི་བདེ་དང་དགའ་སྐྱིད་འདི་ཏེ་ག་ཏེ་གི་རྒེད་འོག་ཁར་ལྷགཔ་སྦེ་ང་བཅས་རའི་གཡུས་སྒོ་ནང་ཡོད། ནཱ་ལས་ཕར་འབད་རུང་ཏེ་རང་གི་ཏེ་ཚོགས་རྒྱན་གྱི་འདི་ལོ་ངོ་ལྔ་གི་ནང་ལུ་སོར་ཏེ་གི་འགྱོ་འོང་། གཡུས་ཁ་གི་མི་སེར་འདི་བསྐལ་པ་མ་སྟོངས་ཀྱི་བར་དུ་འདི་ནང་སྡོད་དགོ། དེ་འབད་ནི་འདི་གིས་ཏེ་ཞི་བདེ་དང་དགའ་སྐྱིད་སྐྱོང་ནི་གི་དོན་ལུ་ནཱ་བུ་འདི་ཚུ་གིས་ཏེ་རྒྱབ་སྐྱོར་འདི་ག་དེ་དྲག་དྲག་ཅིག་ཏེ་ང་ར་ལུ་བཀའ་དྲིན་བསྐྱང་གནང་ཟེར་ལགཔ་གཉིས་ཀྱིས་གཅིག་བཟོ་སྟེ་གི་སྦེ་ཞུ་དོ་ལགས། ལགས་ལགས་བཀའ་དྲིན་ཆེ། ནཱ་གིས་མཇུག་བསྡུ་གསལ་བཤད་ལེགས་ཤོམ་སྦེ་ར་ཕུལ་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་སྐར་མ་3གྱི་གོ་སྐབས་འདི་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཨིན་ཞུ་ནི། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་སྲིད་ཀྱི་དབང་དུ་ཐལ་ཏེ་ང་བཅས་ར་གི་གཡུས་སྒོ་དང་གཡུས་སྒོ་མི་འཆམ་མས་ཟེར་ད་ལྟོ་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ངོ་ཚབ་ཀྱིས་ཏེ་གསུངས་གནང་སྟེ་ཟེར་ཞུ་ནི་སྦེ་ཨིན། ཏེ་ང་འདི་འདི་གི་གྲལ་ཁར་མི་འཛུལ་ཟེར་ཞུ་ནི་སྦེ་ཨིན། ད་ག་ཅི་སྦེ་ཟེར་བ་ཅིན་ང་བཅས་གཡུས་སྒོ་ཡར་ཕུ་སྟོད་ལོ་ཕུ་སྨད་ལོ་བཟོ་མི་ཏེ་ག་ར་ཏེ་ང་གིས་ཨ་ནེ་སྦེ་མཇལ་བལྟཝ་ད་ལུ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་འདེམས་ངོ་འདི་ཏེ་ཡར་ཕུ་སྟོད་ལས་འབད། ཕུ་སྟོད་ལས་འབད་ང་ལས་ཏེ་ང་བཅས་ར་གཡུས་སྒོ་ཨིན། ང་བཅས་ནཱ་ལས་ཨིན། ང་བཅས་ཀྱིས་ང་བཅས་ར་ལུ་ར་རྒྱབ་སྐྱོར་འབད་དགོ་ཟེར་ཏེ་ནཱ་གིས་གསུངས་དེས་ཟེར་ང་གིས་ཏེ་མི་ཛག་སེ་ལས་ར་གོ་ཡི་ཟེར་ཞུ་ནི་སྦེ་ཨིན། ཏེ་འདི་ང་བཅས་ཡར་དང་མར་ཟེར་འབད་དགོཔ་མིན་འདུག་པ་ལགས། ད་ང་བཅས་ར་2013ལས་18ཀྱི་རིང་ལུ་ཏེ་གཞུང་སྐྱོང་ནི་གོ་སྐབས་སྦེ་ཏེ་ཁང་མིག་དང་ལུང་ནག་ནང་གི་མི་སེར་ང་བཅས་ལུ་གནང་ཡི། དེ་སྒང་ང་བཅས་ཀྱིས་ཉེ་རིང་མ་པ་ལས་ར་མ་ཤེས་ཟེར་ཞུ་ནི་སྦེ་ཨིན། དེ་སྒང་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ཏེ་ཁང་མིག་ལུ་ཐོབ་མི་འདི་ཏེ་ལུང་ནག་ནང་ལུ་ཐོབ་སྦེ་ཏེ་འདྲ་མཉམ་དང་དྲང་བདེན་གྱི་སྒོ་ལས་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། དེ་ལས་ང་བཅས་ར་གི་2013ལས་18ཀྱི་རིང་ལུ་ཏེ་ང་བཅས་ར་གི་ཏེ་ཁང་མིག་དང་ལུང་ནག་ནང་གི་མི་སེར་གྱིས་ཏེ་རྒྱབ་སྐྱོར་འབདཝ་ལས་བརྟེན་ཏེ་གིས་ཁས་བླངས་གསལ་བསྒྲགས་འདི་ཚུ་ཡང་ཏེ་བརྒྱ་ཆ་ལས་100གྲུབ་ཅི་ཟེར་ཞུ་ནི་སྦེ་ཨིན། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། བྱིན་གེ་བྱིན་གེ་ཟེར་སྒམ་མི་དགོ། ཕྱེད་ཀ་ཕྱེད་ཀ་ཟེར་འབྲུ་མི་དགོ་ཟེར་ལགས། ད་ལྡོག་ཕྱོགས་དང་གཞུང་སྐྱོང་གི་ཁྱད་པར་འདི་ག་ཏེ་བལྟ་མི་དགོ་པས་ཟེར་ཞུ་ནི་སྦེ་ཨིན། ཏེ་འདེམས་ངོ་འདི་འཐུས་མི་འདི་གཞུང་སྐྱོང་ནང་འབད་བ་ཅིན་ཏེ་དཔེ་ག་ཏེ་བལྟ་མི་དགོ་པས་ལགས། བུམ་ཐང་ཏེ་ཕར་ཟླ་བ་ང་བཅས་ར་གི་ཧེ་མ་འཐུས་མི་བགྲེསཔ་མཉམ་རུབ་ཚོགས་པ་གིས་ཏེ་ལཱ་ཁོ་གཞུང་སྐྱོང་ནང་འབད་ང་ལས་ཕར་ལུ་ཡར་རྒྱས་ག་དེམ་ཅིག་བཏང་ནུག་ལགས། དེ་འདི་ང་གིས་རྐྱངམ་ཅིག་མེན་པར་རྫོང་ཁག་21གི་མི་སེར་གྱིས་མཁྱེན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་པར་ཊི་དང་པར་ཊི་མི་འདྲ་ལགས། ད་ང་བཅས་ར་གི་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་མི་འདྲ་ཟེར་ཞུ་ནི་སྦེ་ཨིན། ད་གཞུང་སྐྱོང་ལུ་དབང་ཚད་ག་ཅི་ཡོད་ཟེར་སླབ་ཅིན་མ་དངུལ་གྱི་དབང་ཚད་ཡོད་ལགས། བ་ཇེཊ་འདི་ག་ཏེ་བཏང་ནི་ཨིན་ན། ཏེ་ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་ཏེ་ང་བཅས་ར་གི་ཧེ་མ་གི་ཏེ་བློན་པོ་འདི་ཚུ་གིས་རུང་ཁོང་ར་གི་འདེམས་ཁོངས་ནང་ལུ་ཏེ་གཞུང་སྐྱོང་གི་བློན་པོ་ཅིག་འབད་འབད་སྒང་ལས་ཏེ་ཁོང་ར་གི་འདེམས་ཁོངས་ནང་ཡར་རྒྱས་ག་དེ་སྦེ་བཏང་ཡི་ལགས། མི་སེར་བུ་གིས་མཁྱེན་དགོ་ཟེར་ཞུ་ནི་སྦེ་ཨིན། ད་གཞུང་འདི་མ་པ་ལས་ར་མི་སེར་དམངས་གཙོ་ཚོགས་པ་གིས་ཏེ་དུས་ཅི་འདི་སྐྱོང་ར་སྐྱོང་ནི་མས་ཟེར་ཞུ་ནི་སྦེ་ཨིན། ཏེ་གཞུང་འདི་མི་སེར་དམངས་གཙོ་ཚོགས་པ་གིས་སྐྱོང་། ཏེ་ང་བཅས་ར་གི་ཁང་མིག་ལུང་ནག་ནང་གི་མི་སེར་འདི་གནམ་མེད་ས་མེད་མཁས་དྲགས་སྦེ་ར་བརྩི་དོ་ལགས་ང་གིས་ལགས། ད་སོ་སོའི་ལྡོག་ཕྱོགས་ནང་ཚར་གཅིག་མ་ལུས་ཟེར་ཞུ་ནི་སྦེ་ཨིན། 2008 ནང་ཡང་རུང་ཕུན་ཚོགས་པ་གིས་རུང་གཞུང་སྐྱོང་འདི་ནང་ཡང་རུང་འདེམས་ངོ་འདི་རུང་གཞུང་སྐྱོང་སྦེ་ར་བཞག། 13 ནང་དམངས་གཙོ་ཚོགས་པ་གཞུང་སྐྱོང་དམངས་གཙོ་ཚོགས་པ་རུང་གཞུང་སྐྱོང་སྦེ་འདེམས་ངོ་འདི་བཙག་འཐུ་རྐྱབ། 18 ནང་ལུ་ཡང་རུང་ཏེ་མཉམ་རུབ་ཚོགས་པ་གཞུང་སྐྱོང་འདི་ནང་ཡང་རུང་གཞུང་སྐྱོང་ར་བཞག་ཡི་ཟེར་ཞུ་ནི་སྦེ་ཨིན། ད་2023 ནང་འདི་ད་ང་བཅས་ཁ་ཙ་ནི་འདེམས་ཁྲིམས་39 བརྒལ་ཡི་ལགས། ད་འབད་སྒང་ལས་གཞུང་སྐྱོང་ནི་གི་ང་བཅས་གྲ་སྒྲིག་ཡོད། ད་ང་བཅས་ར་གི་ད་ཁང་མིག་དང་ལུང་ནག་ནང་མི་སེར་འདི་གནམ་མེད་ས་མེད་མཁས་དྲགས་ཡོད། ག་ཅི་བ་ཅིན་ཞབས་དྲུང་ང་འགོ་དང་པ་ཞུ་མི་ར་ང་བཅས་ནང་ཁ་སོང་ཁ་གི་མི་སེར་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཁོང་གིས་མ་པ་ལས་ར་མི་བཟོད། དུས་ཅི་གོ་སྐབས་འདི་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་ལས་ར་གནང་འོང་མནོ་བའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་གནངམ་འདྲཝ་ཅིག་འབད་བ་ཅིན་ངེའི་ཁ་ཐུག་ལས་ཏེ་ལག་ས་རྣམ་དག་གི་སྒོ་ལས་ལུས་ངག་ཡིད་གསུམ་གྱི་སྒོ་ལས་ཏེ་ང་བཅས་ར་གི་ཁང་མིག་དང་ལུང་ནག་ནང་གི་མི་སེར་ལུ་ཕྱག་མ་པ་ལས་ར་ཞུ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་གཉིས་ཆ་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ནཱ་གཉིས་ཀྱིས་ཏེ་ང་བཅས་ར་འགོ་བཙུགས་ཀྱི་ཏེ་རང་གི་ངོ་སྤྲོད་དང་ཁས་བླངས་གསལ་བསྒྲགས་ལས་འགོ་བཙུགས་ཏེ་གིས་སྦེ་ཏེ་མཇུག་བསྡུ་གི་གསལ་བཤད་ཚུན་ཚོད་ལེགས་ཤོམ་སྦེ་ར་ཕུལ་གནང་ཡི། ཨ་ནི་སྐབས་ལུ་ང་བཅས་ནཱ་ད་རྒྱབ་སྐྱོར་མཛད་གནང་མི་ཚུ་ལུ་ཏེ་ཁོང་ལུ་ངལ་རངས་ཕུལ་ནི་གི་གོ་སྐབས་ཅིག་ཕུལ་མ་ཚུགས། ད་ལྟོ་ང་བཅས་ག་རའི་ཁ་ཐུག་ལས་ངལ་རངས་ཅིག་ཕུལ་གེ་ལགས། དང་པ་ར་ལགས། ལགས། ད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་རེས་འདེམས་ངོ་གཉིས་ཀྱིས་ཏེ་ཁྱོད་ར་བཙག་འཐུ་གི་དུས་ཚོད་ག་ཡོད་ཀྱི་ནམ་དུས་ལུ་ང་བཅས་ཀྱི་ཏེ་བཙག་འཐུ་ལྷན་ཚོགས་དང་ང་བཅས་རྒྱང་བསྒྲགས་གཉིས་མཉམ་འབྲེལ་གྱི་ཐོག་ལས་ཏེ་རྩོད་འགྲན་གྱི་ལས་རིམ་ནང་ལུ་ཏེ་ཕུལ་མི་འདི་གུ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ནཱ་ང་བཅས་ར་མགར་ས་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་རྫོང་རབ་དང་དེ་བཟུམ་སྦེ་ཏེ་ང་བཅས་བཙག་འཐུ་ནང་ལུ་ཕྱག་ལཱ་གནང་མི་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་གཞན་མི་བཙག་འཐུ་འགོ་དཔོན་ཚུ་དང་ཏེ་ནཱ་ང་བཅས་ར་འདེམས་ངོ་གཉིས་ཀྱི་རྒྱབ་སྐྱོར་པ་སྦེ་མཛད་གནང་མི་ཏེ་མི་སེར་ཚུ་ག་ར་གིས་ད་རེས་སྐུ་བསིལ་བ་དང་ཏེ་ཐུགས་འོ་བརྒྱལ་བ་ལུ་མ་གཟིགས་པར་ནཱ་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ད་རེས་ང་བཅས་ནཱ་ལས་རིམ་ཕུལ་སའི་ས་གོ་འདི་ཏེ་སྤྱི་གཞུང་གི་སློབ་གྲྭ་ལྟེ་བའི་གི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ཏེ་སློབ་གྲྭ་གི་སློབ་དབུ་འཛིན་གྱིས་གཙོས་པའི་གི་ལས་བྱེདཔ་ཚུའི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་སྦེ་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་གེ། དེ་ལས་ང་བཅས་ར་ནཱ་ཁྲིམས་སྲུང་གི་ཁ་ཐུག་ལས་ཏེ་ནཱ་ང་བཅས་ར་ལྟ་རྟོག་དང་འདི་ཚུ་གི་རྒྱབ་སྐྱོར་འདི་ཚུ་ཡང་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་གློག་མེ་གི་རྒྱུན་ལམ་འདི་ཚུ་དང་དེ་ལས་གཞན་དང་གཞན་གྱི་རྒྱབ་སྐྱོར་དགོ་ས་ལས་ཏེ་མ་ཐུབ་ཐུབ་སྦེ་ར་ཆ་རོགས་མཛད་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ལས་རིམ་འདི་ཚུ་ནཱ་ལས་ཕར་ཏེ་བར་ཆད་ག་ནི་ཡང་མེད་པར་ཕུལ་ཚུགས་མི་འདི་གཙོ་བོ་ར་ཏེ་ང་བཅས་ར་འབྲུག་གཞུང་འཕྲུལ་རིག་ལས་སྡེ་ཀོབ་ཊེཀ་གི་ཁ་ཐུག་ལས་ཏེ་ང་བཅས་ར་རྒྱུན་ལམ་གྱི་རྒྱབ་སྐྱོར་འདི་ཚུ་ཧེ་མ་ཡང་གནང་ཡི། ད་ལྟོ་ཡང་གནང་དོ། ད་ལས་ཕར་ཡང་ཏེ་དེ་སྦེ་ར་གནང་སྟེ་གིས་སྦེ་ཞུ་ནི་སྦེ་ཁས་བླངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ད་རེས་ང་བཅས་ད་ནཱ་ལས་མར་གྱི་ལས་རིམ་འདི་ཚུ་ང་བཅས་ཀྱིས་འཕྲོ་མཐུད་དེ་ར་ཕུལ། ནངས་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ནངས་པ་གི་ལས་རིམ་འདི་གཞལམ་སྒང་དང་དེ་ལས་སྤ་རོ་རྫོང་ཁག་གཉིས་ནང་ལས་སྦེ་ཕུལ་འོང་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་ཕུལ་དགོ་པའི་དམིགས་འདུན་འདི་ད་ཅི་ཞུ་ཡི་ལགས། གཙོ་བོ་ར་ང་བཅས་ར་ད་རེས་ཏེ་འདེམས་ངོ་འདི་ཚུ་གདམ་འཐུ་གནང་ཞིནམ་ལས་སྦེ་ཏེ་རང་རང་གི་གཡུས་སྒོ་ནང་ལས་ཕར་འབད་རུང་འདྲ། རྒེད་འོག་ནང་འབད་རུང་འདྲ། རང་གི་འདེམས་ཁོངས་ནང་འབད་རུང་འདྲ། རྫོང་ཁག་དང་རྒྱལ་ཁབ་ལུ་ཕན་པའི་གི་མི་སེར་ཅིག་གདམ་ཁ་རྐྱབ་ནི་གི་དོན་ལས་ཏེ་ང་བཅས་བཙག་འཐུ་ལྷན་ཚོགས་དང་ང་བཅས་ཀྱི་ཁ་ཐུག་ལས་ཏེ་ད་རེས་ཀྱི་དུས་ཚོད་ག་ཡོད་ཀྱི་ནམ་དུས་ལུ་ཡང་ཏེ་མི་མང་རྩོད་འགྲན་གྱི་ལས་རིམ་དེ་སྦེ་བཟོ་ཕུལ་དགོ་མི་འདི་གཙོ་བོ་ར་ང་བཅས་མི་སེར་ལུ་གདམ་ཁ་ཅིག་ལེགས་ཤོམ་སྦེ་ཕུལ་གེ་མནོ་སྟེ་གིས་སྦེ་ཏེ་ཕུལ་ནི་གི་དོན་ལུ་སྦེ་ཏེ་ལས་རིམ་འདི་ཏེ་ཕུལ་དོ་ཟེར་ཞུ་ནི། ཏེ་མི་སེར་ཁ་ཐུག་ལས་འདི་ལུ་སྤྲོ་བ་བསྐྱེད་དེ་གིས་སྦེ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་རུང་ར་ཚར་གཅིག་ད་ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་ཀྱི་འཕྲོ་མཐུད་ཀྱི་ལས་རིམ་འདི་ཚུ་ཏེ་གནས་ཚུལ་དང་འདི་ཚུ་ཕུལ། འདི་ཚུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱལ་འཛིན་མཐའ་རིག་སློབ་སྡེ་དང་འབྲུག་ལུ་ཡོད་པའི་འཛམ་གླིང་དངུལ་ཁང་གཉིས་མཉམ་རུབ་ཀྱི་ཐོག་ལས་གློག་རིག་དང་འབྲེལ་བའི་མཐའ་རིག་བཟོ་བཀོད་ཀྱི་འགྲན་བསྡུར་འདི་འགོ་འདྲེན་འཐབ་དོ། རྡོ་རྗེ། དེ་ ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག། ཨ་བུ་སྦེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ་འཇའ་ཆི་ཆི་འདུག་སྨོ།